ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རེས་གཟའ་པ་སངས་ཀྱི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཐིམ་ཐད་ཀར་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིག་འཛོམས་ཀྱི་སྐུ་གཟུགས་བཟང་པོ་ལགས། ད་ལྟོ་དང་པ་ར་ཏེ་གནས་ཚུལ་འདི་ཚུ་ཕུལ་ཏེ་གི་རྟིང་ཤུལ་ད་ཏེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་གེ། དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་དང་པ་ར་གནས་ཚུལ་གཙོ་དོན་ཚུ་ཞུ་གེ། རྒྱལ་ཁབ་ནང་ཚོང་འབྲེལ་གྱི་ལམ་ལུགས་འདི་རིམ་གྱིས་སྦེ་ཡར་དྲག་འགྱོ་དོ་ཡོདཔ་ཨིན་མས། ཏེ་དེ་ཡང་ན་གཞོན་དང་ཚོང་ལཱ་འབད་ནི་གི་སྤྲོ་བ་ཡོད་མི་ཚུ་ལུ་ལམ་ལུགས་འདི་བརྟན་ཏོག་ཏོ་ཅིག་སྦེ་འགྱོ་དོ་ཡོད་མི་ལུ་ཡོད་པའི་གི་བརྡ་མཚོན་སྟོནམ་ཨིན་མས། ཏེ་གནད་དོན་འདི་ཡང་བཟོ་གྲྭ་ཚོང་ལས་དང་ལག་ཡོད་ལྷན་ཁག་གིས་ཐིམ་ཕུག་ལུ་སྦེ་འགོ་འདྲེན་འཐབ་མི་ཚོང་ལཱ་འགོ་བཙུགས་ཀྱི་ལས་རིམ་གྱི་སྐབས་ལུ་བཤད་ཡོདཔ་ད་ཏེ་དེ་སྒང་ཚོང་ལཱ་ལུ་སྤྲོ་བ་ཡོད་མི་160་དེ་ཅིག་གིས་ཐོ་བཀོད་འབད་ནུག། འདས་པའི་ལོ་ཚུ་ནང་གཞུང་དང་རྒྱལ་སྤྱིའི་རྒྱབ་སྐྱོར་ལས་བརྟེན་རྒྱལ་ཁབ་ནང་ཚོང་འབྲེལ་ཡར་དྲག་བཏང་ནི་ནང་ལྷན་ཐབས་འབད་ཡོདཔ་ཨིན། དེ་ཡང་སྤྱི་ལོ་2018་དང་2022་ཀྱི་བར་ན་རྒྱལ་ཁབ་ནང་ཚོང་ལཱ་འབད་མི་ལུ་འོས་འབབ་ཡོད་མི་དེ་བདུན་ལྟབ་ཀྱིས་ཡར་སེང་སོང་ནུག། ཏེ་སྤྱི་ལོ་2026་ལོའི་ཨེ་ཤི་ཡན་གོང་འཕེལ་དངུལ་ཁང་གི་སྙན་ཞུ་དང་འཁྲིལ་བ་ཅིན་ད་རེས་རྒྱལ་ཁབ་ནང་ཚོང་ལཱ་འབད་མི་3600་དེ་ཅིག་ཡོདཔ་སྦེ་བཀོད་ནུག། དེ་མ་ཚད་ཚོང་ལཱ་འགོ་བཙུགས་ཀྱི་ལས་རིམ་ལས་བརྟེན་ཚོང་ལཱ་འབད་དེ་ཁོང་རའི་གནས་སྐབས་ཚུ་གཡོག་བཀོལ་མིའི་གྱངས་ཁ་དེ་དེ་ལས་ཡང་ལྷག་སྟེ་ཡར་སེང་འབད་ཚུགས་པའི་དམིགས་གཏད་ཨིན་མས། ཏེ་ལས་རིམ་དེ་གི་ཆ་ཤས་ཅིག་སྦེ་གཞུང་དང་ལས་འཛིན་དེ་ལས་སྒེར་སྡེ་ངོ་ཚབ་ཚུ་གི་བར་ན་རྒྱལ་ཁབ་ཀྱི་ཚོང་ལཱ་འགོ་བཙུགས་ཀྱི་རིམ་ལུགས་དང་དེ་ལས་བརྟེན་པའི་གོ་སྐབས་ཚུ་གི་ཐད་ཁར་གོ་བསྡུར་གྲོས་འཛོམས་ཅིག་ཡང་འགོ་འདྲེན་འཐབ་ནུག། དེ་སྒང་ཁོང་ངོ་ཚབ་ཚུ་གིས་སླབ་མིའི་ནང་ཧེ་མ་དང་ཕྱདཔ་ད་རྒྱལ་ཁབ་ཀྱི་གོང་འཕེལ་དང་བསྟུན་གོ་སྐབས་ཡང་ལེ་ཤ་ཡོདཔ་སྦེ་ཨིན་རུང་རྒྱབ་སྐྱོར་དང་ཡར་དྲག་གི་ཐད་ཁར་ཡང་ས་གོ་སྦོམ་སྦེ་ར་ཡོདཔ་སྦེ་བཤད་ཅི། དེ་གིས་ཡང་མ་དོ་བར་བཟོ་གྲྭ་ཚོང་ལས་དང་ལག་ཡོད་བློན་པོ་གིས་གསུངས་མིའི་ནང་ཚོང་འབྲེལ་རིམ་ལུགས་ཡར་དྲག་བཏང་ནིའི་དོན་ལས་ཚོང་འབྲེལ་ཐབས་ཇུས་དེ་ཚུ་ཡང་བཟོ་བའི་སྒང་ར་ཡོདཔ་སྦེ་ཨིན་མས། ཏེ་ཉིནམ་གསུམ་གྱི་ལས་རིམ་སྐབས་བཅའ་མར་གཏོགས་མི་ཚུ་གིས་མཁས་མཆོག་ཚུ་གི་ལམ་སྟོན་འོག་ལུ་ལྕོགས་གྲུབ་གོང་འཕེལ་བཏང་ཚུགས་པའི་རེ་བ་དང་སྡེ་ཚན་ནང་སྦེ་ལས་འགུལ་ཚུ་ཡང་བརྩམ་ནི་ལྷན་ཐབས་འབད་ཚུགས་ནི་ཨིན་མས། ལས་འགུལ་དེ་ཚུ་གི་གྲས་ལས་དྲག་ཤོས་ཐོན་མི་དྲུག་ལུ་གཞི་བཙུགས་མ་དངུལ་གྱི་རྒྱབ་སྐྱོར་དང་ལས་འགུལ་གོང་འཕེལ་གྱི་དོན་ལས་འགོ་ཐོག་གི་ཟླཝ་དྲུག་གི་རིང་མཐུན་རྐྱེན་དང་ལམ་སྟོན་དེ་བཟུམ་སྦེ་ར་ཞབས་ཏོག་དེ་གི་རྒྱབ་སྐྱོར་དེ་ཚུ་ཡང་བྱིན་ནི་ཨིན་མས། ཏེ་དེ་བཟུམ་མའི་ལས་རིམ་ཚུ་བརྒྱུད་དེ་ཚོང་ལཱ་འབད་ནི་ནང་སྤྲོ་བ་ཡོད་མི་ཚུ་གིས་གསར་གཏོད་དང་ལག་ཡོད་ཀྱི་གོ་སྐབས་བཟོ་སྟེ་དཔལ་འབྱོར་ལུ་ཡང་ལྷན་ཐབས་འབད་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། གཞུང་གིས་འབད་བ་ཅིན་འཕྲལ་ཁམས་ཅིག་ཁར་ས་སྣུམ་གྱི་གོང་ཚད་ཡར་སེང་འགྱོ་མི་དེ་ཏེ་རྒྱལ་ཁབ་ནང་ཁྲལ་གྱི་ལམ་ལུགས་གསརཔ་ལས་བརྟེན་ཏེ་མེན་པར་ཏེ་འཛམ་གླིང་ནང་ར་ཡར་སེང་འགྱོ་མི་དེ་གིས་ཨིན་མས་ཟེར་བཤད་ཅི། ཏེ་འབྲུག་ལུ་ས་སྣུམ་གྱི་ཐོན་སྐྱེད་ག་ར་རྒྱ་གར་ལས་ནང་འདྲེན་འབད་དོ་ཡོདཔ་ལས་གོང་ཚད་ཚུ་ཡང་ཏེ་གོང་ཚད་ཀྱི་ལམ་ལུགས་སོ་སོ་ཡོད་མི་དང་འཛམ་གླིང་གི་གོང་ཚད་དང་འཁྲིལ་ཏེ་འཕྲལ་འཕྲལ་ར་ཡར་མར་འགྱོ་དོ་ཡོདཔ་ཨིན་མས། ཨིན་རུང་གཞུང་གིས་བཀོད་མི་ནང་ས་སྣུམ་བཀྲམ་སྤེལ་དེ་བརྟན་ཏོག་ཏོ་སྦེ་བཞག་ནི་ཨིནམ་མ་ཚད་སྟབས་མ་བདེཝ་ཚུ་སེལ་ནི་གི་དོན་ལས་ཐབས་ལམ་ཚུ་ཡང་སྟོན་དོ་ཡོདཔ་ཨིན་མས། ཏེ་དེ་དང་གཅིག་ཁར་ལྡོག་ཕྱོགས་འགོ་ཁྲིདཔ་གིས་རྒྱལ་ཁབ་ནང་ས་སྣུམ་གྱི་གོང་ཚད་ཡར་སེང་འགྱོ་མི་དེ་སེལ་ཐབས་སྒྲིག་ནི་གི་དོན་ལས་དེ་འཕྲོ་ལས་ར་ཐབས་ལམ་ཚུ་སྟོན་དགོ་པའི་སྐོར་ལས་བློན་ཆེན་ལུ་ཞུ་བ་ཕུལ་ཏེ་འདུག། ཏེ་དེ་ཡང་ལྡོག་ཕྱོགས་ཚོགས་པ་གིས་གནས་སྐབས་ཅིག་གི་དོན་ལས་ཁྲལ་མ་ཕོགཔ་སྦེ་བཞག་ནི་དང་ཏེ་གོང་ཚད་ཕབ་ཆག་དེ་ལས་གོང་ཚད་རྒྱུན་གཏན་གྱི་ཐབས་ལམ་ཚུ་གྲོས་བསྡུར་སྦེ་ཕུལ་ཏེ་འདུག། ཏེ་ད་རུང་ས་སྣུམ་བསགས་བཞག་མི་ཚུ་ལེགས་ཤོམ་སྦེ་ལག་ལེན་འཐབ་ནི་དང་ཏེ་གོང་ཚད་ཀྱི་ལྟ་རྟོག་ཚུ་དམ་དམ་སྦེ་ར་འབད་ནི་དེ་ལས་མི་མང་དང་གཅིག་ཁར་ལུ་ཏེ་བརྡ་དོན་སྤྲོད་ལེན་ཚུ་གསལ་རི་རི་སྦེ་འབད་དགོ་པའི་སྐོར་ལས་ཡང་གྲོས་བསྡུར་ཕུལ་ཏེ་འདུག། ཐིམ་ཕུག་ལུ་འབྲེལ་ཡོད་ལས་སྡེ་ཚུ་གི་བར་ན་གྲོས་འཛོམས་ཅིག་ཚོགས་ས་ལུ་ཏེ་འབྲུག་ལུ་སྲིད་དོན་ནང་ལུ་གྲལ་ཁར་གཏོགས་མི་ཨམ་སྲུའི་གྱངས་ཁ་ཉུང་སུ་ཡོད་མི་དང་ཏེ་གྱངས་ཁ་ཡར་སེང་འབད་ནི་གི་ཐབས་ལམ་གསརཔ་ཚུ་གུ་ལུ་གྲོས་བསྡུར་ཚུ་འབད་ནུག། ཏེ་དེ་ཡང་ཨམ་སྲུ་ཚུ་གི་དོན་ལུ་སྲིད་དོན་ནང་ལུ་ས་སྟོང་ལོགས་སུ་སྦེ་བཞག་ནི་དང་ཏེ་བཙག་འཐུ་ནང་ལུ་རྒྱལ་ཁ་མ་ཐོབ་མི་ཚུ་གི་དོན་ལུ་ལམ་ལུགས་ལེགས་ཤོམ་སྦེ་བཟོ་ནི། དེ་ལས་ཞི་གཡོགཔ་ཚུ་བཙག་འཐུ་ནང་ལུ་གྲལ་ཁར་གཏོགས་ནི་གི་དོན་ལུ་དངུལ་ཕོགས་མེད་པའི་ངལ་གསོ་བཏང་ནི་དང་ཨམ་སྲུ་མང་སུ་སྦེ་གདམ་ཁ་རྐྱབ་མི་སྲིད་དོན་ཚོགས་པ་ཚུ་ལུ་ཏེ་སེམས་ཤུགས་ མཐུན་རྐྱེན་བྱིན་ནི་གི་གནད་དོན་ཚུ་གུ་ལུ་གསུང་གྲོས་བྱུང་ཡོདཔ་ཨིན་མས། ཏེ་གྲོས་འཛོམས་འདི་ཡང་འབྲུག་གི་སྤྱི་ཚོགས་དང་ཨིན་ཊར་པར་ལི་མེནཊ་ཡུ་ནི་ཡན་མཉམ་འབྲེལ་འབད་དེ་འགོ་འདྲེན་འཐབ་ཡོདཔ་ཨིན་མས། གྲོས་འཛོམས་ཀྱི་སྐབས་ཨིན་ཊར་པར་ལི་མེན་ཊ་རི་ཡུ་ནི་ཡན་ནང་ལས་མཁས་མཆོག་ཅིག་གིས་སླབ་མི་ནང་ཐོབ་སྐལ་གྱི་ལམ་ལུགས་བརྒྱུད་དེ་ཨམ་སྲུ་གི་དོན་ལུ་སྲིད་དོན་ནང་ས་སྟོང་བཞག་ནི་དང་སྲིད་དོན་ཚོགས་པ་ཚུ་ལུ་སེམས་ཤུགས་མཐུན་རྐྱེན་བྱིན་ནི་སྦེ་བཟོ་ད་པ་ཅིན་དེ་གིས་ཕོ་མོའི་ཁྱད་པར་མེདཔ་བཟོ་ནི་ལུ་ཕན་ཐོགས་ཚུགས་ཟེར་ཨིན་མས། I think what I heard from the discussion. ང་གིས་གྲོས་འཛོམས་འདི་ནང་ལས་སྲིད་དོན་ཚོགས་པ་ཚུ་གིས་ར་འགན་ཁུར་འབག་སྟེ་འབད་དགོཔ་བཟུམ་ཅིག་སྦེ་ཚོར་ཡི། དེ་ཡང་དཔེར་ན་ཨམ་སྲུའི་འདེམས་ངོ་30%གདམ་ཁ་རྐྱབ་དགོཔ་སྦེ་ཡོད་པ་ཅིན་ཨམ་སྲུ་ལྕོགས་གྲུབ་ཡོད་མི་ཚུ་འཚོལ་ནི་དང་ཨམ་སྲུའི་འདེམས་ངོ་ཚུ་གི་དོན་ལུ་མ་རྩ་བཙུགས་ནི་ཚུ་ཚོགས་པ་གི་འགན་ཁུར་ཅིག་སྦེ་མཐོང་ཅི། Invest in women's candidacies to ད་རུང་མོ་གིས་རྒྱལ་ཡོངས་དང་ས་གནས་ནང་འཁོད་ཀྱི་གནས་ཚད་ཁར་ཤུལ་མའི་བཙག་འཐུ་མ་རནམ་ལས་ཁྲིམས་བཟོ་ནང་ལུ་ཨམ་སྲུའི་ཐོབ་སྐལ་ཡང་བལྟ་ཚུགས་ནི་མས་ཟེར་ཨིན་མས། ཨིན་རུང་གྲོས་འཛོམས་ནང་གྲལ་ཁར་གཏོགས་མི་མང་ཤོས་ཅིག་ར་ཐོབ་སྐལ་འདི་སེམས་ཁར་མ་བབ་ཨིན་མས། དེ་ཡང་འཐུས་མི་ལ་ལུ་ཅིག་གིས་ཐོབ་སྐལ་དང་ཡང་ཅིན་སྲིད་དོན་ནང་ས་སྟོང་བཞག་ནི་དེ་གིས་ཨམ་སྲུའི་སྲིད་དོན་པ་ཚུ་ལུ་བློ་གཏད་ནི་ལུ་ཐོ་ཕོག་ནི་ཉེན་ཁ་འདུག་ཟེར་ཨིན་མས། ཨིན་རུང་ལ་ལུ་ཅིག་གིས་ཐབས་ལམ་འདི་གྲུབ་འབྲས་ལེགས་ཤོམ་སྟོན་ཚུགས་པའི་ཐབས་ལམ་ཅིག་ཨིན་མས་ཟེར་བཤད་ཅི། ང་བཅས་ར་བཙག་འཐུ་གི་ཁྲིམས་ལུ་བསྒྱུར་བཅོས་འབད་དེ་གིས་སྦེ་དེ་ནང་ལུ་ང་བཅས་ར་ཕོ་དང་མོ་གི་ཏེ་ཐོབ་དབང་ཚུ་ང་བཅས་ར་ཐོབ་ཆ་ཚུ་བཀོད་ནི་འདི་ཨིན་པས་ཟེར་ཞུ་ནི་ལགས། ད་དེ་ནང་ལུ་ང་བཅས་ར་གྲུབ་པའི་གི་ཏེ་ད་བཙག་འཐུ་གི་ཁྲིམས་ལུགས་འདི་ནང་ལུ་ང་བཅས་ར་ཨམ་སྲུ་གི་དོན་ལུ་ཏེ་ད་ཨིང་སྐད་ནང་འབད་བ་ཅིན་ང་བཅས་ར་ཇེན་ཌར་ཀོ་ཊ་ཟེར་སླབ་ཨིན་པས། ཕོ་དང་མོ་གི་ཏེ་ཐོབ་ཆ་འདི་ཡོད་པ་ཅིན་ཏེ་དེ་ལས་བརྟེན་ཏེ་གིས་ང་བཅས་ར་ཏེ་ཚོགས་ཁང་ནང་ལུ་ཨམ་སྲུ་གི་གྱངས་ཁ་འདི་ཡར་སེང་རྐྱབ་ཚུགས་ནི་ལུ་ཁེ་ཕན་སྦོམ་སྦེ་ར་འདུག་ཟེར་ཞུ་ནི་ལགས། ད་རེས་འབྲུག་གི་སྲིད་ཚོགས་ནང་ཨམ་སྲུའི་ངོ་ཚབ་གྱངས་ཁ་འདི་དམའ་སུ་ཅིག་སྦེ་ར་ཡོདཔ་ཨིན་མས། ཏེ་ཞིབ་འཇུག་དང་འཁྲིལ་བ་ཅིན་སྤྱི་ལོ་2008ལུ་རྒྱལ་ཡོངས་ཚོགས་འདུ་ནང་བཙག་འཐུ་གྲུབ་མི་ཨམ་སྲུ་10ལས་སྤྱི་ལོ་2018ལུ་བདུན་ལུ་མར་ཕབ་སོང་ཡོདཔ་ད་སྤྱི་ལོ་2024ལུ་བཙག་འཐུ་གྲུབ་མི་ཨམ་སྲུ་གཉིས་ལས་མེདཔ་ཨིན་མས། དེ་ལས་རྒྱལ་ཡོངས་ཚོགས་སྡེ་ནང་སྤྱི་ལོ་2023ལུ་ཨམ་སྲུ་གཅིག་ལས་བརྒལ་བཙག་འཐུ་གྲུབ་མ་ཚུགས་པས། གྲོས་འཛོམས་དང་གཅིག་ཁར་ཨིན་ཊར་པར་ལི་མེན་ཊ་རི་ཡུ་ནི་ཡན་གྱིས་ཕོ་མོ་འདྲ་མཉམ་གྱི་གྲུབ་འབྲས་ལུ་གཞི་བཞག་པའི་རྒྱལ་སྤྱིའི་གསལ་བསྒྲགས་ཅིག་ཡང་འགོ་བཙུགས་ནུག། ཏེ་གསལ་བསྒྲགས་འདི་ཡང་སྤྱི་ཚོགས་ཀྱི་དོན་ལུ་ཐབས་ལམ་10བསྐྱེད་དེ་ཡོདཔ་ད་དེ་ཡང་འཐུས་མི་འདྲ་མཉམ་བཟོ་ནི་གི་དོན་ལུ་ཁྲིམས་བསྐྱར་ཞིབ་འབད་ནི་དང་ཨམ་སྲུའི་འགོ་ཁྲིད་ཀྱི་འགན་ཁུར་ཡར་དྲག་བཏང་ནི་དེ་ལས་སྲིད་དོན་ནང་ཨམ་སྲུ་ཚུ་ལུ་རྩུབ་སྤྱོད་ཀྱི་གནོད་པ་ཚུ་རྩ་མེད་བཏང་ནི་དང་གཙུག་སྡེ་ཚུ་ཕོ་མོའི་དབྱེ་བ་ལུ་བརྩི་མཐོང་ཡོདཔ་སྦེ་བཟོ་ནི་ཚུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ཀྱི་གཡུས་ཚན་ཚུ་ནང་ཆུའི་དཀའ་ངལ་འདི་ཚབས་ཆེན་གྱི་གནས་སྟངས་ཅིག་སྦེ་ར་ཡོདཔ་ཨིན་མས། ཏེ་དེ་བཟུམ་སྦེ་བསམ་གྲུབ་ལྗོངས་མཁར་རྫོང་ཁག་ཨོ་རོང་རྒེད་འོག་སུ་ཟུང་གཡུས་ཚན་ནང་ལུ་ཡང་ཏེ་ཆུ་མ་ལང་མི་དཀའ་ངལ་འདི་སྦོམ་སྦེ་ར་ཐོན་ཏེ་འདུག། ཨ་ནི་འདི་བསམ་གྲུབ་ལྗོངས་མཁར་ཁྲོམ་ཁ་ལས་བཀྲ་ཤིས་སྒང་ཁ་ཐུག་ཀི་ལོ་མི་ཊར་70དེ་ཅིག་གི་ས་ཁར་ཆགས་ཏེ་ཡོད་མི་སུ་ཟུང་གཡུས་ཚན་ཨིནམ་ད་གཡུས་ཚན་འདི་ནང་ཆུ་འདི་ཧོད་ཚུ་ནང་འདེགས་བཞག་དགོ་དོ་ཡོདཔ་ཨིན་མས། དེ་གིས་སྦེ་ཆུ་འཛིན་སྐྱོང་འཐབ་མི་འདི་ལུ་ལཱ་ཐེབས་ཐོན་དོ་ཡོདཔ་ད་ཆུའི་རྐ་འདི་སྐམ་འགྱོ་དོ་ཡོད་མི་དང་བསྟུན་ཁྱིམ་གུང་པ་28ག་ར་ལུ་ཆུ་ལངམ་སྦེ་ཐོབ་ནི་འདི་ལཱ་ཁག་བཏང་སྟེ་འདུག། གནམ་དགུན་ལུ་ཆུའི་རྐ་འདི་སྐམ་འགྱོ་དོ་ཡོདཔ་ལས་ཁྱིམ་གུང་པ་15དེ་ཅིག་ལས་བརྒལ་ལང་མི་ཚུགས་པས། ཏེ་འདི་ཡང་ང་གིས་སྦེ་འཛིན་སྐྱོང་འཐབ་སྟེ་བྱིན་དོ། དེ་མེན་ལང་མི་ཚུགས། དྲོ་པ་དང་ཕྱི་རུ་འདི་ཆུ་མ་པ་ལས་ར་ལང་མི་ཚུགས་པས། ཧེ་མ་ཚར་གཅིག་ཆུ་བཀྲམ་སྤེལ་འབད་ནིའི་ལཱ་ཚུ་ཡང་འབད་ཡོད་རུང་གནད་དོན་དག་པ་ཅིག་ལས་བརྟེན་ལཱ་འདི་འབད་མ་ཚུགས། ཝིན་ཊར་ནང་ལུ་གནམ་མེད་ས་མེད་དཀའ་ངལ་ཐོན་མས་ལགས་ཟེར་ཨ་ནི། ད་ག་ཅི་འབད་རུང་ཆུ་དགོ་པས་སྨོ་ལགས་ཟེར་ཨ་ནི་འབད་ནི་དེ་གིས་གནམ་མེད་ས་མེད་དཀའ་ངལ་ཐོན་མས་ལགས་ཟེར། ཝིན་ཊར་ནང་ལས་ཕར་ཨ་ཝ་ཅིག་བཏང་རུང་ཆབ་གསང་ཅིག་བཏང་རུང་ཆུ་དགོ་མས། ག་ཅི་འབད་རུང་ཆུ་དགོ་མས། ད་ཝིན་ཊར་ཊའིམ་ནང་ལུ། ཆུ་འདི་བསགས་བཞག་དགོ་པས། རྐ་འདི་ཚུ་ཡང་སྐམ་འགྱོ་དོ་ཡོདཔ་ལས་ཆུ་མ་ལང་པའི་དཀའ་ངལ་འདི་ཚབས་ཆེན་སྦེ་ར་ཡོད། ཏེ་སྤྱི་ལོ་2019ལུ་ཆུ་འདི་ས་གནས་རྡོ་རིགས་ལས་བཏོན་ནི་དཔའ་བཅམ་ཡོད་རུང་མ་ལང་གཡུས་ཚན་གྱི་མི་སེར་ཚུ་གིས་ཆུ་དུང་བཙུགས་ནི་གི་དོན་ལས་གསབ་བྱིན་མ་བཏུབ་པའི་ཤུལ་མ་གནད་དོན་འདི་ཁྲིམས་ཀྱི་འདུན་སར་ལྷོད་ནུག། སྤྱི་ལོ་2021ལུ་རྩོད་གཞི་འདི་སུ་ཟུང་གཡུས་ཚན་གྱིས་རྒྱལ་ཡོད་རུང་མ་ལང་གཡུས་ཚན་གྱིས་ཆེ་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་ཡོདཔ་ཨིན་མས། ཏེ་ཆེ་མཐོ་ཁྲིམས་ཀྱི་འདུན་ས་ལས་གནད་དོན་འདི་ཆུའི་བཅའ་ཁྲིམས་དང་འཁྲིལ་ཏེ་ཧེ་མ་ར་རྒེད་འོག་དང་རྫོང་ཁག་བདག་སྐྱོང་བརྒྱུད་དེ་སེལ་དགོ་པས་སླབ་སྟེ་རྩོད་གཞི་འདི་ཆ་མེད་བཏང་ནུག། ཨིན་རུང་ནད་ཡམས་དང་ས་གནས་གཞུང་གི་བཙག་འཐུ་ལས་བརྟེན་ལཱ་འདི་ཡུན་འགྱངས་སྦེ་ལུས་སོཔ་ཨིན་མས། ཏེ་རྒེད་འོག་བདག་སྐྱོང་ལུ་གཞུང་འབྲེལ་དུ་མཐོ་གཏུགས་ག་ནི་ཡང་ཞུ་སྟེ་མེདཔ་ཨིན་མས། ད་རེས་ལོ་དྲུག་དེ་ཅིག་ལང་ཡོད་རུང་གཡུས་ཚན་འདི་ནང་ཆུ་དང་འབྲེལ་བའི་ལཱ་གི་གྲུབ་འབྲས་ཅིག་ག་ནི་ཡང་སྟོན་ཏེ་མེདཔ་ལས་དང་ལེན་མ་འབདཝ་ཚུན་ཚོད་ཆུའི་དཀའ་ངལ་འདི་ཐོན་ཏེ་ར་ལུས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་སྐལ་ལྡན་དབང་ཕྱུག་གི་སྙན་ཞུ་འདི་ཕུརབ་རྡོ་རྗེ་གིས་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་2པའི་ཚེས་2གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རིམ་གྲོ་འབད་ནི་དང་ལྷ་གསོལ་གསོལ་ནི་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་དགའ་སྟོན་རྟེན་འབྲེལ་བརྩི་ནི་དང་རིག་གནས་ཡིག་རྩིས་ལྷབ་ནི་ཁྱིམ་གསར་པའི་ནང་འཛུལ་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་དང་དར་འཕྱར་ནི་གཉེན་རྐྱབ་ནི་རྩིས་རིག་གི་སློབ་སྦྱོང་འགོ་བཙུགས་ནི་དང་བང་མཛོད་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་གོང་མའི་ཞབས་སར་བཅར་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ཚོང་ལཱ་གསརཔ་འགོ་བཙུགས་ནི་དང་ས་ཐག་རིང་སར་འགྲོ་འགྲུལ་འབད་ནི་ཞིང་ཁར་སོན་བཏབ་ནི་དང་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་དེ་ལས་ཀླུ་མཆོད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་2པའི་ཚེས་3གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་འདི་ཏེ་ཉིན་ཕྱེད་ཚུན་ཚོད་ངནམ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་གཞན་ས་བརྐོ་རྡོ་སློག་འབད་ནི་དང་ཁྱིམ་གྱི་རབ་གནས་འབད་ནི་ཁྱིམ་གསར་པའི་ནང་འཛུལ་ནི་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་དང་གཉེན་རྐྱབ་ནི་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསར་བསྐོ་འབད་ནི་ལེགས་པའི་བསྟུན་གྲོས་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་རྟེན་འབྲེལ་བརྩི་ནི་དེ་ལས་ཨ་ལུ་ས་སྐྱེས་ཕྱི་ཁར་བཏོན་ནི་དང་རྩིས་སྟོན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་མི་མང་གསལ་བསྒྲགས་དང་ཁྱབ་བསྒྲགས་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་གནང་ཟེར་ཞུ་གེ། བཀའ་དྲིན་ཆེ། རང་ཟླ་2པའི་ཚེས་4ལས་ཚེས་9སྤྱི་ཟླ་3པའི་གི་སྤྱི་ཚེས་23ལས་27ཚུན་དབང་འདུས་རུ་སྦིས་ས་ཉི་འཛིན་སྒང་བརྒྱུད་འཛིན་གྲྭ་ཚང་ནང་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་འདི་དབང་རབ་གནས་བརྟན་དབུ་བཞུགས་ཀྱི་ཐོག་ལས་གནང་ནི་ཨིནམ་ལས་དད་ཅན་ཡོངས་ཀྱིས་ཞལ་ཆས་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་ཏེ་གི་བྱོན་གནང་ཟེར་མས། ཁ་གསལ་གྱི་དོན་ལུ་17964944 དང་1711-0982ནང་ལུ་འབྲེལ་བ་འཐབ་གནང་ཟེར་མས། མགར་ས་རྫོང་ཁག་གི་ལོ་ལྟར་ཚེས་བཅུ་འདི་རང་ཟླ་2པའི་གི་ཚེས་7ལས་10སྤྱི་ཟླ་3པའི་གི་སྤྱི་ཚེས་25ལས་28ཚུན་ཉིན་གྲངས་བཞི་གི་རིང་མཇལ་ཁ་གནང་ནི་ཨིནམ་ལས་དད་ཅན་ཡོངས་གོང་གི་ཚེས་གྲངས་ཁར་ཚེས་བཅུ་མཇལ་བར་བྱོན་གནང་ཟེར་ཨིནམ་ད་དེ་བཟུམ་སྦེ་ཚེས་བཅུ་མཇལ་ནི་གི་དོན་ལུ་རྫོང་ཁག་འོག་གི་གཞུང་གི་ཡིག་ཚང་ལུང་ཕྱོགས་ཁག་དེ་ལས་སློབ་གྲྭ་ཚུ་ངལ་གསོ་སྦེ་བཞག་ནི་ཨིན་ཟེར་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པྲའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་ཀེ་སི་བི། ཡ་ཏོ་ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ་ཀེ་སི་བི་ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པྲའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པྲའིཛ་སྤུས་ཚད་ཅན་གྱི་ཚོང་ལས། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་ཐའི་ཨེར་ཝེསི་དང་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོང་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ཐའི་ཨེར་ཝེསི་དེ་ལས་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་གནམ་གྲུ་གི་ཐོག་ལས་སྤྱི་ཟླ་4པའི་སྤྱི་ཚེས་15ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་110,045སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319 གི་ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་R&R ཇོབ་ཡིག་ཚང་གིས་གསལ་བསྒྲགས་འབད་མི་ནང་བེསི་ལའིན་སར་ཝེ་འགོ་འདྲེན་འཐབ་ནི་གི་རིན་བསྡུར་ནང་ལུ་བསྒྱུར་བཅོས་འབད་ཡོདཔ་ལས་རིན་བསྡུར་པ་ཚུ་གིས་ཐུགས་ཁར་བསྣམས་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བེ་ཊི་རི་ཅར་ཇར་UPS དང་AVR བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་4པའི་སྤྱི་ཚེས་2དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཚོང་འབྲེལ་འགོ་དཔོན་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཚོང་ལས་དང་ཚོང་འབྲེལ་བདག་སྐྱོང་ཚོང་རིག་དང་འབྲེལ་ཡོད་ཤེས་ཡོན་ནང་ལུ་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་སློབ་གྲྭའི་ནང་སྐུགས་ཚད་55%ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4པའི་སྤྱི་ཚེས་10གྱི་ནང་འཁོད་ལུ་བཙུགས་གནང་། ཁ་ཚིག་འགན་ལེན་ཚུ་www.bbs.bt གི་ནང་ལས་ཕབ་ལེན་འབད་ཚུགས་ནི་དང་ཁ་གསལ་གྱི་དོན་ལུ་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གི་བཙག་འཐུ་ལྷན་ཚོགས་ཀྱིས་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་དོན་ཚན་577པ་དང་579ཅན་མ་དང་འཁྲིལ་སྤུ་ན་ཁ་རྫོང་ཁག་གླིང་བུ་ཁ་རྒེད་འོག་གི་ཧེ་མའི་རྒཔོ་འདི་རང་སོའི་བློ་འདོད་ལྟར་དགོངས་ཞུ་འབད་མི་དང་བསྟུན་སྤྱི་ཟླ་4པའི་སྤྱི་ཚེས་16ལུ་དུས་མིན་བཙག་འཐུ་འགོ་འཛིན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་རྫོང་ཁག་བཙག་འཐུ་འགོ་དཔོན་དང་ཡང་ན་བཙག་འཐུ་ལྷན་ཚོགས་ཀྱི་ཡོངས་འབྲེལ་དང་ཕེསི་བུཀ་པེཇ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ལྷ་ས་ལུ་གནམ་གྲུ་གི་ཐོག་ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་44སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོརཔ་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། ཆུ་ཁ་རྫོང་ཁག་འོག་ལུ་རྒེད་འོག་11དང་དེ་ནང་ལུ་སྤྱི་འོག་11ཡོད་པའི་ནང་ལས་གཅིག་སྤ་ག་དགོན་པའི་སྤྱི་འོག་འདི་ཨིན་མས། ཏེ་དེ་ནང་གི་གཡུས་ཚན་འདི་སྐྱིད་ཉམས་ལྡན་པའི་ས་གནས་ཅིག་ནང་ཨིནམ་ལས་སྤ་ག་ཐུབ་བསྟན་ལེགས་བཤད་ཆོས་གླིང་དགོན་པའི་ལྷ་ཁང་འདི་ཡང་ཨ་ནི་གཡུས་ཀྱི་ལྟག་ལུ་གདན་ས་བཏབ་གནང་སྟེ་ཡོདཔ་ཨིན་མས། ཏེ་དགོན་པ་འདི་སྣུམ་འཁོར་གྱི་གཞུང་ལམ་ཁ་ལས་ཁ་ཡར་བལྟ་སྟེ་སོ་ནམ་ཞིང་ལམ་བདའ་སྟེ་ཀི་ལོ་མི་ཊར་9ལྷགཔ་ཅིག་འགྱོཝ་ད་ལྷོད་ཚུགས་པས། ཏེ་ཆུ་ཁ་རྫོང་ཁག་འོག་ལུ་གནས་དང་དགོནམ་ལེ་ཤ་ཅིག་ར་ཡོད་པའི་གྲས་ལས་ཨ་ནི་སྤ་ག་ཐུབ་བསྟན་ལེགས་བཤད་ཆོས་གླིང་དགོན་པའི་ལྷ་ཁང་འདི་ཧེ་མ་སྤྱི་ལོ་1726ལུ་སྤ་ག་གཡུས་ཁ་ལུང་རིགས་དགོན་པ་ལུ་སྐུ་འཁྲུངས་མི་སྤ་ག་དགེ་བཤེས་ཀུན་དགའ་རྒྱ་མཚོ་མཆོག་གིས་བཞེངས་གནང་ནུག། དེ་སྦེ་བཞེངས་དགོ་མི་དེ་ཡང་རྗེ་ཀུན་དགའ་རྒྱ་མཚོ་མཆོག་སྤ་ག་དགོན་པའི་གཡུས་ཀྱི་ལྟག་ལུ་དགོནམ་རྙིངམ་མཚོ་སྒོ་སྡིངས་ཟེར་མི་དེ་ནང་ལུ་གདན་ས་བཏབ་གནང་སྟེ་བཞུགས་པའི་སྐབས་ལུ་མཆོད་པའི་ཏིང་རེ་རེ་སྦེ་བྱ་ཨོ་ལ་གིས་འབག་སྟེ་དགོནམ་འོག་མ་ད་རེས་ལྷ་ཁང་ཡོད་ས་ལུ་བསྐྱལཝ་ལས་ལུང་བསྟན་དེ་ནང་ལུ་ཨིན་པས་ཟེར་གདན་ས་གཙུག་ལག་ཁང་གསརཔ་བཞེངས་གནང་གནངམ་ཨིན་མས། ད་དེ་ཁོ་ར་གི་རིགས་རྒྱུད་འདི་སླབ་འགྱོ་ཅི་པ་ཅིན་ཏེ་མར་ས་སྐྱ་གི་རིགས་རྒྱུད་ཅིག་མས། ཡར་ལས་མར་གྱི་ཏེ་དེ་སྦེ་ཏེ་འཁྲུངས་ས་འདི་མར་ཨ་མ་གི་ལྷ་ཁང་ཅིག་ཡོད། ཨ་ནཱ་ལུ་ཨིན་ཟེར་ཞུ་ནི། ཏེ་ཨ་ནཱ་ལུ་ཡབ་བསོད་ནམས་དོན་གྲུབ་ཟེར་མི་དང་ཡུམ་བུ་ཁྲིད་མགོ་ལེགས་ཟེར་མི་གཉིས་ཀྱི་སྲས་སུ་ལུ་ཏེ་སྤྱི་ལོ་1702ལུ་སྐུ་འཁྲུངས་ནུག་ཟེར་ཞུ་ནི། ཁོ་སྐུ་འཁྲུངས་ཏེ་གི་སྦེ་དེ་ལས་ཁོ་ར་གིས་ཡང་ག་ཅི་ལོ་ཡང་མཐའ་དག་གསང་སྔགས་རྒྱ་མཚོ་གི་ཀློང་སྦེ་ཏེ་ཕྱག་དཔེ་ག་ར་ཡང་གཟིགས། དེ་ལས་ཕུརཔ་མཐའ་དག་འདི་ཏེ་དེ་ལས་ནཱ་ལུ་བཙུགས། ཏེ་ཁོ་ར་ཆོས་བརྒྱུད་འདི་རིས་མེད་སྦེ་ཡར་སོ་ནུག་པ་ཟེར་ཞུ་ནི། ཡུདཔ་ཅིག་དགུང་ལོ་25དེ་ཅིག་སྐབས་སུ་ལུ་ཏེ་ནཱ་གི་འདི་ལྷ་ཁང་འདི་བཞེངས་བཞེངསཔ་བཟུམ་ཅིག་སྦེ་ཨིན་མས་ཟེར་ཞུ་ནི། ཏེ་དེའི་སྔ་མ་ལུ་མ་འོངས་པའི་གི་ལུང་བསྟན་བཟུམ་ཅིག་ད་དཔོན་སློབ་གྲགས་པ་རྒྱ་མཚོ་ཟེར་མི་འདི་གིས་ཕར་གྱི་རི་ལས་གཟིགསཔ་ད་ལུ་ནཱ་གི་འདི་དུང་དཀར་གཡས་འཁྱིལ་གྱི་གུ་ལུ་ཏེ་དེ་ལས་སྲིད་ཞི་གི་མེ་ཏོག་གིས་གང་སྟེ་གི་སྦེ་གཟིགས། ཏེ་མ་འོངས་པ་ནང་ལུ་ཏེ་དགེ་སློང་གི་སྡེ་སྦོམ་སྦེ་ཆགས་འོང་ཟེར་གྱི་ལུང་བསྟན་ཅིག་གནང་སྦེ་ཞིནམ་ལས་ཁོ་ལྷོད་ཞིནམ་ལས་འགོ་བཟུང་སྟེ་ཁོ་གི་ནང་ན་དགེ་སློང་གི་སྡེ་གནམ་མེད་ས་མེད་དར་ཁྱབ་འགྱོ། ཏེ་སངས་རྒྱས་བསྟན་པ་གནམ་མེད་ས་མེད་སྤེལ་ནུག་ཟེར་ཞུ་ནི། ཏེ་ཁོ་ར་གི་སྐུ་སྐྱེ་ཡང་སྲིད་འདི་བཟུམ་ཅིག་སྦེ་ཟེར་ཅི་རུང་ཏེ་དང་པ་ག་ཅི་སྨོ་ཟེར་བ་ཅིན་ཀ་བ་དཔལ་བརྩེགས་ཀྱི་ཡང་སྲིད་མས། ཤུལ་མ་ལུ་འགྲོ་མགོན་ཆོས་རྒྱལ་འཕགས་པའི་སྐྱེ་བ་བཞེས་ནུག། ཤུལ་མ་དེ་ལས་ཤུལ་མ་རྗེ་རྒྱལ་ཚབ་པའི་སྐྱེ་བ་བཞེས་ནུག། མཐའ་མཇུག་ཀུན་མཁྱེན་གོ་བོ་རབ་འབྱམས་པའི་སྐྱེ་བ་བཞེས་ནུག། དེ་ལས་དེ་སྦེ་ཀུན་དགའ་རྒྱ་མཚོ་ཟེར་ཏེ་ཨ་ནི་ བྱོན་ནུག་ཟེར་ཞུ་ནི། གདན་ས་དང་པ་ར་ཨ་ནི་ཨ་ཕི་ཨིན་ལགས། ཏེ་ང་འབདན་ང་བཅས་ལྷ་ཁང་རྙིངམ་ཟེར་ཚུ་ཡི་སྐབས་ཅིག་ལས་གཉིས་དོན་གསུམ་ཟེར། དགའ་བའི་དོན་སྐྱིད་པའི་དོན་བསམ་པའི་གི་དོན་དོན་གསུམ་འབྲུ་གསུམ་འདི་གི་སྨོན་ལམ་ག་བཏབ་ཐོན་འདི་གི་གཉིས་དོན་གསུམ་ཟེར་ཏེ་ཨ་ཕི་ནང་ཨ་ནི་སྦེ་ཞུ་ཡི། ཏེ་ཨ་ནི་གདན་ས་འདི་ཟླཝ་གཅིག་པའི་སྐུ་ཆས་གང་བླམ་ཆོསཔ་བཏང་འོང་འདི་རྗེ་ཀུན་དགའ་རྒྱ་མཚོ་གི་སྐུ་ཆས་ཨིན་ལགས་ཨ་ནི། ཨ་ནི་རྗེ་ཀུན་དགའ་རྒྱ་མཚོ་གིས་གདན་ས་འདི་དེ་སྦེ་མི་བཏུབ་པས། ད་ང་བཅས་ནཱ་ལྷ་ཁང་འདི་སྦོམ་བཅའ་དགོ་པས་ཟེར་ཏེ་ཐུགས་སྨོན་གནང་། ཏེ་ད་ལས་རྗེ་ཀུན་དགའ་རྒྱ་མཚོ་གིས་གདན་ས་བཅའ། ཏེ་ལོག་རྐྱབ་ནི་འདི་བཞེངས་ནི་འདི་རྗེ་བཙུན་དམ་ཆོས་རྒྱལ་མཚན་གྱིས་བཞེངས་བཞེངསམ་མས་ལགས། ཏེ་དེ་ལས་དེའི་ཤུལ་མ་ལུ་དེ་ལས་ཞབས་དྲུང་འཇིགས་མེད་ནོར་བུ་བྱོན་ཏེ་གི་སྦེ་ཏེ་དེ་ལས་ནཱ་གི་རྒྱ་སྐྱེད་གནང་མི་ལོ་རྒྱུས་འདུག། ད་དེའི་སྐབས་ལུ་ཏེ་ཞབས་དྲུང་འཇིགས་མེད་ནོར་བུའི་སྐབས་སུ་ལུ་ཏེ་རྗེ་ནཱ་གི་བླམ་བྱང་ཆུབ་རྒྱལ་མཚན་ཟེར་མི་འདི་ཏེ་བྱང་ཆུབ་རྒྱལ་མཚན་ཟེར་མི་འདི་ནཱ་བཞུགས་སྡོདཔ་ད་ལུ་ཏེ་ཁོ་གིས་ཞབས་དྲུང་འཇིགས་མེད་ནོར་བུ་འདི་ཏེ་ཁོ་རའི་གི་སློབ་ཕྲུག་བཟུམ་ཅིག་ཨིན་དོ་མས། ད་ཞབས་དྲུང་འཇིགས་མེད་ནོར་བུའི་སློབ་དཔོན་བཟུམ་ཅིག་ཨིན་དོ་མས་བྱང་ཆུབ་རྒྱལ་མཚན་འདི། ཏེ་ཞབས་དྲུང་འཇིགས་མེད་ནོར་བུ་ནཱ་ཏེ་ས་ལམ་གྱི་རྟེན་འབྲེལ་སྦེ་ཏེ་ནཱ་བཞུགས། ཏེ་རྒྱ་སྐྱེད་ཅིག་གནང་དགོ་པས་ཟེར། ཏེ་ནཱ་བྱོན་འབདཝ་ད་ཏེ་དེ་ལས་ཞབས་དྲུང་འཇིགས་མེད་ནོར་བུ་གསུངས་གསུངསམ་མས། ད་ཏེ་ང་ཆོསཔ་དཀརཔོ་དམརཔོ་ཟེར་ཨ་ནི་སྦེ་གལ་ཆེ་དོན་སྦེ་བཞུགསཔ་ད་ལུ་ཡར་ལས་མར་གཟིགས། ཏེ་ད་ཆོས་ཀྱི་འདི་བཞེངས་མི་ཚུགས་འོང་ཟེར། ལུང་བསྟན་འདི་ཏེ་མར་ཨ་ལུ་འདི་ལུ་འདུག། ཏེ་ཨ་མི་འདི་གིས་བཞེངས་འོང་ཟེར། འབདཝ་ད་ལུ་ཏེ་ཨ་མི་དམ་ཆོས་རྒྱལ་མཚན་ཟེར་མི་འདི་ཏེ་ཆོསཔ་སྦེ་ད་ལྟོ་ཨ་ལུ་ཅིག་སྦེ་མར་ཡོད་དོ་མས་ཀྱང་། ཏེ་ཨ་ནི་སྦེ་བཞུགསཔ་ད་ལུ་ཏེ་དེ་ལས་ད་མར་ལུང་བསྟན་ཁོ་ལུ་ཡོད། ཁོ་གིས་མེན་ཏེ་དཀའ་ཚེགས་ག་ནི་མེད་པར་བཞེངས་འོང་ཟེར། ཏེ་ཨ་ནི་སྦེ་ཁོ་ལུ་བཀའ་གནང་སྟེ་འབདཝ་ད་ཏེ་དེ་ལས་ཁོ་གི་སྐབས་སུ་ལུ་ཏེ་དེ་ལས་གནམ་མེད་ས་མེད་བཞེངས་མ་ཚུགས་པས། དེ་ལས་ཏེ་དེ་ལས་ཨ་ནི་ཁོ་གི་ཨ་ནི་དམ་ཆོས་རྒྱལ་མཚན་གྱིས་ཏེ་དེ་ལས་ཁོ་ཕོཝ་རྒྱགས་ཏེ་འབད་བཅུག་སྦོམ་སོང་བའི་སྒང་ལས་ཏེ་དེ་ལས་སྦེ་ཁོ་གིས་སྦེ་ཏེ་དེ་ལས་ནཱ་གི་ཏེ་ནཱ་གི་རྒྱལཔོ་འདི་ཏེ་ང་ཞབས་དྲུང་འཇིགས་མེད་ནོར་བུའི་སྐབས་སུ་ལུ་བཙུགས་བཙུགསཔ་བཟུམ་ཅིག་མས། ད་ནཱ་གི་རྒྱལཔོ་འདི་ཏེ་ཨ་ནི་སྦེ་ཞིནམ་ལས་ཏེ་དེ་ནང་ལུ་ཏེ་ག་ཅི་ར་དེ་སྦེ་འབད་སོང་དཀའ་ངལ་ག་ནི་མེད་པར་ཏེ་ནཱ་གི་རྒྱལཔོ་འདི་གིས་རོགས་ཏེ་ཉེ་ས་འབད་རུང་ག་ཅི་འབད་རུང་ཏེ་རྫོགསཔ་ཅིག་ཏེ་འཕྲོ་ལས་ཏེ་སྦྱིན་བདག་ཚུ་གིས་བསྐུལ་ཏེ་གིས་སྦེ་ཏེ་ད་ཡར་ལས་འབག་འོང་། ཏེ་ནཱ་བླམ་རྫོགས་ཟེར་མནོཝ་ཅིག་ཏེ་ཁོ་ར་ཐུགས་ཀྱི་ག་ཅི་ལོ་ཐུགས་རྗེ་ཡ་ད་ད་རེས་འབདན་ཏེ་ཆུ་མེད་མི་ད་མེན་ཉེ་ས་རྫོགས་ཟེར་སྨ་རེ་མནོཝ་ཅིག་ཏེ་དེ་ནང་འབད་བ་ལས་ཏེ་ཡར་ཝང་ལས་ཀྱི་སྦྱིན་བདག་འདི་ཚུ་གིས་ཏེ་ཆུམ་ཏོ་ཏེ་མར་ཏེ་དེ་ལས་ཤ་ཨ་ནི་འབག་འོང་མི་ཟེར་མས། ཏེ་ག་དེམ་ཅིག་འབག་འོང་ཟེརཝ་ད་ཏེ་ནཱ་ནཱ་བླ་མའི་གི་ཏེ་གཟིམ་ཁང་ཅིག་ཡར་བཏང་སྟེ་མས། ཏེ་ནཱ་ཤ་ཟ་ད་ཨ་ནི་སྦེ་རྫོགས་ཟེར་སླབ་སྟེ་མས། ཏེ་ཨ་ནི་སྦེ་འདི་ནཱ་སྐྱེལ་འོང་མས་ཟེར། ཏེ་ལྟ་བུ་ར་ཏེ་ཨ་ནི་རྒྱལཔོ་འདི་གིས་ཨ་ནི་སྦེ་བསྐུལ་བསྐུལ་དཀའ་ལས་ག་ནི་མེད་པར་རྐྱབ་ད་ཡི་ཟེར་མས། ཏེ་དེ་ལས་ནཱ་གི་ཁྲི་ཟུར་འཇའ་ཟེར་དགུ་ཨིན་ན་ཅིག་བཙུགས་ནུག། ཏེ་ཨ་ནི་འདི་ཚུ་ཡང་ཏེ་ཞབས་དྲུང་འཇིགས་མེད་ནོར་བུ་ཁོ་ར་གིས་ཕྱག་དམ་རྐྱབ། རེ་རེ་ལུ་ཐུགས་སྨོན་གནང་པུ་ར་ཨ་ནི་སྦེ་བཙུགས་ཡི་ཟེར་ཞུ་ནི། ཏེ་སྤ་ག་ཐུབ་བསྟན་ལེགས་བཤད་ཆོས་གླིང་དགོན་པའི་ལྷ་ཁང་དེ་ནང་ལུ་ཧེ་མ་ལས་ར་སངས་རྒྱས་ཀྱི་བསྟན་པ་དེ་མ་ཉམས་པར་འཛིན་སྐྱོང་སྤེལ་གསུམ་འབད་མི་དགེ་སློང་དང་ཆོས་པའི་སྡེ་སྦེ་ཡོདཔ་ཨིན་མས། ཏེ་ཧེ་མ་གི་མི་རྒན་ཤོས་གཉིས་གསུམ་ཅིག་ད་ལྟོ་ཡང་འདུག། ཏེ་ང་བཅས་ཆུང་ཀུ་སྦེ་ལོ་15སྦེ་སྡོད་པའི་སྒང་ཏེ་ལྷ་ཁང་འདི་ནང་ལུ་འབུམ་སྡེ་ཟླཝ་དང་པའི་ཀུན་རིག་ལས་མར་འགོ་བཙུགས་པས་ལགས། ཏེ་ཟླཝ་དང་པའི་ཀུན་རིག་འགོ་བཙུགས་དགོ་མི་འདི་གོང་ས་སྐུ་ཞབས་ཨོ་རྒྱན་དབང་ཕྱུག་ཞིང་གཤེགས་ཀྱི་སྐུ་རིམ་སྦེ་ཏེ་ཕར་ལས་མཐིལ་ལུ་མར་ལས་མཆོད་མེ་གི་ས་གནང་། ཏེ་ནཱ་གི་སྐུ་རིམ་ཞག་16འདི་ཟླཝ་དང་པའི་ཀུན་རིག་ཞག་16འདི་ང་བཅས་བྱ་རྒྱུ་སྦེ་བཟུང་དགོ་ལགས། ད་ཨ་ནི་ཕར་ལས་ཚུར་ལུ་ཆུམ་དང་ང་བཅས་ཆོསཔ་ཆ་ཁྱབ་ཀྱིས་རེ་རེ་ཆུམ་ཁེ་རེ་ཆུམ་ཁེ་རེ་ཆུམ་དང་རྐྱབ་གཉིས་འདི་གིས་རྐྱབ་བཏང་ལགས། ཏེ་ཟླཝ་དང་པའི་ཀུན་རིག་ཞག་16འདི་སོ་སོ་འདི་སོ་སོའི་ཧོ་འདི་ཨ་ནི་དྲངམ་ཨིན་ལགས། ཏེ་ད་ལས་ཟླཝ་དང་པའི་ཀུན་རིག་ཞག་16འདི་བཟུང་ཞིནམ་ད་མ་བཟུང་མི་བཟུང་ཕྱག་ཁར་ལྷོདཔ་ད་ད་ལས་ཚེས་15ཤ་ནེམ་འབུ་བཙུགས་ཏེ་དེ་སྒང་ཏེ་སྐྱེལ་ཆ་སྦེ་ཉམས་མས་ལགས། ད་དེ་སྒང་ཨིན་ན་སོ་ད་འོན་ཏེ། ང་བཅས་ཨ་ནི་ཅིག་སྦེ་ནཱ་ཆོས་ལྷ་ད་ནཱ་ཨ་ནཱ་དཀར་པོ་འདུག་དཀར་པོ་ནང་ཨིན་ཏེ། ཚུར་བཀག་སྟེ་ཁ་མ་གང་འབག། མི་ད་རིས་ཚུར་མི་མེད། བཀག་སྟེ་བསྐྱལ། དྲོ་པ་ཨེ་ཕྱི་རུ་འདི་ཕྱི་རུ་བཏང་ས་ཅིག་ལོང་། ཕྱི་ཙོག་ཨ་མ་གི་མདུན་ལམ་བྱང་། ཡ་ཨ་ནི་ཁོ་ཚེ་རིང་ཡག་པོ་ཐུབ་པས། ལོ་ཧ་ལམ་ཡར་སོང་སྨོ་ལགས་ནི། ད་ལོ་ང་ནཱ་མ་ལོ་11མས། ད་ལོ་ང་ལོ་90ལང་མི་དེ། 90ཕལ་ཆེར་ཤེས་པ་ཁེབ་ས་ང་ལང་མས། ཏེ་ཧེ་མ་འབད་བ་ཅིན་སྤ་ག་དགོན་པའི་ལྷ་ཁང་འདི་ནང་ལུ་སྐུ་མཆོད་འབུམ་སྡེའི་སྐབས་ཁྲུས་གནང་པ་ཟེར་ཨ་ནཱ་ལས་ཕར་དུས་ཡུན་སྐར་མ་30དེ་ཅིག་འགྱོ་དགོ་པའི་ཆུ་མོ་ཡན་ལག་བརྒྱད་ལྡན་ཟེར་མི་སྒྲུབ་ཆུ་ཡོད་ས་ལུ་འགྱོ་དོ་ཡོདཔ་ཨིན་མས། ཆུ་མོ་ཡན་ལག་བརྒྱད་ལྡན་འདི་ཏེ་ང་བཅས་ཕར་ཟླཝ་དང་པའི་གི་ ཀུན་རིག་གཟུངས་ཚིག་15ཟེར་དྲོ་པ་གསོལཝ་ཁྲུས་གསོལཝ་བཞེས་ས་ཡི་ཚུ་ལུ་ཏེ་ནཱ་ལས་ཕར་བླ་མ་དགོངས་སྐོར་ཞུ། ཏེ་ཧེ་མ་ལས་ཐབ་ཐབ་ཁོང་གསུམ་བཏང་ནུག་ལགས་ཕར་ལུ། ཏེ་དེ་ལས་གསོལཝ་ཁྲུས་ཚུ་ལས་ཏེ་ཆོསཔ་ཆ་ཁྱབ་ནཱ་ལས་ཕར་ཆིབས་གྲལ་བཅར། བླ་མའི་ཧེ་མ་ལས་ཏེ་བང་ཏིང་ཏིང་བརྡུང་། བླམ་དབུ་མཛད་ཆོསཔ་ཆ་མཉམ་ཆིབས་གྲལ་བཅར། བང་ཏིང་ཏིང་བརྡུང་སྟེ་ཕར་སྤང་ར་སྦོམ་ཡོད་ལགས། ཏེ་གྲིབ་བསིལ་བཟོ། བླ་མའི་གཞོན་རྐྱབ། ཏེ་དེ་ལས་ཕར་ཆུ་ཚོད་བསྐོལ་མི་བསྐོལ། ཆུ་ཨ་ནི་ཅིག་ཡོད་ལགས། ཅོག་རོ་རོ་རོ་ཅོག་དང་ཡར་ལས་མར་ལུ་མཆོད་རྟེན་ཅིག་ཡོདཔ་ལགས་ཨ་ནཱ་ལུ། ཏེ་མཆོད་རྟེན་འདི་སྐབས་ཅིག་ལས་ཏེ་ཕར་ཨ་ནི་འབད་མི་མེད་པར་ཏེ་ཉམས་གསོ་ཞུ་ཞུ་ས་འདི་ཨིན། ནོར་གྱི་ཤིང་ཏེ་ལྷོ་བརྐོ་འབད་འབད་བསམ་སྟེ་གཞན་མཆོད་རྟེན་ཅིག་ཡོད། ཏེ་ཨ་ནཱ་ཁྲུས་གནང་ཆུ་མོ་ཉ་ལས་འགྱིམ་སྟེ་ཁྲུས་གནང་འབདཝ་ད་མི་གྲིབ་ཆ་ཚུད་ཚུདཔ་ཨ་ནེམ་ཏེ་འབདཝ་ཚུ་ཆུ་འཐུང་ཁ་ལས་ཆུ་ཁྲུས་ཞུ་ཚུ་ཨ་ནི་འབདཝ་ད་ཏེ་གནམ་མེད་ས་མེད་ཏེ་དྲི་བ་ཞི། ཏེ་ནང་ཚ་བ་ཞི། ཨ་ནི་ང་བཅས་ར་མིག་ཏོ་སྒྲིབ་སྒྲིབ་ཡོད་རུང་ག་ཅི་ཡོད་རུང་ཨ་ནི་ཆུ་འདི་གི་ཆུ་འཐུང་འབད་བ་ཅིན་ཏེ་ཁོ་གནམ་མེད་ས་མེད་ཆུ་མོ་ཉ་ལས་འགྱིམ་ནི་ཆུ་མིག་བྱང་ཆུབ་བདུད་རྩིའི་ཆུ་འདི་ནི་འདི་གནས་མཆོག་ཏུ་ཟེར་མི་འདི་ཨ་ནི་མས་ལགས། སྐྱིད་སྡུག་ཚེ་དང་ཆོས་ཀྱི་ཆོས་རྡོ་རྗེ་རྩེ་དགུ་རྣམས་ཟེར་ཨོ་རྒྱན་རིན་པོ་ཆེ་གིས་ཏེ་གསུངས་ཞལ་ལས་གསུངས། ཏེ་ཆུ་མིག་བྱང་ཆུབ་བདུད་རྩིའི་ཆུ་འདི་ཨ་ཕི་ནང་ཨིན། ཆུ་མོ་ཉ་ལས་འགྱིམ་ནི་ཆུ་འདི་ཨིན་ལགས། ཏེ་ཧེ་མ་འབད་བ་ཅིན་ནཱ་ནང་ལུ་སྤང་སྦོམ་སྦེ་ཡོདཔ་ཨིན་རུང་ད་རེས་ནངས་པ་སྤང་ཡང་ག་ར་ཚལ་མ་གིས་སྤུར་ཏེ་ཡོདཔ་མ་ཚད་ཆུ་ཡང་སྐམ་སྟེ་ཆུང་ཀུ་ཅིག་ལུ་འགྱུར་ཏེ་དང་ཕུ་ཕམ་ཚུ་གི་སྐབས་ལུ་འབད་སྲོལ་ཡོད་མི་ལུགས་སྲོལ་ཚུ་ཨ་ཙི་ཉམས་འགྱོ་དོ་ཡོདཔ་ཨིན་མས། ཏེ་ལྷ་ཁང་འདི་ལོ་ངོ་མང་རབས་ཅིག་འགྱོ་མི་ལས་བརྟེན་ཏེ་ཉམས་ཆག་ཤོར་ཏེ་འདུག་ཟེར་ཨིན་མས། ད་ཉམས་ནི་འདི་མ་པ་ལས་ར་ཏེ་རབ་གནས་དེམ་གུ་ར་ལྷོད་སོ་ནུག་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ང་བཅས་ཧེ་མ་ནཱ་བུམ་སྡེ་བཏང་དེམ་སྦེ་སྡོདཔ་ད་ལུ་མར་ལས་ཨ་ལུ་ཚུ་ཡར་མར་འཛེགས་འགྱོཝ་ད་ལུ་ཏེ་ཁྲེ་ཁྲེ་ར་གནམ་མེད་ས་མེད་སྤར་ཡི། ཏེ་སྤརཝ་ད་ར་ང་ཨ་ལུ་ཚུ་ལུ་འབད་འོང་སེམས་རྐྱབ་མེན་ན་ཟེར་ཁྲེ་ཁྲེ་ར་ཁྲི་གུ་ལས་ལོང་བལྟ་དགོ་ཟེར། ཏེ་ཨ་ནི་སྦེ་ཏེ་ང་བཅས་ཀྱིས་ག་ཅི་ལོ་ཏེ་ཅིག་འབད་ན་ཁོ་ཨ་ནི་སྦེ་མི་ཚེ་བཞེས་ཡར་སོ་སྟེ་མེན། མི་ཚེ་མ་བཞེསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཨ་ལུ་དང་ང་བཅས་པུ་ར་ནཱ་རུམ་རྐྱབ་ཐད་རི་བ་རི་འགྱོ་ནི་མས་ཟེར་ཞུ་ནི། ཏེ་ལྷ་ཁང་འདི་སྤྱི་ལོ་2011ལུ་གཞུང་གྲྭ་ཚང་གིས་ཁོང་སྤ་ག་དགོན་པའི་མི་སེར་ཚུ་ལས་རྩིས་བཞེས་ཏེ་དེ་ནང་ལུ་བླམ་གི་འགོ་འདྲེན་ཐོག་ལུ་སློབ་གྲྭ་ཅིག་ཡང་གཞི་བཙུགས་གནང་ནུག། ཁོང་མི་སེར་ཚུ་ལས་ཏེ་ང་དེ་ནང་ལུ་ད་སློབ་གྲྭ་ཅིག་བཙུགས་ནི་ཨིན། ད་ཁྱེད་ཀྱིས་དེ་དབང་ཚད་འདི་ང་བཅས་ལུ་རྩིས་སྤྲོད་ན་མི་སྤྲོད་ན་ཟེར་ཁོང་ར་ལུ་དྲིཝ་ད་ལུ་ཏེ་ཁོང་ར་གིས་ད་སློབ་གྲྭ་བཙུགས་ག་ར་དེ་སྦེ་འབད་བ་ཅིན་ཏེ་རྩིས་སྤྲོད་ནི་ཨིན་ཟེར། ནཱ་ལུ་བཏང་དགོ་མི་འབུམ་སྡེ་40ཐམ་པ་བཏང་དགོ་པས་ཟེར་ཞུ་ནི། བཏང་དགོཔ་ར། ཏེ་དེ་ལས་མ་དངུལ་ཡང་གནམ་མེད་ས་མེད་མིན་ནུག། ཏེ་ལ་ལུ་12000རེ་ལ་ལུ་ཏེ་དྲུག་དྲུག་ལ་ལུ་ལྔ་ལྔ་ཏེ་ཨ་ནི་ལེན་ནི་ཨ་ནི་གིས་སྦེ་ཏེ་འབུམ་སྡེ་ག་ར་ཨ་ནི་གིས་བཟུང་སྡོད་ནུག་ཟེར་ཞུ་ནི། ཏེ་ཨ་ནི་འབད་ཞིནམ་ལས་དེ་ལས་ཁོང་གིས་ད་ཁོང་ཨ་ནི་དེ་འབད་མ་ཚུགས་པས། གནམ་མེད་ས་མེད་དཀའ་ངལ་ཡོད་ཞིནམ་ལས་ཏེ་དེ་ལས་ཁོང་གིས་ད་དེ་སྦེ་འབད་བ་ཅིན་ད་བླ་མ་གིས་ར་དེ་སྦེ་འབད་ད་པ་ཅིན་ཏེ་ང་བཅས་རྩིས་སྤྲོད་ནི་ཟེར་འབད་ཞིནམ་ལས་ན་ཧིང་2011དབྱིན་ཟླ་11པའི་ཏ་རིག་9ཨིན་ན་ཅིག་ལས་ཏེ་དེ་ལས་ཏེ་ཡར་ལས་གཞུང་གྲྭ་ཚང་ཡང་མི་སློབ་དཔོན་བྱོན། དེ་ལས་ཏེ་ཡར་བླ་མ་ཡེ་ཤེས་སྲོལ་འཛིན་གྱི་ད་ག་ར་འོང་སྟེ་གིས་སྦེ་ཏེ་དེ་ལས་ཁོང་ལས་ང་བཅས་ཀྱིས་ཏེ་གཞི་དང་ཏེ་གྲྭ་ནང་གི་ཆོས་ཅ་ལ་ལས་འགོ་བཟུང་པུ་ར་ར་རྩིས་ལེན་ཡི་ཟེར་ཞུ་ནི། ཏེ་ལྷ་ཁང་འདི་རྒྱལ་ཁབ་ནང་ལུ་རྩ་ཆེ་དྲགས་ཅིག་དང་ནང་རྟེན་ཡང་བཀའ་འགྱུར་གཏེར་མ་རྩ་ཆེ་དྲགས་སྦེ་ཡོདཔ་ཨིན་རུང་སྤྱི་ལོ་2012སྤྱི་ཟླ་2པའི་སྤྱི་ཚེས་29ལུ་མེ་ལྷའི་ཞལ་ལུ་སོང་མི་ལས་བརྟེན་ད་རེས་ནངས་པ་ལྷ་ཁང་འདི་ཤུལ་ར་མེདཔ་སྦེ་ཕྱི་ཁ་ལུ་ཡོད་པའི་གྲྭ་ཤག་འདི་དང་དེ་གི་ཟུར་ཁ་ལུ་ཡོད་པའི་ལྷ་ཁང་ཆུང་ཀུ་ཅིག་ལས་བརྒལ་མཇལ་མི་ཚུགས་པས། ད་སྔོན་མ་གི་འདི་ག་ཅི་སྨོ་ཟེར་བ་ཅིན་རྐྱེན་འདི་ག་ཅི་ལས་བརྟེན་བྱུང་ཡི་ཟེར་བ་ཅིན་ཏེ་ད་ཞུ་བ་ཅིན་དེ་སྦེ་ཡང་མནོཝ་མས། ད་བི་ཇིལ་གྱི་ཧེ་མ་ལས་ཡང་བི་ཇིལ་འདི་བཙུགསཔ་ད་ལུ་ར་ལེགས་ཤོམ་སྦེ་མ་བཙུགས་པས་འབད་ཞིནམ་ལས་ཏེ་དེའི་སྐབས་ལུ་རླུང་འདི་གནམ་མེད་ས་མེད་ཤུགས་ཏེ་འཕུ། ཏེ་འཕུ་ཞིནམ་ལས་ཏ་རིག་གཅིག་གཅིག་གུ་དཀྲོག་དཀྲོགཔ་མས་པ། ཏེ་དཀྲོག་ཞིནམ་ལས་སྦེ་ཏེ་དེ་ལས་དེ་གུ་རྐྱབ། ཏེ་དེ་ལས་ཨ་ནི་སྦེ་ཡར་ཐོག་ཁ་ལས་མར་དང་པ་ར་ཡར་ཤ་མོ་ནང་ཤི་ཡར་སོ་ཡི། ཏེ་ཨ་ནི་ཤི་ཡར་སོ་ཞིནམ་ལས་ཏེ་དེ་ལས་པུ་ར་ར་ཨ་ནི་སྦེ་ཉམས་འགྱོ་ཡི་ཟེར་ཞུ་ནི། ཕར་ཕུངམ་འདི་འབད་ས་བསམ་གཟང་ཁར་ཊི་བི་འདུག་པ་ལགས། ཊི་བི་ནང་བལྟཝ་ད་དྲོ་ཅིག་བལྟཝ་ད་བུམོ་འདི་སླབ་སྟེ་ཨ་པ་ཝའེ་ང་བཅས་རྒྱལ་མོ་ལྷ་ཁང་འདི་བཟུམ་ཅིག་མེ་མཆོད་བཞེས་ཏེ་བལྟ་ཤིག་ལོ། ཏེ་བལྟ་ས་ཨིན་མས། གནམ་མེད་ས་མེད་མེ་འབར་ཟེར་རེ་ཟེར་ཟེར། ཏེ་ད་ཏེ་ཊེ་བཱལ་འདི་གུ་ལས་མར་ར་གྱངས་ཀྱིས་སྤོ་སོང་ནུག། ད་ལས་ཏེ་ཉིནམ་ཨིན་ན་ནུབ་མོ་ཨིན་ན་ར་མ་ཤེས་པས། ཆོསཔ་རྒསཔ་འདི་ཚུ་གིས་མ་ཨིན་མནོ་སྟེ་ཏེ་རང་གི་མཚམས་ཁང་ནང་ལུ་མ་ཎི་རེ་བགྱང་། ཏེ་ཐུན་རེ་བཏང་སྦེ་སྡོདཔ་མ་གཏོགས་མར་ལས་ནཱ་བལྟཝ་ད་ཏེ་འབུམ་ཁམ་ཤོར་མས་ལགས། ས་ཆ་གཞན་ཅིག་ཁ་ལས་ཕར་ཡར་འོང་ཟེར་ཨ་ཙི་ཅིག་མནོ་བ་མེད་པར་སེམས་ཁ་ནང་མེད་པས་ལགས། ད་ཨ་ཙི་སེམས་ཨིནམ་ར་མར་ལས་ནཱ་བལྟཝ་ད་ཏེ་ནཱ་ཧམ་ཐི་ཐི་འབདཝ་ད་ཨ་ཙི་ཅིག་ཏེ་སེམས་ཕམ་སུ་ཆགས་འགྱོཝ་མས་ལགས། ད་དེ་སྒང་ང་བཅས་སྡོད་པའི་སྒང་ཨ་ནི་སྦེ་ཨིན། ད་ཨ་ནེམ་ཅིག་གུ་དུས་ཀྱི་འགྱུར་བ་དང་འཁྲིལ་ཏེ་ཡ་མཚན་གུ་ཐོན་སོང་ནུག་སྨ་རེ་མནོ་སྟེ་ད་ཨ་ཙི་ཅིག་སེམས་ཕམ་མས་ལགས། ཨ་ཁ་མེ་ཤོརཝ་ད་ང་བཅས་དྲོ་པ་ལྟ་བའི་སྒང་ལས་གནམ་མེད་པུ་ར་དམར་སེ་སེ་འགྱོ་དོ་ལགས། དེ་ག་ཅི་སྦེ་ཨིན་ན་ཟེར་མནོ་སོང་ཧ་ག་ཡར་ལྟ་ལུ་པུ་ར་མེ་བཞེས་ཅི་དོ་ལགས་ཟེར་དོ་ལགས། དེ་ལས་ང་བཅས་ཨ་ལུ་ཆུང་ཀུ་ཚུ་ལྷོང་། དེ་ལས་ཅ་ལ་བཏོན་ཨ་ནི་སྦེ་ལགས། ལག་པར་མེ་འབདཝ་ད་ཨ་ཙི་ཙི་ནི་ཅ་ལ་རེ་འབད་རུང་ཨ་ནི་སྦེ་འགྱོ་དོ་བཟུམ་སྦེ་ལགས། འདི་སྟོང་ཁ་ཁ་སྦེ་ཚུགས་མས། ང་ནཱ་འོངམ་ད་ཧ་ག་མེ་བཞེས་ས་སོ། ཏེ་ལྷ་ཁང་འདི་མེ་མཆོད་བཞེས་ཏེ་ར་འབད་རུང་བསོད་ནམས་བྲེ་གིས་རྫོགས་རུང་ཕུད་ཀྱིས་མ་རྫོགས་ཟེར་སླབ་སྲོལ་ཡོད་དོ་བཟུམ་སྦེ་ནང་ན་གི་ནང་རྟེན་རྩ་ཆེ་དྲགས་དག་པ་ཅིག་མེ་རྐྱེན་མ་བྱུང་པར་ཐོབ་སྟེ་འདུག། ཨ་ནི་བླམ་བསྟན་དར་རྒྱས་ཟེར་མི་འདི་ཏེ་ནཱ་སྤ་རོ་དགོན་པ་གི་བླམ་སྦེ་མཛད་ནུག་པ། ཏེ་དེ་སྒང་གནམ་མེད་ས་མེད་དགེ་བཤེས་མཁས་པ་སྦེ་ཏེ་ཁོ་ངོ་མ་འདི་ད་ནཱ་གནམ་མེད་ས་མེད་དེ་སྒང་ལས་ཆོས་པའི་སྡེ་ལུ་ཆགས་སོང་། ཏེ་དེ་ལས་གནམ་མེད་ས་མེད་ཀྱི་མཁས་པ་ཙང་ཙ་ར་སྦེ་ཆོསཔ། ཏེ་དེ་ལས་ནཱ་བླམ་བསྐོ་ནི་གུ་ལྷོདཔ་ད་ཏེ་ག་ར་གིས་ཏེ་ག་ཅི་སྨོ་ཟེར་བ་ཅིན་ག་ར་འབད་ནི་གི་རེ་བ་བསྐྱེད་དེ་འབད་འབད། ཏེ་དེ་སྦེ་འབད་སྒང་ལས་གཅིག་གིས་གཅིག་འབད་དགོ་པས་འབད་ཞིནམ་ལས་ཏེ་མ་འགྲིག་པས། ཏེ་དེ་ལས་ཉིནམ་གཅིག་བཟུམ་ཅིག་སྦེ་ཏེ་དེ་ལས་མར་ཨ་མ་སྤ་རོ་གཡུས་ཁ་གི་ཏེ་རྩ་རྒས་འདི་དེ་འབད་བ་ཅིན་ང་བཅས་མར་རྩ་རྒས་འདི་བསྐྱལ་ད་གེ་ཟེར་ཏེ་ཁོང་ར་ཨ་ནི་སྦེ་སླབ་སླབ་མས། ཏེ་དེ་ལས་བཏུབ་པས་ཟེར་ཏེ་ཁོང་ར་གིས་ཞུ་སྟེ་སྦེ་ཏེ་ཨ་ནི་ཚར་གཅིག་སྦེ་ཏེ་དེ་ལས་མར་བླམ་འདི་ཞུ་ཞུཝ་ཨིན་ཟེར་མས། ཏེ་ཁོ་མར་གླང་རྨོ་སྡོད་དོ་བར་ན་ཁོ་ར་ཁྱོད་ཡར་སྤ་རོ་དགོན་པ་གི་བླམ་སྦེ་འགྱོ་དགོ་པས་ཟེརཝ་ད་ཏེ་དེ་ལས་ཁོ་གིས་ཏེ་བཏུབ་ཟེར་ཁོ་ར་མཐོང་ནུག། ཏེ་དེ་ལས་ནཱ་བྱོན་ཏེ་གི་སྦེ་ཏེ་དེ་ལས་ནཱ་བཞུགས་འབུམ་སྡེ་གནང་། ཏེ་ལྟ་བུ་ར་ཨ་ནི་སྦེ་བཞུགས་འབདཝ་ད་ལུ་ཏེ་ཁོ་རྩ་རྒས་ཚར་གཅིག་འབད་ནི་འདི་གིས་ཏེ་ཆོསཔ་འདི་ཚུ་གིས་ཁོ་ལུ་བརྙས་བཅོས་འབད་སོ་ཚར་གཅིག་སྦེ་ཏེ་དེ་སྦེ་ར་བཞུགས་ཡི་དོ་མས། ཏེ་ཚར་གཅིག་འབདཝ་ད་ཁོ་ཀུན་རིག་ས་སྐྱ་གི་ཀུན་རིག་ཟེར་གནང་འདུག་པ་ཏེ་ནཱ། ཏེ་ཀུན་རིག་གནངམ་ད་གཟུངས་ཐག་རྡོ་རྗེ་ཏེ་ཕྱག་ལུ་བཤེད་སྦེ་བཞུགསཔ་ད་ལུ་ཏེ་དེ་ལས་ཁོ་ར་ཏེ་ཁྲ་ཁྲ་ར་ཏེ་ཞལ་གྱི་ཤོག་གུ་དྲག་སྟེ་དོ་མས། ཏེ་དེ་ལས་དེ་ནང་ཆོསཔ་འདི་ཚུ་གིས་ད་རྩ་རྒས་འདི་ད་བཞུགས་སྒར་དྲངས་ཏེ་གི་སྦེ་ཏེ་དགོད་བྲ་མས་ཟེར་དེ་སྦེ་འབད། ཏེ་དེ་ཅིག་བར་ན་ཁོ་ཏེ་དབུ་མཛད་འདི་གིས་ཏེ་ཁོ་ལུ་མ་པ་ལས་དད་པ་མ་འདྲཝ་ཅིག་ཡོད་དོ་མས། ཁོ་གི་ཆོས། ཏེ་དེ་ལས་དབུ་མཛད་འདི་ལུ་ཁོ་རའི་ན་བཟའ་གི་གུ་བཀལ་སྦེ་ཁྱོད་ར་ཚར་ལྟ་ཟེར་འབདཝ་ད་འབད་ཟེར་ཏེ་ཀུན་རིག་གི་ལྷ་ཚོགས་འདི་ཚུ་ཏེ་གནམ་མེད་ས་མེད་ཀྱི་མཇལ། དེ་ལས་མཆོད་པའི་ལྷམ་འདི་ཚུ་གཟུངས་ཐག་རྡོ་རྗེ་གུ་ཡར་མར་འགྱོ། ཏེ་འབབ་རུང་ས་ཏེ་ཨ་ནི་འབདཝ་ད་ར་ཁོ་གི་གུ་དྲག་སྡོད་དོ་མས། ཏེ་ཨ་ནི་སྦེ་མཇལ་ཡི་ཟེར་མས། ཏེ་ཤུལ་མ་གཤགསཔ་ད་ལུ་ཏེ་དེ་ལས་མར་ཨ་མ་གཅིག་ཁར་མེ་མཆོད་ཕུལ། མེ་བཏང་སྦེ་འབདཝ་ད་ཏེ་དེ་ལས་སྐབས་ལས་ཨ་ནི་སྦེ་སླེབས་ད་དགྲ་བོ་འོང་འོངམ་མས་པ་ཨ་ནི་སྦེ་ཕུལ། ཏེ་དེ་ལས་དེ་ནང་ཆོསཔ་འདི་ཚུ་ད་རྩ་རྒས་ཀྱི་སྐབས་ལས་ནཱ་ཐོན་འོང་དོ་ཟེར་ར་ཏེ་ད་དུང་ཏེ་མེ་བཏང་བཞག་སྦེ་ཏེ་དེ་ཚེ་ཨ་ནི་སྦེ་ཐལ་བ་མར་ཕྱག་སྦེ་བཞག་བཞགཔ་མས། ཏེ་དེ་ཉིནམ་གཉིས་གསུམ་ཅིག་ཨ་ནི་སྦེ་བཞགཔ་འདྲས། ཏེ་དེ་ལས་ཨ་ནི་འབདཝ་ད་ལུ་ཏེ་ཨ་མི་ནང་ལས་ཏེ་ཞག་སྤུབས་ཏེ་མེ་འབརཝ་འབརཝ་ཟེར་ར་ཕྱི་རུ་ང་ར་ཨ་ནི་སྦེ་སྡོད། ཏེ་ག་ཅི་ཨིན་ན་བལྟ་བར་སོང་ཟེར་བལྟ་བར་འགྱོཝ་ད་འབད་ཟེར། ཏེ་ཨ་ནི་ཀབ་ལི་གུ་ཨོཾ་ཨཱཿཧཱུྃ་སྦེ་ཏེ་སྡོད་ནུག་ཟེར་མས། ཏེ་ཨ་ནཱ་ལས་ཏེ་པོ་ཏི་གི་ཏེ་ཁོ་རའི་གི་སྤུར་གདུང་བཟུམ་ཅིག་སྦེ་ཏེ་དེ་ལས་ཨ་ནི་མཆོད་རྟེན་འདི་བཞེངས་ཡར་ནཱ་བཙུགས་ནུག་ཟེར་མས། ཀུན་དགའ་རྒྱ་མཚོ་ཁོ་ར་གི་ཕྱག་བྲིས་ད་ག་ཅི་ལོ་གཟིགས་སྣང་ཟེར་ང་བཅས་ར་འབད་བ་ཅིན་ཉམས་ལེན་གུ་བཞུགས་ཞིནམ་ལས་ཏེ་དེ་ལས་ནི་ང་བཅས་འབདན་ཏེ་ད་གཉིད་ལམ་བཟུམ་སྦེ་ཨ་ནི་སྦེ་ཤར་ནི་ཡོད་དོ་མས་པ་གཟིགས་སྣང་ཟེར། ཏེ་དེ་ལས་ཏེ་ཞིང་ཁམས་འདི་ཚུ་ཨ་ནི་སྦེ་ཨ་ནི་སྦེ་ཡོད། ཏེ་ཨ་ནི་སྦེ་ཟེར་བ་ཅིན་ཏེ་དེ་ལས་ཁོ་ར་ཕྱག་བྲིས་གནང་ཡི་གནང་ཡི་ནི་པུ་ར་ར་ཨ་ནི་སྦེ་ཏེ་པུ་ར་ཨ་ནི་སྦེ་བྲིས་བཞག་མི་ཨ་ནི་ཨིན་ཟེར། ཏེ་ཨ་ནི་ལུ་གཟིགས་སྣང་ཟེར་སླབ་ཨིན་ཟེར། ཨ་ནི་ཏེ་དགའ་ལྡན་གྱི་ཞིང་བཀོད་ཨིན་ནི་པུ་ར་ར་ཨ་ནི་སྦེ་གཟིགསཔ་ད་ནཱ་པུ་ར་ར་ནཱ་ཁོ་ར་པར་སྦེ་ཨ་ནི་སྦེ་ཨ་ནི་ཚུ་པུ་ར་ཨ་ནི་སྦེ་གཟིགས་སྣང་ཟེར་མི་འདི་ཨ་ནི་ཨིན་ཟེར། ཏེ་དེ་ལས་ཨ་ནི་འདི་འཇམ་དཔལ་མཚན་བརྗོད་ཁོ་ར་ལྟ་བུ་ན་བུ་ཐུགས་དམ་གནང་ནི་འདི་འཇམ་དཔལ་མཚན་བརྗོད་འདི་ཨ་ནི་གནང་དོ། ཏེ་སྔོན་མ་འདི་འབད་བ་ཅིན་ཨ་ནི་གསེར་བྲིས་སྦེ་ཅིག་ཡོད་པས། ད་དེ་མེ་འཚིག་སོང་སྟེ་ཏེ་ཨ་ནི་རྐྱངམ་ཅིག་ལུས་ཏེ་ནུག་པ། ཏེ་ཁོ་ར་ཐུགས་དམ་དྲོ་པ་དང་ཏེ་ཕྱི་རུ་ལྟ་བུ་ན་བུ་འཇམ་དཔལ་མཚན་བརྗོད་ནང་ཨ་ཕ་ཨ་ཕི་ནང་ལུ་མཆོད་རྟེན་ཅིག་ཡོད་པ། མཆོད་རྟེན་གྱི་འོག་ལུ་བཞུགས་ཁྲི་ཟེར་ཅིག་འདུག། ཏེ་ཨ་ནཱ་ལུ་ག་ཅི་སྨོ་ཟེར་བ་ཅིན་ནཱ་ལས་བྱོནམ་ད་ཡང་ཨ་མི་ནང་ལུ་ཏེ་ཐུགས་དམ་འཇམ་དཔལ་མཚན་བརྗོད་གནང་། ཕར་ལས་ཚུར་བྱོན་རུང་ཡང་ནཱ་ལུ་ཏེ་འཇམ་དཔལ་མཚན་བརྗོད་ཚར་གསུམ་གནང་སྦེ་ཏེ་དེ་ལས་ནཱ་བྱོན་དགོ་ཟེར་མས་པ། ཨ་ནི་མཚན་བརྗོད་སྤང་ཁ་ཟེར་སླབ་མས་པ། ཏེ་ང་བཅས་རའི་སླབ་སྲོལ་ལས་ཡང་པ་ཀབ་དང་རྒྱན་ཆོས་མ་ལྷབ་ཟེར་སླབ་མི་འདི་ཁུངས་སྦོམ་སྦེ་ར་ཡོད་པའི་སྐོར་ལས་ཁོང་ར་པ་ཀ་དགོན་པའི་རྒན་ཤོས་ཅིག་གིས་སླབ་མི་ནང་། པ་ཀབ་དང་རྒྱན་ཆོས་མ་ལྷབ་ཟེར་མི་འདི་བཀའ་འགྱུར་པོ་ཏི་25་ཅིག་ཏེ་བླ་མ་གིས་ནཱ་ལས་མར་བོད་རྒྱལ་མ་པ་ཀ་བོད་རྒྱལ་མ་བྱོན། ང་བཅས་ནཱ་བཀའ་འགྱུར་ལྷབ་མི་སྦྱིན་བདག་ཐོན་ཏེ་ཏེ་ནཱ་ང་བཅས་ནཱ་བཀའ་འགྱུར་མེད་པར་ཏེ་ལོག་བླམ་ནཱ་ལས་མར་བྱོན་མར་པ་ཀ་ལས་ཆོས་ཞུ་སོངམ་ད་མར་ལས་ཆོས་རིལ་མ་སྟེརཝ་མས་ལགས། ཏེ་ད་ལས་རྒྱུན་ཟླཝ་10་11་ནང་ཏེ་བླམ་ནཱ་ལས་ཏེ་ད་ག་དེ་སྦེ་འདི་མི་བཏུབ་པས། ད་བཀའ་འགྱུར་ཅིག་འདི་བཞེངས་ར་བཞེངས་དགོ་ནི་མས་ཟེར་ཐུགས་སྨོན་གནང་། ཏེ་ནཱ་ལས་མར་བར་ཐག་སྟབས་གང་བྱོནམ་ད་ཏེ་མར་གནསཔ་མར་ཁོ་རའི་གི་གནསཔ་འདི་བཞུགས་ས་སྟབས་གང་གནསཔ་འདི་བཞུགས་ས་ལུ་བཞུགས་སྦེ་སྦེ་འབདཝ་ད་ཏེ་ཆུང་ཀུ་ཐུགས་སྨོན་ཅིག་གནང་ཨའོ། ད་ང་ཡར་འགྱོ་རུང་མེད། ད་ནི་བཀའ་འགྱུར་འདི་བཞེངས་ནི་ཅིག་ག་དེ་སྦེ་དྲག་ག་སྨོ་མནོ་ཐུགས་སྨོན་གནང་སྦེ་སྦེ་བཞེངས་བཞེངསམ་མས་ལགས། ཏེ་ཆུང་ཀུ་ཐུགས་སྨོན་ནང་ལུ་མ་གི་ཨམ་གཡང་དམ་འདི་གིས་ཁྱོད་ཐུགས་རྗེ་བཞེས་མི་དགོ་ཟེར། ཐུགས་ཚ་གྱང་བཞེས་མི་དགོ་ཟེར། ཆོས་ཨ་ནེམ་ཅིག་གི་ཧ་ཐུ་ལུ་ཨ་ནི་ཆོས་འདི་མ་རྫོགས་ས་ཆ་ཨ་ནེམ་ཅིག་ཁར་ཨིན་ཟེར། ཤིང་སྦོམ་ཤོས་ཨ་ནེམ་ཅིག་ཡོད་ཟེར། ཁྱོད་ར་ཕྱག་གཡོག་བཏང་ཨ་ནི་ལས་བཞེས་པར་བྱོན་ཟེར། ཏེ་དེ་ལས་དྲོ་པ་བླ་མ་གིས་བཞེངས་ཅིག་ཏེ་གསེར་སྐྱེམས་གནང་། དེ་ལས་གནསཔ་འདི་ཏེ་གསོལ་ཁ་གནང་སྦེ་སྦེ་ཏེ་ཕྱག་གཡོག་ཚུ་བཏངམ་ད་ཨ་ནི་བཀའ་འགྱུར་པོ་ཏི་25་འདི་སྡེ་སྲིད་ཀྱི་གུ་ལུ་བཞེས་བཞེས་ཡི་ཟེར་མས་ལགས། ཤུལ་ར་རྫོགས་ནི་མེད། ཤུལ་ར་རྫོགས་ནི་མེད་པར། ཏེ་ང་བཅས་པ་ཀབ་དང་རྒྱན་ཆོས་མ་ལྷབ་ཟེར་མི་འདི་མ་པ་ཆོས་ཁྱད་པར་ཡོད་དེ་མེན་པ་ཅིན་ཁོ་རྟེན་ཏི་རུ་ལས་བྱོན་བྱོནམ་བཟུམ་ཅིག་མས་པ་ལགས། ད་ཨ་ནི་གིས་སྦེ་ཏེ་དེ་སྔ་འབད་ས་ཡར་ལས་མར་ག་ཅི་འབད་ར་ཞབས་ག་ཅི་སྐུ་གཟུགས་མ་བདེ་རུང་ག་ཅི་མ་བདེ་རུང་དེ་ཚུ་ལས་ཕྱག་གཡོག་བཏངམ་ཅིག་ནང་ཡང་བཀའ་འགྱུར་རྟེན་འདི་ཞལ་ཕྱེཝ་ཅིག་དེ་ལས་ཏེ་གཙང་སྦེ་འབདཝ་བཟུམ་ཧིང་སངས་ས་ལོང་ཡོད་ལགས། ང་བཅས་བཀའ་འགྱུར་པོ་ཏི་འདི་པོ་ཏི་གཅིག་གི་རྒྱུད་སྐབས་འདི་ཞལ་ཕྱེཝ་ཅིག་ཧིང་སངས་ས་ཡར་འོང་། ཏེ་བྱིན་རླབས་འདི་ཨ་ནི་སྦེ་པ་ཀབ་དང་རྒྱན་ཆོས་མ་ལྷབ་ཟེར་མི་ནང་ཨ་ནི་མས་ལགས། པུ་ར་ཚིག་ཚུ་ཡོད་པ་ཏེ། ཨ་ནི་འདི་ད་ཨ་ནི་གཡསཔ་ཅིག་ཁར་རུལ་རུལ་འབད་ནི་འདི་གིས་ཏེ་ཨ་ནི་ཐམས་ཅད་ཆུ་རེ་རེ་འབད་ནི་འདི་གིས་ཨ་ནི་ལུས་ཏེ་མི་ཨ་ནི་མས། གཞན་འདི་ཏེ་ཨ་ནི་ཡོད་པ། ཏེ་དེ་ལས་ནཱ་སྙིང་པོ་དོན་གསུམ་གྱི་མཆོད་རྟེན་ཟེར་མི་འདི་ཏེ་ད་ཨ་ནི་ད་རེས་ངོ་མ་འདི་ར་ཨ་ནི་མས་ཟེར་ཞུ་ནི། ཏེ་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་མཆོད་རྟེན་བྱིན་རླབས་ཆེ་ཤོས་གསུམ་སྦེ་བརྩི་ནི་འདུག་པ། ད་ཏེ་ཨ་ནི་སྙིང་པོ་དོན་གསུམ་མཆོད་རྟེན་འདི་བྱིན་རླབས་ཆེ་དྲགས་སྦེ་འཕགས་པ་སྤྱན་རས་གཟིགས་ཀྱི་བདེན་པའི་ཨིན་པའི་ལོ་རྒྱུས་བཤདཔ་མས། ཏེ་ད་གཅིག་འདི་ནཱ་ང་བཅས་ར་ཡར་མཐའ་བྲག་ནང་ཡོད་པས་ཟེར་མས་པ། ཡར་མཐའ་བྲག་ནང་ཡོད་དེ་མཇལ་དགོ་ཟེར། ཏེ་མཐའ་བྲག་ནང་ལས་དེ་ལས་ནཱ་པ་ཀ་དགོན་པ་ཡོད་དེ་མཇལ་ཡི་ཟེར། ཏེ་གསུམ་པ་འདི་མར་རྡོ་ཁ་ཆུ་དགོན་པ་ཡོད་ཟེར། ཨ་ནི་གསུམ་འདི་ཏེ་མཇལ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ངན་སོང་གསུམ་ལས་གྲོལ་ཡི་ཟེར་ཏེ་བཤད་སྲོལ་ཨ་ནི་སྦེ་འདུག་ཟེར་ཞུ་ནི། ཏེ་དགོན་པ་འདི་ནང་ལུ་བཞུགས་མི་དགེ་སློང་ཨ་ལུ་ཚུ་ལྷ་ཁང་འདི་མེ་མཆོད་བཞེས་མི་ལས་བརྟེན་གནས་སྐབས་ཅིག་སྡོད་ས་དང་དཔེ་ཆ་ལྷབ་ས་གཅིག་ཁར་སྦེ་ཨ་ནི་གྲྭ་ཤག་རྙིངམ་འདི་ནང་ལུ་ཨིན་མས། དཔེ་ཆ་ལྟ་ས་དང་གཟིམ་ས་དང་ག་ར་ད་ལྟོ་དེ་གུ་ཨིན་ཟེར། ཏེ་ད་དེ་ཉེན་ཁ་ཅན་གུ་ལྷོད་སོ་ཡི་ཟེར་ཞུ་ནི། ད་མར་འོག་ལས་མར་པུ་ར་ར་ནཱ་ཨ་ནི་སྦེ་ཟམ་འདི་གིས་སྦེ་ཏེ་ཁ་ཙ་ཁ་ཉིནམ་མར་འོག་གི་ཁྱིམ་འདི་ནང་ལུ་ཨ་ལུ་ཚུ་ཅ་ལ་བཞག་ས་དང་ང་བཅས་ར་གི་ཅ་ལ་ལ་བཞག་ས་པུ་ར་མར་མེད་པའི་ཁྱིམ་འདི་སྒྲིང་སྒྲིང་ཅིག་ཡོད་ནུག། ད་ནཱ་ཡོད་དེ་ཅིག་མར་ཡོད་དེ་སྒྲིང་སྦེ་ཡོད་པས། ཏེ་ཨ་ནི་ད་ནཱ་རུམ་རྐྱབ་སྦེ་ད་པུ་ར་ར་ཅ་ལ་ལ་ལུ་པུ་ར་ནཱ་ནང་ཁོག་ནང་ཡོད་ཟེར་ཞུ་ནི། ད་མར་འོག་ལུ་ཨ་ནི་སྦེ། ད་ཨ་ནི་བཟུམ་སྦེ་ད་ནཱ་ཡོད་ཀྱི་འདི་ཡང་ད་ག་ཅི་སྨོ་ཟེར་བ་ཅིན་ད་ད་ར་ཨ་ལུ་ཚུ་ད་ང་བཅས་ནཱ་རུམ་རྐྱབ་ཀྱི་ལྟོ་འདི་ད་གནམ་མེད་ས་མེད་ཀྱི་ཏེ་ཚ་གྱང་ལངམ་ལངམ་ས་ར་ཡོད་ཟེར་ཞུ་ནི། ད་ཨ་ནི། དཔེ་ཆ་ལྟ་ས་ཨ་ཙི་མིན་ནུག་ལགས། ཨ་ཙི་ག་ར་ཅིག་ཁར་ལྟ་དགོ་ནི་ཨ་ཙི་དཀའ་ངལ་འདུག་ལགས། དགོན་པ་འདི་ནང་ལུ་བཞུགས་མི་དགེ་སློང་ཨ་ལུ་མང་ཤོས་ཅིག་ཚོད་འཛིན་མེདཔ་ལས་དགོན་པའི་བླམ་གིས་སྦེ་སྦྱིན་བདག་འཚོལ་ཏེ་ཉིན་ལྟར་བཞིན་དུ་གསོལ་ཚོགས་ཚུ་བཞེས་མི་ཚོད་འཛིན་ཡོད་མི་ཨ་ལུ་ཚུ་དང་འདྲ་མཉམ་སྦེ་ར་བྱིན་མི་མས། དང་པ་ར་ཨ་ལུ་13་ཨིན་ན་ཅིག་བཙུགས་ཅི་ཟེར་ཞུ་ནི། ཏེ་དེ་ལས་ཨ་ནཱ་མར་བཙུགས་ཅི་བཙུགས་ཅི་ཏེ་ད་ལྟོ་མཚན་ཐོ་ཡོད་མི་ཏེ་ཆུ་ཁ་གྲྭ་ཚང་ནང་ལས་ཁོང་ལྔ་འབད་མི་ཅིག་ཡོད། ཏེ་དེ་མེན་ཟེར་ཅིག་འདི་ག་ར་ད་ལྟོ་ང་ར་གིས་ར་གསོ་སྟེ་ཨ་ནི་སྦེ་ཡོད་ཟེར་ཞུ་ནི། ཏེ་སྦྱིན་བདག་འདི་ཚུ་གིས་ད་སྐྱབས་ཆབ་དང་སྒང་ཁ་འདི་ཚུ་གིས་ཏེ་ཡར་ཐིམ་ཕུ་སྡོད་མི་ཏེ་ག་ར་ང་ར་གིས་ཧེ་མ་སྤང་རི་ཟམ་པ་སྡོདཔ་ད་ལུ་ཏེ་འབྲེལ་བ་ཡོད་མི་ཁོང་ཆ་ཁྱབ་ཀྱིས་ཏེ་རྒྱབ་སྐྱོར་འབད་དེ་གིས་སྦེ་ཏེ་ང་ནཱ་ད་རེས་ཨ་ལུ་ཚུ་ཡང་ཏེ་དཀའ་ངལ་ག་ནི་མེད་པར་ཏེ་གསོ་ཚུགས་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི། ཏེ་སྤ་ག་ཐུབ་བསྟན་ལེགས་བཤད་ཆོས་གླིང་དགོན་པ་ལུ་ཧེ་མ་ལས་ར་སངས་རྒྱས་ཀྱི་བསྟན་པ་མ་ཉམས་པར་འཛིན་སྐྱོང་འབད་མི་ཡོདཔ་མ་ཚད་ད་ལས་ཕར་ཡང་སངས་རྒྱས་ཀྱི་བསྟན་པ་འཛིན་སྐྱོང་འབད་མི་ཚུ་བཞུགས་སའི་ལྷ་ཁང་ལོག་གསར་བཞེངས་གནང་ནི་ཨིན་མས། ཏེ་ས་བསླང་གི་རྟེན་འབྲེལ་འདི་ནང་ལུ་ཁོང་ར་སྤ་ག་དགོན་པའི་མི་སེར་ཚུ་དང་ཉེ་འདབས་ཀྱི་མི་སེར་མང་རབས་ཅིག་འཛོམས་ཏེ་འདུག། ཏེ་ས་བསླང་རྟེན་འབྲེལ་དང་རབ་གནས་ག་ཅི་ར་འབད་རུང་དེ་ནང་ལུ་རྟ་རྒྱུན་གྱི་གསུང་ཆོས་གནང་སྟེ་བགེགས་བསྐྲད་གནང་དགོ་མི་དེ་ཡང་ལྷ་ཁང་གསར་བཞེངས་འབད་ནི་ཨིན་མི་ས་དེ་ནང་ལུ་ཡོད་མི་གནོད་པའི་དགྲ་བོ་བགེགས་དང་འབྱུང་པོ་ཚུ་ག་ར་ཕར་བདའ་བཏང་སྟེ་རྐྱེན་བར་ཆད་སེལ་ནིའི་དོན་ལུ་རྟ་རྒྱུན་གནངམ་ཨིན་མས། ཏེ་ང་བཅས་རའི་ལྷ་ཁང་དགོན་སྡེ་དང་ཁྱིམ་གསརཔ་ག་ཅི་ར་འབད་རུང་དེ་ཚུ་མ་བཞེངས་པའི་ཧེ་མ་བླམ་ལེགས་ཤོམ་ཅིག་ཞུ་སྟེ་སའི་ལྷ་མོ་ལས་ས་བསླང་དགོ་མི་དེ་ཡང་ལྷ་ཁང་འདི་བཞེངས་ནིའི་ལཱ་འགོ་བཙུགས་ཞིནམ་ལས་མཇུག་མ་བསྡུ་ཚུན་རྐྱེན་བར་ཆད་ཚུ་ག་ནི་ཡང་མ་བྱུང་པར་ལཱ་ཚུ་ལེགས་ཤོམ་སྦེ་ར་མཇུག་བསྡུ་བཅུག་ཟེར་ས་བསླངམ་ཨིན་མས། ས་བསླང་རྟེན་འབྲེལ་ངོ་མ་ར་དེ་འབད་དགོ་མི་དེ་ག་ཅི་སྨོ་ཟེར་བ་ཅིན་དང་པ་ཅིག་ལུ་ང་བཅས་ཀྱི་ས་རྡོ་རི་བྲག་ཐམས་ཅད་འདི་ག་ར་ག་ཅི་སྨོ་ཟེར་བ་ཅིན་ཀླུ་ས་བདག་གིས་མ་འོང་མི་ཅིག་མེད་པ། ཏེ་ཨ་ནི་འབད་ཞིནམ་ལས་ད་ཀླུ་ས་བདག་གི་དབང་ཡོད་ཞིནམ་ལས་འགོ་བཟུང་ད་ད་རེས་གཟའ་སྐར་རྟེན་འབྲེལ་ཕུན་སུམ་ཚོགས་པའི་དུས་ཚོད་ཨ་ནེམ་ཅིག་ལུ་ཏེ་ད་སྐྱབས་རྗེ་རིན་པོ་ཆེ་ནཱ་ས་གཞི་བྱིན་གྱིས་བརླབས། ཏེ་བྱིན་གྱིས་བརླབས་མ་ཚད་ཏེ་དེ་ལས་ད་ཀླུ་ས་བདག་འདི་ཚུ་ལས་ད་ང་བཅས་ཀྱི་ས་གོ་འདི་ཨ་ནེམ་ཅིག་ཨིན། ཨ་ནཱ་ལུ་ཏེ་ང་བཅས་ཀྱིས་ད་ལྷ་ཁང་འདི་ཨ་ནི་སྦེ་བཞེངས་ནི་ཨིན་ཟེར་ཏེ་ཁོང་ལས་ཧམ་བཟུམ་ཅིག་ཨིན་ཟེར་ཞུ་ནི། ཏེ་སྤ་ག་ཐུབ་བསྟན་ལེགས་བཤད་ཆོས་གླིང་དགོན་པའི་ལྷ་ཁང་འདི་ཚར་གཅིག་མེ་མཆོད་བཞེས་ཏེ་ར་འབད་རུང་ལོག་སྟེ་ལེགས་ཤོམ་སྦེ་ཧེ་མ་བ་ལྷགཔ་སྦེ་བཞེངས་ཚུགས་པའི་རེ་བ་ཡོད་ཟེར་ཨིན་མས། ལྷ་ཁང་འདི་ད་ཁོང་ར་སྲོལ་འཛིན་གྱི་ཁ་ཐུག་ལས་འབད་རུང་གཞུང་གི་ཁ་ཐུག་ལས་འབད་རུང་ད་ཐོག་གཉིས་གུ་ཕབ་སྟེ་ཨིན་ཟེར་ཞུ་ནི། ད་ཐོག་གཉིས་འདི་མ་བཏུབ་བཏུབ་སྦེ་ཏེ་ཁོང་ར་གིས་ཧེ་མ་ལས་རིམ་བཟོ་བའི་སྒང་ལས་ར་ད་དེ་ནང་ལུ་འབྲིང་ཤོས་མར་ལས་ཕའུན་ཌེ་ཤཱན་ར་བཙུགས་ཞིནམ་ལས་ལྕགས་བཙུགས་ཏེ་དེ་ལས་རྡོ་གིས་སྦེ་རྩིགཔ་རྐྱབ་སྟེ་གིས་སྦེ་སྒྲིང་སྒྲི་སྦེ་བཟོ་ནི་སྦེ་ཏེ་ལོག་ཅི་ལོག་ཅི་བཟོ་མ་དགོཔ་སྦེ་ཏེ་ད་བཟོ་བའི་སྒང་ལས་ར་མ་བཏུབ་བཏུབ་སྦེ་བཟོ་ནི་གི་འཆར་གཞི་ཨ་ནི་སྦེ། ཏེ་དེ་ལས་ཨ་ལུ་ཚུ་འདི་ཚུ་འདི་མར་འོག་ལས་ཕར་རིམ་པ་བཞིན་དུ་མར་ལས་ཕར་སྦེ་འབད་ཞིནམ་ལས་ཏེ་དེ་སྦེ་རྐྱབ་ནི་སྦེ་བཟོ་ཡི་ཟེར་ཞུ་ནི། དེ་བར་དུ་ལུ་ད་ངེ་གི་མི་ཚེ་ཚེ་རུང་ང་གིས་སྔོན་མ་ཨ་ནཱ་ལུ་ཏེ་ལྷོད་འོང་མནོ་བའི་གི་མནོ་བསམ་ཡང་མེད། བསམ་བློ་ཡང་མ་པ་ལས་འཁོར་ཡང་མ་འཁོར་ཟེར་སླབ་ནི། ང་ར་ཡུལ་ཕར་གྱི་ཕར་ལས་མར་འབད་འབད་ཞིནམ་ལས་ཏེ་ད་ད་རེས་ཨ་ནི་བཟུམ་ཅིག་ནང་ལྷོད་པའི་སྒང་ལས་ད་སངས་རྒྱས་ཀྱི་བསྟན་པ་མས། ང་ར་གིས་ ད་ང་ར་མེ་འདི་མེན་མ་ཤེས་ཡོད་མི་འདི་ཡང་ང་ར་གིས་ནཱ་བཏང་སྟེ་གི་སྦེ་དེ་ནང་ལུ་མ་བཏུབ་བཏུབ་སྦེ་བཟོ། སངས་རྒྱས་བསྟན་པ་མ་ཉམས་ཀྱི་བར་དུ་ཏེ་མ་བཏུབ་བཏུབ་སྦེ་བཟོ་སྟེ་གི་ཤི་རུང་བློ་འགྱོད་པ་མེདཔ་ཅིག་བཟོ་སྟེ་སྦེ་ད་ལྟོ་ཏེ་སྨོན་ལམ་ཡང་དེ་བཏབ། ཏེ་ང་ར་གིས་ག་དེ་དྲག་དྲག་ཤུགས་རྐྱབ་སྟེ་འབད་དོ་ཟེར་ཞུ་ནི། མེ་མཆོད་བཞེས་མི་འདི་ད་དུས་སྐབས་འདི་ཏེ་ང་བཅས་ར་མི་དབང་ཡབ་སྲས་ཚུ་མི་དབང་འབྲུག་རྒྱལ་ལྔ་པ་དེ་ལས་སྐྱབས་རྗེ་རྗེ་མཁན་ཏེ་ཁྲི་རབས་70པ་ཏེ་སྤྲུལ་སྐུ་འཇིགས་མེད་ཆོས་གྲགས་ཏེ་ཁོ་ར་ལུ་ཁོང་གིས་བཞེངས་ནི་གི་ཏེ་དུས་སྐབས་ལུ་ལྷོད་ལྷོདཔ་མས་ཟེར་ངེའི་སེམས་ཁ་ལུ་ཨ་ནི་སྦེ་བྱུང་ཡི། ཏེ་དེ་སྦེ་བྱུངམ་མས་ཟེར་སླབ་དགོ་མི་དོན་དག་ངོ་མ་འདི་ཏེ་ད་རིས་སྐྱབས་རྗེ་རིན་པོ་ཆེ་གིས་ཏེ་བླམ་ཁོ་ར་བཞུགས་བཞིན་དུ་ལུ་ནི་ནཱ་ལུ་ཞབས་བཅགས་གནངམ་ད་དང་པ་བྱོནམ་ད་ཏེ་ཉིནམ་ཞག་གི་གུ་མཇུག་ལས་བཀྲ་ཤིས་ཀྱི་ཏེ་ཕར་ས་ལྷང་འབདཝ་ད་ཏེ་ཉིནམ་ཞག་གི་གུ་སྦེ་སྦེ་ཏེ་ག་ར་གནམ་མེད་ས་མེད་ཏེ་འཇིགས་སྐྲག་ཆེ་ཏོག་ཏོ་སྦེ། དེ་ལས་མར་ས་ལྷང་ནང་ལུ་ཏེ་སྐྱབས་རྗེ་གིས་ཏོག་ཙེ་འདི་གསེར་གྱི་ཏོག་ཙེ་འདི་ས་ཁར་རྐྱབ་མར་ལས་སློང་སྟེ་སྦེ་དེ་ནང་ཨོམ་བླུགསཔ་ད་ཏེ་ཨོམ་འདི་གྱངས་ཁ་རྐྱབ་ཟེར་རུང་ཨོམ་སྐམ་ནི་མེད་མི་འདི་རྟེན་འབྲེལ་ལེགས་པ་ཅིག་ལུ་བརྩིཝ་ཨིན་མས། ཏེ་དེ་འབདཝ་ད་ང་རའི་སེམས་ཁ་ལས་ཏེ་ང་བཅས་ར་མི་དབང་འབྲུག་རྒྱལ་ལྔ་པ་གིས་བཞེངས་ནི་གི་དུས་སྐབས་འབྲུག་རྒྱལ་ཁབ་ཀྱི་ཏེ་ག་ཅི་ར་འབད་རུང་ཉམས་འོག་ལྷགཔ་ཅིག་འགྱོ་ནི་འདྲས་ཟེར་ངེའི་སེམས་ཁ་ནང་སྦེ་བྱུང་ཡི་ཟེར་ཞུ་ནི་ཨིན། ཏེ་དགོན་པ་འདི་ག་ནི་བ་རྩ་ཆེ་ཏོག་ཏོ་བྱིན་རླབས་ཆེ་བའི་ས་གནས་ཅིག་ནང་གདན་ས་བཏབ་གནང་གནངམ་ཨིནམ་མ་ཚད་ལྷ་ཁང་ཡང་ལོག་གསར་བཞེངས་མ་བཏུབ་བཏུབ་སྦེ་གནང་ནི་ཨིནམ་ལས་དེ་ནང་ལུ་བཞུགས་མི་བླམ་དང་དགེ་སློང་ཨ་ལུ་ཚུ་དེ་ལས་པ་ཀ་དགོན་པའི་མི་སེར་ཚུ་ཡང་ལོག་སྟེ་ར་ཁོང་རའི་དགོན་པའི་ལྷ་ཁང་དེ་ནང་ལུ་ཧེ་མ་ག་ཨིནམ་སྦེ་ར་མཇལ་ཚུགས་ནི་ཨིན་མས། འབྲུག་གི་བཙག་འཐུ་ལྷན་ཚོགས་ཀྱིས་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་དོན་ཚན་577པ་དང་579ཅན་མ་དང་འཁྲིལ་སྤུ་ན་ཁ་རྫོང་ཁག་གླིང་བུ་ཁ་རྒེད་འོག་གི་ཧེ་མའི་རྒཔོ་འདི་རང་སོའི་བློ་འདོད་ལྟར་དགོངས་ཞུ་འབད་མི་དང་བསྟུན་སྤྱི་ཟླ་4པའི་སྤྱི་ཚེས་16ལུ་དུས་མིན་བཙག་འཐུ་འགོ་འཛིན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་རྫོང་ཁག་བཙག་འཐུ་འགོ་དཔོན་དང་ཡང་ན་བཙག་འཐུ་ལྷན་ཚོགས་ཀྱི་ཡོངས་འབྲེལ་དང་ཕེསི་བུཀ་པེཇ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཚོང་འབྲེལ་འགོ་དཔོན་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མིའི་ཚོང་ལས་དང་ཚོང་འབྲེལ་བདག་སྐྱོང་ཚོང་རིག་དང་འབྲེལ་ཡོད་ཤེས་ཡོན་ནང་ལུ་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་སློབ་གྲྭའི་ནང་སྐུགས་ཚད་55%ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4པའི་སྤྱི་ཚེས་10གྱི་ནང་འཁོད་ལུ་བཙུགས་གནང་། ཁ་ཚིག་འགན་ལེན་ཚུ་www.bbs.bt གི་ནང་ལས་ཕབ་ལེན་འབད་ཚུགས་ནི་དང་ཁ་གསལ་གྱི་དོན་ལུ་322600 གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ལྷ་ས་ལུ་གནམ་གྲུ་གི་ཐོག་ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་144,000 སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོརཔ་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་17558396 ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བེ་ཊི་རི་ཅར་ཇར་ཡུ་པི་ཨེསི་དང་ཨེ་བི་ཨར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་4པའི་སྤྱི་ཚེས་2 དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་ཨར་ཨེན་ཨར་ཇོབ་ཡིག་ཚང་གིས་གསལ་བསྒྲགས་འབད་མི་ནང་བེསི་ལའིན་སར་ཝེ་འགོ་འདྲེན་འཐབ་ནི་གི་རིན་བསྡུར་ནང་ལུ་བསྒྱུར་བཅོས་འབད་ཡོདཔ་ལས་རིན་བསྡུར་པ་ཚུ་གིས་ཐུགས་ཁར་བསྣམས་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་གནམ་གྲུ་གི་ཐོག་ལས་སྤྱི་ཟླ་4པའི་སྤྱི་ཚེས་15ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་114,000 སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་ཀ་ཝང་བསོད་ནམས་རྡོ་རྗེ་དང་གཅིག་ཁར་77737319 གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་རང་ལུགས་མདའ་གཞུ་གི་ཐོག་སྤྱི་ཟླ་4པའི་སྤྱི་ཚེས་6ལས་འགོ་འདྲེན་འཐབ་ནི་ཨིན་མི་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་རྗེས་དྲན་མདའ་རྩེད་འགྲན་བསྡུར་ནང་ལུ་སྤྲོ་བ་ཡོད་མི་མདའ་རྩེདཔ་ཚུ་གིས་བཅའ་མར་གཏོགས་གནང་ཟེར་མས། སྡེ་ཚན་ཚུ་གིས་སྤྱི་ཟླ་3པའི་སྤྱི་ཚེས་17ལས་31དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་འཛུལ་འཐུས་དངུལ་ཀྲམ་སྟོང་ཕྲག་20སྤྲོད་ཐོག་ལས་ཐོ་བཀོད་འབད་དགོཔ་དང་གསལ་འདྲེན་རེའུ་མིག་འདི་སྤྱི་ཟླ་4པའི་སྤྱི་ཚེས་1ཉིན་མ་ཆུ་ཚོད་2དང་སྐར་མ་30ལུ་འབྲུག་ཨོ་ལིམ་པིག་ཚོགས་པའི་གྲོས་འཛོམས་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་མས། འཛུལ་འཐུས་འདི་ཐོ་བཀོད་འབད་བའི་ཚེ་སྤྲོད་དགོཔ་དང་སྡེ་ཚན་ཚུ་གིས་རྩེད་འགྲན་པའི་ངོ་སྤྲོད་ལག་ཁྱེར་འདྲ་དང་སྡེ་ཚན་གྱི་མིང་བྱིན་དགོ་ཟེར་མས། གསོལ་རས་ཚུ་ཡང་ཨང་དང་པ་ཐོབ་མི་མི་ངོམ་རེ་ལུ་གྲུབ་དོན་སྤུས་ཚད་མཐོ་ཤོས་འབད་མི་ཆ་རེ་དང་ཨང་གཉིས་པའི་མི་ངོམ་རེ་ལུ་གྲུབ་དོན་སྤུས་ཚད་བར་མ་འབད་མི་ཆ་གཅིག་དེ་ལས་ངོ་བཅང་དྲག་ཤོས་ཐོབ་མི་ལུ་གསོལ་རས་ཚུ་ཡོད་ཟེར་མས། ཁ་གསལ་གྱི་དོན་ལུ་77655511གི་ཐོག་ལས་འབྲེལ་བ་འཐབ་གནང་ཟེར་མས། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འཕུར་འགྲུལ་འབད་ནི་གི་དོན་ལུ་འཛུལ་སྒོ་གི་ས་གོ་འདི་འཕུར་འགྲུལ་མ་འབད་བའི་གི་ཆུ་ཚོད་3གྱི་ཧེ་མ་སྒོ་ཕྱེ་བཞག་ནི་དང་དེ་བཟུམ་སྦེ་འཕུར་འགྲུལ་འབད་ནི་གི་དུས་ཡུན་ཆུ་ཚོད་1ཡོལ་ཟེརཝ་ད་ལུ་སྒོ་བསྡམ་ནི་ཟེར་ཨིན་མས། འཕྲལ་ཁམས་ཅིག་ཁར་འཕུར་འགྲུལ་པ་ཚུ་གིས་དུས་ཚོད་ནང་འཁོད་མ་ལྷོད་པར་གནམ་གྲུའི་འཛུལ་ཞུགས་འབད་ནི་ནང་ལུ་བྱ་སྟབས་མ་བདེཝ་ཐོན་ཏེ་གིས་སྦེ་ཡོད་ཟེར་ཨིནམ་ལས་ག་ར་གིས་འཕུར་འགྲུལ་མ་འབད་བའི་གི་ཆུ་ཚོད་2ཀྱི་ཧེ་མ་ལྷོདཔ་སྦེ་འོང་དགོ་ཟེར་ཨིན་མས། ག་ར་གིས་མཉམ་འབྲེལ་མཛད་གནང་མི་ལུ་དགའ་ཚོར་བསྐྱེད་དེ་ར་ཡོད་ཟེར་ཞུ་བ་འབདཝ་ཨིན་མས། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་ཐའི་ཨེར་ཝེསི་དང་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོག་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ཐའི་ཨེར་ཝེསི་དེ་ལས་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡུལ་ཁག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་ སྡེ་སྲིད་བསྟན་འཛིན་རབ་རྒྱས་ཀྱིས་གནང་མི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔའི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། མིག་གིས་མ་མཐོང་བའི་ཞ་རྩི་གི་དུག་རྫས་ཚུ་ང་བཅས་རའི་ཨ་ལུ་ཚུ་གི་གཟུགས་ཁར་འཛུལ་ཏེ་ཁོང་རའི་ཚེ་སྲོག་ལུ་ཉེན་ཁ་བྱུངམ་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། ཁྱོད་རའི་ཨ་ལུའི་གཟུགས་ཁར་ཞ་རྩི་གི་རྫས་སྦྱོར་འདི་དུམ་གྲ་ཅིག་འབད་རུང་ཉེན་ཁ་ཅན་ཅིག་ཨིནམ་ལས་ཁྱོད་རའི་ཁྱིམ་ནང་དང་ཨ་ལུའི་གཟུགས་ཁར་ཞ་རྩི་གི་དུག་རྫས་ཡོད་ག་མེད་ག་བརྟག་དཔྱད་འབད་དེ་ཁྱོད་རའི་ཨ་ལུའི་ཚེ་སྲོག་སྲུང་སྐྱོབ་མཛད་གནང་། གོ་སྐབས་གོ་སྐབས་གོ་སྐབས་གསེར་གྱི་ཐིགས་པ་ན་གཞོན་ཚུ་གིས་ལེན་གནང་། ཨ་ལུ་ག་ར་གིས་ག་དེ་མང་མང་ལྟ་ནི་ག་དེ་མང་མང་ལྷབ་ནི་དང་ག་དེ་མང་མང་བྱུང་ཚུགས་པའི་བསམ་པའི་རེ་བ་གིས་ཞི་འཇམ་རི་རེ་སེམས་ཁར་འབྲལ་བ་མེད་པའི་ཁུར་ཆ་ཅིག་སྦེ་འབག་སྟེ་ཡོད། ཕམ་མེད་སླབ་ད་དཔེ་ཆ་ལྟ་ནི་ནང་ཡང་ཐུ་བ་ས་རེ་ཕམ་ལགས། ཏེ་ག་དེ་འབདཝ་ད་མི་ཚེ་འདི་ཡར་དང་མར་ར་མེད་དེ་ང་བཅས། རེ་བ་དང་གནས་སྟངས་གཉིས་མཐུད་ཚུགས་པའི་ཟམ་བཟུམ་ཅིག་སྦེ་ཐུགས་བརྩེ་ཆེ་བའི་ཡབ་དོན་གྲུབ་རྒྱལ་མཚན་མཆོག་གིས་ཀྲོང་གསར་དཔོན་སློབ་སེམས་ཤུགས་ཅན་གྱི་ལས་རིམ་ཟེར་མི་ཅིག་འགོ་འདྲེན་མཛད་གནང་སྟེ་འབྲུག་པའི་ན་གཞོན་ཚུ་ལུ་སློབ་ཁང་ལས་ལྷག་པའི་འཛམ་གླིང་གཞན་ཚུ་མཐོང་ཚུགས་པའི་གོ་སྐབས་ལྷབ་ཚུགས་པའི་དུས་ཚོད་ཤེས་ཚུགས་པའི་བློ་སྟོབས་གནང་སྟེ་ཡོདཔ་ཨིན། དགའ་ལྡན་ལྷ་ཡི་ཞིང་ཁམས་ལུ། ལྷ་དང་ལྷ་མོ་ཚུ་ཞབས་ཁྲ་འཐེན། འཛམ་གླིང་མི་ཡི་ལུང་པ་ལུ། མཇལ་བ་ཕངས་པའི་དགའ་བ་བྱུང་། འབྲུག་གི་སློབ་ཕྲུག་ཡོངས་ཀྱིས་ཁྱོད་ཀྱི་རེ་འདོད་འདི་གོ་སྐབས་ཅིག་ལུ་བསྒྱུར་ཏེ་ཁྱོད་རའི་མི་ཚེ་འདི་ལྕོགས་གྲུབ་ཅན་ཅིག་སྦེ་བཟོ་ཚུགས་པའི་ཡིད་ཆེས་བསྐྱེད་དགོ་ཟེར་ཞུ་ནི། ཨ་ནི་ཀྲོང་གསར་དཔོན་སློབ་སེམས་ཤུགས་ཅན་གྱི་ལས་རིམ་འདི་རེས་གཟའ་ཉིམ་ཕྱི་རུ་ཆུ་ཚོད་7་དང་སྐར་མ་30་ལུ་གཟིགས་ཚུགས། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། འབྲུག་ལུ་ཚོང་ལཱ་འགོ་བཙུགས་མི་གི་ལམ་ལུགས་འདི་ཁྱད་ར་འགྱུར་ལྡོག་ལྷོད་མི་དང་བསྟུན་ཏེ་མཉམ་འབྲེལ་དང་རྒྱབ་སྐྱོར་ཚུ་ཡང་མང་སུ་ཐོབ་དོ་ཡོདཔ་ཨིན་མས། འབྲེལ་ཡོད་ལས་སྡེ་ཚུ་གིས་སྲིད་དོན་ནང་ལུ་གྲལ་ཁར་གཏོགས་མི་ཨམ་སྲུ་གི་གྱངས་ཁ་ཉུང་སུ་སྦེ་ཡོད་མི་གི་ཐད་ཁར་དཀའ་ངལ་སེལ་ནི་གི་ཐབས་ལམ་ཚུ་བཏོན་ནུག། བསམ་གྲུབ་ལྗོངས་མཁར་ལུ་སུ་ཛོན་གཡུས་ཚན་ནང་ལུ་ཆུ་དུང་འཐེན་ནི་གི་དོན་ལས་ས་ཆ་དང་འབྲེལ་བའི་རྩོད་གཞི་འདི་མཇུག་མ་བསྡུ་བར་ལྷོདཔ་ལས་ཏེ་ཆུའི་དཀའ་ངལ་འདི་སེལ་མ་ཚུགས་པར་འདུག། ད་གནས་ཚུལ་ཁ་གསལ། རྒྱལ་ཁབ་ནང་ཚོང་འབྲེལ་གྱི་ལམ་ལུགས་འདི་རིམ་གྱིས་སྦེ་ཡར་དྲག་འགྱོ་དོ་ཡོདཔ་ཨིན་མས། ཏེ་དེ་ཡང་ན་གཞོན་དང་ཚོང་ལཱ་འབད་ནི་གི་སྤྲོ་བ་ཡོད་མི་ཚུ་ལུ་ལམ་ལུགས་འདི་ཏན་ཏིག་ཅིག་ལུ་འགྱུར་དོ་ཡོད་པའི་གི་བརྡ་མཚོན་སྟོནམ་ཨིན་མས། ཏེ་གནད་དོན་འདི་ཡང་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་ཐིམ་ཕུག་ལུ་སྦེ་འགོ་འདྲེན་འཐབ་མི་ཚོང་ལཱ་འགོ་བཙུགས་ཀྱི་ལས་རིམ་གྱི་སྐབས་ལུ་བཤད་ཡོདཔ་ད་ཏེ་དེ་སྒང་ཚོང་ལཱ་ལུ་སྤྲོ་བ་ཡོད་མི་160་དེ་ཅིག་གིས་ཐོ་བཀོད་འབད་ནུག། འདས་པའི་ལོ་ཚུ་ནང་གཞུང་དང་རྒྱལ་སྤྱིའི་རྒྱབ་སྐྱོར་ལས་བརྟེན་རྒྱལ་ཁབ་ནང་ཚོང་འབྲེལ་ཡར་དྲག་གཏང་ནི་ནང་ལྷན་ཐབས་འབད་ཡོདཔ་ཨིན། དེ་ཡང་སྤྱི་ལོ་2018་དང་2022་ཀྱི་བར་ན་རྒྱལ་ཁབ་ནང་ཚོང་ལཱ་འབད་མི་ལུ་འོས་འབབ་ཡོད་མི་དེ་བདུན་ལྟབ་ཀྱིས་ཡར་སེང་སོང་ནུག། ཏེ་སྤྱི་ལོ་2026་ལོའི་ཨེ་ཤི་ཡན་གོང་འཕེལ་དངུལ་ཁང་གི་སྙན་ཞུ་དང་འཁྲིལ་བ་ཅིན་ད་རེས་རྒྱལ་ཁབ་ནང་ཚོང་ལཱ་འབད་མི་3600་དེ་ཅིག་ཡོདཔ་སྦེ་བཀོད་ནུག། དེ་མ་ཚད་ཚོང་ལཱ་འགོ་བཙུགས་ཀྱི་ལས་རིམ་ལས་བརྟེན་ཚོང་ལཱ་འབད་དེ་ཁོང་རའི་གནས་སྐབས་ཚུ་གཡོག་བཀོལ་མིའི་གྱངས་ཁ་འདི་དེ་ལས་ཡང་ལྷག་སྟེ་ཡར་སེང་འབད་ཚུགས་པའི་དམིགས་གཏད་ཨིན་མས། ཏེ་ལས་རིམ་དེ་གི་ཆ་ཤས་ཅིག་སྦེ་གཞུང་དང་ལས་འཛིན་དེ་ལས་སྒེར་སྡེ་ངོ་ཚབ་ཚུ་གི་བར་ན་རྒྱལ་ཁབ་ཀྱི་ཚོང་ལཱ་འགོ་བཙུགས་ཀྱི་རིམ་ལུགས་དང་དེ་ལས་བརྟེན་པའི་གོ་སྐབས་ཚུ་གི་ཐད་ཁར་གོ་བསྡུར་གྲོས་འཛོམས་ཅིག་ཡང་འགོ་འདྲེན་འཐབ་ནུག། དེ་ཁར་ཁོང་ངོ་ཚབ་ཚུ་གིས་སླབ་མིའི་ནང་ཧེ་མ་དང་ཕྱདཔ་ད་རྒྱལ་ཁབ་ཀྱི་གོང་འཕེལ་དང་བསྟུན་གོ་སྐབས་ཡང་ལེ་ཤ་ཡོདཔ་སྦེ་ཨིན་རུང་རྒྱབ་སྐྱོར་དང་ཡར་དྲག་གི་ཐད་ཁར་ཡང་ས་གོ་སྦོམ་སྦེ་ར་ཡོདཔ་སྦེ་བཤད་ཅི། དེ་གིས་ཡང་མ་དོ་བར་བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་གིས་གསུངས་མིའི་ནང་ཚོང་འབྲེལ་རིམ་ལུགས་ཡར་དྲག་གཏང་ནིའི་དོན་ལས་ཚོང་འབྲེལ་ཐབས་ཇུས་དེ་ཚུ་ཡང་བཟོ་བའི་སྒང་ར་ཡོདཔ་སྦེ་ཨིན་མས། ཏེ་ཉིནམ་གསུམ་གྱི་ལས་རིམ་སྐབས་བཅའ་མར་གཏོགས་མི་ཚུ་གིས་མཁས་མཆོག་ཚུ་གི་ལམ་སྟོན་འོག་ལུ་ལྕོགས་གྲུབ་གོང་འཕེལ་གཏང་ཚུགས་པའི་རེ་བ་དང་སྡེ་ཚན་ནང་སྦེ་ལས་འགུལ་ཚུ་ཡང་བརྩམ་ནི་ལྷན་ཐབས་འབད་ཚུགས་ནི་ཨིན་མས། ལས་འགུལ་དེ་ཚུ་གི་གྲས་ལས་དྲག་ཤོས་ཐོན་མི་དྲུག་ལུ་གཞི་བཙུགས་མ་དངུལ་གྱི་རྒྱབ་སྐྱོར་དང་ལས་འགུལ་གོང་འཕེལ་གྱི་དོན་ལས་འགོ་ཐོག་གི་ཟླཝ་དྲུག་གི་རིང་མཐུན་རྐྱེན་དང་ལམ་སྟོན་དེ་བཟུམ་སྦེ་ར་ཞབས་ཏོག་དེ་གི་རྒྱབ་སྐྱོར་དེ་ཚུ་ཡང་བྱིན་ནི་ཨིན་མས། ཏེ་དེ་བཟུམ་མའི་ལས་རིམ་ཚུ་བརྒྱུད་དེ་ཚོང་ལཱ་འབད་ནི་ནང་སྤྲོ་བ་ཡོད་མི་ཚུ་གིས་གསར་གཏོད་དང་ལཱ་གཡོག་གི་གོ་སྐབས་བཟོ་སྟེ་དཔལ་འབྱོར་ལུ་ཡང་ལྷན་ཐབས་འབད་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། གཞུང་གིས་འབད་བ་ཅིན་འཕྲལ་ཁམས་ཅིག་ཁར་ས་སྣུམ་གྱི་གོང་ཚད་ཡར་སེང་འགྱོ་མི་དེ་ཏེ་རྒྱལ་ཁབ་ནང་ཁྲལ་གྱི་ལམ་ལུགས་གསརཔ་ལས་བརྟེན་ཏེ་མེན་པར་འཛམ་གླིང་ནང་ར་ཡར་སེང་འགྱོ་མི་དེ་གིས་ཨིན་མས་ཟེར་བཤད་ཅི། ཏེ་འབྲུག་ལུ་ས་སྣུམ་གྱི་ཐོན་སྐྱེད་ག་ར་རྒྱ་གར་ལས་ནང་འདྲེན་འབད་དོ་ཡོདཔ་ལས་གོང་ཚད་ཚུ་ཡང་ཏེ་གོང་ཚད་ཀྱི་ལམ་ལུགས་སོ་སོ་ཡོད་མི་དང་འཛམ་གླིང་གི་གོང་ཚད་དང་འཁྲིལ་ཏེ་སྦེ་ཏེ་འཕྲལ་འཕྲལ་ར་ཡར་མར་འགྱོ་དོ་ཡོདཔ་ཨིན་མས། ཨིན་རུང་གཞུང་གིས་བཀོད་མི་ནང་ས་སྣུམ་བཀྲམ་སྤེལ་དེ་བརྟན་ཏོག་ཏོ་སྦེ་བཞག་ནི་ཨིནམ་མ་ཚད་སྟབས་མ་བདེཝ་ཚུ་སེལ་ནི་གི་དོན་ལས་ཐབས་ལམ་ཚུ་ཡང་སྟོན་དོ་ཡོདཔ་ཨིན་མས། ཏེ་དེ་དང་གཅིག་ཁར་ལྡོག་ཕྱོགས་འགོ་ཁྲིདཔ་གིས་རྒྱལ་ཁབ་ནང་ས་སྣུམ་གྱི་གོང་ཚད་ཡར་སེང་འགྱོ་མི་དེ་སེལ་ཐབས་སྒྲིག་ནི་གི་དོན་ལས་ཏེ་དེ་འཕྲོ་ལས་ར་ཐབས་ལམ་ཚུ་སྟོན་དགོ་པའི་སྐོར་ལས་བློན་ཆེན་ལུ་ཞུ་བ་ཕུལ་ཏེ་འདུག། དེ་ཡང་ལྡོག་ཕྱོགས་ཚོགས་པ་གིས་གནས་སྐབས་ཅིག་གི་དོན་ལས་ཏེ་ཁྲལ་མ་ཕོགཔ་སྦེ་བཞག་ནི་དང་གོང་ཚད་ཕབ་ཆག་དེ་ལས་གོང་ཚད་རྒྱུན་གཏན་གྱི་ཐབས་ལམ་ཚུ་གྲོས་འདེབས་ཕུལ་ཏེ་ཡོདཔ་ཨིན་མས། ད་རུང་ས་སྣུམ་བསགས་བཞག་མི་ཚུ་ལེགས་ཤོམ་སྦེ་ལག་ལེན་འཐབ་ནི་དང་ཏེ་གོང་ཚད་ཀྱི་ལྟ་རྟོག་ཚུ་ཡང་དམ་དམ་སྦེ་ར་འབད་ནི་དེ་ལས་མི་མང་དང་གཅིག་ཁར་བརྡ་དོན་སྤྲོད་ལེན་ཚུ་གསལ་རི་རི་སྦེ་དགོ་པའི་གི་སྐོར་ལས་ཡང་གྲོས་འདེབས་ཕུལ་ཏེ་འདུག། ཐིམ་ཕུག་སེམས་རྟོགས་ཁ་དང་རྡོ་ཅུ་ལ་གི་བར་ན་དུས་རྒྱུན་དུ་ར་ཏེ་འགྲོ་འགྲུལ་འཐབ་མི་ཚུ་གིས་མགྱོགས་པ་ར་ཏེ་སྟབས་བདེ་ཏོག་ཏོ་སྦེ་རྒྱུན་འགྲུལ་འཐབ་ཚུགས་ནི་ཨིན་མས། ཏེ་དེ་ཡང་གཞུང་ལམ་འདི་ཧེ་མའི་ཟླཝ་དག་པ་ཅིག་ནང་ར་ཏེ་གནས་སྟངས་སྐྱོ་སུ་ཐལ་ཏེ་ཡོདཔ་ཨིན་རུང་ཏེ་ད་རེས་ཀྱི་ཟླཝ་ནང་ར་ཉམས་བཅོས་འབད་ནི་སྦེ་ཡོད་མི་ལུ་བརྟེན་ཏེ་ཨིན་མས། རྡོ་ཅུ་ལ་ཁ་ཐུག་འགྱོ་སའི་ལམ་འདི་ས་གནས་མང་ཤོས་ཅིག་ནང་ར་གནས་སྟངས་སྐྱོ་སུ་ཐལ་ཏེ་འདུག། དེ་ཡང་ཧོན་སུར་གྱི་ལྟག་ལུ་ཀི་ལོ་མི་ཊར་གཉིས་དེ་ཅིག་གི་ས་ཁར་ལམ་འདི་ཧོ་ཀ་ཚུ་ཐོན་ཏེ་ཡོདཔ་མ་ཚད་ཕྱོགས་གཅིག་ཁ་ཐུག་ལས་རྩི་ནག་ཚུ་ཡང་འབོག་འགྱོ་དོ་ཡོདཔ་ཨིན་མས། ཏེ་རྒྱུན་འགྲུལ་འཐབ་མི་ཚུ་དང་འཁྲིལཝ་ད་ལམ་གྱི་གནས་སྟངས་ལས་བརྟེན་སྟབས་མ་བདེཝ་ཚུ་ཐོན་དོ་ཡོད་པའི་ཁར་ཉེན་སྲུང་གི་ཐད་ཁར་ཡང་ཚ་གྱང་ལང་དགོཔ་ཐོནམ་མས་ཟེར་བཤད་ཅི། ལགས་སོ། ད་ནཱ་བུ་ང་བཅས་ནཱ་ཨ་ནི་སྦེ་འགྲོ་འགྲུལ་འབདཝ་འབད་ས་སྡོད་དགོ་ལགས། ཏེ་ཨ་ནི་ཊའིམ་ནང་ལུ་ཏེ་ད་ལམ་གཡས་ཁ་ཐུག་འདི་ཨ་ཙི་ལེགས་ཤོམ་མིན་ནུག་པ་ལགས། ཏེ་དེ་ལས་ལམ་ད་གཡས་ཁ་ཐུག་ལུ་ལེགས་ཤོམ་ཡོདཔ་ད་ལུ་ད་དེད་གཡོགཔ་ཟེར་ནི་མི་ག་ར་འབད་རུང་འགྲོ་འགྲུལ་འབད་འགྱོ་མི་འདི་ཚུ་གིས་ག་ར་ལམ་གཡས་ཁ་ཐུག་འདི་ར་འགྱོཝ་མས་པ་ལགས། ཏེ་ཡར་ལས་འོང་མི་གིས་གཡས་ཁ་ཐུག་འགྱོཝ་མར་ལས་འོང་མི་གིས་གཡོན་ཁ་ཐུག་གཡས་ཁ་ཐུག་འགྱོཝ་ད་ལུ་ཏེ་ཐུག་རྐྱེན་འབྱུང་ནིའི་ཉེན་ཁ་རེ་འདུག། ཏེ་ལམ་འདི་འདི་བཟོ་དགོཔ་ཅིག་འདུག་ཟེར་མནོཝ་མས་ལགས། ད་བུ་ནཱ་བུ་ང་བཅས་ཕར་ཚུར་ར་འགྱོ་དེས་པས་ལགས། འགྱོཝ་ད་ཅིག་ཁར་ཏེ་ལམ་འདི་མ་པ་འགྱོ་ཁ་འདི་མ་རྐྱབ་མེན་མས་ལགས། འགྱོ་ཁ་འདི་རྐྱབ་ནུག་གཞུང་གིས། དེ་འབདཝ་ད་གཏང་མི་གི་ཁྱད་པར་ཨིན་ན་ག་དེ་སྦེ་ཨིན་ན་མ་ཤེས། ལམ་འདི་ཏེ་ད་ཊར་ནིང་ནང་ལས་པུ་ར་ཧ་ཀ་ཧོ་ཀ་སྦེ་ཕར་ཚུར་ཨ་ནི་སྦེ་ཡར་སོ་ནུག་ཟེར་ཞུ་ནི་ཨིན་ལགས། འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འཁྲིལ་བ་ཅིན་ལམ་གྱི་གནས་སྟངས་སྐྱོ་སུ་ཐལ་མི་འདི་སྤུས་ཚད་བྱང་ཉེས་ཀྱི་རྒྱུ་ཆ་ཚུ་ལུ་བརྟེན་ཏེ་མེན་པར་གནམ་བསིལ་དྲགས་འབདཝ་ལས་ན་ཧིང་རྩི་ནག་ལོག་བཏང་མི་འདི་མེདཔ་ཐལ་ནུག་ཟེར་བཤད་ཅི། དེ་གིས་སྦེ་ཁག་འབགཔ་འདི་གིས་ལམ་ཉམས་བཅོས་ཀྱི་ལཱ་ཚུ་ཚར་བཞི་འབདཝ་མ་ཚད་ད་རུང་ཡང་འགོ་འདྲེན་འཐབ་ནི་གི་འཆར་གཞི་འདུག། ད་ང་བཅས་ཀྱིས་དེ་ནང་ལུ་བཏུབ་མ་བཏུབ་འབད་དགོཔ་བཅའ་དགོཔ་འདི་ཚུ་པུ་ར་ལམ་ལུགས་སྒྲིག་གཞི་ཅིག་བཟོ་སྟེ་ཡོད་ལགས། ད་ལྟོ་རོགས་ཧེཌ་ཀུଆར་ཊར་གྱིས་ཁྲིད་དེ་སྦེ་ད་ཨ་ནི་ཁྲིད་དེ་སྦེ་ལཱ་འབད་ནི་སྦེ་ཨིན་ལགས། ཁ་ཙ་ཁམས་ཅིག་ཁར་འབད་གེ་ཟེར་བ་ད་ཏེ་དུས་ཅི་གི་གནམ་གཤིས་གནས་སྟངས་ཡང་ལེགས་ཤོམ་ཅིག་མ་འགྱོ་ལགས། ཏེ་ད་ཨ་ནི་ཟླཝ་མ་ཤིཝ་ཅིག་གི་བར་ན་ར་ཏེ་ང་བཅས་ཀྱིས་ལཱ་མཇུག་བསྡུ་ཚུགསཔ་སྦེ་རྩ་འགེངས་གེ་ཟེར་ཞུ་ནི་ཨིན་ལགས། ད་ཨ་ནཱ་ལུ་ད་མཱརཆ་མེ་མཱརཆ་ནང་མཇུག་མ་བསྡུ་བ་ཅིན་ཨེ་པི་རིལ་མིཌ་ཨེ་པི་རིལ་ནང་འདི་ཨིན་ཅི་མིན་ཅི་ང་བཅས་མཇུག་བསྡུ་སྦེ། འགོ་དཔོན་ཚུ་གིས་བཤད་མི་ནང་ལམ་འདི་གཞུང་ལམ་གཙོ་བོ་གི་ཁྱད་ཚད་ཚངམ་ལས་ཐུག་རྐྱེན་འབྱུང་ནི་གི་ཉེན་ཁ་ཡོད་པའི་ས་གོ་ཡོད་ར་མེད་ཟེར་ཨིན་མས། ཏེ་དངུལ་ཀྲམ་ས་ཡ་བཞི་དེ་ཅིག་བགོ་བཀྲམ་འབད་མི་དང་བསྟུན་ལམ་ཉམས་བཅོས་ཀྱི་ལཱ་ཚུ་མགྱོགས་པ་ར་འགོ་བཙུགས་ནི་ཨིནམ་ལས་མི་ཚུ་སྟབས་བདེ་ཏོག་ཏོ་སྦེ་རྒྱུན་འགྲུལ་འཐབ་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་འཁོད་ཀྱི་གཙང་ཆུ་དང་རོང་ཆུ་ཚུ་གཙང་སྦྲ་དང་ལྡནམ་སྦེ་བཞག་ནིའི་དོན་ལས་ཏེ་ན་ཧིང་རྒྱལ་ཡོངས་གཙང་ཆུ་ཕྱགས་བདའ་གི་ལས་རིམ་ཅིག་འགོ་བཙུགས་ཡོདཔ་ཨིན་མས། ཏེ་ཁ་ཙ་ཚུན་ཚོད་རྒྱལ་ཁབ་ནང་འཁོད་ལུ་བདེ་སྲུངཔ་ཁས་བླངས་པ་120དེ་ཅིག་གིས་ཕྱགས་སྙིགས་ཀེ་ཇི་24500དེ་ཅིག་བསྡུ་ཡོདཔ་ད་ཏེ་དེ་ཡང་སྣུམ་འཁོར་བོ་ལེ་རོ་བཞི་ལྔ་དེ་ཅིག་གི་རྩིས་ཨིན་མས། བདེ་སྲུངཔ་ཁས་བླངས་པ་འདི་ཚུ་གིས་གཙང་ཆུ་དང་རོང་ཆུ་དེ་ལས་དེའི་ཉེ་འདབས་ལས་ཕྱགས་སྙིགས་རག་རུག་ཚུ་འཐུ་སྟེ་གཙང་སྦྲ་དང་ལྡནམ་སྦེ་བཟོ་དོ་ཡོདཔ་ཨིན་མས། ཏེ་ལས་འགུལ་འདི་སྤྱི་ལོ་2028ཚུན་འགོ་འདྲེན་འཐབ་ནི་ཨིནམ་ད་འདི་ནང་ལས་སྡེ་དང་ཞི་གཡོགཔ་ས་གནས་ཀྱི་འགོ་ཁྲིདཔ་ཚུ་གིས་ཡང་བཅའ་མར་གཏོགས་ནི་ཨིནམ་ད་རྫོང་ཁག་དང་ཁྲོམ་སྡེ་དེ་ལས་འབྲེལ་བ་ཡོད་པའི་ལས་སྡེ་ཚུ་ལུ་ལྟ་རྟོག་གི་དོན་ལས་རྩིས་སྤྲོད་ནི་ཨིན་མས། ཏེ་ད་ཨ་ནི་ན་ཧིང་གི་འདི་ཚུ་ནེམ་ད་ཨ་ནི་ལས་རོགས་ཏེ་ཁ་ཙ་ཁ་ཉིནམ་ཅིག་ཁར་ལུ་ཏེ་རོགས་ཕྱི་ཁ་ལས་ཀྱི་རོགས་ཨ་ནི་ཁོང་གཅིག་གཉིས་ཅིག་གིས་ཏེ་ཨ་ནི་ལས་ནི་ནོར་ཞིབ་དཔྱད་ཅིག་རྐྱབ་ཅི་ལགས། ཏེ་ཞིབ་དཔྱད་རྐྱབ་ད་ལུ་གནམ་མེད་ས་མེད་འགྱུར་བཅོས་སྦོམ་འདུག། ད་ང་བཅས་ཀྱིས་ནཱ་ལས་ཕར་སྦེ་ཏེ་ད་འགོ་བཙུགས་ཚར་ཅི་ལགས། ད་ང་བཅས་ཨིན་ཟླ་དང་པ་ལས་འགོ་བཙུགས་ཏེ་གིས་སྦེ་ད་ང་བཅས་ཡོདཔ་ཅིག་ཧ་ལམ་ཅིག་རྫོང་ཁག་ཆ་མཉམ་ར་ཡོདཔ་ཅིག་ཁྱབ་དོ་ལགས། ད་རྫོང་ཁག་མ་ཁྱབ་ནི་རྫོང་ཁག་བཞི་ལྔ་དེ་ཅིག་ཡོད་ལགས། ཏེ་ནཱ་ང་བཅས་འགྱོ་བ་ར་ད་དོ་རུང་ཨིན་ཟླ་དྲུག་པའི་ནང་འཁོད་ར་ ཕྱགས་སྙིགས་འདི་ཚུ་འདི་ཏེ་མངམ་ར་རྫམ་གྱི་སྦོ་ལོགས་ཁར་ཏེ་མི་སྤུངས་སྡོད་ས་གི་དེ་ལས་ཏེ་ཁྱིམ་མཐའ་མ་ཨིན་མི་འདི་ཚུ་ནང་གནམ་མེད་ས་མེད་ཐོན་ཡི། ཁྱིམ་གྱི་མཐའ་མ་ལས་ཕར་ར་ད་ང་བཅས་ཀྱིས་གཙང་ཆུ་ད་འདི་ཏེ་ང་བཅས་ཀྱིས་ཕྱགས་སྙིགས་འཐུ་བའི་སྐབས་ལུ་ཏེ་ད་ཁྱིམ་གྱི་མཐའ་མ་འགྱོ་སྦེ་ད་ང་བཅས་ཕྱགས་སྙིགས་འཐུ་ནི་ཅིག་འགོ་བཙུགས་ཡི། ཏེ་ད་ལྟོ་ཚུན་ཚོད་ར་མངམ་གིས་ར་མཛད་ནུག། ཨིན་རུང་ང་བཅས་ཀྱིས་ཡང་ཕྱགས་སྙིགས་འཐུ་དོ། ཨ་ནི་འབདཝ་ད་ལུ་ད་ནཱ་བུ་ཚུ་གིས་གོ་མ་ད་ཟེར་ཨ་ནི་བཟུམ་སྦེ་ད་མི་འདི་ཚུ་འབོ་སྦེ་ཨ་ནི་བཟུམ་ཨེ་ཝེར་ནེསི་ཚུ་འབད་དོ་ལགས་ཟེར། ཏེ་ལས་རིམ་འདི་ས་གནས་མང་ཤོས་ཅིག་ནང་འགོ་འདྲེན་འཐབ་དོ་ཡོད་མི་དང་བསྟུན་ཁས་བླངས་པའི་གྱངས་ཁ་ཡང་ཡར་སེང་འགྱོ་སྟེ་ར་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། ཐིམ་ཕུག་ལུ་འབྲེལ་ཡོད་ལས་སྡེ་ཚུ་གི་བར་ན་གྲོས་འཛོམས་ཅིག་ཚོགས་ས་ལུ་ཏེ་འབྲུག་ལུ་སུའི་ཌེན་ནང་ལུ་གྲལ་ཁར་གཏོགས་མི་ཨམ་སྲུའི་གྱངས་ཁ་ཉུང་སུ་ཡོད་མི་དང་གྱངས་ཁ་ཡར་སེང་འབད་ནི་གི་ཐབས་ལམ་གསརཔ་ཚུ་གུ་ལུ་གྲོས་བསྡུར་ཚུ་འབད་ནུག། ཏེ་དེ་ཡང་ཨམ་སྲུ་ཚུ་གི་དོན་ལུ་སུའི་ཌེན་ནང་ལུ་ས་སྟོང་ལོགས་སུ་སྦེ་བཞག་ནི་དང་བཙའ་འཐུ་ནང་རྒྱལ་ཁ་མ་ཐོབ་མི་ཚུ་གི་དོན་ལུ་ལམ་ལུགས་ལེགས་ཤོམ་སྦེ་བཟོ་ནི། དེ་ལས་ཞི་གཡོགཔ་ཚུ་བཙའ་འཐུ་ནང་གྲལ་ཁར་གཏོགས་ནི་གི་དོན་ལུ་ཏེ་དངུལ་ཕོགས་མེད་པའི་ངལ་གསོ་བཏང་ནི་དང་ཨམ་སྲུ་མང་སུ་སྦེ་གདམ་ཁ་རྐྱབ་མི་སྲིད་དོན་ཚོགས་པ་ཚུ་ལུ་ཏེ་སེམས་ཤུགས་མཐུན་རྐྱེན་བྱིན་ནི་གི་གནད་དོན་ཚུ་གུ་གསུང་གྲོས་བྱུང་ཡོདཔ་ཨིན་མས། ཏེ་གྲོས་འཛོམས་འདི་ཡང་འབྲུག་གི་སྤྱི་ཚོགས་དང་ཨིན་ཊར་པར་ལི་མེནཊ་ཡུ་ནི་ཡོན་མཉམ་འབྲེལ་འབད་དེ་འགོ་འདྲེན་འཐབ་ཡོདཔ་ཨིན་མས། གྲོས་འཛོམས་ཀྱི་སྐབས་ཨིན་ཊར་པར་ལི་མེན་ཊ་རི་ཡུ་ནི་ཡོན་ནང་ལས་མཁས་མཆོག་ཅིག་གིས་སླབ་མི་ནང་ཐོབ་སྐལ་གྱི་ལམ་ལུགས་བརྒྱུད་དེ་ཨམ་སྲུ་གི་དོན་ལུ་སྲིད་དོན་ནང་ས་སྟོང་བཞག་ནི་དང་སྲིད་དོན་ཚོགས་པ་ཚུ་ལུ་སེམས་ཤུགས་མཐུན་རྐྱེན་བྱིན་ནི་སྦེ་བཟོ་ད་པ་ཅིན་དེ་གིས་ཕོ་མོའི་ཁྱད་པར་མེདཔ་བཟོ་ནི་ལུ་ཕན་ཐོགས་ཚུགས་ཟེར་ཨིན་མས། I think what I heard from the discussion. ང་གིས་གྲོས་འཛོམས་འདི་ནང་ལས་སྲིད་དོན་ཚོགས་པ་ཚུ་གིས་ར་འགན་ཁུར་འབག་སྟེ་འབད་དགོཔ་བཟུམ་ཅིག་སྦེ་ཚོར་ཡི། དེ་ཡང་དཔེར་ན་ཨམ་སྲུའི་འདེམས་ངོ་30%གདམ་ཁ་རྐྱབ་དགོཔ་སྦེ་ཡོད་པ་ཅིན་ཨམ་སྲུ་ལྕོགས་གྲུབ་ཡོད་མི་ཚུ་འཚོལ་ནི་དང་ཨམ་སྲུའི་འདེམས་ངོ་ཚུ་གི་དོན་ལུ་མ་རྩ་བཙུགས་ནི་ཚུ་ཚོགས་པ་གི་འགན་ཁུར་ཅིག་སྦེ་མཐོང་ཅི། Invest in women's candidacies to ད་རུང་མོ་གིས་རྒྱལ་ཡོངས་དང་ས་གནས་ནང་འཁོད་ཀྱི་གནས་ཚད་ཁར་ཤུལ་མའི་བཙག་འཐུ་མ་རནམ་ལས་ཁྲིམས་བཟོ་ནང་ལུ་ཨམ་སྲུའི་ཐོབ་སྐལ་ཡང་བལྟ་ཚུགས་ནི་མས་ཟེར་ཨིན་མས། ཨིན་རུང་གྲོས་འཛོམས་ནང་གྲལ་ཁར་གཏོགས་མི་མང་ཤོས་ཅིག་ར་ཐོབ་སྐལ་འདི་སེམས་ཁར་མ་བབ་ཨིན་མས། དེ་ཡང་འཐུས་མི་ལ་ལུ་ཅིག་གིས་ཐོབ་སྐལ་དང་ཡང་ཅིན་སྲིད་དོན་ནང་ས་སྟོང་བཞག་ནི་དེ་གིས་ཨམ་སྲུའི་སྲིད་དོན་པ་ཚུ་ལུ་བློ་གཏད་ནི་ལུ་ཐོ་ཕོག་ནི་ཉེན་ཁ་འདུག་ཟེར་ཨིན་མས། ཨིན་རུང་ལ་ལུ་ཅིག་གིས་ཐབས་ལམ་འདི་གྲུབ་འབྲས་ལེགས་ཤོམ་སྟོན་ཚུགས་པའི་ཐབས་ལམ་ཅིག་ཨིན་མས་ཟེར་བཤད་ཅི། ང་བཅས་ར་བཙག་འཐུ་གི་ཁྲིམས་ལུགས་བསྒྱུར་བཅོས་འབད་དེ་གིས་སྦེ་དེ་ནང་ལུ་ང་བཅས་ར་ཕོ་དང་མོ་གི་ཏེ་ཐོབ་དབང་ཚུ་ང་བཅས་ར་ཐོབ་ཆ་ཚུ་བཀོད་ནི་འདི་ཨིན་པས་ཟེར་ཞུ་ནི་ལགས། ད་དེ་ནང་ལུ་ང་བཅས་ར་གྲུབ་པའི་གི་ཏེ་ད་བཙག་འཐུ་གི་ཁྲིམས་ལུགས་འདི་ནང་ལུ་ང་བཅས་ར་ཨམ་སྲུ་གི་དོན་ལུ་ཏེ་ད་ཨིང་སྐད་ནང་འབད་བ་ཅིན་ང་བཅས་ར་ཇེན་ཌར་ཀོ་ཊ་ཟེར་སླབ་ཨིན་པས། ཕོ་དང་མོ་གི་ཏེ་ཐོབ་ཆ་འདི་ཡོད་པ་ཅིན་ཏེ་དེ་ལས་བརྟེན་ཏེ་གིས་ང་བཅས་ར་ཏེ་ཚོགས་ཁང་ནང་ལུ་ཨམ་སྲུ་གི་གྱངས་ཁ་འདི་ཡར་སེང་རྐྱབ་ཚུགས་ནི་ལུ་ཁེ་ཕན་སྦོམ་སྦེ་ར་འདུག་ཟེར་ཞུ་ནི་ལགས། ད་རེས་འབྲུག་གི་སྲིད་ཚོགས་ནང་ཨམ་སྲུའི་ངོ་ཚབ་གྱངས་ཁ་འདི་དམའ་སུ་ཅིག་སྦེ་ར་ཡོདཔ་ཨིན་མས། ཏེ་ཞིབ་འཇུག་དང་འཁྲིལ་བ་ཅིན་སྤྱི་ལོ་2008ལུ་རྒྱལ་ཡོངས་ཚོགས་འདུ་ནང་བཙག་འཐུ་གྲུབ་མི་ཨམ་སྲུ་10ལས་སྤྱི་ལོ་2018ལུ་བདུན་ལུ་མར་ཕབ་སོང་ཡོདཔ་ད་སྤྱི་ལོ་2024ལུ་བཙག་འཐུ་གྲུབ་མི་ཨམ་སྲུ་གཉིས་ལས་མེདཔ་ཨིན་མས། དེ་ལས་རྒྱལ་ཡོངས་ཚོགས་སྡེ་ནང་སྤྱི་ལོ་2023ལུ་ཨམ་སྲུ་གཅིག་ལས་བརྒལ་བཙག་འཐུ་གྲུབ་མ་ཚུགས་པས། གྲོས་འཛོམས་དང་གཅིག་ཁར་ཨིན་ཊར་པར་ལི་མེན་ཊ་རི་ཡུ་ནི་ཡོན་གྱིས་ཕོ་མོ་འདྲ་མཉམ་གྱི་གྲུབ་འབྲས་ལུ་གཞི་བཞག་པའི་རྒྱལ་སྤྱིའི་གསལ་བསྒྲགས་ཅིག་ཡང་འགོ་བཙུགས་ནུག། ཏེ་གསལ་བསྒྲགས་འདི་ཡང་སྤྱི་ཚོགས་ཀྱི་དོན་ལུ་ཐབས་ལམ་10བཀོད་དེ་ཡོདཔ་ད་དེ་ཡང་འཐུས་མི་འདྲ་མཉམ་བཟོ་ནི་གི་དོན་ལུ་ཁྲིམས་བསྐྱར་ཞིབ་འབད་ནི་དང་ཨམ་སྲུའི་འགོ་ཁྲིད་ཀྱི་འགན་ཁུར་ཡར་དྲག་བཏང་ནི་དེ་ལས་སྲིད་དོན་ནང་ཨམ་སྲུ་ཚུ་ལུ་རྩུབ་སྤྱོད་ཀྱི་གནོད་པ་ཚུ་རྩ་མེད་བཏང་ནི་དང་གཙུག་སྡེ་ཚུ་ཕོ་མོའི་དབྱེ་བ་ལུ་བརྩི་མཐོང་ཡོདཔ་སྦེ་བཟོ་ནི་ཚུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། མོང་སྒར་རྫོང་ཁག་ཆ་ལི་རྒེད་འོག་ཆུ་ལ་བི་ཁ་སྟོད་ཀྱི་མི་སེར་ཚུ་གིས་ཏེ་སོ་ནམ་གྱི་ཐོན་སྐྱེད་ཚུ་མོང་སྒར་ཁྲོམ་ཁར་སྐྱེལ་ནི་གི་དོན་ལས་ཉེ་འདབས་ཀྱི་འཁོར་ལམ་ཡོད་ས་ཚུན་ཚོད་ཏེ་སྒལ་པ་འབག་སྟེ་སྐྱེལ་དགོ་དོ་ཡོདཔ་ཨིན་མས། ཨིན་རུང་ད་རེས་འཁོར་ལམ་བསལ་ནི་གི་ལཱ་ཚུ་འཆར་གཞི་ནང་ལུ་ཚུད་དེ་ཡོདཔ་ལས་ཏེ་སྟབས་མ་བདེཝ་ཚུ་བསལ་ཏེ་འཚོ་བའི་གནས་སྟངས་འདི་ཡར་དྲག་བཏང་ཚུགས་པའི་རེ་བ་འདུག། ཨ་ནི་འདི་ཁྱིམ་གུང་པ་15ལྷགཔ་ཅིག་ཡོད་པའི་ཆུ་ལ་པའི་གཡུས་ཚན་འདི་ཨིནམ་ད་གཡུས་ཚན་འདི་ཡང་ས་གནས་ས་གཞི་ཚུ་གིས་མཐའ་བསྐོར་ཏེ་ཡོདཔ་ཨིན་མས། ཏེ་འཕྲལ་ཁམས་ཅིག་ཁར་ཆརཔ་རྐྱབ་མི་ལུ་བརྟེན་སོ་ནམ་པ་ཚུ་གིས་སོ་ནམ་གྱི་ལཱ་ཚུ་འབད་ནི་གི་དོན་ལས་ས་གཞི་ཚུ་གྲ་སྒྲིག་འབད་བའི་སྒང་ར་འདུག། སོ་ནམ་པ་ཚུ་གིས་ཚོང་འབྲེལ་འཐབ་ནི་གི་དོན་ལས་ཚོད་བསྲེ་དང་ལོ་ཐོག་གི་རིགས་མ་འདྲཝ་ཚུ་བཙུགས་དོ་ཡོདཔ་ད་གེ་ཛ་འདི་འོང་འབབ་ཀྱི་གཞི་གཙོ་བོ་ཅིག་སྦེ་ལཱ་འབད་དོ་ཡོདཔ་ཨིན་མས། ཏེ་མི་སེར་ཚུ་གིས་སོ་ནམ་གྱི་ལཱ་ཚུ་འབད་ནི་གི་དོན་ལས་འཕྲུལ་གླང་དང་གཞན་མི་སོ་ནམ་གྱི་འཕྲུལ་ཆས་ཚུ་ལག་ལེན་འཐབ་དོ་ཡོདཔ་ལས་ཐོན་ཤུགས་ཡར་སེང་འབད་ནི་ནང་ཕན་ཐོགས་ཏེ་འདུག། ཨིན་རུང་ཉེ་འདབས་ཀྱི་འཁོར་ལམ་ཁར་ལྷོད་ལྷོད་རྐང་སྟོང་སྦེ་དུས་ཡུན་སྐར་མ་30དེ་ཅིག་འགྱོ་དགོ་དོ་ཡོདཔ་ལས་ཐོན་སྐྱེད་ཚུ་སྐྱེལ་འདྲེན་འབད་ནི་ནང་གདོང་ལེན་བྱུང་དོ་ཡོདཔ་ཨིན་མས། དེ་གིས་སྦེ་ལོ་དག་པ་ཅིག་གི་ཧེ་མ་གཡུས་ཁའི་མི་ཚུ་འཛོམས་ཏེ་ལམ་ཆུང་ཀུ་ཅིག་བསལ་ཡོད་རུང་ད་རེས་སོ་ནམ་ཞིང་ལམ་ལེགས་ཤོམ་ཅིག་དགོཔ་འདི་ཁག་ཆེཝ་སྦེ་ར་ཐོན་ཏེ་འདུག། འཁོར་ལམ་ལེགས་ཤོམ་ཅིག་ཡོད་པ་ཅིན་མི་སེར་ག་ར་ལུ་ཕན་ཐོགས་ནི་མས། ད་རེས་ལམ་ཆུང་ཀུ་ཅིག་ལས་བརྒལ་མེདཔ་ལས་འཕྲུལ་གླང་ཚུ་རྐྱངམ་ཅིག་ཐལཝ་མས། དེ་གིས་སྦེ་ང་བཅས་ཀྱི་སོ་ནམ་གྱི་ཐོན་སྐྱེད་ཚུ་འཁོར་ལམ་ཡོད་ས་ཚུན་ཚོད་སྒལ་པར་འབག་སྟེ་སྐྱེལ་དགོ་པས། ད་འདི་ཚུ་ནང་འདི་ཏེ་འཆར་གཞི་ནང་ང་བཅས་ལུ་སོ་ནམ་ཞིང་ལམ་འདི་ད་ཁྱིམ་གྱི་རྩ་བ་ལས་ཕར་དགོ་པས། ད་ཨ་ནི་སྦེ་འབད་ནི་འདི་ཏེ་དུས་ཅི་གི་འཆར་གཞི་ནང་འབདན་ད་ཆུ་ལུ་པའི་ཁ་ཐུག་གི་ཏེ་མི་སེར་འདི་ཚུ་ལུ་ཏེ་ཁྱིམ་གུང་པ་དྲང་སྦེ་ར་ཏེ་ལྷོད་ཚུགས་པའི་འཆར་གཞི་ཅིག་བརྩམས་སྦེ་སྦེ་ཏེ་ང་བཅས་ཁ་ཙ་ཁ་ཉིནམ་ག་ར་ད་དེ་སྦེ་འཛོམས་འདུ་ཅིག་སྦེ་ཏེ་བསྟུན་གྲོས་འབད་དེ་ཏེ་འཆར་གཞི་འདི་ཡང་ཏེ་ལེགས་ཤོམ་སྦེ་ར་འགྱོ་སྦེ་སྦེ་ཏེ་རྒེད་འོག་ལུ་ཡང་ཨ་ནི་སྦེ་ར་ཕུལ་ཏེ་ཡོད་ཟེར་ཞུ་ནི། ཏེ་ལོ་10དེ་ཅིག་གི་ཧེ་མ་ཆུ་ལ་པའི་གཡུས་ཚན་བརྒྱུད་དེ་དགོན་པ་དང་སྤང་ཐང་གི་བར་ན་ཀི་ལོ་མི་ཊར་4འབད་མི་འཁོར་ལམ་ཅིག་བསལ་བའི་སྐབས་མི་སེར་ཚུ་གིས་ཁོང་རའི་ས་ཆ་བརྒྱུད་དེ་བསལ་མ་བཅུགཔ་ཨིན་མས། དེ་གིས་སྦེ་ལམ་འདི་གཡུས་ཚན་འདི་ནང་ལས་ཐག་རིང་ས་ཅིག་ཁ་ལས་བསལ་དགོཔ་ཐོན་ནུག། ད་རེས་མི་ཚུ་ཁོང་རའི་གཡུས་ཚན་བརྒྱུད་དེ་ལམ་བསལ་མ་བཅུག་མི་གི་ཐད་ཁར་བློ་འགྱོད་སྐྱེ་དགོཔ་ཐོན་ཏེ་འདུག། ལམ་འདི་ཧེ་མ་འདི་ཐོབ་ནི་ཅིག་ཐོབ་ཅི་ཐོབ་ནི་འདི་ཐོབ་ཡི་ལགས། དེ་ལས་དེ་འབདཝ་ད་ང་བཅས་གཡུས་སྒོ་ནང་ལ་ལུ་གིས་འདི་ས་མ་བྱིན་པར་ལ་ལུ་འདི་ཨ་ནི་བསྟུན་གྲོས་འབདཝ་ད་ཉན་མ་བཏུབ་པར་ཨ་ནི་ལུས་སོ་ཡི་ཞུ་ནི་ཨིན་ལགས། དེ་ལས་ང་བཅས་འདི་མ་པ་ར་སོ་ནམ་བརྟེན་ཏེ་བཟའ་དགོ་པས་ལགས། ག་ར་ལཱ་ཨ་ནི་སྦེ་འབད་དགོ་པས། དེ་ལས་བཙོང་པར་འབགཔ་ད་འདི་གནམ་མེད་ས་མེད་ལཱ་ཁག་བཏང་ནི་མས་ལགས་སར། ཨིན་རུང་མི་ཚུ་གིས་འཁོར་ལམ་ཅིག་བསལ་དགོ་པའི་སྐོར་ལས་ཞུ་བ་ལོག་ཅི་ར་འབད་བའི་ཤུལ་མ་ངོས་ལེན་འབད་མི་དང་བསྟུན་འཆར་དངུལ་གྱི་གྲོས་འཆར་བཀོད་ནི་སྦེ་འདུག། ཏེ་འཁོར་ལམ་ཅིག་ཡོད་པ་ཅིན་ཆུ་ལ་པའི་གི་མི་སེར་ཚུ་ལུ་སྟབས་མ་བདེཝ་ཚུ་བསལ་ཏེ་ཚོང་ལམ་དང་འཚོ་བའི་གནས་སྟངས་ཡར་དྲག་བཏང་ནི་ནང་ཕན་སྦོམ་སྦེ་ར་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ཀྱི་གཡུས་ཚན་ཚུ་ནང་ཆུའི་དཀའ་ངལ་འདི་ཏེ་ཚབས་ཆེ་གི་གནས་སྟངས་ཅིག་སྦེ་ར་ཡོདཔ་ཨིན་མས། ཏེ་དེ་བཟུམ་སྦེ་བསམ་གྲུབ་ལྗོངས་མཁར་རྫོང་ཁག་ཨོ་རོང་རྒེད་འོག་སོ་བཟུང་གཡུས་ཚན་ནང་ལུ་ཡང་ཏེ་ཆུ་མ་ལང་མི་དཀའ་ངལ་འདི་སྦོམ་སྦེ་ར་ཐོན་ཏེ་འདུག། ཨ་ནི་འདི་བསམ་གྲུབ་ལྗོངས་མཁར་ཁྲོམ་ཁ་ལས་བཀྲ་ཤིས་སྒང་ཁ་ཐུག་ཀི་ལོ་མི་ཊར་70དེ་ཅིག་གི་ས་ཁར་ཆགས་ཏེ་ཡོད་མི་སོ་བཟུང་གཡུས་ཚན་ཨིནམ་ད་གཡུས་ཚན་འདི་ནང་ཆུ་འདི་ཧོད་ཚུ་ནང་འདེགས་བཞག་དགོ་དོ་ཡོདཔ་ཨིན་མས། དེ་གིས་སྦེ་ཆུ་འཛིན་སྐྱོང་འཐབ་མི་འདི་ལུ་ལཱ་ཐེབས་ཐོན་དོ་ཡོདཔ་ད་ཆུའི་རྐ་འདི་སྐམ་འགྱོ་དོ་ཡོད་མི་དང་བསྟུན་ཁྱིམ་གུང་པ་28ག་ར་ལུ་ཆུ་ལངམ་སྦེ་ཐོབ་ནི་འདི་ལཱ་ཁག་བཏང་སྟེ་འདུག། གནམ་དགུན་ལུ་ཆུའི་རྐ་འདི་སྐམ་འགྱོ་དོ་ཡོདཔ་ལས་ཁྱིམ་གུང་པ་15དེ་ཅིག་ལས་བརྒལ་ལང་མི་ཚུགས་པས། ཏེ་འདི་ཡང་ང་གིས་སྦེ་འཛིན་སྐྱོང་འཐབ་སྟེ་བྱིན་དོ། དེ་མེན་ལང་མི་ཚུགས། དྲོ་པ་དང་ཕྱི་རུ་འདི་ཆུ་མ་པ་ལས་ར་ལང་མི་ཚུགས་པས། ཧེ་མ་ཚར་གཅིག་ཆུ་བཀྲམ་སྤེལ་འབད་ནིའི་ལཱ་ཚུ་ཡང་འབད་ཡོད་རུང་གནད་དོན་དག་པ་ཅིག་ལས་བརྟེན་ལཱ་འདི་འབད་མ་ཚུགས། ཝིན་ཊར་ནང་ལུ་གནམ་མེད་ས་མེད་དཀའ་ངལ་ཐོནམ་མས་ལགས་སར། ཨ་ནི་ད་ག་ཅི་འབད་རུང་ཆུ་དགོ་པས་སྨོ་ལགས་སར། ཨ་ནི་འབད་ནི་དེ་གནམ་མེད་ས་མེད་དཀའ་ངལ་ཐོནམ་མས་ལགས་སར། ཝིན་ཊར་ནང་ལས་ཕར་ཨ་ཝ་ཅིག་བཏང་རུང་ཆབ་གསང་ཅིག་བཏང་རུང་ཆུ་དགོ་མས། ག་ཅི་འབད་རུང་ཆུ་དགོ་མས། ད་ཝིན་ཊར་ཊའིམ་ནང་ལུ། ཆུ་འདི་བསགས་བཞག་དགོ་པས། རྐ་འདི་ཚུ་ཡང་སྐམ་འགྱོ་དོ་ཡོདཔ་ལས་ཆུ་མ་ལང་པའི་དཀའ་ངལ་འདི་ཚབས་ཆེན་སྦེ་ར་ཡོད། ཏེ་སྤྱི་ལོ་2019ལུ་ཆུ་འདི་ས་གནས་རྡོ་རིགས་ལས་བཏོན་ནི་དཔའ་བཅམ་ཡོད་རུང་མ་ལང་གཡུས་ཚན་གྱི་མི་སེར་ཚུ་གིས་ཆུ་དུང་བཙུགས་ནི་གི་དོན་ལས་གསབ་བྱིན་མ་བཏུབ་པའི་ཤུལ་མ་གནད་དོན་འདི་ཁྲིམས་ཀྱི་འདུན་སར་ལྷོད་ནུག། སྤྱི་ལོ་2021ལུ་རྩོད་གཞི་འདི་སོ་ཟུར་གཡུས་ཚན་གྱིས་རྒྱལ་ཡོད་རུང་མ་ལང་གཡུས་ཚན་གྱིས་ཆེ་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་ཡོདཔ་ཨིན་མས། ཏེ་ཆེ་མཐོ་ཁྲིམས་ཀྱི་འདུན་ས་ལས་གནད་དོན་འདི་ཆུའི་བཅའ་ཁྲིམས་དང་འཁྲིལ་ཏེ་ཧེ་མ་ར་རྒེད་འོག་དང་རྫོང་ཁག་བདག་སྐྱོང་བརྒྱུད་དེ་སེལ་དགོ་པས་སླབ་སྟེ་རྩོད་གཞི་འདི་ཆ་མེད་བཏང་ནུག། ཨིན་རུང་ནད་ཡམས་དང་ས་གནས་གཞུང་གི་བཙག་འཐུ་ལས་བརྟེན་ལཱ་འདི་ཡུན་འགྱངས་སྦེ་ལུས་སོཔ་ཨིན་མས། ཏེ་རྒེད་འོག་བདག་སྐྱོང་ལུ་གཞུང་འབྲེལ་དུ་མཐོ་གཏུགས་ག་ནི་ཡང་ཞུ་སྟེ་མེདཔ་ཨིན་མས། ད་རེས་ལོ་དྲུག་དེ་ཅིག་ལང་ཡོད་རུང་གཡུས་ཚན་འདི་ནང་ཆུ་དང་འབྲེལ་བའི་ལཱ་གི་གྲུབ་འབྲས་ཅིག་ག་ནི་ཡང་སྟོན་ཏེ་མེདཔ་ལས་དང་ལེན་མ་འབདཝ་ཚུན་ཚོད་ཆུའི་དཀའ་ངལ་འདི་ཐོན་ཏེ་ར་ལུས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་སྐལ་ལྡན་དབང་ཕྱུག་གི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། བཀྲ་ཤིས་སྒང་རྫོང་ཁག་རྐང་སྤར་རྒེད་འོག་གི་སོ་ནམ་པ་ཚུ་གིས་ཏེ་སོ་ནམ་གྱི་ལཱ་ཚུ་ཡང་སྟབས་བདེ་ཏོག་ཏོ་སྦེ་འབད་ཚུགས་ནི་ཨིན་མས། ཏེ་འཕྲལ་ཁམས་ཅིག་ཁར་ལྕགས་ཀྱི་དྲ་མིག་གི་ར་བ་བསྒོར་ཏེ་ཡོདཔ་ལས་ཏེ་མི་ཚུ་ཉི་ནུབ་དང་འབྲེལ་ཏེ་ཞིང་ཁར་ཐོག་ཚུ་སྲུང་མི་དགོ་ནི་ཨིནམ་མ་ཚད་ཏེ་ཐོན་ཤུགས་དེ་ཡང་ཡར་སེང་འབད་ཚུགས་པའི་རེ་བ་འདུག། རྐང་སྤར་མི་སེར་ཚུ་སོ་ནམ་གྱི་ལཱ་འབད་ནིའི་དོན་ལས་ཞིང་ཁ་ལུ་ལུད་ཚུ་བཀལ་ཏེ་གྲ་སྒྲིག་འབད་བའི་བསྒང་ར་འདུག། ཏེ་གཡུས་ཚན་འདི་ནང་སོ་ནམ་གྱི་ལཱ་འདི་འཚོ་བའི་དོན་ལས་མེད་ཐབས་མེདཔ་ཅིག་ཨིན་རུང་ཡང་ཁོང་རའི་ཐོག་འདི་ཚུ་སེམས་ཅན་ཚུ་གི་ཁ་ལུ་ཚུད་དེ་ཐོན་ཤུགས་ཉུང་བའི་སྟབས་ཀྱིས་ལཱ་རྩ་འགེངས་འབད་མི་འདི་འཕྲོ་བརླག་འགྱོ་དོ་ཡོདཔ་ཨིན་མས། ཨིན་རུང་ད་རེས་ས་གནས་འདི་ནང་ལྕགས་ཀྱི་དྲ་མིག་ར་བ་ཅིག་བསྒོར་ཏེ་ཡོད་མི་འདི་གིས་གནས་སྟངས་ཚུ་ཡར་དྲག་སོང་སྟེ་འདུག། ད་རེས་ཀ་ཁེ་ཐེ་ཡ་ཁེ་པུ་གམ་ནི་གཞུང་། གཞུང་གི་རྒྱབ་སྐྱོར་ཐོག་ར་བ་བསྒོར་མི་དེ་གིས་སེམས་ཅན་དེ་ཚུ་གིས་ཡང་གནོད་མི་ཚུགས་ནི་ཨིནམ་ད་ས་གཞི་དེ་ཚུ་ཡང་སྟོངམ་སྦེ་མི་ལུས་ནི་མས། ནང་གི་ནི་བུ་སྟོང་བུ་མ་ཐ་ལ་མིན་ཅ་གོ་ལ། ཨོམ་ཇ་ང་ལོ་ཀ་གི་ནི་ལ་ཇ་ཨའི་ཀ་ས་བུ་ནམ་སེ་མི་ཏ་མ་བ་མེ་ནི་འོང་ཡ་ལ་ཀམ། ང་ལུ་འདི་གཞན་མི་བཟུམ་སྦེ་ས་ཞིང་དེ་ཅིག་ར་མེད། ཨིན་རུང་ཡོད་མི་དེ་ཚུ་ནང་ལཱ་ཚུ་འདི་འབད་དེ་ར་ཡོད། ཏེ་ཡུལ་མི་གི་མི་ཚུ་གིས་དུས་ཅི་འདི་ས་ཞིང་ག་ར་ནང་ལཱ་ཚུ་འབད་ནི་སྦེ་སླབ་སྟེ། ནི་ལ་ལེ་ལ་དོ་ཀ་གི་པུ་ར་རང་ཕི་ལི་ཀ་རེ་བ་ལ་ལ་སོང་བ་པུ་ར་གི་ར། ཆེ་ཀ་རེ་ཟག་རང་བྱུང་ཤང་སར་བྱུང་མུ་ཏུ། གིམ་རེ་ཨུ་ཏ་གིམ་རེ་ཕི་ལ་གབ་སར་ཆེ་ཀ་རེ་ཟག་རང་བྱུང་མུ་ཏུ། ཧེ་མ་འབད་བ་ཅིན་ཐོག་ཕྱེད་ཀ་དེ་ཅིག་ར་སེམས་ཅན་གྱི་ཁ་ལུ་ཤོར་འོང་། ཨིན་རུང་ད་རེས་ར་བ་ཅིག་བསྒོར་ཏེ་ཡོད་མི་དེ་གིས་གནས་སྟངས་འདི་འགྱུར་བ་འགྱོ་སྟེ་ཕན་སྦོམ་སྦེ་ར་ཐོབ་པའི་རེ་བ་ཡོད། འདི་གི་སར་དབང་འདིར་ད་རིག་འདི་ཆ་མ་ཁི་སྟོང་ཀན་ཆོ་ལེམ་ཡོད་ཅན་སར། ཏེ་ལྕགས་ཀྱི་དྲ་མིག་གི་ར་བ་འདི་ཡང་ཧེ་མའི་ཟླཝ་ནང་སོ་ནམ་དང་སྒོ་ནོར་བློན་པོ་གིས་སྒོ་འབྱེད་འབད་ཡོདཔ་ད་ར་བ་འདི་ཡང་རྐང་སྤར་གཡུས་ཚན་གྱི་ཁྱིམ་གུང་པ་71གི་ཞིང་ཨེ་ཀར་235དེ་ཅིག་ཁྱབ་ཚུགས་ཏེ་ཡོདཔ་ཨིན་མས། ལས་འགུལ་འདི་གི་དོན་ལས་རྒྱ་གར་གཞུང་གིས་དངུལ་ཀྲམ་ས་ཡ་ཕྱེད་དང་དགུ་མ་ལམ་ཅིག་རྒྱབ་སྐྱོར་འབད་ཡོདཔ་ད་དེ་ལས་བརྟེན་སོ་ནམ་ཐོན་སྐྱེད་ཡར་དྲག་བཏང་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། འབྲུག་ལུ་ཚོང་ལཱ་འགོ་བཙུགས་ཀྱི་ལམ་ལུགས་འདི་ཡར་དྲག་འགྱོ་དོ་ཡོད་མི་དང་བསྟུན་ཏེ་མཉམ་འབྲེལ་དང་རྒྱབ་སྐྱོར་ཚུ་ཡང་མང་སུ་ཐོབ་དོ་ཡོདཔ་ཨིན་མས། འབྲེལ་ཡོད་ལས་སྡེ་ཚུ་གིས་སུའི་ཌེན་ནང་གྲལ་ཁར་གཏོགས་མི་ཨམ་སྲུའི་གྱངས་ཁ་ཉུང་སུ་སྦེ་ཡོད་མི་གི་ཐད་ཁར་དཀའ་ངལ་སེལ་ནི་གི་ཐབས་ལམ་ཚུ་བཏོན་ནུག། བསམ་གྲུབ་ལྗོངས་མཁར་ལུ་སོ་སོའི་གཡུས་ཚན་ནང་ཆུ་དུང་འཐེན་ནི་གི་དོན་ལས་ས་ཆ་དང་འབྲེལ་བའི་རྩོད་གཞི་འདི་མཇུག་མ་བསྡུ་བར་ཡོདཔ་ལས་ཆུའི་དཀའ་ངལ་འདི་སེལ་མ་ཚུགས་པར་འདུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་གི་མི་མང་གསལ་བསྒྲགས་དང་ཁྱབ་བསྒྲགས་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཟེར་ཞུ་གེ། བཀའ་དྲིན་ཆེ། རང་ཟླ་2པའི་ཚེས་4ལས་ཚེས་9 སྤྱི་ཟླ་3པའི་གི་སྤྱི་ཚེས་23ལས་27ཚུན་དབང་འདུས་རུ་སྦིས་ས་ཉི་འཛིན་སྒང་བརྒྱུད་འཛིན་གྲྭ་ཚང་ནང་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་འདི་དབང་རབ་གནས་བརྟན་དབུ་བཞུགས་ཀྱི་ཐོག་ལས་གནང་ནི་ཨིནམ་ལས་དད་ཅན་ཡོངས་ཀྱིས་ཞལ་ཆས་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་ཏེ་གི་བྱོན་གནང་ཟེར་མས། ཁ་གསལ་གྱི་དོན་ལུ་17964944དང་17110982ནང་ལུ་འབྲེལ་བ་འཐབ་གནང་ཟེར་མས། མགར་ས་རྫོང་ཁག་གི་ལོ་ལྟར་ཚེས་བཅུ་འདི་རང་ཟླ་2པའི་གི་ཚེས་7ལས་10སྤྱི་ཟླ་3པའི་གི་སྤྱི་ཚེས་25ལས་28ཚུན་ཉིན་གྲངས་བཞི་གི་རིང་མཇལ་ཁ་གནང་ནི་ཨིནམ་ལས་དད་ཅན་ཡོངས་གོང་གི་ཚེས་གྲངས་ཁར་ཚེས་བཅུ་མཇལ་བར་བྱོན་གནང་ཟེར་ཨིནམ་ད་དེ་བཟུམ་སྦེ་ཚེས་བཅུ་མཇལ་ནི་གི་དོན་ལུ་རྫོང་ཁག་འོག་གི་གཞུང་གི་ཡིག་ཚང་ལུང་ཕྱོགས་ཁག་དེ་ལས་སློབ་གྲྭ་ཚུ་ངལ་གསོ་སྦེ་བཞག་ནི་ཨིན་ཟེར་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་འདི་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པ་རའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་ཀེ་སི་བི། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། ཀེ་སི་བི། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམ་ཆུང་གི་ཞབས་ཏོག་འདི་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པ་རའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པ་རའིཛ། སྤུས་ཚད་ཅན་གྱི་ཚོང་ལས། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་ཐའི་ཨེར་ཝེསི་དང་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོང་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ཐའི་ཨེར་ཝེསི་དེ་ལས་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་གནམ་གྲུ་གི་ཐོག་ལས་སྤྱི་ཟླ་བཞི་པའི་སྤྱི་ཚེས་15ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་100,045སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་RNR ཇོབ་ཡིག་ཚང་གིས་གསལ་བསྒྲགས་འབད་མི་ནང་བེསི་ལའིན་སར་ཝེ་འགོ་འདྲེན་འཐབ་ནི་གི་རིན་བསྡུར་ནང་ལུ་བསྒྱུར་བཅོས་འབད་ཡོདཔ་ལས་རིན་བསྡུར་པ་ཚུ་གིས་ཐུགས་ཁར་བསྣམས་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བེ་ཊི་རི་ཅར་ཇར་UPS དང་AVR བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བཞི་པའི་སྤྱི་ཚེས་2དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཚོང་འབྲེལ་འགོ་དཔོན་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཚོང་ལས་དང་ཚོང་འབྲེལ་བདག་སྐྱོང་ཚོང་རིག་དང་འབྲེལ་ཡོད་ཤེས་ཡོན་ནང་ལུ་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་སློབ་གྲྭའི་ནང་སྐུགས་ཚད་བརྒྱ་ཆ་55ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བཞི་པའི་སྤྱི་ཚེས་10གི་ནང་འཁོད་ལུ་བཙུགས་གནང་། ཁ་ཚིག་འགན་ལེན་ཚུ་www.bbs.bt གི་ནང་ལས་ཕབ་ལེན་འབད་ཚུགས་ནི་དང་ཁ་གསལ་གྱི་དོན་ལུ་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གི་བཙག་འཐུ་ལྷན་ཚོགས་ཀྱིས་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་དོན་ཚན་577པ་དང་579ཅན་མ་དང་འཁྲིལ་སྤུ་ན་ཁ་རྫོང་ཁག་གླིང་བུ་ཁ་རྒེད་འོག་གི་ཧེ་མའི་རྒཔོ་འདི་རང་སོའི་བློ་འདོད་ལྟར་དགོངས་ཞུ་འབད་མི་དང་བསྟུན་སྤྱི་ཟླ་བཞི་པའི་སྤྱི་ཚེས་16ལུ་དུས་མིན་བཙག་འཐུ་འགོ་འཛིན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་རྫོང་ཁག་བཙག་འཐུ་འགོ་དཔོན་དང་ཡང་ན་བཙག་འཐུ་ལྷན་ཚོགས་ཀྱི་ཡོངས་འབྲེལ་དང་ཕེསི་བུཀ་པེཇ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ལྷ་ས་ལུ་གནམ་གྲུ་གི་ཐོག་ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་100,044སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོརཔ་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། ལགས་སོ། འབྲུག་མི་བསོད་ནམས་ཅན་ཡོངས་ལུ་ར་སེ་ཁོང་སེ་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ཨིན་པ་ཅིན་ང་བཅས་ར་གི་རྒྱལ་ཁབ་ནང་ལུ་མི་རློབས་ཀྱི་གྱངས་ཁ་ལས་བཅད་སོང་པ་ཅིན་བརྒྱ་ཆ་40དེ་ཅིག་འཚོ་བ་སོ་ནམ་ལུ་བརྟེན་ཏེ་གི་སྦེ་སྐྱོངམ་ཨིན་པས་ཟེར་ཞུ་ནི། དེ་དང་འདྲཝ་སྦེ་སོ་ནམ་ལས་སྡེ་ལས་བརྟེན་ཏེ་གི་སྦེ་ང་བཅས་ར་GDP་ཟེར་ནང་འཁོད་ཐོན་སྐྱེད་ཡོངས་འབོར་ལུ་ཨིནམ་འདྲཝ་ཅིག་འབད་བ་ཅིན་ལོ་ལྟར་བཞིན་དུ་དེ་གི་ལྷན་ཐབས་འདི་བརྒྱ་ཆ་15དེ་རེ་འབདཝ་ཨིན་པས་ཟེར། དེ་ཨིནམ་ལས་བརྟེན་ཏེ་གི་སྦེ་ཏེ་སོ་ནམ་ལས་སྡེ་འདི་ང་བཅས་ར་རྒྱལ་ཁབ་ཀྱི་དཔལ་འབྱོར་ཟེརཝ་འབད་ནི་མིན་འདུག། གྲོང་གསེབ་པའི་གི་འོང་འབབ་ཟེརཝ་འབད་ནི་མིན་འདུག། མི་སྡེ་འཚོ་བའི་གནས་སྟངས་ཡར་དྲག་བཏང་ནི་གི་དོན་ལུ་མེད་ཐབས་མེད་པའི་གི་ལས་སྡེ་གཙོ་བོ་ཅིག་སྦེ་ཡིད་ཆེས་དང་ངོས་ལེན་དེ་སྦེ་བསྐྱེདཔ་ཨིན་ཟེར། ཏེ་ཨིན་ཏེ་གི་སྦེ་འབད་རུང་གནམ་གཤིས་འགྱུར་བའི་གི་ཉེན་ཁ་ཨིན་པས། རང་བཞིན་གྱི་རྐྱེན་ངན་ཨིན་པས། རི་དྭགས་སེམས་ཅན་གྱི་གནོད་པ་ཨིན་པས་ཟེར། ཏེ་ནད་གཞི་འདྲ་མི་འདྲ་ཚུ་ལས་བརྟེན་ཏེ་གི་སྦེ་ཏེ་ང་བཅས་མི་སེར་སོ་ནམ་པ་ཚུ་དཀའཝ་སྤྱད་འུ་སྡུག་པའི་གི་མཐའ་མ་ལུ་ཏེ་ད་ལྕེ་རི་རྣམ་རྟོག་མེད་སི་སི་གི་ཉེན་ཁ་དང་ཏེ་གྱོང་གུད་ཚུ་ཡང་ཕོགཔ་ཨིན་པས་ཟེར་ཞུ་ནི་ཨིན་ལགས། ཏེ་གྱོང་གུད་དེ་སྦེ་ཕོག་མི་ལས་བརྟེན་ཏེ་གིས་སྦེ་ང་བཅས་ར་གི་དཔྱེ་བཟུམ་ཅིག་འབད་བ་ཅིན་རི་དྭགས་སེམས་ཅན་གྱི་གནོད་པ་ཅིག་ལས་བརྟེན་ཏེ་གིས་སྦེ་ར་ལོ་ལྟར་བཞིན་དུ་ཏེ་དངུལ་ཀྲམ་ལས་བྱོལ་སོང་ས་ཡ་171་དེ་ཅིག་གནས་པའི་གི་ལོ་ཐོག་ཚུ་ལུ་ཏེ་ལོ་ལྟར་བཞིན་དུ་མེདཔ་དེ་སྦེ་བཏངམ་ཨིན་པས་ཟེར། ཏེ་ཨིན་ཏེ་གིས་སྦེ་འབད་རུང་ང་བཅས་ར་གི་རྒྱལ་ཁབ་ནང་འདི་ཏེ་མི་དབང་མངའ་བདག་རིན་པོ་ཆེ་མཆོག་གིས་ཏེ་སྐྱིད་སྡུག་དང་སེམས་གསོ་གི་ལས་རིམ་ཚུ་རིམ་པ་བཞིན་དུ་སྒྲིག་སྟེ་གིས་སྦེ་མ་བཏུབ་བཏུབ་སྦེ་གནངམ་ལས་བརྟེན་ཏེ་གིས་སྦེ་ང་བཅས་མི་སེར་སོ་ནམ་པ་ཚུ་ལུ་ཏེ་བརྡབ་གསིག་དང་སྐྱིད་སྡུག་སྦོམ་འདི་སྲིད་ར་མ་སྲིད་ཟེར། ཏེ་མི་དབང་མངའ་བདག་རིན་པོ་ཆེ་ལུ་བཀའ་དྲིན་ཆེ་ཟེར་ཞུ་དགོ་ནི་ཨིན་པས་ཟེར། ད་ད་རེས་མི་དབང་མངའ་བདག་རིན་པོ་ཆེ་གིས་སྐྱིད་སྡུག་དང་སེམས་གསོ་གནང་མི་འདི་གུ་ལྷན་ཐབས་དང་འདྲཝ་ཅིག་སྦེ་གཞུང་དང་སོ་ནམ་དང་སྒོ་ནོར་ལྷན་ཁག་གི་ཁ་ཐུག་ལས་སྲིད་བྱུས་ཀྱི་འགྱུར་བ་ཏེ་གསརཔ་ཅིག་འགོ་བཙུགསཔ་ཨིན་པས་ཟེར། ད་སྲིད་བྱུས་ཀྱི་འགྱུར་བ་དེ་སྦེ་འོང་དོ་ཟེརཝ་ད་ག་ར་གིས་གསར་ལངས་ཏེ་གིས་སྦེ་སྡོད་འོང་ཟེར། ཏེ་ང་བཅས་ར་ལོ་ཐོག་དང་སྒོ་ནོར་གྱི་ཉེན་བཅོལ་ལས་རིམ་ཟེར་མི་ཅིག་འགོ་བཙུགསཔ་ཨིན་པས་ཟེར། ད་འདི་གི་དོན་ལུ་འདི་གིས་ང་བཅས་ར་སྲིད་བྱུས་དང་ལས་རིམ་འདི་གིས་ང་བཅས་མི་སེར་སོ་ནམ་པ་ཚུ་ལུ་ཕན་ག་དེ་སྦེ་ཐོགས་ནི་ཨིན་ན། སོ་ནམ་ལས་སྡེ་ནང་ལུ་འདི་གིས་འགྱུར་བ་ག་དེ་སྦེ་འབག་ཚུགས་ག། ད་འདི་སྲིད་བྱུས་དང་ལས་རིམ་འདི་བརྟན་ཏོག་ཏོ་ཅིག་མི་སེར་ལུ་ཕན་ཐོགས་ཅིག་ག་དེ་སྦེ་འོང་ག་ཁ་གསལ་སྦེ་མཁྱེན་ནི་གི་དོན་ལུ་ད་རེས་ང་ར་གིས་སྐུ་མགྲོན་སྦེ་མི་རྗེ་སོ་ནམ་དང་སྒོ་ནོར་བློན་པོ་ནཱ་ཞུ་སྟེ་གིས་སྦེ་ཡོད་ཟེར། དུས་ཚོད་བཏོན་ལས་རིམ་ནང་ལུ་བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ཟེར། ད་མི་རྗེ་གི་ཐུགས་ལས་མ་ཡལ་ག་མ་ཤེས། ན་ཧིང་དུས་ཚོད་ཨ་ནེམ་ཅིག་ཁར་མི་རྗེ་ལུ་ང་གོ་སྐབས་ཅིག་ཞུ་སྦེ་དྲི་ལན་གྱི་གོ་སྐབས་ཅིག་ཞུཝ་ད་ང་ར་གིས་ཞུ་ཡི་ལགས། ཏེ་གཞུང་གི་ཁ་ཐུག་ལས་མི་སེར་ལུ་སྐྱིད་སྡུག་བལྟ་དགོ་པའི་གི་རིམ་པ་ཡོད་པའི་གི་ཁར་ཏེ་མི་སེར་མང་ཚོགས་པའི་གི་ཁས་བླངས་ཅིག་ཨིན་པས། ཁས་བླངས་འདི་ཕར་ཀི་དེབ་ནང་ར་མི་ལུས་ག་ཟེརཝ་ད་དུས་ཚོད་སང་ཕོད་དུས་ཚོད་ཨ་ནེམ་ཅིག་ཁར་ང་ཨ་ནཱ་འོང་སྦེ་ར་ང་ར་གིས་ར་ལན་ཞུ་ནི་ཟེར་མི་རྗེ་ཁྱོད་ར་གིས་ཞལ་གྱིས་ཨ་ནི་སྦེ་ཞལ་བཞེསཔ་ཨིན་ཟེར། བཞེསཔ་བཞིན་དུ་ད་རེས་སྲིད་བྱུས་འདི་ཨ་ནི་སྦེ་འགོ་བཙུགས་འབདཝ་ད་ལུ་ཁ་ཚིག་དང་དུས་ཚོད་གཉིས་ཆ་ར་རྟགས་མཐུན་ཏོག་ཏོ་ཡར་སོ་ནུག་ཟེར། ན་ཧིང་ར་བཟུམ་ཅིག་འབད་རུང་དུས་ཚོད་ད་རེས་བཟུམ་ཅིག་ཁར་འབད་འབདཝ་ཨིན་པས་ལགས་མི་རྗེ། ཨ་ནི་སྦེ་འབདཝ་ད་ཏེ་རྟགས་དང་རྟེན་འབྲེལ་འདི་བཟང་ཡི་ཟེར། རྟགས་དང་རྟེན་འབྲེལ་ར་བཟང་སོང་པ་ཅིན་སྲིད་བྱུས་འདི་གིས་འདི་གནམ་མེད་ས་མེད་ཕན་ཐོགས་ནི་འདྲས་ཟེར་ང་ར་འདི་རེ་བ་དང་སྨོན་ལམ་ཡང་སྦོམ་སྦེ་ར་བསྐྱེད་ཅི་ཟེར། ད་འདི་ག་དེ་སྦེ་འགྱོ་འོང་ག་འདི་ད་མི་རྗེ་གི་གསུང་ཐངས་ལུ་རག་ལས་དགོ་ནི་ཨིན་པས་ཟེར། ད་སྲིད་བྱུས་དེ་སྦེ་འགོ་བཙུགས་འབདཝ་ད་ཅིག་ད་རེས་མི་སྡེ་གི་གནས་སྟངས་ནང་ལུ་མི་གི་གོ་བ་བརྡ་སྤྲོད་ལེགས་ཤོམ་མ་ཐོབ་པའི་གི་དཀའ་ངལ་ཅིག་ཨ་ནི་སྦེ་ཡོད་པའི་ཅིག། ཏེ་ད་རེས་མི་རྗེ་ནཱ་བྱོན་ཟེར་ཞུ་དགོ་མི་འདི་གཙོ་བོ་ཅིག་མི་སེར་ལུ་གོ་བ་བརྡ་སྤྲོད་མི་སེར་སོ་ནམ་པ་ཚུ་ལུ་དེ་ནང་ལུ་བཅའ་མར་གཏོགས་དགོ་པ་ཅིན་གཏོགས་ཐངས་ཀྱི་རིམ་པ་ཁེ་ཕན་འདི་ཚུ་ཧ་གོ་ནི་གི་དོན་ལུ་དམིགས་ཏེ་གིས་སྦེ་མི་རྗེ་གིས་འདི་གུ་གཞི་བཟུང་སྟེ་གིས་སྦེ་ར་གསུངས་ན་ང་ར་གིས་དྲི་བ་ཚུ་ཡང་འདི་གུ་སྦེ་ར་ཞུ་དགོ་ནི་མས་ཟེར། ཏེ་འདི་ཚུ་མ་ཞུ་བའི་ཧེ་མ་དང་པ་ར་ཏེ་ཨ་ནི་བཟུམ་ཆ་འདྲ་བའི་གི་ལས་རིམ་ཅིག་ཧེ་མ་2002་ལས་ར་འགོ་བཙུགས་ཏེ་གིས་སྦེ་ཡོདཔ་ཅིག་གྱངས་ཁ་ལས་དཔྱད་སོང་པ་ལྔ་དྲུག་དེ་ཅིག་དཔའ་བཅམ་ནུག་ཟེར། ལ་ལུ་འགོ་བཙུགས་ཏེ་གིས་སྦེ་ཡུན་བརྟན་སྦེ་སྡོད་མ་ཚུགས་པས། ལ་ལུ་མནོ་དོ་བཟུམ་སྦེ་འགྱོ་མ་བཏུབ་པས་ཟེར། ཏེ་ད་རེས་ཀྱི་ཅོག་ར་འཐདཔ་ཅིག་2017་ནང་ལུ་ཚར་གཅིག་འགོ་བཙུགས་ནི་སྦེ་མནོ་བ་ལགས། འགོ་བཙུགས་མ་ཚུགས་པར་ལུས་སོ་ནུག། ཏེ་ད་རེས་འགོ་བཙུགས་ཚུགསཔ་འབདཝ་ད་ལུ་ཁ་གིས་སླབ་མི་འདི་སོ་གིས་འཐུསཔ་སྦེ་འབདཝ་ཨིན་པས། ཏེ་རྗེས་སུ་ཡི་རང་གི་ལེགས་སོ་ཕུལ་ནི་དང་གཅིག་ཁར་ཧེ་མ་དང་ཕྱད་པ་ཅིན་ད་རེས་ཐབས་ཤེས་གནས་སྐབས་གསརཔ་ཅིག་ག་ཅི་བཏོན་ཏེ་གིས་སྦེ་ཨ་ནི་བཟུམ་མའི་གི་སྲིད་བྱུས་ལས་རིམ་ཅིག་འགོ་བཙུགས་པའི་གི་རང་དབང་ཅིག་ཤར་ཡི་ག་ཟེར་མི་ཅིག་ལས་འགོ་བཙུགས་དགོ་འདྲས་ཟེར། ལགས། ལགས། དང་པ་ར་ད་སློབ་དཔོན་ཕུན་ཚོགས་ལུ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ། ད་དེ་བཟུམ་སྦེ་ར་ང་བཅས་ར་འབྲུག་རྒྱང་བསྒྲགས་ཏེ་སྙན་གསན་གནང་མི་དང་གཟིགས་གནང་མི་ཏེ་འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ་ཡང་ཏེ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་འདི་དང་གཅིག་ཁར་ལུ་ཏེ་ཡང་བསྐྱར་སློབ་དཔོན་ཁྱོད་ར་ལུ་ད་རེས་གོ་སྐབས་གནང་མི་འདི་ལུ་ཡང་བཀའ་དྲིན་ཆེ། ད་དེ་བཟུམ་སྦེ་ལས་རིམ་བཟོ་གནང་མི་འདི་ལུ་ཡང་བཀའ་དྲིན་ཆེ་ཟེར་ཞུ་ནི། ད་འདི་དང་ཅོག་ར་འཐདཔ་སྦེ་ང་ར་གིས་འདི་ན་ཧིང་དུས་ཚོད་ཨ་ནེམ་ཅིག་ཁར་ལུ་ང་བཅས་ཏེ་གསུང་གྲོས་འདི་ནང་ལུ་ཨ་ནི་ད་ད་རེས་ཀྱི་ད་ལས་རིམ་འདི་གི་སྐོར་ལས་བྱུང་ཡི་ཟེར་མི་ཅིག་སེམས་ཁར་ཡང་མིན་ནུག། ད་ཨ་ནི་འབདཝ་ད་ལུ་ད་རེས་ད་ནཱ་གིས་ད་ལྟོ་ང་བཅས་ར་གཟིགས་གནང་མི་ཏེ་ཡོངས་ལུ་ཞུ་གནང་དོ་བཟུམ་སྦེ་ར་ཏེ་གཅིག་ལས་འབདན་ཏེ་གནམ་མེད་ས་མེད་རྟེན་འབྲེལ་ལེགས་ནུག་ཟེར། ཏེ་ང་བཅས་ར་གཙོ་བོ་ར་ད་ལས་རིམ་འདི་མཐར་འཁྱོལ་ཅན་དང་ད་ལས་རིམ་འདི་མཐར་འཁྱོལ་ཅན་རྐྱངམ་ཅིག་མེན་པར་ང་བཅས་ར་མི་སེར་ལུ་ཐད་ཀར་དུ་ཕན་ཐོགས་ནི་གི་རྟེན་འབྲེལ་ཅིག་ཨིནམ་འདྲས་ཟེར་ང་ར་གིས་གོ་བ་ཅིག་ལེན་དོ་ཟེར་ཞུ་ནི། ད་ཨ་ནི་འབད་ནི་འདི་གིས་ལས་རིམ་ཡང་ད་གནམ་མེད་ས་མེད་ད་ད་རེས་ད་དུས་ཚོད་དང་བསྟུནམ་ད་ལུ་ཏེ་དུས་ཚོད་ཁར་ལུ་ལེགས་ཤོམ་སྦེ་བཟོ་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་འདི་དང་གཅིག་ཁར་ལུ་ཏེ་ད་ལྟོ་ནཱ་སློབ་དཔོན་ཁྱོད་ར་གིས་ཞུ་དོ་བཟུམ་སྦེ་ར་ཨིན་ལགས། ད་ལས་རིམ་འདི་ཏེ་ད་རེས་ང་བཅས་ར་གསརཔ་སྦེ་སྦེ་ཏེ་ད་རེས་ད་ན་ཧིང་གཞེས་ཧིང་ང་བཅས་ར་ནཱ་གཞུང་སྐྱོང་གི་ས་ཁོངས་ནང་ལྷོདཔ་ད་ལུ་རྐྱངམ་ཅིག་ཏེ་ལས་སྣ་འདི་འགོ་བཙུགས་བཙུགསཔ་ཨིན་ན་ཟེར་བ་ཅིན་ཏེ་འདི་མེན་མས་ལགས། ཏེ་ནཱ་གིས་ད་ལྟོ་ཏེ་ཞུ་གནང་དོ་བཟུམ་སྦེ་ར་གཙོ་བོ་ར་འདི་ཧེ་མ་2002་དེ་ཅིག་ཁར་ལུ་ཚར་གཅིག་དཔའ་བཅམ་ནུག། དེ་བཟུམ་སྦེ་2008་དེ་བཟུམ་སྦེ་2010་དེ་བཟུམ་སྦེ་2017་དེ་ཅིག་ཁར་ལུ་ཏེ་ང་བཅས་ར་གིས་ཚར་ལེ་ཤ་ར་དཔའ་བཅམ་ནུག་ཟེར་ཞུ་ནི། ད་ཨིན་རུང་ར་ད་རེས་དང་ཧེ་མ་གི་བར་ན་གི་ཁྱད་པར་དུམ་གྲ་ཅིག་ཞུ་རོགས་ཞུ་བ་ཅིན་དེ་སྒང་2002་ནང་ལུ་འགོ་བཙུགསཔ་ད་ལུ་དེ་སྒང་ལུ་ང་བཅས་ར་ད་རེས་ཀྱི་བཟུམ་སྦེ་ཉེན་བཅོལ་ལས་རིམ་ཟེར་མེན་པར་ད་བློ་གཏད་མ་དངུལ་སྦེ་འགོ་བཙུགས་ནུག་ཟེར་ཞུ་ནི་ལགས། ད་དང་པ་དེ་སྒང་བློ་གཏད་མ་དངུལ་སྦེ་ཨིན་པས། ད་བློ་གཏད་མ་དངུལ་ཟེར་སྒང་ལས་ཏེ་རང་གི་ཁ་ཐུག་ལས་བཙུགས་ནི་གནམ་མེད་ས་མེད་ཅིག་མེད། ཏེ་གཙོ་བོ་ར་ཕར་ཧེ་མ་ལས་ཏེ་བློ་གཏད་ཀྱི་མ་དངུལ་ཡོད་མི་དེ་ལས་མ་དངུལ་དེ་ལས་བརྟེན་ཏེ་གིས་སྦེ་ཏེ་སྐྱེད་ཏེ་མ་དངུལ་འོང་འབབ་ ཐོན་མི་འདི་ལས་བརྟེན་ཏེ་གིས་སྦེ་འདི་ལག་ལེན་འཐབ་ཞིནམ་ད་ལས་ང་བཅས་ར་ཏེ་སྟབས་མ་བདེཝ་ཐོན་མི་གི་རྐྱེན་ངན་བྱུང་མི་གི་སྐབས་ལུ་ཏེ་རྒུད་འཐུས་འདི་ཚུ་དེ་སྦེ་སྤྲོད་དེ་ནུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཡུན་བརྟན་ལུ་དུམ་གྲ་ཅིག་ཐོ་ཕོག་ཅི་ནུག་ཟེར། ད་གཉིས་པ་ཟེརཝ་ད་ལུ་དེ་སྒང་གི་འདི་མོ་བཏབ་ཀྱིས་སྦེ་ས་གནས་དག་པ་ཅིག་ནང་ལུ་ཏེ་རྒྱལ་ཁབ་ནང་ལུ་ཁྱབ་ཆེ་ཏོག་ཏོ་སྦེ་འགོ་འདྲེན་མ་འཐབ་པས་ཟེར། ཏེ་ད་རེས་ཀྱི་ལས་རིམ་འདི་ང་བཅས་ར་འབྲུག་རྒྱལ་ཁབ་ཀྱི་ཏེ་རྫོང་ཁག་21 རྒྱལ་ཡོངས་25་ག་ར་ལུ་ཁྱབ་སྦེ་རྒྱལ་ཡོངས་ཀྱི་དོན་ལས་སྦེ་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཧེ་མ་གི་འདི་ལེགས་ཤོམ་སྦེ་གྲུབ་འབྲས་ཅན་སྦེ་མ་འགྱོ། ཏེ་ད་རེས་ཀྱི་འདི་གྲུབ་འབྲས་ཅན་སྦེ་འགྱོ་ནི་གི་དོན་ལས་ཐབས་ལམ་འདི་ཚུ་ག་དེ་སྦེ་སྒྲིག་ཅི་ཟེར་བའི་གི་དྲི་བ་བཟུམ་ཅིག་ཨིན་པས་ལགས། ད་ཨ་ནི་འབདཝ་ད་ལུ་དང་པ་ཧེ་མ་དང་ད་རེས་ཀྱི་ཧེ་མ་ཡང་རོགས་མ་པ་ཕྱག་ལཱ་འདི་མ་བཏུབ་བཏུབ་སྦེ་གནང་ནུག་ལགས། ད་ཨིན་རུང་ར་དུམ་གྲ་ཅིག་ཏེ་ང་བཅས་ར་ད་རེས་ཀྱི་བཟུམ་སྦེ་རྒྱལ་ཡོངས་ཀྱི་གནས་ཚད་ཁར་ལུ་ཏེ་གྲུབ་འབྲས་ཅན་སྦེ་ཏེ་གཞི་བཙུགས་འབད་མ་ཚུགས་མི་འདི་ང་ར་གི་ཁ་ཐུག་ལས་འབད་བ་ཅིན་ཅིག་ད་རེས་ཀྱི་ནང་ལུ་མ་འདྲཝ་ཅིག་ང་བཅས་ཀྱིས་ག་ཅི་འབད་ཡི་ཟེར་བ་ཅིན་འགོ་བཙུགསཔ་ད་ར་ང་བཅས་ར་གིས་ལེགས་ཤོམ་སྦེ་ཞིབ་འཚོལ་འདི་ཚུ་འབད། ད་བློ་གཏད་མ་དངུལ་སྦེ་འབད་བ་ཅིན་ཏེ་དང་པ་མ་དངུལ་མཁོ་སྒྲུབ་འབད་ཚུགས་ནི་གི་ཡང་ལཱ་ཁག་འདུག། གཉིས་པ་ཟེརཝ་ད་ལུ་ཡུན་བརྟན་གྱི་དོན་ལུ་ཡང་ཏེ་དཀའ་ངལ་ཅིག་ཐོན་ནི་ཨིན་པས་ཟེར། ད་དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ར་གི་ཁ་ཐུག་ལས་ཏེ་ཉིནམ་དང་པ་ལས་འགོ་བཙུགསཔ་ད་ར་ཉེན་བཅོལ་ཏེ་ལས་འཛིན་འདི་ཚུ་དང་གཅིག་ཁར་གསུང་གྲོས་བྱུང་། ཏེ་ཁོང་གི་ཁ་ཐུག་ལས་མ་བཏུབ་བཏུབ་སྦེ་འདི་ནང་ལུ་རྒྱབ་སྐྱོར་གནང་། འདི་ལུ་ཡང་ང་བཅས་ར་གི་ཁ་ཐུག་ལས་ད་རེས་ཏེ་ནཱ་འབྲུག་རྒྱང་བསྒྲགས་བརྒྱུད་དེ་གིས་སྦེ་ཏེ་ང་བཅས་ར་ཉེན་བཅོལ་ལས་འཛིན་གཉིས་ལུ་ཡང་ཏེ་ཧིང་ལས་ར་དགའ་ཚོར་སྦོམ་སྦེ་ར་ཡོད་ཟེར་ང་རའི་ཁ་ཐུག་ལས་འདི་ཞུ་གེ་ཟེར་ཞུ་ནི། ཏེ་ཁོང་ར་གི་ཁ་ཐུག་ལས་ཏེ་དམིགས་བསལ་གྱི་ཏེ་གཞན་མི་ཉེན་བཅོལ་གྱི་ཏེ་ལས་རིམ་འདི་ཚུ་བཟུམ་སྦེ་ཁོང་ར་གི་འོང་འབབ་བཟོ་ནི་གི་དམིགས་ཡུལ་འདི་གུ་བསྐྱེད་དེ་མེན་མ་ཤེས་ན་ཁོང་ར་གི་ཁ་ཐུག་ལས་འབད་དེ་འབད་རུང་ར་ང་བཅས་ར་ད་ཨིང་སྐད་ནང་འབད་བ་ཅིན་Corporate Social Responsibility ཟེར་མི་སྡེ་གི་འགན་ཁུར་ཅིག་སྦེ་ཁོང་ར་གིས་བསྣམས་ཏེ་སྦེ་ཏེ་འདི་ཏེ་ཁོང་གི་ཁ་ཐུག་ལས་རྒྱབ་སྐྱོར་མ་བཏུབ་བཏུབ་སྦེ་གནང་ཡི་ཟེར། གཉིས་པ་ཟེརཝ་ད་ལུ་ང་བཅས་ར་ག་ར་འདི་ནང་ལུ་འབྲེལ་བ་ཡོད་མི་གི་གཙུག་སྡེ་འདི་ཚུ་མ་བཏུབ་བཏུབ་སྦེ་གསུང་གྲོས་གནང་སྟེ་སྦེ་ད་འབད་བ་ཅིན་ང་བཅས་ར་གཞུང་གི་ཏེ་དངུལ་རྩིས་ལྷན་ཁག་དང་དེ་བཟུམ་སྦེ་ཐ་ན་ང་བཅས་ར་གི་རྒྱལ་ཡོངས་ཚོགས་འདུ་ནང་ཡང་གསུང་གྲོས་མང་རབས་ཅིག་བྱུང་། ཏེ་ང་བཅས་ར་འཐུས་མི་འདི་ཚུ་གི་ཁ་ཐུག་ལས་རྒྱབ་སྐྱོར་གནང་བའི་སྒང་ལས་ད་ང་བཅས་ར་ད་ལྟོ་གཞི་བཙུགས་འབད་ཚུགས་མི་འདི་ཏེ་དང་པ་ང་བཅས་ར་གིས་ཐད་རི་བ་རི་སྦེ་ར་འདི་གཞི་བཙུགས་འབད་ནི་ཨིན་ཟེར་སེམས་ཤུགས་བློ་སྟོབས་བསྐྱེད་དེ་གིས་སྦེ་རྩ་འགེངས་ལྷན་ཁག་གཞུང་གི་ཁ་ཐུག་ལས་ཕྱག་ལཱ་གནང་། གཉིས་པ་ཟེརཝ་ད་ལུ་འབྲེལ་བ་ཡོད་མི་གི་གཙུག་སྡེ་འདི་ཚུ་གི་ཁ་ཐུག་ལས་རྒྱབ་སྐྱོར་འདི་ནང་ལུ་གནང་སྟེ་སྦེ་ག་ར་གིས་འདི་ནང་ལུ་ཏེ་ང་བཅས་ར་སེམས་དང་མནོ་བསམ་གཅིག་ཁར་བཏང་ལགཔ་མཐུད་དེ་སྦེ་ལཱ་འབད་བའི་གི་གྲུབ་འབྲས་ཅིག་སྦེ་མ་འདྲཝ་ར་ཨ་ནི་སྦེ་ང་ར་གིས་ཏེ་དེ་སྦེ་ཏེ་གོ་བ་ལེན་དོ་ཟེར་ཞུ་ཨ་ནི་སྦེ་ཞུ་གེ་ཟེར་ཞུ་ནི། འདི་དང་ཅོག་ར་འཐདཔ་སྦེ་ཅིག་ཧེ་མ་གི་ད་གནས་སྟངས་ལེགས་ཤོམ་སྦེ་ང་བཅས་ར་གིས་གྲུབ་འབྲས་ཅན་སྦེ་འབྱུང་མ་ཚུགས་མི་འདི་མ་དངུལ་མཁོ་སྒྲུབ་འབད་མ་ཚུགས་པས་ཟེར་ཞུ་ནི། ད་རེས་ཀྱི་ཐད་ཁར་ལྷོདཔ་ད་ལུ་མ་དངུལ་ཡང་ང་བཅས་ར་གཞུང་གི་ཁ་ཐུག་ལས་བགོ་བཀྲམ་འབད་དེ་གིས་སྦེ་མ་དངུལ་ཡང་ཏེ་ང་བཅས་ཀྱིས་མཁོ་སྒྲུབ་འབད་ཚུགས་ཅི། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་མ་དངུལ་ཡང་རྒྱ་གར་གཞུང་གིས་རྒྱབ་སྐྱོར་གནང་སྟེ་སྦེ་ཡོད། ད་ཨ་ནི་འབདཝ་ད་ལུ་འདི་ལུ་ཡང་ང་བཅས་ཁ་ཐུག་ལས་དགའ་ཚོར་སྦོམ་སྦེ་ར་ཡོད་ཟེར། ཏེ་མ་དངུལ་འདི་ར་ཡོད་ཞིནམ་ལས་ཏེ་གཞི་བཙུགས་འབད་ནི་ལུ་ཏེ་སྟབས་མ་བདེཝ་མི་ཐོན་མས་ཟེར་ཞུ་ནི། བཀའ་དྲིན་ཆེ་ལགས་མི་ཆེ། ད་ནི་སྲིད་བྱུས་ཀྱི་རིམ་པ་འདི་ང་ར་གིས་ཚར་གཅིག་མཇལ་ཡི་ཟེར་ལགས། ཨ་ནི་འབདཝ་ད་ལོགས་གཅིག་ཁ་ལས་ང་བཅས་སོ་ནམ་གུ་གཙོ་རིམ་བཟུང་སྟེ་གིས་སྦེ་ཨིན་པས། ལོགས་གཅིག་ཁ་ལས་སྒོ་ནོར་གུ་གཙོ་རིམ་བཟུང་སྟེ་གིས་སྦེ་ཨིན་པས་ཟེར། དེ་འབདཝ་ད་ང་ར་གི་དྲི་བ་འདི་ཏེ་ང་བཅས་ར་རྒྱལ་ཁབ་ནང་འཁོད་ནང་ལུ་རང་རང་སོ་སོ་གི་ལུང་ཕྱོགས་ཀྱི་འོས་འབབ་དང་འཁྲིལ་རང་རང་སོ་སོ་ས་གོ་གི་འོས་འབབ་དང་འཁྲིལ་ཏེ་གིས་སྦེ་འཚོ་བའི་གི་ཐོན་ཤུགས་འཚོ་བའི་གི་ཐོན་སྐྱེད་རང་རང་སོ་སོ་གི་འོས་འབབ་དང་འཁྲིལ་ཏེ་གིས་སྦེ་ལཱ་འབད་མི་ལེ་ཤ་ཡོད་ཟེར། ཨིན་རུང་ད་རེས་ནཱ་ཉེན་བཅོལ་གྱི་རིམ་པ་ནང་ཚུད་མི་འདི་ཨིན་པ་ཅིན་ཕར་ལོ་ཐོག་གི་ཐད་ཁར་ལྷོད་པ་ཅིན་གེ་ཛ་དང་རས་ཨིན་པས་ཟེར། དེ་ལས་ཚོད་བསྲེ་གི་དབང་ལུ་བཏང་པ་ཅིན་ཀེ་བ་འདུག། དེ་ལས་ཚལ་ལུ་འདུག་ཟེར་ཤིང་འབྲས། ད་སྒོ་ནོར་གྱི་ཐད་ཁར་ལྷོད་པ་ཅིན་བྱ་ཨིན་པས། ནོར་ཨིན་པས། ཕགཔ་ཨིན་པས་ཟེར། ཏེ་ཨ་ནི་ཚུ་གུ་རྐྱངམ་ཅིག་གཙོ་རིམ་བཟུང་འབདཝ་ད་ལུ་ད་གཞན་མི་འདི་ཚུ་གུ་མེདཔ་འདྲས་ཟེར། ཏེ་ང་ར་གི་མནོ་བསམ་འདི་ཕྲང་ཕྲང་གེ་ཛ་བཟུམ་ཅིག་འབད་བ་ཅིན་ཕར་ཤར་ཕྱོགས་ཁ་ཐུག་ཤུགས་ཆེ་སུ་ཅིག་ལཱ་འབད་མི་ཡོད། དེ་ལས་ཆུམ་བཟུམ་ཅིག་འབད་བ་ཅིན་རས་བཟུམ་ཅིག་འབད་བ་ཅིན་ནཱ་ནུབ་ཕྱོགས་ཁ་ཐུག་ཨིན། ང་བཅས་ལྷོ་ཕྱོགས་དང་དབུས་ཕྱོགས་ཁ་ཐུག་ཆེམ་ཅིག་ཐུགས་བཞེད་ཅིག་མ་གནངམ་འདྲས་ཟེར། ཨ་ནི་གཙོ་རིམ་འདི་གུ་བཟུང་དགོ་མི་གི་ཁུངས་ཅིག་ག་ཅི་གི་ནི་ཡོད་ག་ཟེར་མི་ཅིག། ལགས། ལགས། འདི་ནང་ལུ་ཡང་གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་ལྟོ་སློབ་དཔོན་ཕུན་ཚོགས་ཁྱོད་ར་གིས་ད་ཞུ་གནང་དོ་བཟུམ་སྦེ་ར་ཏེ་མི་སེར་ང་བཅས་ར་ལ་ལུ་གིས་ད་དོགས་པ་འདི་མ་སེལཝ་འདྲཝ་ཅིག་འབད་བ་ཅིན་དེ་སྦེ་ང་བཅས་ར་ལུང་ཕྱོགས་འདི་གུ་གཞི་བཞག་སྟེ་སྦེ་ལུང་ཕྱོགས་དབྱེ་བ་ཕྱེ་ཕྱེཝ་བཟུམ་སྦེ་ཏེ་གོ་བ་འདི་དེ་སྦེ་ར་གོ་བ་ད་ལོག་སྦེ་ལེན་སྲིད་ནི་ཨིན་པས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་འདི་དྲི་བ་གནམ་མེད་ས་མེད་ཁག་ཆེ་ཟེར། ད་དང་པ་དང་པ་ང་བཅས་ག་ར་གིས་མཁྱེན་དགོཔ་འདི་ཏེ་ང་བཅས་ར་གི་ཏེ་རྒྱལ་ཡོངས་ཀྱི་གནས་ཚད་ཁར་ལུ་ཐོ་དང་འཁྲིལ་སྦེ་འབདཝ་ད་ལུ་ང་བཅས་ར་ཐོན་ཤུགས་སྦོམ་སྦེ་ཐོན་མི་གི་ཏེ་ལོ་ཐོག་གི་རིགས་དང་འབད་བ་ཅིན་ག་ཅི་འདུག་ག་འདི་བལྟ་ཡི་ཟེར། ཏེ་གཉིས་པ་ཟེརཝ་ད་ལུ་ཏེ་ཁྱབ་ཚད་ཀྱི་ཐད་ཁར་ལྷོད་དེ་འབད་དེ་འབད་རུང་ར་ཏེ་འདི་ག་དེ་སྦེ་ཁྱབ་ཚད་འདུག་ག་མིན་འདུག་ག་འདི་ཡང་བལྟ་ཡི་ཟེར། གཙོ་བོ་ར་ང་བཅས་ར་གི་ཁ་ཐུག་ལས་ཡང་ཏེ་ད་ཉེན་བཅོལ་གྱི་ལས་རིམ་འདི་ཏེ་བཟོ་བའི་གི་ནམ་དུས་ལུ་བཟོ་བཀོད་འདི་ང་བཅས་ར་གིས་ལེགས་ཤོམ་སྦེ་འདི་ག་ ཏར་ཅིག་འབད་དེ་གིས་བཟོ་བའི་གི་ནམ་དུས་ལུ་ཁག་ཆེ་ཤོས་ཆེ་ཤོས་ཏེ་ང་བཅས་ར་ལུང་ཆུ་དབྱེ་བ་ཕྱེ་ནི་མེདཔ་སྦེ། དེ་བཟུམ་སྦེ་ཏེ་རྒྱལ་ཁབ་ནང་ལུ་ཏེ་ས་གནས་ཐེམ་ཐད་ཀར་ལས་ཕར་ཡོད་མི་གི་མི་སེར་ཁྱབ་ཆེ་ཏོག་ཏོ་སྦེ་ག་ར་ལུ་ཕན་ཐོགས་ཚུགས་པའི་གི་དམིགས་ཡུལ་རེ་བ་འདི་བསྐྱེད་ཅི་ཟེར་ཞུ་ནི། མ་གཞི་གིས་ཁྱོད་ར་གིས་ད་ལྟོ་ནཱ་ཞུ་གནང་དོ་བཟུམ་སྦེ་ར་ཨིན་ལགས། ད་ང་བཅས་ར་གིས་ཏེ་རབ་བྱུང་པ་ཅིན་ང་བཅས་ར་གི་རེ་བ་ལུ་འབད་བ་ཅིན་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་ལཱ་འབད་དེ་ཡོད་མི་གི་ཏེ་ལོ་ཐོག་ཡོད་རིགས་ཡོད་ཚད་ད་རེས་ཀྱི་ཏེ་ཉེན་བཅོལ་གྱི་ལས་རིམ་ནང་ལུ་ཚུད་ཚུགས་པ་ཅིན་དེ་བ་དགའཝ་མིན་འདུག་ཟེར་ཞུ་ནི་ལགས། ཨིན་རུང་ར་ང་བཅས་ར་གི་ཁ་ཐུག་ལས་ད་ལྟོ་འགོ་བཙུགསཔ་ཅིག་འབདཝ་ལས་བརྟེན་ཏེ་གིས་སྦེ་དེ་ནང་ལུ་འགོ་བཙུགསཔ་ད་ལུ་དམིགས་ཡུལ་འདི་སྦོམ་སྦེ་བསྐྱེད། དེ་འབདཝ་ད་ལུ་འགོ་བཙུགསཔ་ད་ལུ་ང་བཅས་ར་གིས་གྲུབ་འབྲས་སྟོན་ཚུགས་པའི་གི་གཙོ་རིམ་ཅིག་སྒྲིག་མི་དགོ་ག་ཟེར་དེ་དང་པ་ཨ་ནི་ལུ་གཞི་བཞག་ཅི་ཟེར་ཞུ་ནི། ད་ཨ་ནི་འབད་ནི་འདི་གིས་ད་རེས་ད་ལྟོ་ནཱ་གིས་ཞུ་གནང་དོ་བཟུམ་སྦེ་ར་ཨིན་ལགས། ད་ང་བཅས་ར་ལོ་ཐོག་གི་ནང་འབད་བ་ཅིན་ཏེ་བསྡོམས་ཀྱིས་བཞི་ཡོད་ལགས། སོ་ནམ་གྱི་ནང་འབད་བ་ཅིན་ད་གཅིག་འདི་ཏེ་ཁྱོད་ར་གིས་ཞུ་གནང་དོ་བཟུམ་སྦེ་རས་ཨིན་པས། གེ་ཛ་ཨིན་པས། ཀེ་བ་ཨིན་པས། དེ་ལས་ཚལ་ལུ། ད་ང་བཅས་ར་གི་ལུང་ཆུ་གི་ནང་ལུ་ཏེ་ལཱ་འབད་ཐངས་ཀྱི་ནང་ཐོ་འདི་གཟིགསཔ་འདྲཝ་ཅིག་འབད་བ་ཅིན་ཁྱབ་ཆེ་ཏོག་ཏོ་སྦེ་ང་བཅས་ར་གི་ཏེ་རས་འདི་ལཱ་འབདཝ་ཨིན་པས། ཇ་ལཱ་འབདཝ་ཨིན་པས། འདི་མང་ཤོས་ར་ང་བཅས་ར་ནུབ་ཕྱོགས་དང་དེ་བཟུམ་སྦེ་ཏེ་ང་བཅས་ར་གི་ལུང་ཆུ་གཞན་ཁ་ལུ་མེད་ག་ཟེར་བ་ཅིན་འདི་ཡང་མི་བདེན་ཟེར་ཞུ་ནི། ཤར་ཕྱོགས་ཁ་ཐུག་ལས་ལཱ་འབད་ནི་ཡོད། དེ་འབདཝ་ད་ལུ་མང་ཤོས་ཅིག་ང་བཅས་ར་ནུབ་ཕྱོགས་ཁ་ཐུག་ལུ་འབད་ནི་ཡོད། དེ་བཟུམ་སྦེ་ཁྱོད་ར་གིས་ཞུ་གནང་དོ་བཟུམ་སྦེ་ར་གེ་ཛ་ཨིན་པས། གེ་ཛ་གི་ཐད་ཁར་ལྷོདཔ་ད་ལུ་མང་ཤོས་ཅིག་ཤུགས་ཆེ་ཤོས་སྦེ་ཏེ་ལཱ་འབད་མི་འདི་ཤར་ཕྱོགས་ཁ་ཐུག་ཨིན་པས། དེ་འབདཝ་ད་ལུང་ཆུ་གཞན་མི་ནང་ཡང་ལཱ་འབད་ནི་ཡོད་ཟེར་ཞུ། ད་ཀེ་བ་གི་ཐད་ཁར་ལྷོདཔ་ད་ལུ་ང་བཅས་ར་ཏེ་ཡར་ཁ་ཐུག་སི་གི་ཏེ་ང་བཅས་ར་གཡུས་ཆུ་འབད་བ་ཅིན་བུམ་ཐང་འདྲཝ་དེ་བཟུམ་སྦེ་ང་བཅས་ར་ཕར་ཀྲོང་གསར་དང་དེ་ལས་ནཱ་དབང་འདུས་འབད་བ་ཅིན་ཕོབ་སྦྱིས་དང་གསེར་ཕུག་དེ་ལས་ཨ་ནི་ལས་ས་ཁོངས་ནང་ལས་ཕར་ཤར་ཕྱོགས་ཁ་ཐུག་འབད་བ་ཅིན་བཀྲ་ཤིས་སྒང་གི་ས་ཁོངས་ནང་ལས་ཕར་ཏེ་ལཱ་འབད་ནི་ཡོད་ལགས། ཨ་ནི་གིས་ཁྱབ་ཚུགས་པས། དེ་ལས་ལྷོ་མཚམས་ཁ་ཐུག་འབད་བ་ཅིན་ང་བཅས་ར་གི་ད་ཚལ་ལུ་འདི་ཨིན་པས་ལགས། དེ་ཡང་ལཱ་འབདཝ་མས། དེ་བ་ཁག་ཆེཝ་ད་ང་བཅས་ར་སོ་ནམ་གྱི་ལཱ་ལུ་རྐྱངམ་ཅིག་སྦེ་མེན་པར་ད་རེས་ཀྱི་ཉེན་བཅོལ་གྱི་ལས་རིམ་ནང་ལུ་ཅིག་ང་བཅས་ར་སྒོ་ནོར་གྱི་ཐོན་སྐྱེད་འདི་ཚུ་ཡོད་ལགས། ད་ཡར་ཁ་མཐོ་ས་ང་བཅས་བྱང་ཁ་ཐུག་འབད་བ་ཅིན་མང་ཤོས་ར་འཚོ་བ་ལཱ་ནོར་ལུ་བརྟེན་སྡོད་མི་ཡོད་ལགས། ད་འདི་ཚུ་ནོར་ལས་བརྟེན་ཏེ་སྦེ་ཉེན་བཅོལ་གྱི་ལས་རིམ་འདི་གིས་འདི་ནང་ལུ་ཁྱབ་ཚུགས་ཟེར་ཞུ་ནི། ད་དེ་ལས་ང་བཅས་ར་མར་ལྷོ་མཚམས་ཁ་ཐུག་འབད་བ་ཅིན་ཏེ་ང་བཅས་ར་སོ་ནམ་པ་མང་ཤོས་ཀྱིས་ད་ལཱ་མང་ཤོས་ར་འབད་མི་འདི་གཅིག་འདི་ང་བཅས་ར་གི་ཕགཔ་གསོ་སྐྱོང་དང་དེ་ལས་བྱ་གསོ་སྐྱོང་འཐབ་མི་འདི་མར་ལས་མར་ལྷོ་མཚམས་ཁ་ཐུག་ལུ་ཡོད་ལགས། ད་ཨ་ནི་འབདཝ་ད་འདི་གིས་ཁྱབ་འགྱོ་འོང་ཟེར། ཨ་ནི་འབདཝ་ད་ང་བཅས་ར་གི་ཁ་ཐུག་ལུ་འདི་ལུང་ཆུ་དབྱེ་བ་ཕྱེ་སྟེ་མེན་པར་ཞིན་ན་ག་དེ་དྲག་དྲག་ག་ར་ལུ་ཁྱབ་ཆེ་ཏོག་ཏོ་སྦེ་ཨ་ནི་ཁྱབ་ཚུལ་དབང་དུ་བཏང་སྟེ་ཨིན་ལགས། ད་དེ་ལས་ཐོན་ཤུགས་འདི་ཚུ་ཡང་ག་དེ་སྦེ་འདུག་ག་འདི་ཚུ་ཡང་བལྟ་སྟེ་སྦེ་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ད་ལྟོ་འགོ་བཙུགསཔ་ད་ལུ་ཏེ་ང་བཅས་ར་གི་ཏེ་ཐོན་སྐྱེད་བདུན་གུ་གཞི་བཞག་སྟེ་སྦེ་ཨིན། ནཱ་ལས་ཕར་ད་ཏེ་ང་བཅས་ར་གོ་སྐབས་ཏེ་མེད་ག་ཟེར་བ་ཅིན་འགྲུལ་བསྐྱོད་འགྲུལ་བསྐྱོད་དང་ང་བཅས་ར་གི་ད་ལས་རིམ་འདི་ག་དེ་སྦེ་འགྱོ་འོང་ག་འདི་ཚུ་ལྟ་རྟོག་འབད་ཞིནམ་ད་ལས་ཏེ་ཁྱབ་ཆེ་ཏོག་ཏོ་སྦེ་ང་བཅས་ར་གཞན་ཡང་བཙུགས་ནི་གི་ རིམ་པ་སྒྲིག་སྟེ་གི་སྦེ་ཐོན་ཨིན་ཟེར་ཞུ་ནི། བཀའ་དྲིན་ཆེ་ལགས། ཅིག་ཨ་ནི་ལྷན་ཁག་གིས་ད་རེས་འཆར་གཞི་13པའི་ནང་ལུ་འབྲུ་སྣ་གི་གཙོ་རིམ་ཅིག་ཀི་ནུ་ཝ་ཟེར་ཨ་ཞེ་ཧེ་ཆུང་ཟེར་ཞུཝ་ཨིན་པས་ཟེར་ཨ་ནི་གུ་བཟུང་མས་ཟེར། ཨིན་རུང་ནཱ་ཐོ་ནང་ལུ་འདི་ཏེ་ཉེན་བཅོལ་གྱི་རིམ་པ་ནང་འདི་མ་ཚུདཔ་འབདཝ་ད་ད་ལྷན་ཁག་གི་ཁ་ཐུག་ལས་ལ་མི་ཚུ་གིས་བསམ་འཆར་བཀོདཔ་མས་ལགས། ལྷན་ཁག་གི་ཁ་ཐུག་ལས་ཀི་ནུ་ཝ་འདི་ལེགས་ཤོམ་ཡོད་པས་ལོ་ཟེར། ང་བཅས་ཀི་ནུ་ཝ་གི་ལཱ་འབདཝ་ད་ཟེར་ཁོང་གི་སྲིད་བྱུས་ནང་ལུ་འདི་ཏེ་ཀི་ནུ་ཝ་འདི་གཙོ་རིམ་སྦེ་མ་ཚུད་པས་ཟེར། རེ་རེ་གཉིས་གཉིས་ཀྱིས་ཉང་ཉུང་ཅིག་བརྡུང་བཏངམ་མས་ཟེར། ཡང་ཅིན་ཉེན་ཁ་ར་མེདཔ་སྦེ་ལུས་སོཔ་ཨིན་ན། ཡང་ཅིན་གཙོ་རིམ་ནང་མ་ཚུད་མི་གི་རྒྱུ་མཚན་ཅིག་ཁུངས་ཅིག་ཡོདཔ་འོང་ཟེར། ལགས། དེ་ཅིག། ལགས་བཀའ་དྲིན་ཆེ་ལགས། འདི་ཡང་གནམ་མེད་ས་མེད་ཁག་ཆེ་ལགས། ཏེ་ད་ལྟོ་ནཱ་སློབ་དཔོན་ཁྱོད་ར་གིས་ཞུ་དོ་བཟུམ་སྦེ་ཏེ་ང་བཅས་ར་ཁ་དང་ལག་ལེན་བསྟར་མ་ཐུབ་བཟུམ་སྦེ་འགྱོ་ནི་མས་པ་ལགས། ཏེ་ལེགས་ཤོམ་སྦེ་གོ་བ་ང་བཅས་ར་དོགས་པ་འདི་མ་སོར་འགྱོ་ཅི་འབད་བ་ཅིན་ཕྱོགས་གཅིག་ལུ་ང་བཅས་ལྷན་ཁག་གི་ཁ་ཐུག་ལས་འདི་གནམ་མེད་ས་མེད་ཏེ་ང་བཅས་ར་ཐོན་སྐྱེད་ང་བཅས་ར་ལོ་ཐོག་གི་ནང་ལས་ཅིག་ཁག་ཆེ་ཤོས་ཨིན་ཟེར་འདི་གོང་འཕེལ་གཏང་དགོ་ཟེར་སླབ། ཏེ་ཕྱོགས་གཅིག་ནང་ལུ་རྒྱབ་སྐྱོར་འདི་ག་ནི་ཡང་མེདཔ་བཟུམ་སྦེ་ང་བཅས་ར་གིས་ར་ཏེ་རང་གིས་སླབ་མི་འདི་རང་གི་འདི་གུ་ལུ་ཏེ་ལཱ་མ་འབད་དོ་བཟུམ་སྦེ་ཨ་ནི་སྦེ་འགྱོ་ནི་གི་ཉེན་ཁ་འདུག་ལགས། ད་ཨ་ནི་འབདཝ་ད་ལུ་ད་དྲི་བ་བཀོད་གནང་མི་འདི་ལུ་བཀའ་དྲིན་ཆེ་ཟེར་ལགས། ད་ཨ་ཞེ་ཧེ་ཆུམ་ཟེར་ད་ཀི་ནུ་ཝ་ཟེར་མི་འདི་ང་བཅས་ར་ན་ཧིང་གཞེས་ཧིང་ཅིག་ཁར་ད་ལོ་དག་པ་ཅིག་གི་ཧེ་མ་ལས་རྐྱངམ་ཅིག་ང་བཅས་ཀྱིས་ནཱ་ཏེ་གོང་འཕེལ་གཏང་ནི་གི་ཏེ་ལཱ་འགོ་འདི་ཚུ་སྒྲིག་སྟེ་སྦེ་ཏེ་འབད་ནུག་ཟེར་ཞུ་ནི་ལགས། ད་སྤྱི་ལོ་འབད་བ་ཅིན་2021དེ་ཅིག་ཁར་ལས་ད་དེ་སྦེ་གཞུང་གི་ཁ་ཐུག་ལས་གོང་འཕེལ་གཏང་ནི་གི་ཏེ་ལཱ་རྩ་འགེངས་འབད་དགོ་མི་འདི་ཡང་དང་པ་ཨ་ཞེ་ཧེ་ཆུམ་ཟེར་མི་འདི་ད་ཟས་གནམ་མེད་ས་མེད་ད་ང་བཅས་ར་བཅུད་ཅན་ཅིག་ཡོད་པའི་གི་ད་ང་བཅས་ལོ་ཐོག་ཅིག་ཨིན་པས་ལགས། དེ་གིས་ང་བཅས་ར་ཏེ་ང་བཅས་ར་ལུ་ཏེ་གནམ་མེད་ས་མེད་ཁེ་ཕན་ཡོད་པའི་གི་ཏེ་ལོ་ཐོག་ཅིག་ཨིན་པས། གཉིས་པ་ཟེརཝ་ད་ལུ་རོགས་ཨིང་སྐད་ནང་འབད་བ་ཅིན་ཏེ་ཀ་ལའི་མེཊ་སི་མཱཊ་ཟེར། ད་ཆུ་ཡང་གནམ་མེད་ས་མེད་གངམ་སྦེ་དགོཔ་མེད་པས། ད་རེས་གནམ་གཤིས་འགྱུར་འགྲོས་ཀྱི་ཏེ་དཀའ་ངལ་ཐོན་སྦེ་སྡོདཔ་ད་ལུ་ཨ་ནི་བཟུམ་གྱི་ཏེ་ལོ་ཐོག་ང་བཅས་ར་གི་ཁ་ཐུག་ལས་ཏེ་ནཱ་གོང་འཕེལ་གཏང་ཚུགས་པ་ཅིན་འདི་གིས་ཡང་ཁེ་ཕན་འབྱུང་ནི་ཨིན་པས་ཟེར་སླབ་སྦེ་ཏེ་དེ་སྦེ་ང་བཅས་ར་གིས་གོང་འཕེལ་གཏང་ནི་འགོ་བཙུགས་ནུག་ཟེར་ཞུ་ནི་ལགས། ཨིནམ་ད་ལུ་ད་རེས་ང་བཅས་ར་གི་ཉེན་བཅོལ་གྱི་ལས་རིམ་ནང་ལུ་མ་ཚུད་མི་འདི་ད་ད་ཅི་གོང་ལུ་ཞུ་དོ་བཟུམ་སྦེ་ད་ཅི་གི་དྲི་བ་བཟུམ་སྦེ་ར་ང་བཅས་ར་གི་ཁ་ཐུག་ལས་འདི་ལྷན་ཁག་གི་ཁ་ཐུག་ལས་གཞུང་གི་ཁ་ཐུག་ལས་འདི་དམིགས་ཡུལ་འདི་ ཏེ་མི་མངམ་ལུ་ཏེ་ཁེ་ཕན་འབྱུང་ནི་གི་ཏེ་དམིགས་ཡུལ་བསྐྱེད་དེ་སྦེ་ཨིན་ཟེར། ད་རེས་ཀྱི་ཐོ་དང་འཁྲིལཝ་འདྲཝ་ཅིག་འབད་བ་ཅིན་ལོ་ལྟར་བཞིན་དུ་ང་བཅས་ར་གི་ཐོན་སྐྱེད་འདི་ཀི་ནུ་ཝ་གི་ཐོན་སྐྱེད་ད་ལྟོ་ཨ་ཞེ་ཧེ་ཅུམ་གྱི་ཐོན་སྐྱེད་འདི་ལོ་ལྟར་བཞིན་དུ་ཏེ་མེ་ཊིག་ཊོན་གུ་ཏེ་ཚད་ཕབ་པ་ཅིན་ཏེ་མེ་ཊིག་ཊོན་40ལས་བརྒལ་ཐོན་ནི་གི་མིན་འདུག་ལགས། ཏེ་ཨ་ནེམ་ཅིག་ཐོན་ཤུགས་ཨ་ནེམ་ཅིག་ལས་བརྒལ་མིན་འདུག་ཟེར་ཞུ་ནི། གཉིས་པ་ཟེརཝ་ད་ལུ་ད་ལཱ་འབད་མི་འདི་ཏེ་གུང་པ་ང་བཅས་ར་སོ་ནམ་པ་གི་ཏེ་མི་སེར་སོ་ནམ་པ་གི་གུང་པ་འབད་དེ་འབད་རུང་མི་700ལྷགཔ་ཅིག་གིས་གུང་གྲངས་700ལྷགཔ་ཅིག་གིས་ད་ལྟོ་ལཱ་མི་འབད་ཟེར། ད་ཨ་ནི་འབདཝ་ད་ལུ་ད་ལྟོ་ད་ང་བཅས་ར་སྐབས་ཐེངས་ཅིག་ཏེ་འགོ་བཙུགསཔ་ད་ལུ་འདི་ནང་ལུ་འོས་འབབ་དུམ་གྲ་ཅིག་ང་བཅས་ར་གི་ཁ་ཐུག་ལས་ཁྱབ་ཆེ་ཏོག་ཏོ་སྦེ་མིན་འདུག་ཟེར་སླབ་སྦེ་འགྲིག་གེ་འགྲིག་གེ་ད་ཅི་ཞུ་དོ་བཟུམ་སྦེ་ར་ཏེ་ང་བཅས་ར་ཤུལ་མ་དགོཔ་སྦེ་ཐོན་ཚུགས་པ་ཅིན་འདི་བཙུགས་འོང་ཟེར། གསུམ་པ་ཟེརཝ་ད་ལུ་ཁག་ཆེ་ཤོས་ཆེ་ཤོས་ར་ད་ཨ་ཞེ་ཧེ་ཅུམ་ཟེར་མི་འདི་ང་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ཀ་ལའི་མེཊ་སི་མཱརཊ་ཀོ་རོབ་ཅིག་ཨིན་པས་ལགས། ད་ཨ་ནི་འབད་བའི་སྒང་ལས་འདི་ནང་ལུ་དང་པ་ཏེ་གནམ་མེད་ས་མེད་ཏེ་ང་བཅས་ར་གནམ་གཤིས་འགྱུར་འགྲོས་ལས་བརྟེན་ཏེ་ཡང་འདི་ནང་ལུ་གནམ་མེད་ས་མེད་མེདཔ་གནམ་མེད་ས་མེད་མ་འགྱོ་བའི་གི་ཨ་ནི་ཅིག་ཡང་འདུག། གཉིས་པ་ཟེརཝ་ད་ལུ་ད་ལྟོ་གི་བར་ན་ལུ་ང་བཅས་ར་གི་ཉམས་མྱོང་དང་འཁྲིལ་འབདཝ་ད་ལུ་ཏེ་རི་དྭགས་སེམས་ཅན་དང་འདི་ཚུ་གིས་གནམ་མེད་ས་མེད་ཅིག་མེདཔ་བཏང་ནི་མིན་འདུག་ཟེར་བའི་གི་ལོ་རྒྱུས་གོ་དོ་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ད་ད་རེས་ཀྱི་ཉེན་བཅོལ་འདི་གཙོ་བོ་ར་རྐྱེན་ངན་རེ་བྱུང་སྟེ་རི་དྭགས་སེམས་ཅན་གྱིས་མེདཔ་རེ་བཏང་སྦེ་འབདཝ་ད་ལུ་ཏེ་ཉེན་བཅོལ་ང་བཅས་ར་རྒུད་འཐུས་སྤྲོད་ནི་གི་ལམ་ལུགས་འབད་དོ་བ་ལགས། ད་ཨ་ནི་འབད་ནི་འདི་གིས་ད་རེས་མ་ཚུད་མི་འདི་རྒྱུ་མཚན་འདི་ཚུ་ལུ་བརྟེན་ཏེ་ཨིན་པས་ཟེར། ཏེ་ང་བཅས་ར་ཁ་དང་ལགཔ་སྟབས་མ་ཐོནམ་འདི་མེན་པས་ཟེར་ཨ་ནི་ཅིག་ཞུ་གེ་ཟེར་ཞུ་ནི། གཙོ་རིམ་གྱི་རིམ་པ་ནང་མ་ཚུདཔ་མ་གཏོགས་ལགས། ལོག་ཤུལ་ལས་འདི་རིམ་པ་སྒྲིག་སྟེ་སྦེ་ར་ཐོན་འོང་ཟེར་གསུངས་མི་འདི་བཀའ་དྲིན་ཆེ་མི་ཆེ། ལགས། ད་ཅི་ཨ་ནི་བཟུམ་མའི་གི་སྲིད་བྱུས་དང་འབྲེལ་བའི་གི་ལས་རིམ་ཚུ་ཨ་ནི་སྦེ་འགོ་བཙུགསཔ་ད་ཡུན་བརྟན་གྱི་ཚ་གྱང་འདི་ཏེ་འགོ་བཙུགསཔ་ད་ར་བཞེས་དགོཔ་འདི་ཁག་ཆེ་ཟེར། ད་ཅི་མི་རྗེ་གིས་གསུངས་མི་སྦེ་རྒྱ་གར་གཞུང་གི་རྒྱབ་སྐྱོར་ལས་བརྟེན་ཏེ་གིས་སྦེ་མ་དངུལ་ལ་འབད་རུང་མཁོ་སྒྲུབ་འབད་དེ་གིས་སྦེ་གྲ་སྒྲིག་ཡོད་ཟེར། ཨ་ནི་འབདཝ་ད་དང་པ་ར་མ་དངུལ་ཨིན་པ་ཅིན་མཁོ་སྒྲུབ་འབད་འབད་བ་གིས་ག་དེམ་ཅིག་ཡོད་ག་ཟེར་མི་ཅིག། ལགས། དུས་ཚོད་ནམ་ཅིག་ཚུན་ཚོད་ཅིག་ལག་ལེན་འཐབ་འོང་ག་ཟེར། ཏེ་མི་སེར་གྱི་ཁ་ཐུག་ལས་ས་ལང་ཤོར་ང་ར་བཟུམ་ཅིག་ར་འབད་རུང་གནས་ཚུལ་ཧན་ཏོག་ཏོ་འདི་གཞུང་གི་ཁ་ཐུག་ལས་ཉེན་བཅོལ་གྱི་འཐུས་པི་རི་མི་ཡམ་ཡོདཔ་ཅིག་བརྒྱ་ཆ་50 50། མི་སེར་གྱི་ཁ་ཐུག་ལས་བརྒྱ་ཆ་50 གཞུང་གི་ཁ་ཐུག་ལས་50བཏབ་ནི་འདི་ཨིན་པས་ཟེར། ཏེ་ཨ་ནི་སྦེ་རིམ་པ་ཨ་ནི་སྦེ་འགོ་བཙུགསཔ་ད་འདི་འགོ་བཙུགསཔ་ད་འདི་རྟེན་འབྲེལ་བཟང་ར་བཟང་མས་ཟེར། ཏེ་ཤོག་ཐེངས་ཨེ་ནི་ཇི་འདྲ་འདྲ་སྦེ་འབག་དགོ་ནི་མས་ཟེར། ཨིན་རུང་ནཱ་ལས་ཕར་འགོ་བཙུགས་ཅི་བཙུགས་ཅི་འགྱོཝ་ད་མ་དངུལ་འདི་ནམ་ཚུན་ཚོད་ལག་ལེན་འཐབ་སྟེ་འོང་ག་ཟེར། དེ་ལས་ལོག་ཧེ་མ་གི་ལས་རིམ་ཚུ་བཟུམ་སྦེ་ཡུན་བརྟན་མེདཔ་སྦེ་ཡོདཔ་ཅིག་ཁ་ལས་ཤོད་བཞག་པའི་གི་གདོང་ཁ་རེ་ཡང་མེད་བཞག་ག་ཟེར། ཏེ་ཡུན་བརྟན་ཅིག་ག་དེ་སྦེ་འོང་ག་ཟེར། མ་དངུལ་ཨིན་པ་ཅིན་ག་དེམ་ཅིག་ཚུན་ཚོད་ཡོད་ག། ག་ཏེ་ལས་སྦེ་ག་དེ་སྦེ་མཁོ་སྒྲུབ་འབད་འབདཝ་ཨིན་ན་ཅིག་ཁ་གསལ་དུམ་གྲ་ཅིག་རྐྱབ་སོང་པ་ཅིན་མི་རྗེ། ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ང་ད་ཅི་ཞུ་དོ་བཟུམ་སྦེ་ར་གཙོ་བོ་ར་ཧེ་མ་གི་ཏེ་ང་བཅས་ར་ཏེ་སྡོད་པའི་གི་ཏེ་སྐབས་ལུ་ཏེ་གནམ་མེད་ས་མེད་རྩ་འགེངས་ཏེ་གཞི་བཙུགས་འབད་ནི་སྦེ་འབདཝ་ད་ལུ་གདོང་ལེན་སྦོམ་ཤོས་སྦོམ་ཤོས་འདི་ར་མ་དངུལ་མཁོ་སྒྲུབ་འབད་མ་ཚུགས་པའི་གི་དཀའ་ངལ་ཐོན་སྦེ་སྦེ་ཏེ་དེ་ལས་ལས་རིམ་འདི་གཞི་བཙུགས་འབད་མ་ཚུགས་པས་ཟེར་ཞུ་ནི། ཏེ་ད་རེས་ཀྱི་ཐད་ཁར་ལྷོདཔ་ད་ལུ་རོགས་རྒྱ་གར་གཞུང་བཀའ་དྲིན་ཆེཝ་ལས་བརྟེན་ཏེ་དང་པ་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་དབུ་ཁྲིད་བཟང་པོའི་གི་འོག་ལུ་རྒྱ་འབྲུག་གཉིས་ཀྱི་བར་ན་ལུ་མཐུན་ལམ་འདི་དམ་ཟབ་སྦེ་ཡོདཔ་ལས་བརྟེན་ཏེ་གིས་སྦེ་རོགས་རྒྱ་གར་གྱི་ཁ་ཐུག་ལས་ད་ལྟོ་བར་ན་ཡང་རྒྱབ་སྐྱོར་འདི་གནང་དང་གནང་བཞིན་པ་ཡོད། ད་རེས་དམིགས་བསལ་གྱིས་ང་བཅས་ར་གི་ནཱ་ཏེ་ཉེན་བཅོལ་གྱི་ལས་རིམ་འདི་གུ་ལུ་ཡང་ཏེ་རྒྱབ་སྐྱོར་འབོར་ཆེ་ཏོག་ཏོ་སྦེ་གནང་སྟེ་གིས་སྦེ་ཏེ་མ་དངུལ་གྱི་ཐད་ཁར་ལྷོདཔ་ད་ལུ་བགོ་བཀྲམ་འདི་ཏེ་ས་ཡ་800དེ་ཅིག་ཏེ་བགོ་བཀྲམ་འབད་དེ་ཡོད་ཟེར། འདི་ད་ལྟོ་གི་ནང་ལུ་ད་རེས་ཀྱི་དུས་ཚོད་དང་འཁྲིལ་སྦེ་འབདཝ་ད་ལུ་ད་རེས་ཀྱི་ནང་ལུ་འབད་བ་ཅིན་ཏེ་ང་བཅས་ར་འཆར་གཞི་13ཚུན་ཚོད་ཀྱི་ཏེ་འཆར་གཞི་13གྱི་ནང་ལུ་ཏེ་ད་ལོ་གསུམ་ཨིན་པས། ལོ་གསུམ་གྱི་དོན་ལས་ཏེ་ས་ཡ་800དེ་ཅིག་ཡོད་ཟེར། ཏེ་ནཱ་གིས་ད་ལྟོ་ཞུ་གནང་དོ་བཟུམ་སྦེ་ར་འདི་བདེན་ཟེར་ཞུ་ནི་ལགས། མི་མང་ཤོས་ཀྱི་ཐུགས་ཀྱི་ཚ་གྱང་འདི་ཡུན་བརྟན་སྦེ་ག་དེ་སྦེ་གནས་ཚུགསཔ་ག་ཟེར། ད་མ་དངུལ་ཏི་རུ་ས་ཡ་800འདི་ང་བཅས་ར་རྫོགས་སོང་པ་ཅིན་ད་ག་དེ་སྦེ་འབད་ནི་ཨིན་ན་ཟེར། ད་ཨ་ནི་གི་དྲི་བ་འདི་ཏེ་སློབ་དཔོན་ཁྱོད་ར་གིས་རྐྱངམ་ཅིག་མེན། ཏེ་ང་ར་གི་མི་སེར་དང་གཅིག་ཁར་འབྲེལ་བ་འཐབ་ད་ཁོང་གི་ཁ་ཐུག་ལས་ཐུགས་ཀྱི་ཚ་གྱང་བཤད་ནི་འདུག། ད་དེ་བཟུམ་སྦེ་ར་ང་བཅས་ར་ཕར་ཚོགས་ཁང་ནང་ལུ་གསུང་གྲོས་བྱུངམ་ད་ང་བཅས་ར་འཐུས་མི་དག་ཅིག་གིས་ད་དེ་དྲི་བ་བཀོད་གནང་དེས་ཟེར་ཞུ་ནི། ད་ང་ར་གི་ལན་འདི་འབད་བ་ཅིན་དང་པ་ང་བཅས་ར་གཞི་བཙུགས་འབད་ནི་འདི་ཁག་ཆེ་ཟེར། གཞི་བཙུགས་འདི་འབད་བའི་གི་མཐའ་མ་ལུ་ད་ང་བཅས་ར་གི་ཤེས་རྟོགས་འདི་མི་སེར་ལུ་ཁེ་ཕན་ཅན་སྦེ་འབྱུང་ཚུགསཔ་བཟུམ་ཅིག་འབད་བ་ཅིན་ད་གཞུང་ག་འོང་སྟེ་འབད་དེ་འབད་རུང་ད་རེས་ཀྱི་གཞུང་འབད་དེ་འབད་རུང་འདྲ་མ་འོངས་པའི་གི་གཞུང་ག་འོང་སྟེ་འབད་དེ་འབད་རུང་ར་མི་སེར་ལུ་ཁེ་ཕན་རྒྱ་ཆེ་ཏོག་ཏོ་སྦེ་ཕན་རླབས་རྒྱ་ཆེ་ཏོག་ཏོ་སྦེ་འབྱུང་མི་གི་ལས་རིམ་འདི་ག་གིས་ཡང་བཀོ་མི་བཞག་འོང་ཟེར། འཕྲོ་མཐུད་དེ་སྦེ་ར་གཞུང་གི་འགན་ཁུར་སྦེ་ར་བསྣམ་དགོཔ་འོང་ཟེར། གཞུང་གི་ཁ་ཐུག་ལས་འདི་གཙོ་རིམ་ཅིག་སྦེ་ར་ད་མི་སེར་ལུ་ད་ཏེ་ཧེ་མ་བཟུམ་སྦེ་མེན་པར་ད་རེས་ནངས་པ་ང་བཅས་ར་གནམ་གཤིས་འགྱུར་འགྲོས་ལས་བརྟེན་ཏེ་གིས་སྦེ་རྐྱེན་ངན་ཡང་ཏེ་འཕྲལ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 ་ར་རྐྱེན་ངན་འབྱུང་ནི་འདུག། དཔྱེ་འབད་བ་ཅིན་ཏེ་ཁ་ཙ་ཁ་ཉིནམ་ཅིག་ཁར་དོ་རུང་རླུང་འཚུབ་ལས་བརྟེན་ཏེ་གིས་སྦེ་རྫོང་ཁག་དག་ཅིག་ནང་ལུ་ང་བཅས་ར་གི་ཏེ་མཐུན་རྐྱེན་དག་པ་ཅིག་མེདཔ་བཏང་མི་གི་སྙན་ཞུ་འདི་ཚུ་འདུག་ཟེར་ཞུ་ནི། ན་ཧིང་ང་བཅས་ར་དབྱིན་ཟླ་10པའི་གི་ཏ་རིག་4དང་5ལུ་ཏེ་ང་བཅས་ར་ནཱ་ཆརཔ་འདི་ཤུགས་སྦེ་རྐྱབ་སྟེ་ས་རུད་དང་ཆུ་རུད་ཐོན་ཏེ་གིས་སྦེ་ང་བཅས་ར་ད་ལོ་ཐོག་གི་ ཏེ་ས་གཞི་འབད་དེ་འབད་རུང་ར་ཨེ་ཀར་ཧ་ལམ་251དེ་ཅིག་མེདཔ་བཏང་སྟེ་གིས་སྦེ་དེ་གིས་ད་ང་བཅས་ར་ཏི་རུ་གི་ཐད་དུ་ང་བཅས་ད་རྩིས་ཕབ་པ་ཅིན་ཧ་ལམ་ས་ཡ་ཏེ་དྲུག་ལྷགཔ་ཅིག་གིས་མེདཔ་བཏང་མི་གི་སྙན་ཞུ་འདི་ཚུ་འདུག་ལགས། ད་ཨ་ནི་འབདཝ་ད་ལུ་ད་ནཱ་ལས་ཕར་ད་འབད་དེ་འབད་རུང་ར་ཨ་ནི་བཟུམ་གྱི་དཀའ་ངལ་འདི་ད་འཕྲལ་འཕྲལ་ར་ཐོན་ནི་གི་ཉེན་ཁ་འདུག། ད་ཨ་ནི་འབདཝ་ད་ལུ་གཞུང་ག་འོང་སྟེ་འབད་རུང་འདི་ཚ་གྱང་འབག་བསྣམས་ཏེ་གིས་སྦེ་ར་འདི་ཏེ་ཕྱག་ཞུ་དགོཔ་འོང་ཟེར་ང་ར་གིས་ད་ཡུན་བརྟན་སྦེ་འདི་ང་ར་གིས་འདི་ཐད་རི་བ་རི་ཏེ་གནས་འོང་ཟེར་ར་མནོ་བསམ་བཏངམ་མས་ཟེར། ཁག་ཆེ་ཤོས་ཤོས་མི་སེར་གྱི་ཁ་ཐུག་ལས་གོ་སྐབས་འདི་ལེན་གནང་དགོཔ་ཨིན་ཟེར་ཞུ་ནི་ལགས། ད་ད་རེས་སྲིད་བྱུས་ཀྱི་རིམ་པ་ཨ་ནི་སྦེ་འགོ་བཙུགས་ལས་རིམ་འདི་ཚུ་མི་སེར་ལུ་གོ་བརྡ་སྤྲོད་དོ་ད་གོ་བརྡ་ཁྱབ་ཚུགསཔ་དང་མ་ཚུགས་པའི་གི་ཁྱད་པར་ལེ་ཤ་ཆགསཔ་ཨིན་པས་ཟེར། དེ་འབདཝ་ད་ཅིག་མི་རྗེ་བློན་པོ་གི་ཁ་ཐུག་ལས་ཨ་ནི་ཅིག་གསུང་ཚུགས་པ་ཅིན་ཟེར་ལགས། ཉེན་བཅོལ་གྱི་ཐོབ་ལམ་གྱི་ཐད་ཁར་ལྷོདཔ་ད་ལུ་ད་གཙོ་རིམ་འདི་ཁག་བདུན་སྦེ་འདུག་པ་སྨོ་ལགས། ཨ་ནི་ཁག་བདུན་གུ་སྟབས་མ་བདེཝ་དང་ཉེན་ཁ་ག་ཅི་བཟུམ་ཅིག་བྱུང་པ་ཅིན་ཏེ་ཉེན་བཅོལ་གྱི་ཐོབ་ལམ་ཡོད་ག་ཟེར་མི་ཅིག་ཏེ་མི་སེར་གྱིས་མཁྱེན་ཚུགས་པ་ཅིན་བཅའ་མར་གཏོགས་ནི་ལུ་ཕན་ནི་འདུག་ཟེར། ལགས། ད་ལྟོ་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ཨིན་ལགས། གཙོ་བོ་ར་ད་རེས་ཀྱི་ལས་རིམ་འདི་ཉེན་བཅོལ་ལས་རིམ་ཟེར། ད་ཉེན་བཅོལ་ཟེརཝ་ད་ལུ་ཉེན་ཁ་འདི་བཅོལཝ་ཨིན་མས། ད་ཉེན་ཁ་འདི་ག་ཅི་བཟུམ་གུ་ང་བཅས་ད་འདི་ནང་ལུ་ད་རེས་ཀྱི་ལས་རིམ་ནང་ལུ་ཚུདཔ་སྨོ་ཟེར་བ་ཅིན་དཔེ་འབད་བ་ཅིན་རང་བཞིན་རྐྱེན་ངན་ད་དཔེ་འབདན་ཏེ་ཆརཔ་དང་རླུང་འཚུབ་ཤུགས་སྦེ་རྐྱབ་སེརཝ་རྐྱབ་ཏེ་ལོ་ཐོག་འདི་ཚུ་མེདཔ་བཏངམ་འདྲཝ་ལ་སོགས། དེ་ལས་དེ་བཟུམ་སྦེ་ར་ང་བཅས་ར་གི་ད་ནད་འབུབ་ཨིང་སྐད་ནང་འབད་བ་ཅིན་པེསཊ་ཨིན་པས། ནད་འབུབ་དང་ནད་གཞི་ཏེ་མ་འདྲཝ་ཐོན་ཏེ་གིས་སྦེ་ཡང་ལོ་ཐོག་མེདཔ་བཏངམ་འདྲཝ་ཡང་ང་བཅས་ར་སྒོ་ནོར་སེམས་ཅན་ཏེ་བསད་དཔ་བཟུམ་ཏེ་ཨ་ནི་བཟུམ་གྱི་ཉེན་ཁ་འདི་ཚུ་ད་ཨ་ནི་བཟུམ་སྦེ་ཅོག་ར་འཐདཔ་སྦེ་གཅིག་འདི་ང་བཅས་ར་ཏེ་གནམ་གཤིས་འགྱུར་འགྲོས་ལས་བརྟེན་ཏེ་གིས་སྦེ་ས་རུད་ཆུ་རུད་ཅིག་འདི་གིས་སྦེ་ཏེ་དེ་ལས་ལོ་ཐོག་འབད་དེ་འབད་རུང་མེདཔ་བཏངམ་འདྲཝ་དེ་ལས་སེམས་ཅན་འདི་ཚུ་ཏེ་བསད་དཔ་བཟུམ་སྦེ་གི་དཀའ་ངལ་འདི་ཚུ་ད་ཉེན་ཁ་འདི་ཚུ། དེ་ལས་གཅིག་འདི་ང་བཅས་ར་གི་ད་ཏེ་ནགས་ཚལ་མེ་རྐྱེན་དེ་ལས་བརྟེན་ཏེ་གིས་སྦེ་ལོ་ཐོག་མེདཔ་བཏངམ་འདྲཝ་ཡང་ང་བཅས་ར་སེམས་ཅན་ཅིག་མེ་གིས་འཚིག་སྦེ་ཏེ་བསད་དཔ་བཟུམ་ཨ་ནི་བཟུམ་གྱི་དཀའ་ངལ་དང་ད་འདི་དང་ཅོག་ར་འཐདཔ་སྦེ་ཁག་ཆེ་ཤོས་ཆེ་ཤོས་ད་ཅི་ཞུ་དོ་བཟུམ་སྦེ་ད་གནམ་གཤིས་འགྱུར་འགྲོས་ལས་བརྟེན་ཏེ་གིས་སྦེ་དཀའ་ངལ་རྐྱངམ་ཅིག་མེན་པར་ཞིན་ན་ད་ལོ་ཐོག་གི་བཟུམ་ཅིག་འབད་བ་ཅིན་རི་དྭགས་སེམས་ཅན་ད་འབད་བ་ཅིན་ཤཝ་དང་ཀ་ཤ་ཕགཔ་འདི་ཚུ་གིས་ད་ལོ་ཐོག་གེ་ཛ་དང་རས་འདི་ཚུ་མེདཔ་བཏང་བཏངམ་གི་ཏེ་འདི་གི་རྐྱེན་ངན། དེ་ལས་འདི་བཟུམ་སྦེ་ར་ཏེ་ང་བཅས་ར་རི་དྭགས་སེམས་ཅན་གཅན་གཟན་སྟག་དང་གཟིག་དོམ་འདི་ཚུ་གིས་སྦེ་ཏེ་ང་བཅས་ར་གི་སྒོ་ནོར་གྱི་སེམས་ཅན་མེདཔ་བཏངམ་འདྲཝ་ད་ཨ་ནི་བཟུམ་གྱི་རྐྱེན་ངན་འདི་ཚུ་ག་ར་ད་རེས་ཀྱི་ད་ཉེན་བཅོལ་གྱི་ལས་རིམ་ནང་ལུ་ཏེ་ཁྱབ་ཚུད་ཡོད་ཟེར་ཨ་ནི་ཅིག་ཞུ་ནི་ཟེར་ཞུ་ནི། ཅིག་ཨ་ནི་བཟུམ་མའི་གི་ཉེན་ཁ་ཚུ་ལུ་ཐོབ་སོངམ་ད་དེ་བཟུམ་མའི་གི་ཉེན་ཁ་འདི་ས་གོ་ཐེམ་ཐེ་ཁ་ལས་ཕར་ཐོནམ་མས་ཟེར་མི་སེར་ཚུ་གིས་སྤྲོ་བ་བསྐྱེད་དགོཔ་འདི་ངེས་ཏིག་སྦེ་ར་མཐོངམ་མས་ཟེར་ཞུ་ནི་ལགས། ཅིག་ཨ་ནི་ད་ཉེན་བཅོལ་གྱི་དུས་ཚོད་འདི་མི་རྩིས་འབད་རུང་སོ་སོ་དེ་ལས་ས་གི་འབད་རུང་སོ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 ་སྦེ་ཡོདཔ་སྨོ་ལགས། ད་རེས་ཀྱི་ད་ལོ་ཐོག་དང་སྒོ་ནོར་གྱི་ཉེན་བཅོལ་འདི་ཨིན་པ་ཅིན་ནམ་བཙུགས་དགོཔ་ཨིན་ན་ཟེར་མི་ཅིག་ཁ་གསལ་སྦེ་མཁྱེན་དགོཔ་འདུག་ཟེར་མི་ཅིག། ལགས། ད་འདི་ནང་ལུ་ད་ལོ་ཐོག་གི་ད་སྒོ་ནོར་སེམས་ཅན་གྱི་ཐད་ཁར་ལྷོདཔ་ད་ལུ་དུས་ཚོད་འབད་བ་ཅིན་དུམ་གྲ་མི་འདྲ་ཟེར་ཞུ་ནི་ལགས། ད་ལོ་ཐོག་གི་ཐད་ཁར་ལྷོདཔ་ད་ལུ་ད་དཔེ་འབད་བ་ཅིན་ང་བཅས་ར་ད་རེས་ཀྱི་ཉེན་བཅོལ་གྱི་ལས་རིམ་ནང་ལུ་ཚུད་དེ་ཡོད་མི་གི་ཐོན་སྐྱེད་འདི་འབད་བ་ཅིན་གཅིག་འདི་རས་ཨིན་པས། གཅིག་ང་བཅས་ར་གེ་ཛ་ཨིན་པས། ད་དེ་བཟུམ་སྦེ་ར་གཅིག་འདི་ཀེ་བ་ཨིན་པས། འདི་ཚུ་གི་ཐད་ཁར་ལྷོདཔ་ད་ལུ་ཉེན་བཅོལ་འདི་གོ་སྐབས་ནམ་ལེན་དགོཔ་སྨོ་ཟེར་བ་ཅིན་ད་ང་བཅས་ར་སོན་འདི་ས་ཁར་ཏེ་མ་བཏབ་པའི་གི་ཉིན་གྲངས་15གི་སྔ་གོང་ལས་ཏེ་ང་བཅས་ར་གིས་འདི་ཡང་ང་བཅས་ར་གི་ས་གནས་ཀྱི་རང་གི་རང་རང་སོ་སོ་གི་ཚོགས་པ་བརྒྱུད་དེ་གིས་སྦེ་ཏེ་ཐོ་བཀོད་འབད་དེ་གིས་སྦེ་ཉེན་བཅོལ་གྱི་གོ་སྐབས་འདི་ལེན་གནང་དགོ་ལགས། དང་པ། གཉིས་པ་ཟེརཝ་ད་ལུ་ད་ལོ་ང་བཅས་ར་གི་སོ་ནམ་གྱི་ཐོན་སྐྱེད་ཀྱི་ནང་ལུ་ར་གཅིག་འདི་ཚལ་ལུ་ཚུད་དེ་ཡོད་ལགས། ད་ཚལ་ལུ་གི་ཐད་ཁར་ལྷོདཔ་ད་ལུ་ཏེ་རྡོག་མ་བཏགས་ནི་འགོ་མ་བཙུགས་པའི་གི་ཧེ་མ་ལས་ཏེ་ཉེན་བཅོལ་གྱི་ལས་རིམ་གྱི་ཐོ་བཀོད་འདི་མཛད་གནང་དགོ་ཟེར། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ར་གི་ད་སོ་ནམ་གྱི་ཐད་ཁར་ལྷོདཔ་ད་ལུ་དུས་ཚོད་ཅིག་ཡང་ཏེ་ང་བཅས་ར་གི་དུས་དང་བསྟུནམ་ད་ལུ་ཏེ་ང་བཅས་ར་ལོ་ཐོག་བཏབ་ནི་གི་དུས་ཚོད་ཁར་ལུ་ད་ཨ་ནི་གོ་སྐབས་འདི་ལེན་གནང་དགོ་ཟེར། ད་སྒོ་ནོར་སེམས་ཅན་གྱི་ཐད་ཁར་ལྷོདཔ་ད་འབདན་ཏེ་ང་བཅས་ར་ལོ་གཅིག་ནང་ལུ་ནམ་ར་ཏེ་གོ་སྐབས་ལེན་རུང་ལེན་ཆོག་ཆོག་ཡོད་ཡོད་ཟེར། ག་ཅི་སྨོ་ཟེར་བ་ཅིན་ང་བཅས་ར་གི་ལོ་ཐོག་གི་ཐད་ཁར་ལྷོདཔ་ད་ལུ་དུས་ཚོད་དང་བསྟུན་ཏེ་གིས་སྦེ་ཏེ་ལོ་ཐོག་ས་ཁར་ལུ་ཏེ་སོན་བཏབ་དགོ་པས་སྨོ་ཤིག་ལགས། ད་ཨ་ནི་འབདཝ་ད་ལུ་ད་སོ་ནམ་གྱི་ཐད་ཁར་ལྷོདཔ་ད་འབདན་ཏེ་ང་བཅས་ར་ད་སོན་འདི་ཕར་ས་ཁར་མ་བཏབ་པའི་གི་ཧེ་མ་ལས་ཏེ་གོ་སྐབས་འདི་ལེན་གནང་དགོ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་སྒོ་ནོར་སེམས་ཅན་འདི་ད་ང་ད་རེས་དབྱིན་ཟླ་དང་པ་ནང་ལུ་ང་ར་གིས་ཏེ་སེམས་ཅན་འདི་ཉེན་བཅོལ་འབད་ནི་ཟེར་བ་ཅིན་གོ་སྐབས་ལེན་ཆོག་ཆོག་སྦེ་ཡོད་ཟེར། ད་འདི་མེན་ང་ནངས་པ་གནངས་ཚེ་ཏེ་ཟླཝ་དྲུག་བདུན་རྒྱབ་ཁ་ལས་ཏེ་ངེའི་ནང་ལུ་ད་རུང་ད་རེས་ང་ར་གི་ནང་ལུ་ཏེ་མ་དངུལ་ཡང་མེད་ཟེར། ཏེ་ང་འགྲུལ་གྱི་དང་ལེན་གེ་ཟེར་རུང་འདི་ནང་ལུ་གོ་སྐབས་ཡོད་ཟེར། ཨ་ནི་ཅིག་ཞུ་གེ་ཟེར་ཞུ་ནི། ཅིག་ཨ་ནི་མི་སེར་ཚུ་གིས་ཚ་གྱང་ཅིག་ཐོན་ཤུགས་དགོ་པས་ཤེས་པས་ལགས་ཟེར། དཔེ་འབད་བ་ཅིན་ཚལ་ལུ་ཤིང་གཅིག་གུ་གཞི་བཞག་སྟེ་གི་སྦེ་ཞུ་དགོ་ནི་མས་ཟེར། ཚལ་ལུ་ཤིང་གཅིག་གིས་ང་ལུ་10000་དེ་ཅིག་ཐོབ་ནི་ཨིན་འགྱོ་གི། ལགས། དེ་འབདཝ་ད་ཉེན་བཅོལ་གྱི་ཐད་ཁར་ལྷོདཔ་ད་ལུ་ཚལ་ལུ་གི་རྡོག་མ་འདི་མ་བཏབ་པའི་ཧེ་མ་ལས་འབད་དགོ་ཡོདཔ་ལགས། ལགས། ཨ་ནི་ཧེ་མ་ལས་འབད་བཞག་ལོག་ཤུལ་ལས་ཐོན་ཤུགས་འདི་ང་མནོ་དོ་བཟུམ་སྦེ་10000་མ་ཐོབ་མི་ཡོད་པ་ཅིན་ཉེན་བཅོལ་འབད་བ་ཅིན་ཨ་ནི་ཐོན་ཤུགས་གུ་རྩིས་རྐྱབ་སྟེ་གི་སྦེ་ང་ལུ་ཉེན་བཅོལ་གྱི་འཐུས་འདི་ལོག་ཐོབ་ག་ཟེར་མི་ཅིག་འདུག། ལགས། འདི་ག་དེ་སྦེ། ད་གཙོ་བོ་ར་འདི་ཨིང་སྐད་ནང་འབད་བ་ཅིན་པི་རི་མི་ཡམ་གུ་ཨིན་པས་ལགས། ལགས། ད་ཕར་བཏབ་ནི་གི་ཉེན་བཅོལ་འབདཝ་ད་ལུ་བཏབ་ཐངས་ཀྱི་རིམ་པ་གུ་ཨིན་པས་ལགས། ད་དེ་ལས་རྒུད་འཐུས་ཡང་འདི་དང་བསྟུན་ཏེ་སྦེ་ང་བཅས་ར་ཉེན་བཅོལ་གྱི་རྒུད་འཐུས་འདི་ཚུ་ཡང་འདི་དང་བསྟུན་ཏེ་སྦེ་ཐོབ་སྟེ་འོང་སྨོ་ཤིག་ལགས། ལགས། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ར་ད་ལྟོ་མ་པ་ནཱ་སློབ་དཔོན་ཁྱོད་ར་གི་དྲི་བ་འདི་ཐད་ཀར་ང་བཅས་ར་ད་ཚལ་ལུ་གུ་སྦེ་གཞི་བཞག་སྟེ་སྦེ་ཏེ་ཞུ་གནང་སྟེ། དེ་འབདཝ་ད་ང་ར་གི་ཁ་ཐུག་ལས་གོ་སྐབས་འདི་ད་སྤྱིར་བཏང་སྦེ་ད་ལགས་ལན་ལགས་སྦེ་ད་འདི་ཁག་ཆེ་ནི་འདི་གིས་ཞུ་གེ་ཟེར་ཞུ་ནི། ད་སྒོ་ནོར་སེམས་ཅན་གྱི་ཐད་ཁར་ལྷོདཔ་ད་ལུ་ང་བཅས་ར་ད་ལོ་ཐོག་གི་ཐད་ཁར་ལྷོདཔ་ད་ལུ་ལགས་ལོ་ཐོག་ག་ར་ཏེ་ཞིབ་ཆ་ར་གུ་ཏེ་པི་རི་མི་ཡམ་གྱི་ཕར་བཏབ་ནི་གི་ཚད་གཞི་གི་ཐད་ཁར་ལྷོདཔ་ད་ལུ་བརྒྱ་ཆ་ལས་5.8་ཨིན་ཟེར་ཞུ་ནི་ལགས། ད་སྒོ་ནོར་སེམས་ཅན་གྱི་ཐད་ཁར་ལྷོདཔ་ད་ལུ་རིགས་གསུམ་ཡོད། དེ་ནང་ལུ་གཅིག་འདི་ནོར་ཨིན་པས། གཅིག་ཕགཔ་དང་ཏེ་བྱ་ཨིན་ལགས། ད་ནོར་གྱི་ཐད་ཁར་ལྷོདཔ་ད་ལུ་འབད་བ་ཅིན་བརྒྱ་ཆ་ལས་10་ཨིན་ཟེར་ཞུ་ནི། དེ་ལས་ཏེ་ཕགཔ་དང་ཏེ་བྱ་གི་ཐད་ཁར་ལྷོདཔ་ད་ལུ་བརྒྱ་ཆ་ལས་6་ཨིན་ཟེར་ཞུ་ནི་ལགས། ད་ཐད་ཀར་དུ་ནཱ་གི་ད་ལྟོ་དཔེ་འབད་བ་ཅིན་ང་བཅས་ར་གི་ད་ཚལ་ལུ་གུ་གཞི་བཞག་སྟེ་སྦེ་གསུངས་གནང་སྟེ་ད་ཚལ་ལུ་གུ་གཞི་བཞག་སྟེ་སྦེ་ང་ཞུ་བ་ཅིན་ལགས། ད་ཚལ་ལུ་གི་ད་ལྟོ་ང་བཅས་ར་གི་ཨེ་ཀར་1་ཏེ་ཚལ་ལུ་འདི་ཉེན་བཅོལ་འབདཝ་འདྲཝ་ཅིག་འབད་བ་ཅིན་ད་འདི་གི་ཐོན་ཤུགས་འདི་ང་བཅས་ར་གི་སྤྱི་སྙོམས་ལུ་ཏེ་རྒྱལ་ཁབ་ནང་ལུ་སྤྱི་སྙོམས་ཀྱི་ད་ཨིང་སྐད་ནང་འབད་བ་ཅིན་ཨེ་ཝ་རེཇ་ད་པྲོ་ཌག་ཤཱན་ད་ཚད་གཞི་ཅིག་ཏེ་ང་བཅས་ར་ལགས་ཐོབ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ཨེ་ཀར་1་ནང་ལུ་ད་ཚལ་ལུ་འདི་འབད་བ་ཅིན་ཧ་ལམ་ཀེ་ཇི་ཏེ་ཨེ་ཀར་1་གི་ནང་ལས་ཀེ་ཇི་18་དེ་ཅིག་ཐོན་ནི་གི་ང་བཅས་ར་གི་ད་འདི་ཤིང་རེ་རེ་གི་ནང་ལས་ཏེ་ཐོན་ནི་གི་ཏེ་ཚད་གཞི་དཔག་སྟེ་ཡོད་ཟེར་ཞུ་ནི་ལགས། ད་བསྡོམས་ཀྱིས་ང་བཅས་ར་གི་ད་ཨེ་ཀར་1་གི་ནང་ལུ་བསྡོམས་ཀྱིས་འབད་བ་ཅིན་ལགས་ད་ཀེ་ཇི་འབད་བ་ཅིན་2188་དེ་ཅིག་ཐོན་ནི་མས། ལགས། འདི་ང་བཅས་ར་གི་མ་དངུལ་གུ་ཏེ་ཕོ་ཚོད་དཔག་སྟེ་འབད་བ་ཅིན་ཏེ་ཧ་ལམ་76,598་94་ཨ་ནེམ་ཅིག་ཐོན་མི་མས་ལགས། འདི་གིས་ད་བཏབ་ནི་གི་ཏེ་ཚད་གཞི་འདི་འབད་བ་ཅིན་ང་ད་ཅི་ཞུ་དོ་བཟུམ་སྦེ་ད་མ་དངུལ་འདི་ཨ་ནེམ་ཅིག་76,000་ལྷགཔ་ཅིག་ཨིན་པས། ད་འདི་གིས་བཏབ་ནི་གི་ཚད་གཞི་གི་ཐད་ཁར་ལྷོདཔ་ད་ལུ་བརྒྱ་ཆ་ལས་5.8་འབདཝ་ད་ལུ་ད་བཏབ་ནི་གི་ཚད་གཞི་གི་ཐད་ཁར་ལྷོདཔ་ད་ལུ་4665་ཨ་ནེམ་ཅིག་བཏབ་དགོཔ་ཐོནམ་མས་ལགས། ད་ཨིནམ་ད་ལུ་འདི་ནང་ལུ་ད་ང་ད་ཅི་ཞུ་དོ་བཟུམ་སྦེ་ར་བརྒྱ་ཆ་ཁྱོད་ར་གིས་ཞུ་གནང་དོ་བཟུམ་སྦེ་ར་བརྒྱ་ཆ་ལས་50་གཞུང་གིས་བཏབ་དགོ། བརྒྱ་ཆ་ལས་50་མི་སེར་གྱིས་ལགས་འབདཝ་ད་ལུ་ཏེ་2332་མི་སེར་གྱིས་ཨ་ནེམ་ཅིག་ལས་ཀྱི་བཏབ་མི་དགོ་ལགས། ཏེ་གཞུང་གི་ཁ་ཐུག་ལས་ཨ་ནེམ་ཅིག་བཏང་འོང་ཟེར་ཞུ་ནི། ཨ་ནི་གི་ཐད་ཁར་ལྷོདཔ་ད་དུམ་གྲ་ཅིག་ད་མ་ཁ་གསལ་རྐྱབ་སྟེ་སྦེ་ར་མི་སེར་ལུ་གོ་བརྡ་སྤེལ་ཏེ་གི་སྦེ་ཞུ་དགོ་ནི་མས་ཟེར། ད་ལྟོ་གི་ནང་གནས་ཚུལ་གྱི་བར་མཚམས་དུམ་གྲ་ཅིག་ལེན་པའི་ཤུལ་ལས་རིམ་འདི་འཕྲོ་མཐུད་དེ་གི་སྦེ་ར་གནས་ཚུལ་མཇུག་བསྡུ་ད་གོ་སྐབས་ཞུ་དགོ་ནི་མས་ཟེར་མི་ཅིག་ད་ལྟོ་མ་བཏུབ་བཏུབ་སྦེ་གསུང་གནང་ཡི། བཀའ་དྲིན་ཆེ་ལགས། ལས་རིམ་གཟིགས་མི་ཚུ་གནས་ཚུལ་གྱི་ཤུལ་ལས་ལས་རིམ་འདི་འཕྲོ་མཐུད་དེ་ར་ཕུལ་འོང་ཟེར་ག་ར་གིས་གཟིགས་གནང་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། འབྲུག་གི་བཙག་འཐུ་ལྷན་ཚོགས་ཀྱིས་འབྲུག་གི་བཙག་འཐུའི་བཅའ་ཁྲིམས་2008་ཅན་མའི་དོན་ཚན་577་པ་དང་579་ཅན་མ་དང་འཁྲིལ་སྤུ་ན་ཁ་རྫོང་ཁག་གླིང་བུ་ཁ་རྒེད་འོག་གི་ཧེ་མའི་རྒཔོ་འདི་རང་སོའི་བློ་འདོད་ལྟར་དགོངས་ཞུ་འབད་མི་དང་བསྟུན་སྤྱི་ཟླ་4་པའི་སྤྱི་ཚེས་16་ལུ་དུས་མིན་བཙག་འཐུ་འགོ་འཛིན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་རྫོང་ཁག་བཙག་འཐུ་འགོ་དཔོན་དང་ཡང་ན་བཙག་འཐུ་ལྷན་ཚོགས་ཀྱི་ཡོངས་འབྲེལ་དང་ཕེསི་བུཀ་པེཇ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཚོང་འབྲེལ་འགོ་དཔོན་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མིའི་ཚོང་ལས་དང་ཚོང་འབྲེལ་བདག་སྐྱོང་ཚོང་རིག་དང་འབྲེལ་ཡོད་ཤེས་ཡོན་ནང་ལུ་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10་པ་དང་12་པ་དེ་ལས་མཐོ་རིམ་སློབ་གྲྭའི་ནང་སྐུགས་ཚད་བརྒྱ་ཆ་55་ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4་པའི་སྤྱི་ཚེས་10་གྱི་ནང་འཁོད་ལུ་བཙུགས་གནང་། ཁ་ཚིག་འགན་ལེན་ཚུ་www.bbs.bt གི་ནང་ལས་ཕབ་ལེན་འབད་ཚུགས་ནི་དང་ཁ་གསལ་གྱི་དོན་ལུ་322600་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ལྷ་ས་ལུ་གནམ་གྲུ་གི་ཐོག་ལས་ཉིན་གྲངས་21་གི་རིང་ཏི་རུ་དངུལ་ཀྲམ་100,044་སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོརཔ་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་17558396་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བེ་ཊི་རི་ཅར་ཇར་ཡུ་པི་ཨེསི་དང་ཨེ་ཝི་ཨར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་4པའི་སྤྱི་ཚེས་2་དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་ཨར་ཨེན་ཨར་ཇོབ་ཡིག་ཚང་གིས་གསལ་བསྒྲགས་འབད་མི་ནང་བེསི་ལའིན་སར་ཝེ་འགོ་འདྲེན་འཐབ་ནི་གི་རིན་བསྡུར་ནང་ལུ་བསྒྱུར་བཅོས་འབད་ཡོདཔ་ལས་རིན་བསྡུར་པ་ཚུ་གིས་ཐུགས་ཁར་བསྣམས་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་གནམ་གྲུ་གི་ཐོག་ལས་སྤྱི་ཟླ་4པའི་སྤྱི་ཚེས་15ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་45སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་ཀ་ཝང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་རང་ལུགས་མདའ་གཞུ་གི་ཐོག་སྤྱི་ཟླ་4པའི་སྤྱི་ཚེས་6ལས་འགོ་འདྲེན་འཐབ་ནི་ཨིན་མི་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་རྗེས་དྲན་མདའ་རྩེད་འགྲན་བསྡུར་ནང་ལུ་སྤྲོ་བ་ཡོད་མི་མདའ་རྩེདཔ་ཚུ་གིས་བཅའ་མར་གཏོགས་གནང་ཟེར་མས། སྡེ་ཚན་ཚུ་གིས་སྤྱི་ཟླ་3པའི་སྤྱི་ཚེས་17ལས་31དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་འཛུལ་འཐུས་དངུལ་ཀྲམ་སྟོང་ཕྲག་20སྤྲོད་ཐོག་ལས་ཐོ་བཀོད་འབད་དགོཔ་ད་རྩེད་འགྲན་རེའུ་མིག་འདི་སྤྱི་ཟླ་4པའི་སྤྱི་ཚེས་1ཉིནམ་ཆུ་ཚོད་2དང་སྐར་མ་30ལུ་འབྲུག་ཨོ་ལིམ་པིག་ཚོགས་པའི་གྲོས་འཛོམས་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་མས། འཛུལ་འཐུས་འདི་ཐོ་བཀོད་འབད་བའི་ཚེ་སྤྲོད་དགོཔ་ད་སྡེ་ཚན་ཚུ་གིས་རྩེད་འགྲན་པའི་ངོ་སྤྲོད་ལག་ཁྱེར་འདྲ་དང་སྡེ་ཚན་གྱི་མིང་བྱིན་དགོ་ཟེར་མས། གསོལ་རས་ཚུ་ཡང་ཨང་དང་པ་ཐོབ་མི་མི་ངོམ་རེ་ལུ་གྲུབ་དོན་སྤུས་ཚད་མཐོ་ཤོས་འབད་མི་ཆ་རེ་དང་ཨང་གཉིས་པའི་མི་ངོམ་རེ་ལུ་གྲུབ་དོན་སྤུས་ཚད་བར་མ་འབད་མི་ཆ་གཅིག་དེ་ལས་ངོ་བཅང་དྲག་ཤོས་ཐོབ་མི་ལུ་གསོལ་རས་ཚུ་ཡོད་ཟེར་མས། ཁ་གསལ་གྱི་དོན་ལུ་77655511གི་ཐོག་ལས་འབྲེལ་བ་འཐབ་གནང་ཟེར་མས། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་9ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འཕུར་འགྲུལ་འབད་ནི་གི་དོན་ལུ་འཛུལ་སྒོ་གི་ས་གོ་འདི་འཕུར་འགྲུལ་མ་འབད་བའི་གི་ཆུ་ཚོད་3གྱི་ཧེ་མ་སྒོ་ཕྱེ་བཞག་ནི་དང་དེ་བཟུམ་སྦེ་འཕུར་འགྲུལ་འབད་ནི་གི་དུས་ཡུན་ཆུ་ཚོད་1ཡོལ་ཟེརཝ་ད་ལུ་སྒོ་བསྡམ་ནི་ཟེར་ཨིན་མས། འཕྲལ་ཁམས་ཅིག་ཁར་འཕུར་འགྲུལ་པ་ཚུ་གིས་དུས་ཚོད་ནང་འཁོད་མ་ལྷོད་པར་གནམ་གྲུའི་འཛུལ་ཞུགས་འབད་ནི་ནང་ལུ་བྱ་སྟབས་མ་བདེཝ་ཐོན་ཏེ་གིས་སྦེ་ཡོད་ཟེར་ཨིནམ་ལས་ག་ར་གིས་འཕུར་འགྲུལ་མ་འབད་བའི་གི་ཆུ་ཚོད་2ཀྱི་ཧེ་མ་ལྷོདཔ་སྦེ་འོང་དགོ་ཟེར་ཨིན་མས། ག་ར་གིས་མཉམ་འབྲེལ་མཛད་གནང་མི་ལུ་དགའ་ཚོར་བསྐྱེད་དེ་ར་ཡོད་ཟེར་ཞུ་བ་འབདཝ་ཨིན་མས། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིག་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། འབྲུག་ལུ་ཚོང་ལཱ་འགོ་བཙུགས་ཀྱི་ལམ་ལུགས་འདི་ཁྱབ་བསྒྲགས་མཇུག་བསྡུ་ཡོད་མི་དང་བསྟུན་ཏེ་མཉམ་འབྲེལ་དང་རྒྱབ་སྐྱོར་ཚུ་ཡང་མང་སུ་ཐོབ་དོ་ཡོདཔ་ཨིན་མས། འབྲེལ་ཡོད་ལས་སྡེ་ཚུ་གིས་སྲིད་དོན་ནང་གྲལ་ཁར་གཏོགས་མི་ཨམ་སྲུའི་གྱངས་ཁ་ཉུང་སུ་སྦེ་ཡོད་མི་གི་ཐད་ཁར་དཀའ་ངལ་སེལ་ནི་གི་ཐབས་ལམ་ཚུ་བཏོན་ནུག། བསམ་གྲུབ་ལྗོངས་མཁར་ལུ་སུ་རྫོང་གཡུས་ཚན་ནང་ཏེ་ཆུ་དུང་འཐེན་ནི་གི་དོན་ལས་ས་ཆ་དང་འབྲེལ་བའི་རྩོད་གཞི་འདི་མཇུག་མ་བསྡུ་བར་ལྷོདཔ་ལས་ཆུའི་དཀའ་ངལ་འདི་སེལ་མ་ཚུགས་པར་འདུག། ད་གནས་ཚུལ་ཁ་གསལ། རྒྱལ་ཁབ་ནང་ཚོང་འབྲེལ་གྱི་ལམ་ལུགས་འདི་ཏེ་རིམ་གྱིས་སྦེ་ཡར་དྲག་འགྱོ་དོ་ཡོདཔ་ཨིན་མས། ཏེ་དེ་ཡང་ན་གཞོན་དང་ཚོང་ལཱ་འབད་ནི་གི་སྤྲོ་བ་ཡོད་མི་ཚུ་ལུ་ལམ་ལུགས་འདི་བརྟན་ཏོག་ཏོ་ཅིག་ལུ་འགྱུར་ཡོད་པའི་གི་བརྡ་མཚོན་སྟོནམ་ཨིན་མས། ཏེ་གནད་དོན་འདི་ཡང་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་ཐིམ་ཕུག་ལུ་སྦེ་འགོ་འདྲེན་འཐབ་མི་ཚོང་ལཱ་འགོ་བཙུགས་ཀྱི་ལས་རིམ་གྱི་སྐབས་ལུ་བཤད་ཡོདཔ་ད་ཏེ་དེ་སྒང་ཚོང་ལཱ་ལུ་སྤྲོ་བ་ཡོད་མི་161གིས་ཐོ་བཀོད་འབད་ནུག། འདས་པའི་ལོ་ཚུ་ནང་ གཞུང་དང་རྒྱལ་སྤྱིའི་རྒྱབ་སྐྱོར་ལས་བརྟེན་རྒྱལ་ཁབ་ནང་ཚོང་འབྲེལ་ཡར་དྲག་གཏང་ནི་ནང་ལྷན་ཐབས་འབད་ཡོདཔ་ཨིན། དེ་ཡང་སྤྱི་ལོ་2018དང་2022ཀྱི་བར་ན་རྒྱལ་ཁབ་ནང་ཚོང་ལཱ་འབད་མི་ལུ་འོས་འབབ་ཡོད་མི་དེ་བདུན་ལྟབ་ཀྱིས་ཡར་སེང་སོང་ནུག། ཏེ་སྤྱི་ལོ་2026ལོའི་ཨེ་ཤི་ཡན་གོང་འཕེལ་དངུལ་ཁང་གི་སྙན་ཞུ་དང་འཁྲིལ་བ་ཅིན་ད་རེས་རྒྱལ་ཁབ་ནང་ཚོང་ལཱ་འབད་མི་3600དེ་ཅིག་ཡོདཔ་སྦེ་བཀོད་ནུག། དེ་མ་ཚད་ཚོང་ལཱ་འགོ་བཙུགས་ཀྱི་ལས་རིམ་ལས་བརྟེན་ཚོང་ལཱ་འབད་དེ་ཁོང་རའི་གནས་སྐབས་ཚུ་གཡོག་བཀོལ་མིའི་གྱངས་ཁ་དེ་དེ་ལས་ཡང་ལྷག་སྟེ་ཡར་སེང་འབད་ཚུགས་པའི་དམིགས་གཏད་ཨིན་མས། ཏེ་ལས་རིམ་དེ་གི་ཆ་ཤས་ཅིག་སྦེ་གཞུང་དང་ལས་འཛིན་དེ་ལས་སྒེར་སྡེ་ངོ་ཚབ་ཚུ་གི་བར་ན་རྒྱལ་ཁབ་ཀྱི་ཚོང་ལཱ་འགོ་བཙུགས་ཀྱི་རིམ་ལུགས་དང་དེ་ལས་བརྟེན་པའི་གོ་སྐབས་ཚུ་གི་ཐད་ཁར་གོ་བསྡུར་གྲོས་འཛོམས་ཅིག་ཡང་འགོ་འདྲེན་འཐབ་ནུག། དེ་ཁར་ཁོང་ངོ་ཚབ་ཚུ་གིས་སླབ་མིའི་ནང་ཧེ་མ་དང་ཕྱདཔ་ད་རྒྱལ་ཁབ་ཀྱི་གོང་འཕེལ་དང་བསྟུན་གོ་སྐབས་ཡང་ལེ་ཤ་ཡོདཔ་སྦེ་ཨིན་རུང་རྒྱབ་སྐྱོར་དང་ཡར་དྲག་གི་ཐད་ཁར་ཡང་ས་གོ་སྦོམ་སྦེ་ར་ཡོདཔ་སྦེ་བཤད་ཅི། དེ་གིས་ཡང་མ་དོ་བར་བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་གིས་གསུངས་མིའི་ནང་ཚོང་འབྲེལ་རིམ་ལུགས་ཡར་དྲག་གཏང་ནིའི་དོན་ལས་ཚོང་འབྲེལ་ཐབས་ཇུས་དེ་ཚུ་ཡང་བཟོ་བའི་སྒང་ར་ཡོདཔ་སྦེ་ཨིན་མས། ཏེ་ཉིནམ་གསུམ་གྱི་ལས་རིམ་སྐབས་བཅའ་མར་གཏོགས་མི་ཚུ་གིས་མཁས་མཆོག་ཚུ་གི་ལམ་སྟོན་འོག་ལུ་ལྕོགས་གྲུབ་གོང་འཕེལ་གཏང་ཚུགས་པའི་རེ་བ་དང་སྡེ་ཚན་ནང་སྦེ་ལས་འགུལ་ཚུ་ཡང་བརྩམ་ནི་ལྷན་ཐབས་འབད་ཚུགས་ནི་ཨིན་མས། ལས་འགུལ་དེ་ཚུ་གི་གྲས་ལས་དྲག་ཤོས་ཐོན་མི་དྲུག་ལུ་གཞི་བཙུགས་མ་དངུལ་གྱི་རྒྱབ་སྐྱོར་དང་ལས་འགུལ་གོང་འཕེལ་གྱི་དོན་ལས་འགོ་ཐོག་གི་ཟླཝ་དྲུག་གི་རིང་མཐུན་རྐྱེན་དང་ལམ་སྟོན་དེ་བཟུམ་སྦེ་ར་ཞབས་ཏོག་དེ་གི་རྒྱབ་སྐྱོར་དེ་ཚུ་ཡང་བྱིན་ནི་ཨིན་མས། ཏེ་དེ་བཟུམ་མའི་ལས་རིམ་ཚུ་བརྒྱུད་དེ་ཚོང་ལཱ་འབད་ནི་ནང་སྤྲོ་བ་ཡོད་མི་ཚུ་གིས་གསར་གཏོད་དང་ལཱ་གཡོག་གི་གོ་སྐབས་བཟོ་སྟེ་དཔལ་འབྱོར་ལུ་ཡང་ལྷན་ཐབས་འབད་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། གཞུང་གིས་འབད་བ་ཅིན་འཕྲལ་ཁམས་ཅིག་ཁར་སོ་ནམ་གྱི་གོང་ཚད་ཡར་སེང་འགྱོ་མི་དེ་ཏེ་རྒྱལ་ཁབ་ནང་ཁྲལ་གྱི་ལམ་ལུགས་གསརཔ་ལས་བརྟེན་ཏེ་མེན་པར་ཏེ་འཛམ་གླིང་ནང་ར་ཡར་སེང་འགྱོ་མི་དེ་གིས་ཨིན་མས་ཟེར་བཤད་ཅི། ཏེ་འབྲུག་ལུ་སོ་ནམ་གྱི་ཐོན་སྐྱེད་ག་ར་རྒྱ་གར་ལས་ནང་འདྲེན་འབད་དོ་ཡོདཔ་ལས་གོང་ཚད་ཚུ་ཡང་ཏེ་གོང་ཚད་ཀྱི་ལམ་ལུགས་སོ་སོ་ཡོད་མི་དང་འཛམ་གླིང་གི་གོང་ཚད་དང་འཁྲིལ་ཏེ་འཕྲལ་འཕྲལ་ར་ཡར་མར་འགྱོ་དོ་ཡོདཔ་ཨིན་མས། ཨིན་རུང་གཞུང་གིས་བཀོད་མི་ནང་སོ་ནམ་བཀྲམ་སྤེལ་འདི་བརྟན་ཏོག་ཏོ་སྦེ་བཞག་ནི་ཨིནམ་མ་ཚད་སྟབས་མ་བདེཝ་ཚུ་སེལ་ནི་གི་དོན་ལས་ཐབས་ལམ་ཚུ་ཡང་སྟོན་དོ་ཡོདཔ་ཨིན་མས། ཏེ་དེ་དང་གཅིག་ཁར་ལྡོག་ཕྱོགས་འགོ་ཁྲིདཔ་གིས་རྒྱལ་ཁབ་ནང་སོ་ནམ་གྱི་གོང་ཚད་ཡར་སེང་འགྱོ་མི་འདི་སེལ་ཐབས་སྒྲིག་ནི་གི་དོན་ལས་ཏེ་དེ་འཕྲོ་ལས་ར་ཐབས་ལམ་ཚུ་སྟོན་དགོ་པའི་གི་སྐོར་ལས་བློན་ཆེན་ལུ་ཞུ་བ་ཕུལ་ཏེ་འདུག། དེ་ཡང་ལྡོག་ཕྱོགས་ཚོགས་པ་གིས་གནས་སྐབས་ཅིག་གི་དོན་ལས་ཁྲལ་མ་ཕོག་པའི་བཟོ་ནི་དང་གོང་ཚད་ཕབ་ཆག་དང་དེ་ལས་གོང་ཚད་རྒྱུན་ལྡན་གྱི་ཐབས་ལམ་ཚུ་གྲོས་འདེབས་ཕུལ་ཏེ་ཡོདཔ་ཨིན་མས། ད་རུང་སོ་ནམ་ས་བཞག་མི་ཚུ་ལེགས་ཤོམ་སྦེ་ལག་ལེན་འཐབ་ནི་དང་ཏེ་གོང་ཚད་ཀྱི་ལྟ་རྟོག་ཚུ་ཡང་དམ་དམ་སྦེ་ར་འབད་ནི། དེ་ལས་མི་མང་དང་གཅིག་ཁར་ལུ་ཏེ་བརྡ་དོན་སྤྲོད་ལེན་ཚུ་ཡང་གསལ་རི་རི་སྦེ་དགོ་པའི་གི་སྐོར་ལས་ཡང་གྲོས་འདེབས་ཕུལ་ཏེ་འདུག། ཐིམ་ཕུག་སེམས་རྟོགས་ཁ་དང་ཏེ་རྡོ་ཅོ་ལ་གི་བར་ན་ལུ་དུས་རྒྱུན་དུ་ར་འགྲོ་འགྲུལ་འབད་མི་ཚུ་གིས་མགྱོགས་པ་ར་སྟབས་བདེ་ཏོག་ཏོ་སྦེ་རྒྱུན་འགྲུལ་འཐབ་ཚུགས་ནི་ཨིན་མས། ཏེ་དེ་ཡང་གཞུང་ལམ་འདི་ཧེ་མའི་ཟླཝ་དག་པ་ཅིག་ནང་ལུ་གནས་སྟངས་སྐྱོ་སུ་ཐལ་ཏེ་ཡོདཔ་ཨིན་རུང་ཏེ་ད་རེས་ཀྱི་ཟླཝ་ནང་ར་ཉམས་བཅོས་འབད་ནི་སྦེ་ཡོད་མི་ལུ་བརྟེན་ཏེ་ཨིན་མས། རྡོ་ཅོ་ལ་ཁ་ཐུག་འགྱོ་སའི་ལམ་འདི་ས་གནས་མང་ཤོས་ཅིག་ནང་ར་གནས་སྟངས་སྐྱོ་སུ་ཐལ་ཏེ་འདུག། དེ་ཡང་ཧོན་སུར་གྱི་ལྟག་ལུ་ཀི་ལོ་མི་ཊར་2དེ་ཅིག་གི་ས་ཁར་ལམ་འདི་ཧོ་ཀ་ཚུ་ཐོན་ཏེ་ཡོདཔ་མ་ཚད་ཕྱོགས་གཅིག་ཁ་ཐུག་ལས་རྩི་ནག་ཚུ་ཡང་འབོག་འགྱོ་དོ་ཡོདཔ་ཨིན་མས། ཏེ་རྒྱུན་འགྲུལ་འཐབ་མི་ཚུ་དང་འཁྲིལཝ་ད་ལམ་གྱི་གནས་སྟངས་ལས་བརྟེན་སྟབས་མ་བདེཝ་ཚུ་ཐོན་དོ་ཡོད་པའི་ཁར་ཉེན་སྲུང་གི་ཐད་ཁར་ཡང་ཚ་གྱང་ལང་དགོཔ་ཐོནམ་མས་ཟེར་བཤད་ཅི། ལགས་སོ། ད་ནཱ་བུ་ང་བཅས་ནཱ་ཨ་ནི་སྦེ་འགྲོ་འགྲུལ་འབདཝ་འབད་ས་སྡོད་དགོ་ལགས། ཏེ་ཨ་ནི་ཊའིམ་ནང་ལུ་ཏེ་ད་ལམ་གཡས་ཁ་ཐུག་འདི་ཨ་ཙི་ལེགས་ཤོམ་མིན་ནུག་པ་ལགས། ཏེ་དེ་ལས་ལམ་ད་གཡས་ཁ་ཐུག་ལུ་ལེགས་ཤོམ་ཡོདཔ་ད་ལུ་ད་དེད་གཡོགཔ་ཟེར་ནི་མེད། ག་ར་འབད་རུང་འགྲོ་འགྲུལ་འབད་འགྱོ་མི་འདི་ཚུ་གིས་ག་ར་ལམ་གཡས་ཁ་ཐུག་འདི་ར་འགྱོཝ་མས་པ་ལགས། ཏེ་ཡར་ལས་འོང་མི་གིས་གཡས་ཁ་ཐུག་འགྱོཝ་མར་ལས་འོང་མི་གིས་གཡོན་ཁ་ཐུག་གཡས་ཁ་ཐུག་འགྱོཝ་ད་ལུ་ཏེ་ཐུག་རྐྱེན་འབྱུང་ནིའི་ཉེན་ཁ་རེ་འདུག། ཏེ་ལམ་འདི་འདི་བཟོ་དགོཔ་ཅིག་འདུག་ཟེར་མནོཝ་མས་ལགས། ད་བུ་ནཱ་བུ་ང་བཅས་ཕར་ཚུར་ར་འགྱོ་དེས་པས་ལགས། འགྱོཝ་ད་ཅིག་ཁར་ཏེ་ལམ་འདི་མ་པ་འགྱོ་ཁ་འདི་མ་རྐྱབ་མེན་མས་ལགས། འགྱོ་ཁ་འདི་རྐྱབ་ནུག་གཞུང་གིས། དེ་འབདཝ་ད་གཏོང་མི་གི་ཁྱད་པར་ཨིན་ན་ག་དེ་སྦེ་ཨིན་ན་མ་ཤེས། ལམ་འདི་ཏེ་ད་ཊར་ནིང་ནང་ལས་པུ་ར་ཧ་ཀ་ཧོ་ཀ་སྦེ་ཕར་ཚུར་ཨ་ནི་སྦེ་ཡར་སོ་ནུག་ཟེར་ཞུ་ནི་ཨིན་ལགས། འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འཁྲིལ་བ་ཅིན་ལམ་གྱི་གནས་སྟངས་སྐྱོ་སུ་ཐལ་མི་འདི་སྤུས་ཚད་བྱང་ཉེས་ཀྱི་རྒྱུ་ཆ་ཚུ་ལུ་བརྟེན་ཏེ་མེན་པར་གནམ་བསིལ་དྲགས་འབདཝ་ལས་ན་ཧིང་རྩི་ནག་ལོག་བཏང་མི་འདི་མེདཔ་ཐལ་ནུག་ཟེར་བཤད་ཅི། དེ་གིས་སྦེ་ཁག་འབགཔ་འདི་གིས་ལམ་ཉམས་བཅོས་ཀྱི་ལཱ་ཚུ་ཚར་བཞི་འབདཝ་མ་ཚད་ད་རུང་ཡང་འགོ་འདྲེན་འཐབ་ནི་གི་འཆར་གཞི་འདུག། ད་ང་བཅས་ཀྱིས་དེ་ནང་ལུ་བཏུབ་མ་བཏུབ་འབད་དགོཔ་བཅའ་དགོཔ་དེ་ཚུ་པུ་ར་ལམ་ལུགས་སྒྲིག་གཞི་ཅིག་བཟོ་སྟེ་ཡོད་ལགས། ད་ལྟོ་རོགས་ཧེཌ་ཀུଆར་ཊར་གྱིས་ཁྲིད་དེ་སྦེ་ད་ཨ་ནི་ཁྲིད་དེ་སྦེ་ལཱ་འབད་ནི་སྦེ་ཨིན་ལགས། ཁ་ཙ་ཁམས་ཅིག་ཁར་འབད་གེ་ཟེར་བ་ད་ཏེ་དུས་ཅི་གི་གནམ་གཤིས་གནས་སྟངས་ཡང་ལེགས་ཤོམ་ཅིག་མ་འགྱོ་ལགས། ཏེ་ད་ཨ་ནི་ཟླཝ་མ་ཤིཝ་ཅིག་གི་བར་ན་ར་ཏེ་ང་བཅས་ཀྱིས་ལཱ་མཇུག་བསྡུ་ཚུགསཔ་སྦེ་རྩ་འགེངས་གེ་ཟེར་ཞུ་ནི་ཨིན་ལགས། ད་ཨ་ནཱ་ལུ་ད་མཱརཆ་མེ་མཱརཆ་ནང་མཇུག་མ་བསྡུ་བ་ཅིན་ཨེ་པི་རིལ་མིཌ་ཨེ་པི་རིལ་ནང་འདི་ཨིན་ཅི་མིན་ཅི་ང་བཅས་མཇུག་བསྡུ་སྦེ། འགོ་དཔོན་ཚུ་གིས་བཤད་མི་ནང་ལམ་འདི་གཞུང་ལམ་གཙོ་བོ་གི་ཁྱད་ཚད་ཚངམ་ལས་ཐུག་རྐྱེན་འབྱུང་ནི་གི་ཉེན་ཁ་ཡོད་པའི་ས་གོ་ཡོད་ར་མེད་ཟེར་ཨིན་མས། ཏེ་དངུལ་ཀྲམ་ས་ཡ་བཞི་དེ་ཅིག་བགོ་བཀྲམ་འབད་མི་དང་བསྟུན་ལམ་ཉམས་བཅོས་ཀྱི་ལཱ་ཚུ་མགྱོགས་པ་ར་འགོ་བཙུགས་ནི་ཨིནམ་ལས་མི་ཚུ་སྟབས་བདེ་ཏོག་ཏོ་སྦེ་རྒྱུན་འགྲུལ་འཐབ་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་འཁོད་ཀྱི་གཙང་ཆུ་དང་རོང་ཆུ་ཚུ་གཙང་སྦྲ་དང་ལྡནམ་སྦེ་བཞག་ནིའི་དོན་ལས་ཏེ་ན་ཧིང་རྒྱལ་ཡོངས་གཙང་ཆུ་ཕྱགས་བདའ་གི་ལས་རིམ་ཅིག་འགོ་བཙུགས་ཡོདཔ་ཨིན་མས། ཏེ་ཁ་ཙ་ཚུན་ཚོད་རྒྱལ་ཁབ་ནང་འཁོད་ལུ་བདེ་སྲུངཔ་ཁས་བླངས་པ་121དེ་ཅིག་གིས་ཕྱགས་སྙིགས་ཀྱི་གཞི་24500དེ་ཅིག་བསྡུ་ཡོདཔ་ད་ཏེ་དེ་ཡང་སྣུམ་འཁོར་བོ་ལེ་རོ་བཞི་ལྔ་དེ་ཅིག་གི་རྩིས་ཨིན་མས། བདེ་སྲུངཔ་ཁས་བླངས་པ་འདི་ཚུ་གིས་གཙང་ཆུ་དང་རོང་ཆུ་དེ་ལས་དེའི་ཉེ་འདབས་ལས་ཕྱགས་སྙིགས་རག་རུག་ཚུ་འཐུ་སྟེ་གཙང་སྦྲ་དང་ལྡནམ་སྦེ་བཟོ་དོ་ཡོདཔ་ཨིན་མས། ཏེ་ལས་འགུལ་འདི་སྤྱི་ལོ་2028ཚུན་འགོ་འདྲེན་འཐབ་ནི་ཨིནམ་ད་འདི་ནང་ལས་སྡེ་དང་ཞི་གཡོགཔ་ས་གནས་ཀྱི་འགོ་ཁྲིདཔ་ཚུ་གིས་ཡང་བཅའ་མར་གཏོགས་ནི་ཨིནམ་ད་རྫོང་ཁག་དང་ཁྲོམ་སྡེ་དེ་ལས་འབྲེལ་བ་ཡོད་པའི་ལས་སྡེ་ཚུ་ལུ་ལྟ་རྟོག་གི་དོན་ལས་རྩིས་སྤྲོད་ནི་ཨིན་མས། ཏེ་ད་ཨ་ནི་ན་ཧིང་གི་འདི་བཟུམ་ནེམ་ད་ཨ་ནི་ལས་རོགས་ཏེ་ཁ་ཙ་ཁ་ཉིནམ་ཅིག་ཁར་ལུ་ཏེ་རོགས་ཕྱི་ཁ་ལས་ཀྱི་རོགས་ཨ་ནི་ཁོང་གཅིག་གཉིས་ཅིག་གིས་ཏེ་ཨ་ནི་ལས་ནི་ནོར་ཞིབ་དཔྱད་ཅིག་རྐྱབ་ཅི་ལགས། ཏེ་ཞིབ་དཔྱད་རྐྱབ་ད་ལུ་གནམ་མེད་ས་མེད་འགྱུར་བཅོས་སྦོམ་འདུག། ད་ང་བཅས་ཀྱིས་ནཱ་ལས་ཕར་སྦེ་ཏེ་ད་འགོ་བཙུགས་ད་ཅི་ལགས། ད་ང་བཅས་དབྱིན་ཟླ་དང་པ་ལས་འགོ་བཙུགས་ཏེ་གིས་སྦེ་ད་ང་བཅས་ཡོདཔ་ཅིག་ཧ་ལམ་ཅིག་རྫོང་ཁག་ཆ་མཉམ་ར་ཡོདཔ་ཅིག་ཁྱབ་དོ་ལགས། ད་རྫོང་ཁག་མ་ཁྱབ་ནི་རྫོང་ཁག་བཞི་ལྔ་དེ་ཅིག་ཡོད་ལགས། ཏེ་ནཱ་ང་བཅས་འགྱོ་བ་ར་ད་དོ་རུང་དབྱིན་ཟླ་དྲུག་པའི་ནང་འཁོད་ར་ ཕྱགས་སྙིགས་འདི་ཚུ་འདི་ཏེ་མངམ་ར་རྫམ་གྱི་སྦོ་ལོགས་ཁར་ཏེ་མི་སྤུངས་སྡོད་ས་གི་དེ་ལས་ཏེ་ཁྱིམ་མཐའ་མ་ཨིན་མི་འདི་ཚུ་ནང་གནམ་མེད་ས་མེད་ཐོན་ཡི། ཁྱིམ་གྱི་མཐའ་མ་ལས་ཕར་ར་ད་ང་བཅས་ཀྱི་གཙང་ཆུ་ད་འདི་ཏེ་ང་བཅས་ཀྱི་ཕྱགས་སྙིགས་འཐུ་བའི་སྐབས་ལུ་ཏེ་ད་ཁྱིམ་གྱི་མཐའ་མ་འགྱོ་སྦེ་ད་ང་བཅས་ཕྱགས་སྙིགས་འཐུ་ནི་ཅིག་འགོ་བཙུགས་ཡི། ཏེ་ད་ལྟོ་ཚུན་ཚོད་ར་མངམ་གིས་ར་མཛད་ནུག། ཨིན་རུང་ང་བཅས་ཀྱིས་ཡང་ཕྱགས་སྙིགས་འཐུ་དོ། ཨ་ནི་འབདཝ་ད་ལུ་ད་ནཱ་བུ་ཚུ་གིས་གོ་མ་ད་ཟེར་ཨ་ནི་བཟུམ་སྦེ་ད་མི་འདི་ཚུ་འབོ་སྦེ་ཨ་ནི་བཟུམ་ཨེ་ཝེར་ནེསི་ཚུ་འབད་དོ་ལགས་ཟེར། ཏེ་ལས་རིམ་འདི་ས་གནས་མང་ཤོས་ཅིག་ནང་འགོ་འདྲེན་འཐབ་དོ་ཡོད་མི་དང་བསྟུན་ཁས་བླངས་པའི་གྱངས་ཁ་ཡང་ཡར་སེང་འགྱོ་སྟེ་ར་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། ཐིམ་ཕུག་ལུ་འབྲེལ་ཡོད་ལས་སྡེ་ཚུ་གི་བར་ན་གྲོས་འཛོམས་ཅིག་ཚོགས་ས་ལུ་ཏེ་འབྲུག་ལུ་སྲིད་དོན་ནང་གྲལ་ཁར་གཏོགས་མི་ཨམ་སྲུའི་གྱངས་ཁ་ཉུང་སུ་ཡོད་མི་དང་གྱངས་ཁ་ཡར་སེང་འབད་ནི་གི་ཐབས་ལམ་གསརཔ་ཚུ་གུ་ལུ་གྲོས་བསྡུར་ཚུ་འབད་ནུག། ཏེ་དེ་ཡང་ཨམ་སྲུ་ཚུ་གི་དོན་ལུ་སྲིད་དོན་ནང་ལུ་ས་སྟོང་ལོགས་སུ་སྦེ་བཞག་ནི་དང་བཙག་འཐུ་ནང་ལུ་རྒྱལ་ཁ་མ་ཐོབ་མི་ཚུ་གི་དོན་ལུ་ཐབས་ལམ་ལམ་ལུགས་འདི་ཚུ་ལེགས་ཤོམ་སྦེ་བཟོ་ནི། དེ་ལས་ཞི་གཡོགཔ་ཚུ་བཙག་འཐུ་ནང་ལུ་གྲལ་ཁར་གཏོགས་ནི་གི་དོན་ལུ་ཏེ་དངུལ་ཕོགས་མེདཔ་སྦེ་ངལ་གསོ་བཏང་ནི་དང་ཨམ་སྲུ་མང་སུ་སྦེ་གདམ་ཁ་རྐྱབ་མི་སྲིད་དོན་ཚོགས་པ་ཚུ་ལུ་སེམས་ཤུགས་མཐུན་རྐྱེན་བྱིན་ནི་གི་གནད་དོན་ཚུ་གུ་གསུང་གྲོས་བྱུང་ཡོདཔ་ཨིན་མས། ཏེ་གྲོས་འཛོམས་འདི་ཡང་འབྲུག་གི་སྤྱི་ཚོགས་དང་ཨིན་ཊར་པར་ལི་མེནཊ་ཡུ་ནི་ཡོན་མཉམ་འབྲེལ་འབད་དེ་འགོ་འདྲེན་འཐབ་ཡོདཔ་ཨིན་མས། གྲོས་འཛོམས་ཀྱི་སྐབས་ཨིན་ཊར་པར་ལི་མེན་ཊ་རི་ཡུ་ནི་ཡོན་ནང་ལས་མཁས་མཆོག་ཅིག་གིས་སླབ་མི་ནང་ཐོབ་སྐལ་གྱི་ལམ་ལུགས་བརྒྱུད་དེ་ཨམ་སྲུ་གི་དོན་ལུ་སྲིད་དོན་ནང་ས་སྟོང་བཞག་ནི་དང་སྲིད་དོན་ཚོགས་པ་ཚུ་ལུ་སེམས་ཤུགས་མཐུན་རྐྱེན་བྱིན་ནི་སྦེ་བཟོ་ད་པ་ཅིན་དེ་གིས་ཕོ་མོའི་ཁྱད་པར་མེདཔ་བཟོ་ནི་ལུ་ཕན་ཐོགས་ཚུགས་ཟེར་ཨིན་མས། I think what I heard from the discussion. ང་གིས་གྲོས་འཛོམས་འདི་ནང་ལས་སྲིད་དོན་ཚོགས་པ་ཚུ་གིས་ར་འགན་ཁུར་འབག་སྟེ་འབད་དགོཔ་བཟུམ་ཅིག་སྦེ་ཚོར་ཡི། དེ་ཡང་དཔེར་ན་ཨམ་སྲུའི་འདེམས་ངོ་30%གདམ་ཁ་རྐྱབ་དགོཔ་སྦེ་ཡོད་པ་ཅིན་ཨམ་སྲུ་ལྕོགས་གྲུབ་ཡོད་མི་ཚུ་འཚོལ་ནི་དང་ཨམ་སྲུའི་འདེམས་ངོ་ཚུ་གི་དོན་ལུ་མ་རྩ་བཙུགས་ནི་ཚུ་ཚོགས་པ་གི་འགན་ཁུར་ཅིག་སྦེ་མཐོང་ཅི། Invest in women's candidacies to ད་རུང་མོ་གིས་རྒྱལ་ཡོངས་དང་ས་གནས་ནང་འཁོད་ཀྱི་གནས་ཚད་ཁར་ཤུལ་མའི་བཙག་འཐུ་མ་རནམ་ལས་ཁྲིམས་བཟོ་ནང་ལུ་ཨམ་སྲུའི་ཐོབ་སྐལ་ཡང་བལྟ་ཚུགས་ནི་མས་ཟེར་ཨིན་མས། ཨིན་རུང་གྲོས་འཛོམས་ནང་གྲལ་ཁར་གཏོགས་མི་མང་ཤོས་ཅིག་ར་ཐོབ་སྐལ་འདི་སེམས་ཁར་མ་བབ་ཨིན་མས། དེ་ཡང་འཐུས་མི་ལ་ལུ་ཅིག་གིས་ཐོབ་སྐལ་དང་ཡང་ཅིན་སྲིད་དོན་ནང་ས་སྟོང་བཞག་ནི་དེ་གིས་ཨམ་སྲུའི་སྲིད་དོན་པ་ཚུ་ལུ་བློ་གཏད་ནི་ལུ་ཐོ་ཕོག་ནི་ཉེན་ཁ་འདུག་ཟེར་ཨིན་མས། ཨིན་རུང་ལ་ལུ་ཅིག་གིས་ཐབས་ལམ་འདི་གྲུབ་འབྲས་ལེགས་ཤོམ་སྟོན་ཚུགས་པའི་ཐབས་ལམ་ཅིག་ཨིན་མས་ཟེར་བཤད་ཅི། ང་བཅས་ར་བཙག་འཐུ་གི་ཁྲིམས་ལུགས་བསྒྱུར་བཅོས་འབད་དེ་གིས་སྦེ་དེ་ནང་ལུ་ང་བཅས་ར་ཕོ་དང་མོ་གི་ཏེ་ཐོབ་དབང་ཚུ་ང་བཅས་ཐོབ་ཆ་ཚུ་བཀོད་ནི་འདི་ཨིན་པས་ཟེར་ཞུ་ནི་ལགས། ད་དེ་ནང་ལུ་ང་བཅས་ར་འབྲུག་པའི་གི་ཏེ་ད་བཙག་འཐུ་གི་ཁྲིམས་ལུགས་འདི་ནང་ལུ་ང་བཅས་ར་ཨམ་སྲུ་གི་དོན་ལུ་ཏེ་ད་ཨིང་སྐད་ནང་འབད་བ་ཅིན་ང་བཅས་ར་ཇེན་ཌར་ཀོ་ཊ་ཟེར་སླབ་ཨིན་པས། ཕོ་དང་མོ་གི་ཏེ་ཐོབ་ཆ་འདི་ཡོད་པ་ཅིན་ཏེ་དེ་ལས་བརྟེན་ཏེ་གིས་ང་བཅས་ར་ཏེ་ཚོགས་ཁང་ནང་ལུ་ཨམ་སྲུ་གི་གྱངས་ཁ་འདི་ཡར་སེང་རྐྱབ་ཚུགས་ནི་ལུ་ཁེ་ཕན་སྦོམ་སྦེ་ར་འདུག་ཟེར་ཞུ་ནི་ལགས། ད་རེས་འབྲུག་གི་སྲིད་ཚོགས་ནང་ཨམ་སྲུའི་ངོ་ཚབ་གྱངས་ཁ་འདི་དམའ་སུ་ཅིག་སྦེ་ར་ཡོདཔ་ཨིན་མས། ཏེ་ཞིབ་འཇུག་དང་འཁྲིལ་བ་ཅིན་སྤྱི་ལོ་2008ལུ་རྒྱལ་ཡོངས་ཚོགས་འདུ་ནང་བཙག་འཐུ་གྲུབ་མི་ཨམ་སྲུ་10ལས་སྤྱི་ལོ་2018ལུ་བདུན་ལུ་མར་ཕབ་སོང་ཡོདཔ་ད་སྤྱི་ལོ་2024ལུ་བཙག་འཐུ་གྲུབ་མི་ཨམ་སྲུ་གཉིས་ལས་མེདཔ་ཨིན་མས། དེ་ལས་རྒྱལ་ཡོངས་ཚོགས་སྡེ་ནང་སྤྱི་ལོ་2023ལུ་ཨམ་སྲུ་གཅིག་ལས་བརྒལ་བཙག་འཐུ་གྲུབ་མ་ཚུགས་པས། གྲོས་འཛོམས་དང་གཅིག་ཁར་ཨིན་ཊར་པར་ལི་མེན་ཊ་རི་ཡུ་ནི་ཡོན་གྱིས་ཕོ་མོ་འདྲ་མཉམ་གྱི་གྲུབ་འབྲས་ལུ་གཞི་བཞག་པའི་རྒྱལ་སྤྱིའི་གསལ་བསྒྲགས་ཅིག་ཡང་འགོ་བཙུགས་ནུག། ཏེ་གསལ་བསྒྲགས་འདི་ཡང་སྤྱི་ཚོགས་ཀྱི་དོན་ལུ་ཐབས་ལམ་10བསྐྱེད་དེ་ཡོདཔ་ད་དེ་ཡང་འཐུས་མི་འདྲ་མཉམ་བཟོ་ནི་གི་དོན་ལུ་ཁྲིམས་བསྐྱར་ཞིབ་འབད་ནི་དང་ཨམ་སྲུའི་འགོ་ཁྲིད་ཀྱི་འགན་ཁུར་ཡར་དྲག་བཏང་ནི་དེ་ལས་སྲིད་དོན་ནང་ཨམ་སྲུ་ཚུ་ལུ་རྩུབ་སྤྱོད་ཀྱི་གནོད་པ་ཚུ་རྩ་མེད་བཏང་ནི་དང་གཙུག་སྡེ་ཚུ་ཕོ་མོའི་དབྱེ་བ་ལུ་བརྩི་མཐོང་ཡོདཔ་སྦེ་བཟོ་ནི་ཚུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། མོང་སྒར་རྫོང་ཁག་ཆ་ལི་རྒེད་འོག་ཆུ་ལ་བི་ཁ་ཐུག་གི་མི་སེར་ཚུ་གིས་སོ་ནམ་གྱི་ཐོན་སྐྱེད་ཚུ་ཏེ་མོང་སྒར་ཁྲོམ་ཁར་སྐྱེལ་ནི་གི་དོན་ལས་ཉེ་འདབས་ཀྱི་འཁོར་ལམ་ཡོད་ས་ཚུན་ཚོད་སྒལ་པར་འབག་སྟེ་འགྱོ་དགོ་དོ་ཡོདཔ་ཨིན་མས། ཨིན་རུང་ད་རེས་འཁོར་ལམ་སེལ་ནི་གི་ལཱ་ཚུ་འཆར་གཞི་ནང་ལུ་ཚུད་དེ་ཡོདཔ་ལས་ཏེ་སྟབས་མ་བདེཝ་ཚུ་སེལ་ཏེ་འཚོ་བའི་གནས་སྟངས་དེ་ཡར་དྲག་བཏང་ཚུགས་པའི་རེ་བ་འདུག། ཨ་ནི་འདི་ཁྱིམ་གུང་པ་15ལྷགཔ་ཅིག་ཡོད་པའི་ཆུ་ལ་བི་གཡུས་ཚན་འདི་ཨིནམ་ད་གཡུས་ཚན་འདི་ཡང་སམ་ས་གཞི་ཚུ་གིས་མཐའ་བསྐོར་ཏེ་ཡོདཔ་ཨིན་མས། ཏེ་འཕྲལ་ཁམས་ཅིག་ཁར་ཆརཔ་རྐྱབ་མི་ལུ་བརྟེན་སོ་ནམ་པ་ཚུ་གིས་སོ་ནམ་གྱི་ལཱ་ཚུ་འབད་ནི་གི་དོན་ལས་ས་གཞི་ཚུ་གྲ་སྒྲིག་འབད་བའི་བསྒང་ར་འདུག། སོ་ནམ་པ་ཚུ་གིས་ཚོང་འབྲེལ་འཐབ་ནི་གི་དོན་ལས་ཚོད་བསྲེ་དང་ལོ་ཐོག་གི་རིགས་མ་འདྲཝ་ཚུ་བཙུགས་དོ་ཡོདཔ་ད་གེ་ཛ་འདི་འོང་འབབ་ཀྱི་གཞི་གཙོ་བོ་ཅིག་སྦེ་ལཱ་འབད་དོ་ཡོདཔ་ཨིན་མས། ཏེ་མི་སེར་ཚུ་གིས་སོ་ནམ་གྱི་ལཱ་ཚུ་འབད་ནི་གི་དོན་ལས་འཕྲུལ་གླང་དང་གཞན་མི་སོ་ནམ་གྱི་འཕྲུལ་ཆས་ཚུ་ལག་ལེན་འཐབ་དོ་ཡོདཔ་ལས་ཐོན་ཤུགས་ཡར་སེང་འབད་ནི་ནང་ཕན་ཐོགས་ཏེ་འདུག། ཨིན་རུང་ཉེ་འདབས་ཀྱི་འཁོར་ལམ་ཁར་ལྷོད་ལྷོད་རྐང་སྟོང་སྦེ་དུས་ཡུན་སྐར་མ་30དེ་ཅིག་འགྱོ་དགོ་དོ་ཡོདཔ་ལས་ཐོན་སྐྱེད་ཚུ་སྐྱེལ་འདྲེན་འབད་ནི་ནང་གདོང་ལེན་བྱུང་དོ་ཡོདཔ་ཨིན་མས། དེ་གིས་སྦེ་ལོ་དག་པ་ཅིག་གི་ཧེ་མ་གཡུས་ཁའི་མི་ཚུ་འཛོམས་ཏེ་ལམ་ཆུང་ཀུ་ཅིག་སེལ་ཡི་རུང་ད་རེས་སོ་ནམ་ཞིང་ལམ་ལེགས་ཤོམ་ཅིག་དགོཔ་འདི་ཁག་ཆེཝ་སྦེ་ར་ཐོན་ཏེ་འདུག། འཁོར་ལམ་ལེགས་ཤོམ་ཅིག་ཡོད་པ་ཅིན་མི་སེར་ག་ར་ལུ་ཕན་ཐོགས་ནི་མས། ད་རེས་ལམ་ཆུང་ཀུ་ཅིག་ལས་བརྒལ་མེདཔ་ལས་འཕྲུལ་གླང་ཚུ་རྐྱངམ་ཅིག་ཐལཝ་མས། དེ་གིས་སྦེ་ང་བཅས་ཀྱི་སོ་ནམ་གྱི་ཐོན་སྐྱེད་ཚུ་འཁོར་ལམ་ཡོད་ས་ཚུན་ཚོད་སྒལ་པར་འབག་སྟེ་སྐྱེལ་དགོ་པས། ད་འདི་ཚུ་ནང་འདི་ཏེ་འཆར་གཞི་ནང་ང་བཅས་ལུ་སོ་ནམ་ཞིང་ལམ་འདི་ད་ཁྱིམ་གྱི་རྩ་བ་ལས་ཕར་དགོ་པས། ད་ཨ་ནི་སྦེ་འབད་ནི་འདི་ཏེ་དུས་ཅི་གི་འཆར་གཞི་ནང་འབདན་ད་ཆུ་ལ་བི་ཁ་ཐུག་གི་ཏེ་མི་སེར་འདི་ཚུ་ལུ་ཏེ་ཁྱིམ་གུང་པ་དྲང་སྦེ་ར་ཏེ་ལྷོད་ཚུགས་པའི་འཆར་གཞི་ཅིག་བརྩམས་སྦེ་སྦེ་ཏེ་ང་བཅས་ཁ་ཙ་ཁ་ཉིནམ་ག་ར་ད་དེ་སྦེ་འཛོམས་འཛོམས་འདུ་ཅིག་སྦེ་ཏེ་བསྟུན་གྲོས་འབད་དེ་ཏེ་འཆར་གཞི་འདི་ཡང་ཏེ་ལེགས་ཤོམ་སྦེ་ར་འགྱོ་སྦེ་སྦེ་ཏེ་རྒེད་འོག་ལུ་ཡང་ཨ་ནི་སྦེ་ཕུལ་ཏེ་ཡོད་ཟེར་ཞུ་ནི། ཏེ་ལོ་10དེ་ཅིག་གི་ཧེ་མ་ཆུ་ལ་བི་གཡུས་ཚན་བརྒྱུད་དེ་དགོན་པ་དང་སྤང་ཐང་གི་བར་ན་ཀི་ལོ་མི་ཊར་4འབད་མི་འཁོར་ལམ་ཅིག་སེལ་བའི་སྐབས་མི་སེར་ཚུ་གིས་ཁོང་རའི་ས་ཆ་བརྒྱུད་དེ་སེལ་མ་བཅུགཔ་ཨིན་མས། དེ་གིས་སྦེ་ལམ་འདི་གཡུས་ཚན་འདི་ནང་ལས་ཐག་རིང་ས་ཅིག་ཁ་ལས་སེལ་དགོཔ་ཐོན་ནུག། ད་རེས་མི་ཚུ་ཁོང་རའི་གཡུས་ཚན་བརྒྱུད་དེ་ལམ་སེལ་མ་བཅུག་མི་གི་ཐད་ཁར་བློ་འགྱོད་སྐྱེ་དགོཔ་ཐོན་ཏེ་འདུག། ལམ་འདི་ཧེ་མ་འདི་ཐོབ་ནི་ཅིག་ཐོབ་ཅི་ཐོབ་ནི་འདི་ཐོབ་ཡི་ལགས། དེ་ལས་དེ་འབདཝ་ད་ང་བཅས་ཨི་གོ་ནང་ལ་ལུ་གིས་འདི་ས་མ་བྱིན་པར་ལ་ལུ་འདི་ཨ་ནི་བསྟུན་གྲོས་འབདཝ་ད་ཉན་མ་བཏུབ་པར་ཨ་ནི་ལུས་སོ་ཡི་ཞུ་ནི་ཨིན་ལགས། དེ་ལས་ང་བཅས་འདི་མ་པ་ར་སོ་ནམ་བརྟེན་ཏེ་བཟའ་དགོ་པས་ལགས། ག་ར་ལགས་ཨ་ནི་སྦེ་འབད་དགོ་པས། དེ་ལས་ཚོང་པ་འབགཔ་ད་འདི་གནམ་མེད་ས་མེད་ལཱ་ཁག་བཏང་ནི་མས་ལགས་ས། ཨིན་རུང་མི་ཚུ་གིས་འཁོར་ལམ་ཅིག་སེལ་དགོ་པའི་སྐོར་ལས་ཞུ་བ་ལོག་ཅི་ར་འབད་བའི་ཤུལ་མ་ངོས་ལེན་འབད་མི་དང་བསྟུན་འཆར་དངུལ་གྱི་གྲོས་འཆར་བཀོད་ནི་སྦེ་འདུག། ཏེ་འཁོར་ལམ་ཅིག་ཡོད་པ་ཅིན་ཆུ་ལ་བི་གི་མི་སེར་ཚུ་ལུ་སྟབས་མ་བདེཝ་ཚུ་སེལ་ཏེ་ཚོང་ལམ་དང་འཚོ་བའི་གནས་སྟངས་ཡར་དྲག་བཏང་ནི་ནང་ཕན་སྦོམ་སྦེ་ར་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ཀྱི་གཡུས་ཚན་ཚུ་ནང་ཆུའི་དཀའ་ངལ་འདི་ཏེ་ཚབས་ཆེ་གི་གནས་སྟངས་ཅིག་སྦེ་ར་ལྷོདཔ་ཨིན་མས། ཏེ་དེ་བཟུམ་སྦེ་བསམ་གྲུབ་ལྗོངས་མཁར་རྫོང་ཁག་ཨོ་རོང་རྒེད་འོག་སུ་ཟུང་གཡུས་ཚན་ནང་ལུ་ཡང་ཏེ་ཆུ་མ་ལང་མི་དཀའ་ངལ་འདི་སྦོམ་སྦེ་ར་ཐོན་ཏེ་འདུག། ཨ་ནི་འདི་བསམ་གྲུབ་ལྗོངས་མཁར་ཁྲོམ་ཁ་ལས་བཀྲ་ཤིས་སྒང་ཁ་ཐུག་ཀི་ལོ་མི་ཊར་70དེ་ཅིག་གི་ས་ཁར་ཆགས་ཏེ་ཡོད་མི་སུ་ཟུང་གཡུས་ཚན་ཨིནམ་ད་གཡུས་ཚན་འདི་ནང་ཆུ་འདི་ཧོད་ཚུ་ནང་འདེགས་བཞག་དགོ་དོ་ཡོདཔ་ཨིན་མས། དེ་གིས་སྦེ་ཆུ་འཛིན་སྐྱོང་འཐབ་མི་འདི་ལུ་ལཱ་ཐེབས་ཐོན་དོ་ཡོདཔ་ད་ཆུའི་རྐ་འདི་སྐམ་འགྱོ་དོ་ཡོད་མི་དང་བསྟུན་ཁྱིམ་གུང་པ་28ག་ར་ལུ་ཆུ་ལངམ་སྦེ་ཐོབ་ནི་འདི་ལཱ་ཁག་བཏང་སྟེ་འདུག། གནམ་དགུན་ལུ་ཆུའི་རྐ་འདི་སྐམ་འགྱོ་དོ་ཡོདཔ་ལས་ཁྱིམ་གུང་པ་15དེ་ཅིག་ལས་བརྒལ་ལང་མི་ཚུགས་པས། ཏེ་འདི་ཡང་ང་གིས་སྦེ་འཛིན་སྐྱོང་འཐབ་སྟེ་བྱིན་དོ། དེ་མེན་ལང་མི་ཚུགས། དྲོ་པ་དང་ཕྱི་རུ་འདི་ཆུ་མ་པ་ལས་ར་ལང་མི་ཚུགས་པས། ཧེ་མ་ཚར་གཅིག་ཆུ་བཀྲམ་སྤེལ་འབད་ནིའི་ལཱ་ཚུ་ཡང་འབད་ཡོད་རུང་གནད་དོན་དག་པ་ཅིག་ལས་བརྟེན་ལཱ་འདི་འབད་མ་ཚུགས། ཝིན་ཊར་ནང་ལུ་གནམ་མེད་ས་མེད་དཀའ་ངལ་ཐོན་མས་ལགས་ཟེར་ཨ་ནི། ད་ག་ཅི་འབད་རུང་ཆུ་དགོ་པས་སྨོ་ལགས་ཟེར་ཨ་ནི་འབད་ནི་དེ་གནམ་མེད་ས་མེད་དཀའ་ངལ་ཐོན་མས་ལགས་ཟེར། ཝིན་ཊར་ནང་ལས་ཕར་ཨ་ཝ་ཅིག་བཏང་རུང་ཆབ་གསང་ཅིག་བཏང་རུང་ཆུ་དགོ་མས། ག་ཅི་འབད་རུང་ཆུ་དགོ་མས། ད་ཝིན་ཊར་ཊའིམ་ནང་ལུ། ཆུ་འདི་བསགས་བཞག་དགོ་པས། རྐ་འདི་ཚུ་ཡང་སྐམ་འགྱོ་དོ་ཡོདཔ་ལས་ཆུ་མ་ལང་པའི་དཀའ་ངལ་འདི་ཚབས་ཆེན་སྦེ་ར་ཡོད། ཏེ་སྤྱི་ལོ་2019ལུ་ཆུ་འདི་ས་གནས་རྡོ་རིང་ལས་བཏོན་ནི་དཔའ་བཅམ་ཡོད་རུང་མ་ལང་གཡུས་ཚན་གྱི་མི་སེར་ཚུ་གིས་ཆུ་དུང་བཙུགས་ནི་གི་དོན་ལས་གསབ་བྱིན་མ་བཏུབ་པའི་ཤུལ་མ་གནད་དོན་འདི་ཁྲིམས་ཀྱི་འདུན་སར་ལྷོད་ནུག། སྤྱི་ལོ་2021ལུ་རྩོད་གཞི་འདི་སུ་ཛུ་གཡུས་ཚན་གྱིས་རྒྱལ་ཡོད་རུང་མ་ལང་གཡུས་ཚན་གྱིས་ཆེ་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་ཡོདཔ་ཨིན་མས། ཏེ་ཆེ་མཐོ་ཁྲིམས་ཀྱི་འདུན་ས་ལས་གནད་དོན་འདི་ཆུའི་བཅའ་ཁྲིམས་དང་འཁྲིལ་ཏེ་ཧེ་མ་ར་རྒེད་འོག་དང་རྫོང་ཁག་བདག་སྐྱོང་བརྒྱུད་དེ་སེལ་དགོ་པས་སླབ་སྟེ་རྩོད་གཞི་འདི་ཆ་མེད་བཏང་ནུག། ཨིན་རུང་ནད་ཡམས་དང་ས་གནས་གཞུང་གི་བཙག་འཐུ་ལས་བརྟེན་ལཱ་འདི་ཡུན་འགྱངས་སྦེ་ལུས་སོཔ་ཨིན་མས། ཏེ་རྒེད་འོག་བདག་སྐྱོང་ལུ་གཞུང་འབྲེལ་དུ་མཐོ་གཏུགས་ག་ནི་ཡང་ཞུ་སྟེ་མེདཔ་ཨིན་མས། ད་རེས་ལོ་དྲུག་དེ་ཅིག་ལང་ཡོད་རུང་གཡུས་ཚན་འདི་ནང་ཆུ་དང་འབྲེལ་བའི་ལཱ་གི་གྲུབ་འབྲས་ཅིག་ག་ནི་ཡང་སྟོན་ཏེ་མེདཔ་ལས་དང་ལེན་མ་འབདཝ་ཚུན་ཚོད་ཆུའི་དཀའ་ངལ་འདི་ཐོན་ཏེ་ར་ལུས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། བཀྲིས་སྒང་རྫོང་ཁག་རྐང་སྤར་རྒེད་འོག་གི་སོ་ནམ་པ་ཚུ་གིས་ཏེ་སོ་ནམ་གྱི་ལཱ་ཚུ་སྟབས་བདེ་ཏོག་ཏོ་སྦེ་འབད་ཚུགས་ནི་ཨིན་མས། ཏེ་དེ་ཡང་འཕྲལ་ཁམས་ཅིག་ཁར་ལྕགས་ཀྱི་དྲ་མིག་གི་ར་བ་བསྒོར་ཏེ་ཡོདཔ་ལས་མི་ཚུ་མི་ནུབ་དང་འབྲེལ་ཏེ་ཏེ་ཞིང་ཁར་ཐོག་ཚུ་སྲུང་མི་དགོ་ནི་ཨིནམ་མ་ཚད་ཐོན་ཤུགས་ཚུ་ཡང་ཡར་སེང་འབད་ཚུགས་པའི་རེ་བ་འདུག། རྐང་སྤར་མི་སེར་ཚུ་སོ་ནམ་གྱི་ལཱ་འབད་ནིའི་དོན་ལས་ཞིང་ཁ་ལུ་ལུད་ཚུ་བཀལ་ཏེ་གྲ་སྒྲིག་འབད་བའི་བསྒང་ར་འདུག། ཏེ་གཡུས་ཚན་འདི་ནང་སོ་ནམ་གྱི་ལཱ་འདི་འཚོ་བའི་དོན་ལས་མེད་ཐབས་མེདཔ་ཅིག་ཨིན་རུང་ཡང་ཁོང་རའི་ཐོག་འདི་ཚུ་སེམས་ཅན་ཚུ་གི་ཁ་ལུ་ཚུད་དེ་ཐོན་ཤུགས་ཉུང་བའི་སྟབས་ཀྱིས་ལཱ་རྩ་འགེངས་འབད་མི་འདི་འཕྲོ་བརླག་འགྱོ་དོ་ཡོདཔ་ཨིན་མས། ཨིན་རུང་ད་རེས་ས་གནས་འདི་ནང་ལྕགས་ཀྱི་དྲ་མིག་ར་བ་ཅིག་བསྒོར་ཏེ་ཡོད་མི་འདི་གིས་གནས་སྟངས་ཚུ་ཡར་དྲག་སོང་སྟེ་འདུག། གཞུང་གི་རྒྱབ་སྐྱོར་ཐོག་ར་བ་བསྒོར་མི་དེ་གིས་སེམས་ཅན་དེ་ཚུ་གིས་ཡང་གནོད་མི་ཚུགས་ནི་ཨིནམ་ད་ས་གཞི་དེ་ཚུ་ཡང་སྟོངམ་སྦེ་མི་ལུས་ནི་མས། ང་ལུ་འདི་གཞན་མི་བཟུམ་སྦེ་ས་ཞིང་དེ་ཅིག་ར་མེད། ཨིན་རུང་ཡོད་མི་དེ་ཚུ་ནང་ལཱ་ཚུ་འདི་འབད་དེ་ར་ཡོད། ཏེ་གཡུས་སྨད་ཀྱི་མི་ཚུ་གིས་དུས་ཅི་འདི་ས་ཞིང་ག་ར་ནང་ལཱ་ཚུ་འབད་ནི་སྦེ་སླབ་སྟེ། ཧེ་མ་འབད་བ་ཅིན་ཐོག་ཕྱེད་ཀ་དེ་ཅིག་ར་སེམས་ཅན་གྱི་ཁ་ལུ་ཤོར་འོང་། ཨིན་རུང་ད་རེས་ར་བ་ཅིག་བསྒོར་ཏེ་ཡོད་མི་དེ་གིས་གནས་སྟངས་འདི་འགྱུར་བ་འགྱོ་སྟེ་ཕན་སྦོམ་སྦེ་ར་ཐོབ་པའི་རེ་བ་ཡོད། ཏེ་ལྕགས་ཀྱི་དྲ་མིག་གི་ར་བ་འདི་ཡང་ཧེ་མའི་ཟླཝ་ནང་སོ་ནམ་དང་སྒོ་ནོར་བློན་པོ་གིས་སྒོ་འབྱེད་འབད་ཡོདཔ་ད་ར་བ་འདི་ཡང་རྐང་སྤར་གཡུས་ཚན་གྱི་ཁྱིམ་གུང་པ་71གི་ཞིང་ཨེ་ཀར་235དེ་ཅིག་ཁྱབ་ཚུགས་ཏེ་ཡོདཔ་ཨིན་མས། ལས་འགུལ་འདི་གི་དོན་ལས་རྒྱ་གར་གཞུང་གིས་དངུལ་ཀྲམ་ས་ཡ་ཕྱེད་དང་དགུ་མ་ལམ་ཅིག་རྒྱབ་སྐྱོར་འབད་ཡོདཔ་ད་དེ་ལས་བརྟེན་སོ་ནམ་ཐོན་སྐྱེད་ཡར་དྲག་བཏང་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། འབྲུག་ལུ་ཚོང་ལཱ་འགོ་བཙུགས་ཀྱི་ལམ་ལུགས་འདི་ཡར་དྲག་འགྱོ་དོ་ཡོད་མི་དང་བསྟུན་ཏེ་མཉམ་འབྲེལ་དང་རྒྱབ་སྐྱོར་ཚུ་ཡང་མང་སུ་ཐོབ་དོ་ཡོདཔ་ཨིན་མས། འབྲེལ་ཡོད་ལས་སྡེ་ཚུ་གིས་སུའི་ཌེན་ནང་གྲལ་ཁར་གཏོགས་མི་ཨམ་སྲུའི་གྱངས་ཁ་ཉུང་སུ་སྦེ་ཡོད་མི་གི་ཐད་ཁར་དཀའ་ངལ་སེལ་ནི་གི་ཐབས་ལམ་ཚུ་བཏོན་ནུག། བསམ་གྲུབ་ལྗོངས་མཁར་ལུ་སུ་ཛུ་གཡུས་ཚན་ནང་ཆུ་དུང་འཐེན་ནི་གི་དོན་ལས་ས་ཆ་དང་འབྲེལ་བའི་རྩོད་གཞི་འདི་མཇུག་མ་བསྡུ་བར་ཡོདཔ་ལས་ཏེ་ཆུའི་དཀའ་ངལ་འདི་སེལ་མ་ཚུགས་པར་འདུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་2པའི་ཚེས་2གཟའ་སྤེན་པ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རིམ་གྲོ་འབད་ནི་དང་ལྷ་གསོལ་གསོལ་ནི་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། དགའ་སྟོན་རྟེན་འབྲེལ་བརྩི་ནི་དང་རིག་གནས་ཡིག་རྩིས་ལྷབ་ནི། ཁྱིམ་གསར་པའི་ནང་ལུ་འཛུལ་ནི། སྡོད་གནས་སྤོ་ནི། ཁྱིམ་ཐོག་བཀབ་ནི་དང་དར་འཕྱར་ནི། གཉེན་རྐྱབ་ནི། རྩེད་རིགས་ཀྱི་སློབ་སྦྱོང་འགོ་བཙུགས་ནི་དང་བང་མཛོད་བཙུགས་ནི། ལཱ་འབད་བསྟུན་གྲོས་འབད་ནི་དང་གོང་མའི་ཞབས་ས་བཅར་ནི་ཚུ་ལེགས་ཤོམ་འདུག། ཨིན་རུང་ཚོང་ལཱ་གསརཔ་འགོ་བཙུགས་ནི་དང་ས་ཐག་རིང་སར་འགྲོ་འགྲུལ་འབད་ནི། ཞིང་ཁར་སོན་བཏབ་ནི་དང་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི། དེ་ལས་ཀླུ་མཆོད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་2པའི་ཚེས་3གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་འདི་ཉིན་ཕྱེད་ཚུན་ཚོད་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས། དེ་བཞིན་ས་བརྐོ་རྡོ་སློག་འབད་ནི་དང་ཁྱིམ་རབ་གནས་འབད་ནི། ཁྱིམ་གསར་པའི་ནང་ལུ་འཛུལ་ནི་དང་ཁྱིམ་ཐོག་བཀབ་ནི། སྡོད་གནས་སྤོ་ནི། གཉེན་རྐྱབ་ནི། རིག་གནས་ཡིག་རྩིས་ལྷབ་ནི་དང་གོ་གནས་གསར་བསྐོ་འབད་ནི། ལཱ་འབད་བསྟུན་གྲོས་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི། རྟེན་འབྲེལ་བརྩི་ནི། ཨ་ལུ་ས་ཁའི་ཕྱི་ཁར་བཏོན་ནི་དང་རྩེད་སྟོན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་གཞན་མི་ལས་རིམ་འདི་ཚུ་ཡང་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ཞུ་གེ། ཏེ་ད་ལྟོ་གནས་ཚུལ་གཟིགས་གནང་མི་དང་སྙན་གསན་གནང་མི་ཡོངས་ལུ་བཀའ་དྲིན་ཆེ། འབྲུག་གི་བཙག་འཐུ་ལྷན་ཚོགས་ཀྱིས་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་དོན་ཚན་577པ་དང་579ཅན་མ་དང་འཁྲིལ་སྤུ་ན་ཁ་རྫོང་ཁག་གླིང་བུ་ཁ་རྒེད་འོག་གི་ཧེ་མའི་རྒཔོ་འདི་རང་སོའི་བློ་འདོད་ལྟར་དགོངས་ཞུ་འབད་མི་དང་བསྟུན་སྤྱི་ཟླ་4པའི་སྤྱི་ཚེས་16ལུ་དུས་མིན་བཙག་འཐུ་འགོ་འཛིན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་རྫོང་ཁག་བཙག་འཐུ་འགོ་དཔོན་དང་ཡང་ན་བཙག་འཐུ་ལྷན་ཚོགས་ཀྱི་ཡོངས་འབྲེལ་དང་ཕེསི་བུཀ་པེཇ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཚོང་འབྲེལ་འགོ་དཔོན་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཚོང་ལས་དང་ཚོང་འབྲེལ་བདག་སྐྱོང་ཚོང་རིག་དང་འབྲེལ་ཡོད་ཤེས་ཡོན་ནང་ལུ་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་སློབ་གྲྭའི་ནང་སྐུགས་ཚད་བརྒྱ་ཆ་55ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4པའི་སྤྱི་ཚེས་10གྱི་ནང་འཁོད་ལུ་བཙུགས་གནང་། ཁ་ཚིག་འགན་ལེན་ཚུ་www.bbs.bt གི་ནང་ལས་ཕབ་ལེན་འབད་ཚུགས་ནི་དང་ཁ་གསལ་གྱི་དོན་ལུ་322600གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ལྷ་ས་ལུ་གནམ་གྲུ་གི་ཐོག་ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་44སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོརཔ་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བེ་ཊི་རི་ཅར་ཇར་ཡུ་པི་ཨེསི་དང་ཨེ་ཝི་ཨར་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་4པའི་སྤྱི་ཚེས་2དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་ཨར་ཨེན་ཨར་ཇོབ་ཡིག་ཚང་གིས་གསལ་བསྒྲགས་འབད་མི་ནང་བེསི་ལའིན་སར་ཝེ་འགོ་འདྲེན་འཐབ་ནི་གི་རིན་བསྡུར་ནང་ལུ་བསྒྱུར་བཅོས་འབད་ཡོདཔ་ལས་རིན་བསྡུར་པ་ཚུ་གིས་ཐུགས་ཁར་བསྣམས་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་གནམ་གྲུ་གི་ཐོག་ལས་སྤྱི་ཟླ་4པའི་སྤྱི་ཚེས་15ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་45སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་ཀ་ཝང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་རང་ལུགས་མདའ་གཞུ་གི་ཐོག་སྤྱི་ཟླ་4པའི་སྤྱི་ཚེས་6ལས་འགོ་འདྲེན་འཐབ་ནི་ཨིན་མི་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་རྗེས་དྲན་མདའ་རྩེད་འགྲན་བསྡུར་ནང་ལུ་སྤྲོ་བ་ཡོད་མི་མདའ་རྩེདཔ་ཚུ་གིས་བཅའ་མར་གཏོགས་གནང་ཟེར་མས། སྡེ་ཚན་ཚུ་གིས་སྤྱི་ཟླ་3པའི་སྤྱི་ཚེས་17ལས་31དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་འཛུལ་འཐུས་དངུལ་ཀྲམ་སྟོང་ཕྲག་20སྤྲོད་ཐོག་ལས་ཐོ་བཀོད་འབད་དགོཔ་དང་རྩེད་འགྲན་རེའུ་མིག་འདི་སྤྱི་ཟླ་4པའི་སྤྱི་ཚེས་1ཉིནམ་ཆུ་ཚོད་2དང་སྐར་མ་30ལུ་འབྲུག་ཨོ་ལིམ་པིག་ཚོགས་པའི་གྲོས་འཛོམས་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་མས། འཛུལ་འཐུས་འདི་ཐོ་བཀོད་འབད་བའི་ཚེ་སྤྲོད་དགོཔ་དང་སྡེ་ཚན་ཚུ་གིས་རྩེད་འགྲན་པའི་ངོ་སྤྲོད་ལག་ཁྱེར་འདྲ་དང་སྡེ་ཚན་གྱི་མིང་བྱིན་དགོ་ཟེར་མས། གསོལ་རས་ཚུ་ཡང་ཨང་དང་པ་ཐོབ་མི་མི་ངོམ་རེ་ལུ་གྲུབ་དོན་སྤུས་ཚད་མཐོ་ཤོས་འབད་མི་ཆ་རེ་དང་ཨང་གཉིས་པའི་མི་ངོམ་རེ་ལུ་གྲུབ་དོན་སྤུས་ཚད་བར་མ་འབད་མི་ཆ་གཅིག་དེ་ལས་ངོ་རྐྱང་དྲག་ཤོས་ཐོབ་མི་ལུ་གསོལ་རས་ཚུ་ཡོད་ཟེར་མས། ཁ་གསལ་གྱི་དོན་ལུ་77655511གི་ཐོག་ལས་འབྲེལ་བ་འཐབ་གནང་ཟེར་མས། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐགས་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མིག་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་འདི་ནང་ལུ་ཉམས་མྱོང་ཐོབ་སྟེ་གི་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གི་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འཕུར་འགྲུལ་འབད་ནི་གི་དོན་ལུ་འཛུལ་སྒོ་གི་ས་གོ་དེ་འཕུར་འགྲུལ་མ་འབད་བའི་གི་ཆུ་ཚོད་3གྱི་ཧེ་མ་སྒོ་ཕྱེ་བཞག་ནི་དང་དེ་བཟུམ་སྦེ་འཕུར་འགྲུལ་འབད་ནི་གི་དུས་ཡུན་ཆུ་ཚོད་1ཡོད་ཟེརཝ་ད་ལུ་སྒོ་བསྡམ་ནི་ཟེར་ཨིན་མས། འཕྲལ་ཁམས་ཅིག་ཁར་འཕུར་འགྲུལ་པ་ཚུ་གིས་དུས་ཚོད་ནང་འཁོད་མ་ལྷོད་པར་གནམ་གྲུའི་འཛུལ་ཞུགས་འབད་ནི་ནང་ལུ་བྱ་སྟབས་མ་བདེཝ་ཐོན་ཏེ་གི་སྦེ་ཡོད་ཟེར་ཨིནམ་ལས་ག་ར་གིས་འཕུར་འགྲུལ་མ་འབད་བའི་གི་ཆུ་ཚོད་2ཀྱི་ཧེ་མ་ལྷོདཔ་སྦེ་འོང་དགོ་ཟེར་ཨིན་མས། ག་ར་གིས་མཉམ་འབྲེལ་མཛད་གནང་མི་ལུ་དགའ་ཚོར་བསྐྱེད་དེ་ར་ཡོད་ཟེར་ཞུ་བ་འབདཝ་ཨིན་མས། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་ཐའི་ཨེར་ཝེསི་དང་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོག་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ཐའི་ཨེར་ཝེསི་དེ་ལས་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་ར་སེ་ཁོང་སེ་གི་ལས་རིམ་ནང་ལུ་དྲི་ལན་གྱི་རིམ་པ་འདི་ཨིནམ་འདྲཝ་ཅིག་འབད་བ་ཅིན་ད་ལོ་ཐོག་དང་སྒོ་ནོར་གྱི་ཉེན་བཅོལ་ལས་རིམ་གུ་གཞི་བཟུང་སྟེ་གི་སྦེ་མི་རྗེ་སོ་ནམ་དང་སྒོ་ནོར་བློན་པོ་དང་གཅིག་ཁར་དྲི་ལན་གྱི་གོ་སྐབས་ཅིག་ཞུ་བའི་བསྒང་ར་ཡོད་ཟེར། ད་མི་རྗེ་གིས་ད་ཅི་གི་འཕྲོ་མཐུད་དེ་གི་སྦེ་དུམ་གྲ་ཅིག་ཨ་ནི་ཁ་གསལ་རྐྱབ་སྟེ་གི་སྦེ་གོ་འཇམ་སུ་ཅིག་སྦེ་མི་གིས་ཧ་གོ་སྦེ་ར་གསུང་བཀའ་དྲིན་བསྐྱང་དགོ་ནི་མས་ཟེར། ཨ་ནི་གཉིས་གུ་སྦེ་གཞི་བཞག་སྟེ་གསུང་གནང་ཟེར་ལགས། གཅིག་འདི་སོ་ནམ་གྱི་ཐོན་སྐྱེད་ཅིག་གུ་གཞི་བཞག་སྟེ་གཅིག་འདི་སྒོ་ནོར་གྱི་ཐོན་སྐྱེད་ཅིག་གུ། ཨ་ནི་ད་པི་རི་མི་ཡམ་ཡོདཔ་ཅིག་བརྒྱ་ཆ་50་50། ཉེན་བཅོལ་གྱི་འཐུས་བརྒྱ་ཆ་50་50་དེ་གཞུང་གིས་གཅིག་ཉེན་བཅོལ་འབད་མི་གིས་བརྒྱ་ཆ་50་སྦེ་ད་ཅི་ལས་ཁ་གསལ་སྦེ་གསུངས་དེས་ཟེར། ཨ་ནི་འབདཝ་ད་བརྒྱ་ཆ་50་50་ཟེརཝ་ད་ད་རུང་ལོ་ཐོག་གུ་བརྒྱ་ཆ་10་ཟེར། དེ་ལས་སྒོ་ནོར་གུ་བརྒྱ་ཆ་10་ལོ་ཐོག་ལུ་བརྒྱ་ཆ་5་དང་ཚག་བརྒྱད་དེ་ཅིག་ཟེར་ཨ་ནི་སྦེ་འདུག་པ་སྨོ་ལགས། ཨ་ནི་འབདཝ་ད་ལོ་ཐོག་གི་ཐོན་སྐྱེད་ཅིག་གུ་གཅིག་དང་དེ་ལས་སྒོ་ནོར་གྱི་ཐོན་སྐྱེད་ཅིག་གུ་གཞི་བཞག་སྟེ་གི་སྦེ་དཔེ་འདི་གུ་བཞག་སྟེ་གི་སྦེ་གསུངས་པ་ཅིན་ཧ་གོ་ནི་ ལགས། ལགས། འདི་གནམ་མེད་ས་མེད་ཁག་ཆེ་བའི་གི་དྲི་བ་ཨིན་པས་ཟེར་ཞུ་ནི་ལགས། ད་གཙོ་བོ་ར་ང་བཅས་ར་ད་དཔེ་འབད་བ་ཅིན་ད་ཅི་ཞུ་དོ་བཟུམ་སྦེ་ར་ད་ལོ་ཐོག་གི་ཐད་ཁར་ལྷོདཔ་ད་ལུ་ད་ལོ་ཐོག་དཔེ་འབད་བ་ཅིན་བྱ་ཞིང་ཨེ་ཀར་གཅིག་ང་བཅས་ཀྱིས་ཏེ་ཉེན་བཅོལ་འབདཝ་འདྲཝ་ཅིག་འབད་བ་ཅིན་བྱ་ཞིང་ཨེ་ཀར་གཅིག་ནང་ལུ་སྤྱིར་བཏང་གི་ང་བཅས་རྒྱལ་ཡོངས་ཀྱི་ནང་ལུ་སྤྱི་སྙོམས་ཀྱི་ཏེ་ཐོན་ཤུགས་འདི་འབད་བ་ཅིན་ཨེ་ཀར་གཅིག་ནང་ལས་ང་བཅས་ཀྱིས་ད་རེ་འབད་བ་ཅིན་ཀེ་ཇི་1760་དེ་ཅིག་ཐོནམ་ཨིན་པས་ལགས། ད་འདི་ང་བཅས་ར་མ་དངུལ་ད་ཏི་རུ་གི་ཐོག་ཁ་ལུ་རྩིས་ཕབ་པ་ཅིན་ཏེ་ 86,240་ཨ་ནེམ་ཅིག་གནསཔ་ཨིན་པས་ཟེར་ཞུ་ནི། ད་ཨ་ནི་འབད་ནི་འདི་གིས་ད་བྱ་ཞིང་ཨེ་ཀར་གཅིག་ང་བཅས་ར་གིས་ཉེན་བཅོལ་འབདཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ཏི་རུ་གི་ཚེ་དབང་དུ་བཏང་པ་ཅིན་86,240་ང་བཅས་ཉེན་བཅོལ་འབདཝ་ཨིན་པས་ལགས། ད་ཨ་ནི་འབདཝ་ད་ལུ་འདི་ནང་ལུ་སྤྲོད་དགོཔ་འདི་ད་ང་བཅས་ར་བརྒྱ་ཆ་ལས་ཏེ་ལྔ་དང་ཚག་བརྒྱད་འབད་སྒང་ལས་དེ་ལས་ང་བཅས་ར་སྤྲོད་ནི་གི་འདི་ད་བསྡོམས་ཀྱིས་ཨེ་ཀར་གཅིག་ནང་ལུ་5252་སྤྲོད་དགོ་པས་ལགས། དེ་འབདཝ་ད་ལུ་5252་འདི་ག་ར་ཆ་མཉམ་གཞུང་གིས་མི་སེར་གྱིས་སྤྲོད་དགོ་ག་ཟེར་བ་ཅིན་ད་ཅི་ཞུ་དོ་བཟུམ་སྦེ་བརྒྱ་ཆ་ལས་50་50་འབད་སྒང་ལས་མི་སེར་གྱི་ཁ་ཐུག་ལས་སྤྲོད་དགོཔ་འདི་བརྒྱ་ཆ་ལས་50་འབད་སྒང་ལས་2626་མི་སེར་གྱི་ཁ་ཐུག་ལས། དེ་ལས་ང་བཅས་ར་གཞུང་གི་ཁ་ཐུག་ལས་ འགྲན་ཟླ་སྦེ་2626་ཨ་ནེམ་ཅིག་སྤྲོད་འོང་ཟེར་ཞུ་ནི་ལགས། ད་ཐོབ་ཐང་གི་ཐད་ཁར་ལྷོདཔ་ད་ལུ་མཇུག་མཐའ་མཇུག་ལུ་ཏེ་ཨེ་ཀར་གཅིག་ནང་ལུ་ཌེ་སི་མཱལ་ཏེ་ང་བཅས་ས་གོ་གི་ཁྱབ་ཚད་ག་དེ་ཅིག་མེདཔ་ཡར་སོ་ཡི་ག་ཨ་ནི་དང་ལྟ་སྟངས་དེ་སྦེ་ཁོང་ར་རྩིས་རྐྱབ་སྦེ་ལོག་སྟེ་ཐོབ་སྟེ་འོང་ཟེར་ཞུ་ནི་ལགས། ད་ག་དེ་ཅིག་སྦེ་ང་བཅས་ར་མི་སེར་ཅིག་གིས་ད་ང་ར་སོ་ནམ་པ་ཅིག་གིས་ང་ཨེ་ཀར་གཅིག་ལུ་ཏེ་866་དང་ཏེ་240་གནས་པའི་གི་ཏེ་གོང་ཚད་གུ་ང་གིས་ཏེ་ནེམ་ཅིག་ར་འདི་ང་གིས་ཕར་ཏེ་ཉོན་ཅིག་མི་འབད་ཟེར། ག་ཅི་སྨོ་ཟེར་བ་ཅིན་ང་གིས་ཏི་རུ་2626་ང་སྟོན་མི་ཚུགས་པས་ཟེར་བ་ཅིན་དེ་ཕབ་སྟེ་གི་སྦེ་བརྒྱ་ཆ་59་ཡང་ཏེ་ཉོན་ཅིག་འབད་བཏུབ་ཟེར་ཞུ་ནི་ལགས། ད་ཕབ་སྟེ་གི་བརྒྱ་ཆ་59་བཀལ་བ་ཅིན་ཏེ་ཁོང་ར་གིས་སྤྲོད་ནི་གི་རིན་པ་ཡང་བརྒྱ་ཆ་ལས་50་ཕབ་འགྱོ་འོང་ལགས། ད་ལྟོ་ཨེ་ཀར་གཅིག་འབདཝ་ད་ལུ་ཏེ་རྩིས་འདི་ང་བཅས་ར་866་དང་240་གུ་ཕབ་སྟེ་མེན་པར་བརྒྱ་ཆ་ལས་50་ཕབ་འདྲཝ་ཅིག་འབད་བ་ཅིན་སྤྲོད་ནི་གི་ཐད་ཁར་ལྷོདཔ་ད་ཡང་ཏེ་1313་ལས་བརྒལ་སྤྲོད་མི་དགོ་ལགས། ད་ཨ་ནི་སྦེ་གོ་སྐབས་ཡོད་ཟེར། ད་འདི་ལོ་ཐོག་གི་ཐད་ཁར་ཨིན་ལགས། ད་ང་བཅས་ར་སྒོ་ནོར་གྱི་སེམས་ཅན་གྱི་ཐད་ཁར་ལྷོདཔ་ད་ལུ་ད་ཅི་ཞུ་དོ་བཟུམ་སྦེ་ད་པི་རི་མི་ཡམ་ཕར་སྤྲོད་ནི་གི་ཚད་གཞི་གི་ཐད་ཁར་ལྷོདཔ་ད་ལུ་ད་ང་བཅས་ར་ཉོན་ཅིག་གི་མ་དངུལ་འདི་ག་དེ་ཅིག་གུ་ང་བཅས་ར་ཕོ་ཚོད་དཔག་སྟེ་ཡོད་ག་ཨ་ནཱ་ལས་བརྒྱ་ཆ་10་སྤྲོད་དགོ་ལགས། ད་དཔེ་འབད་བ་ཅིན་ནོར་ཇར་སི་ཅིག་ཨིན་པས། ད་ཇར་སི་འདི་གི་ད་གོང་ཚད་འབད་བ་ཅིན་ད་ལྟོ་གི་ང་བཅས་ར་རྩིས་སྟོན་མི་ནང་ལུ་འདི་ཏེ་ཇར་སི་གཅིག་ལུ་ལགས། གོང་ཚད་འབད་བ་ཅིན་674,402། ཨ་ནེམ་ཅིག་སྦེ་རྩིས་སྟོན་ཏེ་ཡོད་ལགས། ད་ཨ་ནི་གུ་བརྒྱ་ཆ་ལས་ཏེ་10་བཀལཝ་འདྲཝ་ཅིག་འབད་བ་ཅིན་ཏེ་སྤྲོད་དགོཔ་འདི་6740་ཨིན་པས་ལགས། ད་6740་ཆ་མཉམ་མི་སེར་ཁོང་ར་གིས་སྤྲོད་དགོ་ག་ཟེར་བ་ཅིན་ད་ད་ཅི་ང་བཅས་ར་ལོ་ཐོག་གི་བཟུམ་སྦེ་ར་བརྒྱ་ཆ་ལས་50་གཞུང་གིས་50་ཁོང་ར་གིས་སྤྲོད་དགོ་ལགས། བརྒྱ་ཆ་ལས་50་འབད་བའི་སྒང་ལས་ཏེ་མི་སེར་གྱི་ཁ་ཐུག་ལས་སྤྲོད་དགོཔ་འདི་3370་ཨ་ནེམ་ཅིག་ལས་སྤྲོད་མི་དགོ་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་དེ་ནང་ཡང་ད་རུང་ང་བཅས་ར་ལོ་ཐོག་གི་བཟུམ་སྦེ་ཅོག་ར་འཐདཔ་སྦེ་ད་3370་འདི་ང་གིས་སྤྲོད་མི་ཚུགས་པས་ཟེར། ད་ངེ་གི་ད་ནོར་གྱི་གོང་ཚད་འདི་མ་པ་ཨིན་ནི་འདི་ད་674,402་གནས་པའི་གི་ནོར་ཨིན། ཨིན་རུང་ར་ང་ར་སྤྲོད་ནི་གི་ཐད་ཁར་ལྷོདཔ་ད་ལུ་ང་ལུ་ཏེ་ལྕོགས་གྲུབ་ཅིག་མིན་ནུག་ཟེར། ཏེ་ཕབ་སྟེ་གི་སྦེ་བརྒྱ་ཆ་ང་50་གུ་ཏེ་ཕབ་སྟེ་གི་སྦེ་ང་གིས་ཉོན་ཅིག་འབད་ནི་ཟེར་བ་ཅིན་དེ་ཡང་གོ་སྐབས་ཕུལ་དོ་ཟེར། གཙོ་བོ་ར་འདི་ཚུ་ཐབས་ལམ་ལོགས་སུ་སྦེ་སྟོན་ཏེ་སྦེ་ཕུལ་དགོ་མི་འདི་ཡང་ང་བཅས་ར་མི་སེར་ལུ་འདི་ཁོང་གི་ཁ་ཐུག་ལས་ཏེ་གོ་སྐབས་ལེན་ཚུགསཔ་སྦེ་བཟོ་ནི་གི་གདམ་ཁ་སྦེ་ཁོང་ལུ་གདམ་ཁ་རྐྱངམ་ཅིག་མེན་པར་ཁོང་ར་གི་ད་ལྟོ་གི་གནས་ཚད་ནང་ལུ་ང་ར་གིས་གོ་དོ་བཟུམ་འབད་བ་ཅིན་ལ་ལུ་ཅིག་གིས་ད་སྤྲོད་ནི་གི་ཐད་ཁར་ལྷོདཔ་ད་ལུ་ཨ་ཙི་ཅིག་ཏེ་མངམ་མས་ཟེར་ཏེ་ང་བཅས་ཀྱིས་འབད་མི་ཚུགས་པས་ཟེར་བའི་གི་ལོ་རྒྱུས་ཡང་གོཝ་མས་ལགས། ད་ཨ་ནི་འབདཝ་ལས་བརྟེན་ཏེ་གི་སྦེ་ང་བཅས་ར་གསུང་གྲོས་ཞིབ་ཞིབ་སྦེ་གནང་སྦེ་ཞིནམ་དེ་ལས་ད་ལྟོ་མི་སེར་ལུ་གོ་སྐབས་ཅིག་བརྒྱ་ཆ་ལས་བརྒྱ་ཆ་གུ་ཁོང་ར་གིས་ཉོན་ཅིག་འབད་ན་ཡང་ཕབ་སྟེ་གི་སྦེ་བརྒྱ་ཆ་50་གུ་བཀལ་ཏེ་སྦེ་ཉོན་ཅིག་འབད་ནི་གི་ཁོང་ལུ་གདམ་ཁ་སྦེ་ཏེ་གོ་སྐབས་སྦེ་འབད་མི་འདི་དེ་ལས་བརྟེན་ཏེ་ཨིན་ལགས། གཙོ་བོ་ར་ཁོང་ར་གི་ཁ་ཐུག་ལས་གོ་སྐབས་ལེན་བཅུག་ནི་གི་དོན་ལས་ལེན་ཚུགས་ཐབས་སྦེ་ཏེ་ལེན་ཚུགསཔ་སྦེ་བཟོ་ནི་གི་དོན་ལུ་སྦེ། ད་ཨ་ནི་འབད་ནི་འདི་གིས་ད་ལྟོ་བརྒྱ་ཆ་ལས་50་གུ་ཕབ་འདྲཝ་ཅིག་འབད་བ་ཅིན་3370་མེན་པར་ཞིན་ན་1685་ལས་བརྒལ་སྤྲོད་མི་དགོ་པས་ལགས། ད་ཨ་ནི་ཨིན་ལགས། ཨ་ནི་སྦེ་ཨིན་ལགས། མི་ཅིག་ཨ་ནི་ལྷམ་པ་གཉིས་སྦེ་བཞོ་དགོ་ནི་མས་ཟེར། ལགས། གཅིག་འདི་རང་རང་སོ་སོ་ས་གོ་གི་འོས་འབབ་དང་འཁྲིལ་ཏེ་གི་སྦེ་དཔེ་རེ་བཟུམ་ཅིག་འབད་བ་ཅིན་འདི་གི་ཐོན་ཤུགས་འདྲ་མི་འདྲ་འདུག་པ་སྨོ་ལགས། ཁ་དམའ་ས་ས་དྲོད་ཆེ་ས་འབད་བ་ཅིན་ཐོན་ཤུགས་མང་སུ་ཅིག་ཁ། ཨ་ནི་འབདཝ་ད་ལུ་ཨ་ནི་ཚུ་གུ་གཞི་བཞག་སྟེ་གི་སྦེ་ཉོན་ཅིག་འོང་ག་ཡང་ཅིན་སྤྱིར་སྙོམས་སྦེ་བཞག་འོང་ག་ཟེར་མི་ཅིག་ཚད་གཞི་ཡར་དང་མར་ཅིག་གཅིག་སྒོ་ནོར་གུ་ཨིན་པ་ཅིན་ནོར་བཟུམ་ཅིག་འབད་བ་ཅིན་འདི་གི་ལོ་གི་ཚད་གཞི་ཅིག་ག་དེ་སྦེ་ཡོད་ག་ཟེར་མི་ཅིག་ཨ་ནི། ལགས། ལགས། འདི་ཡང་གནམ་མེད་ས་མེད་དྲི་བ་ཁག་ཆེ་ཏོག་ཏོ་ཨིན་པས་ལགས། ད་ད་ལྟོ་ང་ད་ཅི་གི་དཔེ་བཞག་སྟེ་གི་སྦེ་ང་བཅས་ར་ད་བྱཱ་གི་ཐད་ཁར་ལྷོདཔ་ད་ལུ་ང་དཔེ་ཅིག་སྦེ་ད་སྤྱི་སྙོམས་ཀྱི་ཨེ་ཝ་རེཇ་རྒྱལ་ཡོངས་ཀྱི་ནང་ལུ་ཏེ་སྤྱི་སྙོམས་ཀྱི་ཚད་གཞི་འདི་འབད་བ་ཅིན་ཏེ་ཨེ་ཀར་གཅིག་ནང་ལས་ཐོན་ཤུགས་འདི་འབད་བ་ཅིན་1760་ཀེ་ཇི་ཨ་ནེམ་ཅིག་ཏེ་ང་བཅས་ར་གི་རེ་ཐོན་ནི་ཨིན་པས་ལགས། དེ་འབདཝ་ད་ལུ་ད་འདི་རྒྱལ་ཡོངས་ཀྱི་ནང་ལུ་ང་བཅས་སྤྱི་སྙོམས་ཀྱི་ཚད་གཞི་ཨིན་ལགས། དེ་འབདཝ་ད་ལུ་རྫོང་ཁག་སོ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 ་ནང་ལུ་རྫོང་ཁག་ལ་ལུ་ཅིག་ཁར་ལུ་ས་བཅུད་དང་ལྡནམ་སྦེ་ཡོད། ཆུ་ཡང་ཏེ་མ་ལང་ལངམ་སྦེ་ཡོད། འབད་སྒང་ལས་ཐོན་ཁུངས་ཐོན་ཤུགས་ཡང་གནམ་མེད་ས་མེད་སྦོམ་སྦེ་ཡོད་ལགས། དཔེ་འབད་བ་ཅིན་སྤ་རོ་བཟུམ་ཅིག་འབད་བ་ཅིན་ཏེ་ཨེ་ཀར་གཅིག་ནང་ལས་ཏེ་རེ་ག་དེ་ཅིག་ཐོནམ་སྨོ་ཟེར་བ་ཅིན་2700་དེ་ཅིག་ཐོནམ་ཨིན་པས་ལགས། ད་ང་བཅས་ར་གི་ས་གོ་ཧཱ་བཟུམ་ཅིག་འབད་བ་ཅིན་ཨེ་ཀར་གཅིག་ནང་ལས་ཏེ་ཀེ་ཇི་1300་ལས་བརྒལ་མི་ཐོནམ་མས་ལགས། ད་ཨ་ནི་འབདཝ་ད་ལུ་ད་ནཱ་གི་དྲི་བ་འདི་ད་རྒྱལ་ཡོངས་ཀྱི་སྤྱི་སྙོམས་ཀྱི་ཚད་གཞི་གུ་གཞི་བཞག་སྟེ་སྦེ་ཉོན་ཅིག་འབད་ནི་ཨིན་ན་ཏེ་རང་རང་སོ་སོ་རྫོང་ཁག་གི་ཚད་གཞི་གུ་ཨིན་ན་ཟེར་བའི་གི་དྲི་བ་ཨིན་པས། ཏེ་གོ་སྐབས་འདི་ང་བཅས་ར་རང་རང་སོ་སོ་གི་རྫོང་ཁག་དང་འཁྲིལ་ཏེ་གི་སྦེ་འདི་ནང་ལུ་ཏེ་ཁོང་ར་གིས་སྤྲོད་ནི་གི་རིམ་པ་ཡང་ཏེ་མ་འདྲཝ་སྦེ་སྡོད་འོང་ཟེར་ཞུ་ནི་ལགས། དཔེ་འབད་བ་ཅིན་ད་སྤ་རོ་བཟུམ་ཅིག་འབད་བ་ཅིན་ད་ཨེ་ཀར་གཅིག་ང་བཅས་ར་གིས་ཉོན་ཅིག་འབདཝ་འདྲཝ་ཅིག་འབད་བ་ཅིན་མི་སེར་གྱི་ཁ་ཐུག་ལས་ད་སྤྲོད་ནི་གི་འདི་ཏེ་4029་ཨིན་པས་ལགས། ད་འདི་ཨ་ནེམ་ཅིག་སྤྲོད་མི་ཚུགས་པས་ཟེར་བརྒྱ་ཆ་55་ཕབ་སྟེ་སྦེ་སྤྲོད་གེ་ཟེར་བ་ཅིན་ད་རུང་ 14སྦེ་ཏེ་ཨ་ནེམ་ཅིག་སྤྲོད་ནི་གི་གོ་སྐབས་འདི་ཚུ་ཕུལ་འོང་ལགས། ད་ཨ་ནི་འབད་བ་ཅིན་ད་ང་བཅས་ར་ཐོན་ཤུགས་དང་འཁྲིལ་ཏེ་གིས་སྦེ་ཁོང་ར་གིས་སྤྲོད་ནི་གི་ལམ་ལུགས་རིམ་པ་ཡང་དེ་སྦེ་ར་འགྱོ་འོང་ཟེར་ཞུ་ནི་ལགས། ཏེ་ཨ་ནི་སྒོ་ནོར་གྱི་ཐད་ཁར། ད་སྒོ་ནོར་གྱི་ཐད་ཁར་ལྷོདཔ་ད་ལུ་ད་སྒོ་ནོར་གྱི་ཐད་ཁར་ལོ་ཚད་འབད་བ་ཅིན་ད་ང་བཅས་ར་ད་ཐོན་ཁུངས་འབད་དེ་འབད་རུང་ག་ཅི་ར་འབད་དེ་འབད་རུང་ལོ་ཚད་ང་བཅས་ར་ད་ནོར་འདི་ལོ་6ལས་12ཀྱི་བར་ན་ལུ་ད་ཨ་ནེམ་ཅིག་ཁར་ལུ་འདི་ཁོང་ར་གི་ཐོན་ཁུངས་འབད་རུང་ག་ཅི་ར་འབད་རུང་འབོར་ཆེ་ཏོག་ཏོ་སྦེ་རང་ལུ་ཏེ་ལཱ་ཡང་འདི་ནང་ལུ་འགྱོ་བཏུབ་པས་པ་ལགས། ད་གླང་འབད་དེ་འབད་རུང་ཏེ་ནཱ་ཁེ་ཀོ་དང་དོན་སྦེ་ཡོད། ཏེ་ལཱ་འབད་བཏུབ་པས། ཏེ་ནོར་ད་བ་བཟུམ་ཅིག་འབད་དེ་འབད་རུང་ར་འདི་ནང་ལུ་ཨོམ་དང་ད་ང་བཅས་ར་འདི་ཚུ་ཐོན་ཁུངས་འདི་ཚུ་འབོར་ཆེ་ཏོག་ཏོ་སྦེ་ཨ་ནེམ་ཅིག་ཁར་ལུ་ཐོནམ་ཨིན་པས། ཨ་ནེམ་ཅིག་ཁར་འབད་བ་ཅིན་གཞུང་གི་ཁ་ཐུག་ལས་ད་ཅི་ཞུ་མི་གི་ལམ་ལུགས་གུ་ཨིན་ལགས། ད་ག་དེམ་ཅིག་སྦེ་ང་བཅས་ར་མི་སེར་གྱི་ཁ་ཐུག་ལས་ད་ངེ་གི་ནོར་འདི་ལོ་12ལས་ད་བརྒལ་སོ་ཡི་ཟེར། ལོ་13ལང་སོ་ཡི་ཟེར། ཨིན་རུང་ར་ང་ཉེན་བཅོལ་ཅིག་འབད་དགོ་པས་ཟེར་བ་ཅིན་འདི་ནང་ལུ་རིམ་པ་དུམ་གྲ་ཅིག་མ་འདྲཝ་ཡོད་ལགས། དེ་སྒང་ལས་ཏེ་ང་བཅས་ར་མི་སེར་ལུ་ཡང་འདི་གནམ་མེད་ས་མེད་ཅིག་ཁེ་ཕན་ཅིག་མེད། ཏེ་ང་བཅས་ར་ཉེན་བཅོལ་ལས་འཛིན་འདི་ཚུ་ལུ་ཡང་ཉེན་ཁ་སྦོམ་ཡོད་ལགས། ད་ལོ་ང་བཅས་ར་མི་འབད་དེ་འབད་རུང་ད་འཕྲུལ་ཆས་ཀྱི་ཅ་ལ་འབད་དེ་འབད་རུང་ལོ་ཚད་ཡར་ཡར་འགྱོ་བའི་སྒང་ལས་ད་ཉམས་བཅོས་འབད་དགོ་པའི་གི་ཏེ་ང་བཅས་ར་ཟད་འགྲོ་འདི་ཐེབས་ཐེབས་སྦེ་འགྱོ་འོང་ལགས། ཨ་ནི་བཟུམ་སྦེ་ར་ཉེན་ཁ་ཐེབས་སྦེ་འདུག། འབདཝ་ལས་བརྟེན་ཏེ་གིས་སྦེ་ད་འདི་ནང་ལུ་འབད་བ་ཅིན་ད་ལོ་13ལང་མི་གི་ང་བཅས་ར་ནོར་ཅིག་ཉེན་བཅོལ་འབདཝ་འདྲཝ་ཅིག་འབད་བ་ཅིན་ད་ཕར་ཐོབ་ཐང་ཕར་སྤྲོད་ཐངས་ཀྱི་ལམ་ལུགས་ཡང་འདི་ནང་ལུ་བརྒྱ་ཆ་10་དེ་ཅིག་ཐེབས་སྦེ་ཏེ་མི་སེར་གྱི་ཁ་ཐུག་ལས་སྤྲོད་དགོ་ཟེར་ཞུ་ནི་ལགས། ཏེ་འདི་ནང་ལུ་འདི་གཞུང་གི་ཁ་ཐུག་ལས་ཏེ་ཁ་སྐོང་ཏེ་ད་ཅི་ང་བཅས་ར་ཏེ་ལོ་6དང་12ཀྱི་བར་ན་གི་བཟུམ་སྦེ་ཏེ་བགོ་བཤའ་ཏེ་འདི་ཚུ་ཡང་ཏེ་མེད་ཟེར་ཞུ་ནི་ལགས། བརྒྱ་ཆ་50་50་གི་རིམ་པ་འདི་མེད་པ་ཅིན་རིམ་པ་སོ་སོ་ཨིན་ལགས། བཀའ་དྲིན་ཆེ་ཟེར། ད་ཅི་འདི་ནི་ད་ཕར་ད་བཏབ་ནི་གི་ཐད་ཁར་མི་ཅིག་གིས་ཁ་གསལ་སྦེ་ར་ཞུ་ཡི་ཟེར། ད་ནཱ་ད་ལེན་ནི་གི་ཐད་ཁར་ད་ཉེན་བཅོལ་འབད་ཚར་ཡི་སྨོ་ལགས། ལགས། ད་ཡང་ཅིན་རི་དྭགས་སེམས་ཅན་གྱིས་གནོད་པ་ཅིག་རྐྱབ་ཅི། ཡང་ཅིན་རང་བཞིན་གྱི་རྐྱེན་ངན་ལས་བརྟེན་གནོད་པ་ཅིག་རྐྱབ་ཅི། ད་ང་ཉེན་བཅོལ་འབད་འབདཝ་ཡོད། ད་ང་འདི་ལོག་ཐོབ་རྒྱུ་བཀོད་ནི་གི་དོན་ལུ་ལགས། ག་དང་འབྲེལ་བ་འཐབ་ནི་ཨིན་ན་ཟེར། མི་གིས་མནོ་བསམ་ཨ་ནི་སྦེ་བཏང་ནི་ཨིན་པས་ཟེར། སྙན་ཞུ་ག་ལུ་འབད་དགོཔ་ཨིན་ན་དེ་ལགས། གཅིག་ཨ་ནི། དེ་ལས་སྙན་ཞུ་འབད་ཚར་བའི་མཐའ་མ་ལུ་ཨིན་ན་མེན་ན་གི་བདེན་དཔྱད་འདི་ག་གིས་འབད་འོང་ག་ཅིག། དེ་ལས་གཅིག་འདི་ཨ་ནི་དང་རིགས་བསྒྲེས་ཏེ་གིས་སྦེ་ར་ཞུ་དགོ་ནི་མས་ཟེར། དུས་ཚོད་དང་འཁྲིལ་འབདཝ་ད། ལགས། ཡང་ཅིན་བརྒྱ་ཆ་ཨེ་ཀར་གཅིག་ནང་ལས་ཨ་ནེམ་ཅིག་མེདཔ་བཏང་པ་ཅིན་ཨ་ནི་ཉེན་བཅོལ་འདི་ཐོབ་ཨིན། ཨ་ནེམ་ཅིག་བ་གིས་མེདཔ་མ་བཏང་པ་ཅིན་མི་ཐོབ་ཟེར་མང་ཉུང་གི་ཚད་གཞི་ཅིག་ག་དེ་སྦེ་ཡོད་ག་ཟེར་ཨ་ནི་གསུམ་ཅིག། ལགས། ལགས་ལགས། ད་དྲི་བ་ཁག་གསུམ་སྦེ་ཨིན་པས་སྨོ་ལགས། ཏེ་དང་པ་ང་བཅས་ར་ཐོ་བཀོད་ཀྱི་ལམ་ལུགས་དང་དེ་ལས་ཏེ་རང་གི་ཐོབ་རྒྱུ་འདི་ཚུ་ག་དེ་སྦེ་ལོག་སྟེ་ཐོབ་ནི། ཨ་ནི་ཐོ་བཀོད་ཀྱི་ཤུལ་མ་ཞུ་དགོ་ནི་མས། སྙན་ཞུ་འདི་ལགས། ལགས། ད་ཏེ་ངེ་གི་འདི་མེདཔ་བཏང་ད་ཡི་ང་ཉེན་བཅོལ་དགོ་པས་ཟེར་བ་ཅིན་ག་དང་འབྲེལ་བ་འཐབ་དགོ་ག་ཟེར། ལགས། ད་ཨ་ནི་ད་ང་བཅས་ར་རང་གི་རྐྱེན་ངན་རེ་བྱུངམ་འདྲཝ་ཅིག་འབད་བ་ཅིན་རང་གི་ལོ་ཐོག་འདི་མེདཔ་བཏངམ་འདྲཝ་ཅིག་འབད་བ་ཅིན་དེ་འཕྲོ་ལས་ང་བཅས་ར་གི་ཏེ་ཉེ་འདབས་ཀྱི་ཁོང་ར་གི་ཚོགས་པ་ཨིན་པས། གཡུས་སྒོ་གི་སྤྱི་འོག་གི་ཚོགས་པ་ལུ་སྙན་ཞུ་འབད་དགོ་ཟེར་ཞུ་ནི་ལགས། སྤྱི་འོག་གི་ཚོགས་པ་ལུ་སྙན་ཞུ་འབད་ཞིནམ་ད་ལས་དེ་ལས་ང་བཅས་ར་གི་ད་སོ་ནམ་གྱི་ད་ལོ་ཐོག་ཨིན་པ་ཅིན་ད་སོ་ནམ་རྒྱ་སྐྱེད་འགོ་དཔོན་འདི་ཚུ་ཡོད་ལགས། ཏེ་ཁོང་དང་གཅིག་ཁར་འབྲེལ་བ་འཐབ། དེ་འཕྲོ་ལས་ཁོང་གི་ཁ་ཐུག་ལས་དེ་ལས་ང་བཅས་ར་ཉེན་བཅོལ་ལས་རིམ་ལས་འཛིན་འདི་ཚུ་དང་གཅིག་ཁར་ལུ་འབྲེལ་བ་འཐབ། དེ་ལས་ཞིབ་དཔྱད་འདི་ཚུ་ཁོང་གིས་འབད་འོང་ཟེར་ཞུ་ནི་ལགས། ད་གཙོ་བོ་ར་ཁག་ཆེ་ཤོས་འདི་གནམ་མེད་ས་མེད་ཁག་ཆེ་དགོ་མི་འདི་ད་ད་རེས་ང་བཅས་ར་ཁ་ཉིན་ཅིག་ག་ཅི་བཀོདཔ་སྨོ་ཟེར་བ་ཅིན་མི་མང་ཤོས་ཀྱི་དོགས་པ་འདི་ཏེ་ད་རེས་ང་བཅས་ར་གི་ཉམས་མྱོང་དང་འཁྲིལ་འབདཝ་ད་ལུ་ཕར་སྤྲོད་ནི་གི་ཐད་ཁར་ལྷོདཔ་ད་ལུ་ཁྲེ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 ་ར་དྲན་གསོ་འབད་དེ་གིས་སྦེ་ད་ཁྱེད་ར་གིས་སྤྲོད་ནི་གི་རན་དོ་སྨ་རེ་ཟེར། དཔེ་འབད་བ་ཅིན་ང་བཅས་ར་སྣུམ་འཁོར་ཉེན་བཅོལ་ཅིག་འབད་དེ་འབདཝ་འདྲཝ་ཅིག་འབད་བ་ཅིན་རོགས་ཉེན་བཅོལ་ལས་འཛིན་འདི་ཚུ་གི་ཁ་ཐུག་ལས་ཁྲེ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 ་སྐབས་ར་དྲན་གསོ་ཅིག་འབད་དེ་གིས་སྦེ་ཏེ་མཇུག་མཐའ་མཇུག་ལུ་དྲན་གསོ་གུ་རང་གིས་གནམ་མེད་ས་མེད་ངོས་ལེན་ཅིག་མེད་པ་ཅིན་ཁོང་གིས་བརྒྱུད་འཕྲིན་ཅིག་ཡང་བཏང་། ཏེ་ནངས་པ་ཁྱེད་ར་གི་དུས་ཚོད་ཚངམ་མས་ཟེར་མི་ཅིག་གི་དྲན་གསོ་འདི་ཚུ་འོང་སྟེ་གིས་སྦེ་ཏེ་སྤྲོད་ནི་གི་ཐད་ཁར་ལྷོདཔ་ད་ལུ་ཏེ་ཐད་རི་བ་རི་སྦེ་ར་ཏེ་ལན་འབག་དཔ་མས་ཟེར། དེ་འབདཝ་ད་ལུ་རང་ཐོབ་ནི་གི་ཐད་ཁར་ལྷོདཔ་ད་ལུ་འདི་ནང་འདི་གི་ཡིག་ཆ་ཅིག་མ་ཚངམ་མས་ཟེར། ཨ་ཕི་མི་བཏུབ་པས་ཟེར་སླབ་སྦེ་ཏེ་དེ་སྦེ་ར་ལུསཔ་མས་ཟེར། ཚ་གྱང་འདི་ཨ་ནི་གུ་ར་ཨིན་པས་ལགས། ཏེ་ད་རེས་ང་བཅས་ར་གི་ནང་ལུ་ཡང་ཏེ་གཙོ་བོ་ར་ཚ་གྱང་འདི་གུ་རུང་མི་སེར་གྱི་ཁ་ཐུག་ལས་ཚ་གྱང་ཏེ་བཤད་གནང་མི་འདི་ང་བཅས་ར་ལུ་ཡོན་ཏན་ཅིག་སྦེ་ལེན་ཞིནམ་ད་ལས་ང་བཅས་ཀྱི་ཁ་ཐུག་ལས་འདི་ནང་ལུ་ད་སྒྲིག་གཞི་ང་བཅས་ར་གི་ལམ་ལུགས་ཅིག་ཡང་བཟོ་སྟེ་ཡོད་ལགས། ད་ཨ་ནི་འབདཝ་ད་ལུ་ཉིན་གྲངས་གཉིས་ཀྱི་ནང་ལུ་སྙན་ཞུ་འདི་ཚུ་ག་ར་འབད་ཞིབ་དཔྱད་འདི་ཚུ་འབད་དགོ་པས། དེ་གི་ཤུལ་ལས་ང་བཅས་ར་གི་ད་ང་བཅས་ར་དུས་མཚམས་ཅིག་ཡང་བཀག་སྟེ་ཡོད་ལགས། ཏེ་ཁོང་ར་གི་ཐོབ་ནི་གི་ཏེ་རྒུད་འཐུས་འདི་ཚུ་ཡང་ཏེ་ང་བཅས་ར་གི་གཞུང་དོན་གྱི་ལཱ་འབད་ནི་གི་དུས་ཚོད་ཉིན་གྲངས་10དང་14གི་བར་ན་ལུ་ཏེ་ང་བཅས་ར་ཨིན་ཅི་མིན་ཅི་ཁོང་ལུ་སྤྲོད་ཚུགསཔ་སྦེ་འབད་དགོ་ཟེར། ཉམས་རྒུད་འདི་ལུ་སྤྲོད་དགོཔ་སྦེ་ཨ་ནི་ཏེ་དུས་མཚམས་འདི་ཚུ་ཡང་བཀག་སྟེ་སྦེ་ཡོད་ཟེར་ཞུ་ནི་ལགས། གནོད་པ་འདི་མང་ཉུང་གི་ཚད་གཞི་ཅིག་ཡོད་ག། ད་ཆེ་ཆུང་གི། ད་གནོད་པ་གི་ཐད་ཁར་ལྷོདཔ་ད་ལུ་ད་ང་བཅས་ར་ལོ་ཐོག་གི་ད་དཔེ་འབད་བ་ཅིན་ཨེ་ཀར་ས་ཞིང་རྒྱ་ཞིང་ཨེ་ཀར་གཅིག་ཏེ་ཕར་ཉེན་བཅོལ་འབད་དེ་ཡོད་པ་ཅིན་ཉུང་མཐའ་ང་བཅས་ར་བརྒྱ་ཆ་ལས་5དེ་ཅིག་ཏེ་མེདཔ་བཏང་དགོ་པས་ཟེར་ཞུ་ནི་ལགས། ལགས། བརྒྱ་ཆ་5ལས་མན་ཆད་ཡོད་པ་ཅིན་ འདི་ཐོབ་ལམ་མིན་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ཨེ་ཀར་གཅིག་ཟེར་སྒང་ལས་ཌེ་སི་མཱལ་100ཨིན་པས། ཏེ་ང་བཅས་ར་མེདཔ་འགྱོ་ནི་གི་ཐད་ཁར་ཉུང་མཐའ་ཌེ་སི་མཱལ་ལྔ་དེ་ཅིག་ཏེ་མེདཔ་འགྱོ་བ་ཅིན་ཨ་ནཱ་ལས་ཡར་ཅིག་ཡོད་པ་ཅིན་རྐྱངམ་ཅིག་དེ་ལས་ང་བཅས་ར་གི་ཁོང་ར་གི་ཁ་ཐུག་ལས་ཏེ་ཞིབ་དཔྱད་འདི་འབད་དེ་གིས་སྦེ་རྒུད་འཐུས་འདི་ཚུ་སྤྲོད་ནི་གི་ཏེ་ལམ་ལུགས་ཡོད་ཟེར་ཞུ་ནི་ལགས། ཏེ་བརྒྱ་ཆ་5ལས་མར་ཕབ་ཡོད་པ་ཅིན་འདི་དུམ་གྲ་ཅིག་རོགས་ཉེན་ཅན་ལས་འཛིན་འདི་ལུ་ཡང་འདི་གནམ་མེད་ས་མེད་སྐུ་གྱོང་སྦོམ་སྦེ་ཨིན་པས། མི་སེར་ལུ་ཡང་གནམ་མེད་ས་མེད་ཅིག་འདི་གིས་ཏེ་ཁྱད་པར་ཅིག་མི་བཟོ་ཟེར་ཏེ་ཨ་ནི་སྦེ་ཨིན་པས་ཟེར་རོགས་ང་བཅས་ར་ཏེ་གསུང་གྲོས་འདི་གནང་སྦེ་འབདཝ་ད་ལུ་ད་དཔེ་འབད་བ་ཅིན་ཨེ་ཀར་གཅིག་ནང་ལུ་ཏེ་བརྒྱ་ཆ་ལས་ཏེ་10་དེ་ཅིག་10་པའི་སྒང་ལས་ཌེ་སི་མཱལ་10་ཨིན་པས། ཌེ་སི་མཱལ་10་ཏེ་རི་དྭགས་སེམས་ཅན་གྱིས་མེདཔ་བཏངམ་འདྲཝ་ཡང་ཏེ་རླུང་འཚུབ་ཀྱིས་སྦེ་ཏེ་ཡང་ཏེ་ས་རུད་ཆད་དེ་གིས་སྦེ་ཏེ་མེདཔ་བཏངམ་འདྲཝ་ཅིག་འབད་བ་ཅིན་འདི་ནང་ལུ་ཐོབ་ཐང་གི་ལམ་ལུགས་འདི་འབད་བ་ཅིན་ཨེ་ཀར་གཅིག་ནང་ལུ་འདི་འབད་བ་ཅིན་ང་བཅས་ར་ད་གོང་ཚད་གནས་མི་འདི་བརྒྱ་ཆ་ད་ཏི་རུ་གུ་རྩིས་ཕབ་པ་ཅིན་ཏེ་886,240་ཨིན་པས། ད་བརྒྱ་ཆ་དེ་ལས་ཏེ་ཌེ་སི་མཱལ་10་ཏེ་བརྒྱ་ཆ་ལས་10་ཨིན་པས་སྨོ་ཤིག་ལགས། ད་ཨ་ནི་ཌེ་སི་མཱལ་10་ལུ་འབད་བ་ཅིན་འོང་ལགས། ད་ཨ་ནེམ་ཅིག་ཨིན་པ་ཅིན་ཐོབ་ཐང་གི་ལམ་ལུགས་འདི་དེ་ལས་ང་བཅས་ར་གི་ཚད་གཞི་འདི་ཚུ་ག་ར་རྩིས་ཕབ་སྟེ་འབདཝ་ད་ལུ་8,624་དེ་ཅིག་ལོག་སྟེ་ཐོབ་ནི་གི་ཏེ་འོས་འབབ་འདུག་ཟེར་ཞུ་ནི་ལགས། ཨ་ནི་སྦེ་རྩིས་རྐྱབ་སྦེ་ཐོན་འོང་ཟེར་ཞུ་ནི་ལགས། འདི་ཚུ་ཅོག་ར་འཐདཔ་སྦེ་ཨིན་ན་ལགས། རང་བཞིན་གྱི་རྐྱེན་ངན་གྱིས་མེདཔ་བཏང་རུང་རི་དྭགས་སེམས་ཅན་གྱིས་མེདཔ་བཏང་རུང་གནོད་པ་ག་ཅི་ལས་བརྟེན་ཏེ་གིས་སྦེ་ ཨིན་ལགས། འདི་ཐད་རི་བ་རི་ཅོག་ར་འཐད་ལགས་ག་ར། རིགས་འདི་གུ་འབྲེལ་ཏེ་གིས་སྦེ་ར་སྒོ་ནོར་གྱི་ཐད་ཁར་ལྷོད་རུང་ཅོག་ར་འཐདཔ། ད་སྒོ་ནོར་གྱི་ཐད་ཁར་ལྷོདཔ་ད་ལུ་ད་བརྒྱ་ཆ་ཟེར་མེད་ལགས། ད་སྒོ་ནོར་འདི་ད་སེམས་ཅན་རེ་རེ་སྦེ་ང་བཅས་ར་གིས་ཕར་ད་ཉེན་བཅོལ་འབདཝ་མས། ད་སྒོ་ནོར་ད་ང་བཅས་ནོར་གྱི་ཐད་ཁར་ལྷོདཔ་ད་ལུ་འདི་ད་འདི་དེ་སྦེ་ཚད་གཞི་དཔག་སྟེ་མེད་ལགས། དེ་འབདཝ་ད་ལུ་ང་བཅས་ར་བྱ་གསོ་སྐྱོང་གི་བྱ་གི་ཐད་ཁར་ལྷོདཔ་ད་ལུ་འབད་བ་ཅིན་བརྒྱ་ཆ་ད་ང་བཅས་ར་ཚད་གཞི་ཅིག་དཔག་སྟེ་ཡོད་ལགས། ད་དཔེ་འབད་བ་ཅིན་ད་ཁོང་ར་གིས་ད་རེ་རེ་སྦེ་ཉེན་བཅོལ་འབདཝ་མེན་མ་གཞི་ན་ཁོང་སྡེ་ཚན་སྦེ་འབད་དགོ་ལགས། ད་བྱ་གི་ཐད་ཁར་ལྷོདཔ་ད་ལུ་གཅིག་ལས་ད་500་ཚུན་ཚོད་ཀྱི་བར་ན་འབདཝ་འདྲཝ་ཅིག་འབད་བ་ཅིན་ཉུང་མཐའ་ཕར་རྐྱེན་ངན་འདི་ག་དེམ་ཅིག་ལུ་འབྱུང་དགོཔ་སྨོ་ཟེར་བ་ཅིན་བརྒྱ་ཆ་ལས་5་འབྱུང་དགོཔ་ཡོད་ལགས། ད་དཔེ་འབད་བ་ཅིན་ད་ང་བཅས་ར་བྱ་གི་གྱངས་ཁ་འདི་ཧ་ལམ་10000་དེ་ཅིག་ཉེན་བཅོལ་འབད་དེ་ཡོད་པ་ཅིན་བརྒྱ་ཆ་1་ཙམ་ཅིག་ཏེ་རྐྱེན་ངན་བྱུང་སྟེ་འབད་དེ་འབད་རུང་ར་ཁོང་རྒུད་འཐུས་འདི་ཚུ་ཐོབ་ནི་གི་ཏེ་ལམ་ལུགས་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་དུམ་གྲ་ཅིག་ང་བཅས་སྒོ་ནོར་ཟེརཝ་ད་ལུ་གསུམ་ཆ་ར་མི་འདྲ་ཟེར་ཞུ་ནི། ད་དང་པ་ནོར་དང་ཏེ་ཕགཔ་གི་ཐད་ཁར་ལྷོདཔ་ད་ལུ་རེ་རེ་སྦེ་ཉེན་བཅོལ་འབདཝ་ལས་བརྟེན་ཏེ་གིས་སྦེ་ཏེ་ངོ་ད་ཡང་ཏེ་ཕར་ངོ་ཡང་བལྟ་ཚུགས་ནི་མེན་པ་ལགས། ད་ཨ་ནི་འབད་ནི་དེ་གིས་རེ་རེ་སྦེ་ཏེ་མེ་ཐོབ་ཐང་གི་ལམ་ལུགས་ཡོད་ཟེར་ཞུ་ནི་ལགས། ཏེ་བྱ་གི་ཐད་ཁར་འབད་བ་ཅིན་ཚད་གཞི་ཅིག་ཏེ་ཨིང་སྐད་ནང་འབད་བ་ཅིན་རོགས་ཕེ་རེན་ཅའིཛ་ཟེར་ཨ་ནི་ལི་མིཊ་ཅིག་ཡོད་ལགས། ལགས། ཅིག་ཨ་ནི་སྒོ་ནོར་གྱི་ཐད་ཁར་ལུ་ནོར་གུ་གཞི་བཞག་སྟེ་གིས་སྦེ་ཞུ་དགོ་ནི་མས། ང་ནོར་ཅིག་ཉོ་འབད་ཞིནམ་ད་ངེ་གི་ནོར་གྱི་གོང་ཚད་འདི་ཡོདཔ་ཅིག་80000་དེ་ཅིག་ཨིན་པས་སྨོ་ལགས། ཏེ་ང་ཉེན་བཅོལ་འབད་ད་ཡི་པ་ལགས། ཏེ་འཐུས་ཡོདཔ་ཅིག་གཞུང་ལས་བརྒྱ་ཆ་50་ངེ་གི་ངེ་ནཱ་ང་ར་རྩ་བ་གི་ཁ་ཐུག་ལས་བརྒྱ་ཆ་50་འདི་བཙུགས་ད་ཡི། གསུངས་ཏེ། ད་ག་དེམ་ཅིག་སྦེ་ཨ་ནི་ནོར་འདི་ལུ་ལོ་6་དང་12་ཀྱི་ནང་འཁོད་ནང་ལུ་རྐྱེན་ངན་ཅིག་བྱུང་ད་པ་ཅིན་ནོར་གྱི་ཤ་འདི་འབྲུག་ཉེན་བཅོལ་ལས་འཛིན་གྱིས་འཐུ་ད། དེ་འབདཝ་ད་ང་ལུ་རྒུད་འཐུས་འདི་ཡོངས་སུ་རྫོགསཔ་སྦེ་གནང་ཟེར་བ་ཅིན་80000་འདི་ང་ཐོབ་ག་ཟེར་བསྡུ་རུ་རུ། ལགས་ལགས། སོ་འདི་འདི་བ་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་པས། དེ་ཚེ་གཅིག་ཁར་ང་བཅས་ར་ད་ཏེ་གོ་བ་བརྡ་སྤྲོད་ཀྱི་ལས་རིམ་ཅིག་ང་བཅས་ར་དྲག་ཤོས་རྫོང་བདག་བུ་དང་དེ་བཟུམ་སྦེ་ང་ར་གི་སོ་ནམ་དང་སྒོ་ནོར་གྱི་ཆ་རོགས་འདི་ཚུ་དང་གཅིག་ཁར་ལུ་གསུང་གྲོས་ཅིག་ང་བཅས་ར་རྒྱང་མཐོང་གི་ཐོག་ལས་ཏེ་འདི་ལས་རིམ་ཅིག་གོ་བ་བརྡ་སྤྲོད་ཀྱི་ལས་རིམ་ཅིག་འགོ་འདྲེན་འཐབ་ཅི་ཟེར་ཞུ་ནི་ལགས། ཨ་ནི་ག་ཡང་དྲི་བ་ཅིག་བཀོད་དེ་ལགས། ད་ཨ་ནི་འབདཝ་ད་ད་ལྟོ་འདི་གི་ཐད་ཁར་ལྷོདཔ་ད་ལུ་ད་ཤ་འདི་རང་བཞག་ནི་ཟེར་བ་ཅིན་འདི་རང་ལུ་གོ་སྐབས་ཅིག་ཐོབ་ཟེར་ཞུ་ནི་ལགས། ད་དཔེ་འབད་བ་ཅིན་ང་མི་སེར་སོ་ནམ་པ་ཅིག་ཨིན་པས། ངེ་གི་གླང་འདི་ཉེན་བཅོལ་འབད་མི་འདི་ད་རི་དྭགས་སེམས་ཅན་གྱིས་བསད་ད་ནུག། དེ་འབདཝ་ད་ལུ་ཤ་འདི་འདུག། གནམ་མེད་ས་མེད་ཅིག་མ་བཟས། ད་ཨ་ནི་ཤ་འདི་ང་དགོ་ནི་ཟེར་བ་ཅིན་ཏེ་རོགས་ཏེ་ཉེན་བཅོལ་ལས་འཛིན་གྱི་ཁ་ཐུག་ལས་འདི་ད་ཚད་གཞི་འདི་ཁོང་གིས་འདི་ཨིང་སྐད་ནང་འབད་བ་ཅིན་ cost of production ཟེར་ཡོད་ལགས། ཁོང་གིས་འདི་ཨ་ཙི་ཅིག་ང་བཅས་ཉུང་སུ་སྦེ་ཡོད་ལགས། ད་ཨ་ནི་འདི་ང་ར་བཞག་ནི་ཟེར་བ་ཅིན་ད་ང་ར་ཕར་80000་འདི་གུ་ལས་དུམ་གྲ་ཅིག་བཏོག་སྦེ་འབད་ཞིནམ་ད་ལས་ང་ཐོབ་སྟེ་འོང་ཟེར་ཞུ་ནི་ལགས། འདི་གི་རྩིས་ཅིག་བཏོན་སྦེ་ཐོབ་སྟེ་འོང་ལགས། དེ་འབདཝ་ད་ལུ་ཨ་ཕི་ཤ་འདི་ང་བཅས་ཁྲོམ་ཁར་བཙོངམ་འདྲཝ་ཅིག་འབད་བ་ཅིན་ཁྲོམ་ཁ་ལུ་འདི་གོང་ཐེབས་སྦེ་ཐོབ་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་མི་སེར་ལུ་གོ་སྐབས་ཅིག་འདི་ཤ་རང་བཞག་བཟུམ་ཅིག་འབད་བ་ཅིན་ཁྲོམ་ཁར་འབག་ཞིནམ་ད་ལས་ཕར་བཙོངམ་འདྲཝ་ཅིག་འབད་བ་ཅིན་འདི་ནང་ལས་ཏེ་ཏི་རུ་ཅིག་ཡང་ཐོབ་ནི་མས། ཏེ་ཉེན་བཅོལ་ལས་རིམ་ཏེ་ལས་འཛིན་གྱི་ཁ་ཐུག་ལས་ཏེ་ཉེན་བཅོལ་གྱི་རྒུད་འཐུས་འདི་ཡང་ཏེ་འདི་ནང་ལུ་འདི་དང་བསྟུན་བསྟུན་པའི་གི་དུམ་གྲ་ཅིག་བཏོག་ཞིནམ་ད་ལས་རང་ལུ་ཐོབ་སྟེ་འོང་ཟེར་ཞུ་ནི་ལགས། ཤ་ཡང་རང་བཞག་80000་ག་ར་ཧྲིལ་བུམ་འདི་དེ་སྦེ་འདི་འོས་འབབ་ཅིག་ཡང་ཤ་ཏེ་ང་བཅས་མ་མཐོང་ཟེར་ཞུ་ནི། ཉེན་བཅོལ་ལས་འཛིན་གྱིས་བཞེས་ད། དེ་འབདཝ་ད་ང་ལུ་དགོ་པའི་གི་འཐུས་འདི་ཧེ་མ་ང་ནོར་ཉོ་ད་གི་གོང་ཚད་འདི་ང་ཉེན་བཅོལ་ནང་ཐོ་བཀོད་འབད་ད་ཡི། དགོཔ་འདུག་ག་ཟེར་བའི་གི་དྲི་བ་ཨིན་པས། ང་བཅས་ལུ་འདི་རྒྱབ་སྐྱོར་ཟེར་རུང་གཙོ་བོ་ར་མི་སེར་གྱི་ཁ་ཐུག་ལས་སྤྲོ་བ་བསྐྱེད་དེ་གིས་སྦེ་གོ་སྐབས་ཨ་ནི་བཟུམ་གྱི་ལས་རིམ་འདི་ང་བཅས་ར་གིས་ད་རེས་འགོ་ཐོག་དང་པ་སྦེ་ཏེ་འགོ་བཙུགསཔ་ཨིན་པས། ད་ཅི་ང་བཅས་ངོ་སྤྲོད་ཀྱི་ནང་ལུ་ཏེ་སློབ་དཔོན་ཕུན་ཚོགས་ཆོས་ར་གི་ཁ་ཐུག་ལས་ཞུ་དོ་བཟུམ་སྦེ་ར་ད་རེས་ཚུན་ཚོད་ཀྱི་བར་ན་ལུ་ང་བཅས་ར་འབྲུག་མི་བསོད་བདེ་བསོད་ནམས་ཅན་གྱི་འབྲུག་མི་ཡོངས་ཏེ་ང་བཅས་ར་གཙོ་བོ་ར་མི་དབང་མངའ་བདག་རིན་པོ་ཆེ་གི་ཏེ་སྐྱིད་སྡུག་ང་བཅས་ར་སྟབས་མ་བདེཝ་ནམ་དང་ནམ་ར་ཐོན་ཏེ་འབད་རུང་མི་དབང་མངའ་བདག་རིན་པོ་ཆེ་གི་ཁ་ཐུག་ལས་ཐུགས་བརྩེ་བ་རྒྱ་ཆེ་བའི་གི་སྒོ་ལས་ཏེ་ང་བཅས་ར་མི་སེར་ལུ་རྒུད་འཐུས་འདི་ཚུ་གནང་སྟེ་ར་ཡོད་ཟེར་ཞུ་ནི། སྐྱིད་སྡུག་གནང་སྟེ་ར་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རེས་ང་བཅས་ར་ད་ལྟོ་ཚུན་ཚོད་ཀྱི་བར་ན་ལུ་ཨ་ནི་བཟུམ་གྱི་ཉེན་བཅོལ་གྱི་ལས་རིམ་གཞུང་གི་ཁ་ཐུག་ལས་འགན་ཁུར་དུམ་གྲ་ཅིག་འབག། མི་སེར་རང་གི་ཁ་ཐུག་ལས་ཏེ་ཧེ་མ་གི་དུས་དང་བསྟུནམ་ད་ལུ་ད་རེས་འདི་ང་བཅས་ར་མི་སེར་ལུ་ཡང་དུམ་གྲ་ཅིག་ལྕོགས་གྲུབ་ཅིག་ཡང་བལྟ། འབད་སྒང་ལས་མི་སེར་གྱི་ཁ་ཐུག་ལས་དུམ་གྲ་ཅིག་འགན་ཁུར་ཅིག་བསྣམས་ཏེ་གིས་སྦེ་ད་ཨ་ནི་བཟུམ་གྱི་ནཱ་ལས་ཕར་ད་རྐྱེན་ངན་འདི་ཏེ་རྐྱེན་ངན་འདི་ང་བཅས་མིག་གིས་མི་མཐོང་མས་ཟེར་ཞུ་ནི་ལགས། ཏེ་འཕྲལ་ཁམས་ཅིག་ཁར་ལུ་ང་བཅས་ར་གི་བློན་པོ་ཅིག་གིས་ཆ་རོགས་ཅིག་གིས་ཏེ་དགོད་བྲ་དོན་ལས་ར་སྦེ་ཞུ་དོ་བཟུམ་སྦེ་རྐྱེན་ངན་འདི་ང་འོང་དོ་ཟེར་བང་ཁ་ཀྲིང་ཀྲིང་བརྡུངས་སྦེ་འོང་ནི་མིན་ནུག་ཟེར། ཏེ་རྐྱེན་ངན་རྐྱེན་ངན་ཟེར་སྒང་ལས་ཏེ་ང་བཅས་ར་མིག་གིས་ཡང་མི་མཐོང་མས། ཏེ་ལག་པའི་གིས་བཟུང་ས་མིན་ནུག། ཏེ་ཨ་ནི་འབདཝ་ད་ཏེ་གློ་བུར་གྱི་རྐྱེན་ངན་རེ་ཐོན་སྦེ་འབདཝ་ད་ལུ་ཏེ་གཙོ་བོ་ར་འདི་གིས་ང་བཅས་ར་ལུ་རྒྱབ་སྐྱོར་འབད་ནི་གི་ལམ་ལུགས་ཅིག་ཨིན་པས་ལགས། ད་ཨ་ནི་འབདཝ་ད་ལུ་མི་སེར་གྱི་ཁ་ཐུག་ལས་གོ་སྐབས་འདི་ཏེ་ལེན་ཏེ་བཀའ་དྲིན་བསྐྱང་གནང་ཟེར། ནཱ་ལས་ཕར་ད་ང་ར་གི་ཁ་ཐུག་ལས་ཏེ་ཕར་གཡུས་ཁ་ལས་ཕར་འགྱོ་སྦེ་འབདཝ་ད་ལུ་མི་སེར་ལུ་ག་ཅི་ཞུ་ཡི་ཟེར་བ་ཅིན་ག་དེམ་ཅིག་སྦེ་རྐྱེན་ངན་རེ་བྱུངམ་འདྲཝ་ཅིག་འབད་བ་ཅིན་ཁྱེད་ཀྱི་ཁ་ཐུག་ལས་ད་རྒེད་འོག་བདག་སྐྱོང་ལུ་སྙན་ཞུ་འབདཝ་འདྲཝ་ཅིག་འབད་བ་ཅིན་ད་ནཱ་ལས་ཕར་ད་འདི་དང་པ་དང་པ་དྲི་བ་ག་ཅི་བཀོད་འོང་ཟེར་བ་ཅིན་ཁྱེད་ཀྱི་ཁ་ཐུག་ལས་ཏེ་ཉེན་བཅོལ་འབད་དེ་ཡོད་ག་ཟེར། ཏེ་མ་འབད་ཟེར་བ་ཅིན་ཡ་མ་འབད་བ་ཅིན་ང་བཅས་ཁ་ཐུག་ལས་གནམ་མེད་ས་མེད་ཅིག་འབད་ཐབས་མེད་སྨ་རེ་ཟེར་མི་གི་ལན་ཅིག་ཐོབ་སྟེ་འོང་ཟེར། ད་ཨ་ནི་འབད་ནི་འདི་གིས་ད་རྐྱེན་ངན་འདི་བྱུངམ་ད་ལུ་རང་ལུ་ཁེ་ཕན་ཅིག་འབྱུང་ནི་གི་དོན་ལུ་ཏེ་གཙོ་བོ་ར་ཁྱེད་ཀྱི་ཁ་ཐུག་ལས་གོ་སྐབས་ཅིག་ལེན་གནང་ཟེར། ད་རེས་ང་ར་གི་ལྷན་ཁག་གི་ཆ་རོགས་དེ་བཟུམ་སྦེ་ས་གནས་གཞུང་གི་དྲག་ཤོས་རྫོང་བདག་དང་དེ་བཟུམ་སྦེ་ང་བཅས་ས་གནས་གཞུང་ནང་ཕྱག་ལཱ་གནང་མི་ཞི་གཡོགཔ་འདི་ཚུ་གི་ཁ་ཐུག་ལས་ས་གནས་རྫོང་ཁག་སོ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 ་ནང་ལུ་ཁོང་ར་གི་ལས་རིམ་འདི་ཚུ་ལག་འཁྱེར་འདི་ཚུ་སྒྲིག་སྟེ་གིས་སྦེ་ད་རེས་ཏེ་ས་གནས་ཐེམ་ཐད་ཀར་ལས་ཕར་གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་ད་ང་བཅས་ར་གི་ཁ་ཐུག་ལས་འབད་གང་ཡོད་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་མི་སེར་གྱི་ཁ་ཐུག་ལས་བཅའ་མར་གཏོགས་གནང་གོ་སྐབས་འདི་ལེན་ཏེ་བཀའ་དྲིན་བསྐྱང་གནང་ཟེར་ངེའི་ཁ་ཐུག་ལས་ཨ་ནི་ཞུ་གེ་ཟེར་ཞུ་ནི་ལགས། ད་ལྟོ་ ད་ང་ར་བཟུམ་ཅིག་འབད་རུང་ད་རེས་ཀྱི་སྲིད་བྱུས་འདི་ལས་བརྟེན་ཏེ་གིས་སྦེ་མི་སེར་གྱིས་ནི་ཉེན་བཅོལ་གྱི་རིམ་པ་ནང་ལུ་ཐོ་བཀོད་འབད་ཚུགས་པ་ཅིན་ཏེ་ཆུ་མ་འོངམ་ལས་གཡུར་བ་ནད་མ་འོངམ་ལས་རིམ་གྲོ་ཟེར་སྨོ་ལགས། ཐུགས་བདེན། རང་རང་སོ་སོ་གི་ཏེ་རང་གིས་འབད་བའི་གི་ལཱ་འདི་ཆུད་ཟོས་མ་འགྱོ་ཅིག་སྦེ་ཆུད་ཟོས་འགྱོ་སྟེ་གིས་སྦེ་འབད་རུང་འདི་དང་བསྟུན་ཏེ་སྦེ་གི་ཁེ་ཕན་སྤྱོད་ནི་གི་གོ་སྐབས་ཅིག་འདུག་ཟེར། ཏེ་ལས་རིམ་གཟིགས་མི་ཚུ་ལུ་འདི་ནང་ལུ་ཐོ་བཀོད་འབད་བ་ཅིན་ཁེ་ཕན་ཅིག་འདི་འདུག་ར་འདུག་ཟེར། ད་གཞུང་གི་ཁ་ཐུག་ལས་སྲིད་བྱུས་དང་ལས་རིམ་ཚུ་དེ་སྦེ་འོང་པ་ཟེར་འོང་ཡི་ཟེར་བ་ཧ་ཟེར་རྒྱུ་མིན་འདུག། མི་སེར་གྱིས་བཅའ་མར་གཏོགས་ཐངས་ལུ་ཡང་འདི་ཚུ་གནམ་མེད་ས་མེད་རག་ལསཔ་ཨིན་པས་ཟེར། ད་མི་རྗེ་གི་སྲིད་བྱུས་འདི་ད་ཅི་གོང་ལས་ཞུ་དོ་བཟུམ་སྦེ་ཨིན་ལགས། ཏེ་ཕོ་ལྷ་འབད་དགོ་པས་སྨོ་ལགས། ན་ཧིང་ལོ་རྒྱུས་ག་ཅི་སླབ་ཅི་ག་དུས་ཅི་ཁག་ཆེ་ཟེར། ལགས། ཨ་ནི་འབདཝ་ད་ན་ཧིང་ང་ར་གིས་ཞུ་བཞིན་དུ་དུས་ཅི་མི་རྗེ་གི་སྲིད་བྱུས་ཀྱི་ཀི་དེབ་ཅིག་ར་བསྣམས་བྱོན་ཏེ་གིས་སྦེ་ནཱ་གསལ་ཞུ་ཕུལ་མི་འདི་གྲུབ་འབྲས་སྦོམ་ཤོས་ཅིག་སྦེ་ཆ་བཞགཔ་ཨིན་ཟེར། ལགས། ནཱ་ལས་ཕར་ལྷན་ཁག་དང་གཞུང་གི་ཐུགས་ཀྱི་དགོངས་བཞེད་དང་འཁྲིལ་ཏེ་གིས་སྦེ་ར་འདི་ཚུ་གྲུབ་འབྲས་ཐོན་འོང་མནོ་བའི་གི་རེ་བ་དང་གཅིག་ཁར་ནཱ་ལས་ཕར་དུས་དུས་འདི་ཚུ་སྟབས་མ་བདེཝ་རེ་ཐོན་འབད་དགོཔ་བཅའ་དགོཔ་རེ་ཡོད་པ་ཅིན་ད་རུང་ཐུགས་སྤྲོ་འོང་ཟེར་དེ་ཁར་ཡང་བཀའ་དྲིན་བསྐྱང་གནང་ཟེར། ལགས། ལགས། ད་རེས་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ལགས། རང་ཟླ་2པའི་ཚེས་4ལས་ཚེས་9 སྤྱི་ཟླ་3པའི་གི་སྤྱི་ཚེས་23ལས་27ཚུན་དབང་འདུས་རུ་སྦིས་ས་ཉི་འཛིན་སྒང་བརྒྱུད་འཛིན་གྲྭ་ཚང་ནང་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་འདི་དབང་རབ་གནས་བརྟན་དབུ་བཞུགས་ཀྱི་ཐོག་ལས་གནང་ནི་ཨིནམ་ལས་དད་ཅན་ཡོངས་ཀྱིས་ཞལ་ཆས་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་ཏེ་གི་བྱོན་གནང་ཟེར་མས། ཁ་གསལ་གྱི་དོན་ལུ་17964944དང་17110982ནང་ལུ་འབྲེལ་བ་འཐབ་གནང་ཟེར་མས། མགར་ས་རྫོང་ཁག་གི་ལོ་ལྟར་ཚེས་10འདི་རང་ཟླ་2པའི་གི་ཚེས་7ལས་10སྤྱི་ཟླ་3པའི་གི་སྤྱི་ཚེས་25ལས་28ཚུན་ཉིན་གྲངས་བཞི་གི་རིང་མཇལ་ཁ་གནང་ནི་ཨིནམ་ལས་དད་ཅན་ཡོངས་གོང་གི་ཚེས་གྲངས་ཁར་ཚེས་10མཇལ་བར་བྱོན་གནང་ཟེར་ཨིནམ་ད་དེ་བཟུམ་སྦེ་ཚེས་10མཇལ་ནི་གི་དོན་ལུ་རྫོང་ཁག་འོག་གི་གཞུང་གི་ཡིག་ཚང་ལུང་ཕྱོགས་ཁག་དེ་ལས་སློབ་གྲྭ་ཚུ་ངལ་གསོ་སྦེ་བཞག་ནི་ཨིན་ཟེར་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་འདི་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པྲའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་ཀེ་སི་བི། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ་ཀེ་སི་བི་ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམ་ཆུང་གི་ཞབས་ཏོག་འདི་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལ་མི་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པ་རའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པ་རའིཛ་སྤུས་ཚད་ཅན་གྱི་ཚོང་ལས། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་ཐའི་ཨེར་ཝེསི་དང་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོག་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ཐའི་ཨེར་ཝེསི་དེ་ལས་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་གནམ་གྲུ་གི་ཐོག་ལས་སྤྱི་ཟླ་4པའི་སྤྱི་ཚེས་15ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་1,045་སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་R&R ཇོབ་ཡིག་ཚང་གིས་གསལ་བསྒྲགས་འབད་མི་ནང་བེསི་ལའིན་གསར་སྦེ་འགོ་འདྲེན་འཐབ་ནི་གི་རིན་བསྡུར་ནང་ལུ་བསྒྱུར་བཅོས་འབད་ཡོདཔ་ལས་རིན་བསྡུར་པ་ཚུ་གིས་ཐུགས་ཁར་བསྣམས་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བེ་ཊི་རི་ཅར་ཇར་UPSདང་AVR་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་4པའི་སྤྱི་ཚེས་2དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt་དང་procurement@bt.bt་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཚོང་འབྲེལ་འགོ་དཔོན་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཚོང་ལས་དང་ཚོང་འབྲེལ་བདག་སྐྱོང་ཚོང་རིག་དང་འབྲེལ་ཡོད་ཤེས་ཡོན་ནང་ལུ་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་སློབ་གྲྭའི་ནང་སྐུགས་ཚད་བརྒྱ་ཆ་55ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4པའི་སྤྱི་ཚེས་10གི་ནང་འཁོད་ལུ་བཙུགས་གནང་། ཁ་ཚིག་འགན་ལེན་ཚུ་www.bbs.btགི་ནང་ལས་ཕབ་ལེན་འབད་ཚུགས་ནི་དང་ཁ་གསལ་གྱི་དོན་ལུ་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གི་བཙག་འཐུ་ལྷན་ཚོགས་ཀྱིས་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་དོན་ཚན་577པ་དང་579ཅན་མ་དང་འཁྲིལ་སྤུ་ན་ཁ་རྫོང་ཁག་གླིང་བུ་ཁ་རྒེད་འོག་གི་ཧེ་མའི་རྒཔོ་འདི་རང་སོའི་བློ་འདོད་ལྟར་དགོངས་ཞུ་འབད་མི་དང་བསྟུན་སྤྱི་ཟླ་4པའི་སྤྱི་ཚེས་16ལུ་དུས་མིན་བཙག་འཐུ་འགོ་འཛིན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་རྫོང་ཁག་བཙག་འཐུ་འགོ་དཔོན་དང་ཡང་ན་བཙག་འཐུ་ལྷན་ཚོགས་ཀྱི་ཡོངས་འབྲེལ་དང་ཕེསི་བུཀ་པེཇ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ལྷ་ས་ལུ་གནམ་གྲུ་གི་ཐོག་ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་1,044་སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོརཔ་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མིག་གིས་མ་མཐོང་བའི་ཞ་རྩི་གི་དུག་རྫས་ཚུ་ང་བཅས་རའི་ཨ་ལུ་ཚུ་གི་གཟུགས་ཁར་འཛུལ་ཏེ་ཁོང་རའི་ཚེ་སྲོག་ལུ་ཉེན་ཁ་འབྱུངམ་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། ཁྱོད་རའི་ཨ་ལུའི་གཟུགས་ཁར་ཞ་རྩི་གི་རྫས་སྦྱོར་འདི་དུམ་གྲ་ཅིག་འབད་རུང་ཉེན་ཁ་ཅན་ཅིག་ཨིནམ་ལས་ཁྱོད་རའི་ཁྱིམ་ནང་དང་ཨ་ལུའི་གཟུགས་ཁར་ཞ་རྩི་གི་དུག་རྫས་ཡོད་ག་མེད་ག་བརྟག་དཔྱད་འབད་དེ་ཁྱོད་རའི་ཨ་ལུའི་ཚེ་སྲོག་སྲུང་སྐྱོབ་མཛད་གནང་། Kuzuzangpo la, this is the English news segment of the BBS. I'm Pup Khem. In our main stories tonight, Bhutan's startup ecosystem becomes more coordinated and supportive. Stakeholders explore solutions to address low women representation in politics. And Suzung village continue to struggle with water shortage as dispute over pipeline land remains unresolved. The country's entrepreneurial ecosystem is gradually becoming more coordinated and systematic. It means the system is now becoming more convenient for aspiring entrepreneurs to start a business. The Ministry of Industry, Commerce and Employment and Entrepreneurs shared this during the Bhutan Startup Launchpad, which began yesterday in Thimphu. More than 160 aspiring entrepreneurs registered for the three-day event. In recent years, the country noted a shift toward fostering entrepreneurship with support from the government and international organizations. The number of potential entrepreneurs in the country increased sevenfold between 2018 and 2022. According to the 2026 ADB report, there are over 3,600 entrepreneurs in the country as of today. Bhutan Startup Launchpad aims to drive that number further by guiding aspiring entrepreneurs develop their ideas into products. Last few years has been really transitioning from fragmented approach with the entrepreneurship to a more coordinated, systematized, and complete support to the whole life cycle of entrepreneurship. Today we do basic entrepreneurship course has become an annual program for be it our ministry, Department of Employment and Entrepreneurship, be it Lotsen Foundation, we all in partnership. They want to build a system of IoT parking sensors, and they want to work with As part of the program, a panel discussion involving representatives from the government, corporate, and private sectors discussed the state of Bhutan's startup ecosystem and opportunities that lie ahead. Panelists said that unlike in the past, there are now more opportunities with the ongoing development in the country. The major challenges have to be, like, you know, navigated by our own, you know, individual founders. Now, though, I see a clear shift, more of collaborative. This is becoming more of collaborative and supportive. We are now is the greenest, the safest, the cleanest, and the most stable country with access to half of the world's population. Okay. That's the big, big mindset shift that GNC has brought, and that is the market for Pelsung now, right? That is the market for all Bhutanese businesses now. However, additional support is required for startups to sustain. We, as investment arm of the government, the government itself, and all of us should provide that framework, the infrastructure, underlying infrastructure for a future economy where Pelsungs can thrive, where each innovators can thrive. Furthermore, the Minister of Industry, Commerce and Employment Ministry shared that an entrepreneurship strategy is also being developed to further enhance the startup ecosystem of the country. During the three-day program, participants will engage in building their capacities, guided by expert mentors to sharpen their business ideas and develop projects in teams. After thorough pitching of their projects, six winners will be provided with pre-seed funds and incubation spaces for 6 months. Through such platform and hand-holding support, entrepreneurs are expected to drive innovation and employment opportunities and the economy. Kezang Chopel for BBS News. The government, in a news release today, says recent fuel price increases are driven by global oil market conditions, not new domestic taxes. It says Bhutan imports all fuel from India, but different pricing systems and global rates cause frequent changes. The government assures steady fuel supply and says it will maintain transparency and explore ways to ease the burden. Meanwhile, the opposition leader has written to the Prime Minister seeking urgent measures to address rising fuel prices. The opposition has proposed temporary tax cuts, targeted subsidies, and a fuel price stabilization mechanism. It also calls for better use of fuel reserves, stronger price monitoring, and clear public communication. What began last year as a cleanup drive is slowly turning into something bigger. an effort to bring life back to the rivers. As of yesterday, volunteers collected more than 24,500 kilograms of waste from streams across the country in the ongoing nationwide river cleaning campaign. That is roughly the weight of four to five fully loaded pickup trucks. Around 120 Desuup volunteers are working across the country. Groups of Desuup volunteers in their familiar orange uniforms step into narrow streams, pulling out plastic bottles, wrappers, and other waste trapped between rocks. What looks like a simple cleanup is part of a much larger national effort to restore and protect the country's rivers. The campaign will run through 2028, bringing in volunteers, civil servants, and local leaders. After that, the monitoring will be handed over to the districts, thromedes, and relevant agencies. ཏེ་ད་ཨ་ནི་ན་ནིང་གི་འདི་ཚུ་ནེམ་ད་ཨ་ནི་ལས་རོགས། Following last year's campaign, monitoring was carried out and it showed positive results. Many people reported that rivers and streams appeared cleaner and in better condition. The campaign has already covered most districts, with only four to five remaining, which are expected to be included by June this year. རྫོང་ཁག་མ་ཁྱབ་ནི་རྫོང་ཁག་བཞི་ལྔ་དེ་ཅིག་ཡོད་ལགས། Waste in streams is mostly found near residential areas, around bridges, and in places where people frequently gather. While cleaning, we also raise awareness among residents living near these streams. The campaign is growing, more areas, more volunteers, and more conversations. And it's not stopping anytime soon. This is Sangay Chozom, BBS News. Regular travelers on the Simtokha-Dochula highway can expect some relief soon. The stretch, which has deteriorated over the past few months, is expected to be repaired within this month with a budget of around 4 million ngultrum. The route leading to Dochula, one of the country's key landmarks, is in urgent need of maintenance in several stretches. About 2 kilometers above the Honcho area, the road is riddled with potholes, with the blacktop on one side gradually eroding. Commuters say this is causing inconvenience and raising safety concerns. ལགས་སོ། ལྟ་བུ་ན་བུ་ང་བཅས་ནཱ་ཨ་ནི་སྦེ་འགྲོ་འགྲུལ་འབདཝ་འབད་ས་སྡོད་དགོ་ལགས། ཏེ་ཨ་ནི་ཊའིམ་ནང་ལུ་ཏེ་ད། We travel frequently, but one side is badly damaged. Most drivers are forced to use a single lane, which increases the risk of accidents. So I feel the road needs to be repaired. ཏེ་ཐུག་རྐྱེན་འབྱུང་ནི་ཉེན་ཁ་རེ་འདུག། ཏེ་ལམ་འདི་འདི་བཟོ་དགོཔ་ཅིག་འདུག་ཟེར་མནོཝ་མས་ལགས། ལྟ་བུ་ན་བུ་ང་བཅས་ཕར་དང་ཚུར་ར་འགྱོ་དོ་བས་ལགས་མགྱོནམ་དང་གཅིག་ཁར། We use this road often with tourists. Maintenance has been carried out and the government has made efforts, but the condition still remains poor. ཧ་ཀ་ཧོ་ཀ་སྦེ་ཕར་ཚུར་ཨ་ནི་སྦེ་ཡར་སོང་ནུག་ཟེར་ཞུ་ནི་ཨིན། According to the Department of Surface Transport, the issue is not due to poor quality materials. The extreme weather conditions have caused last year's resurfacing work to fail. The contractor has already carried out rectification works four times, with more repairs planned. ད་ང་བཅས་ཀྱིས་དེ་ནང་ལུ་བཏུབ་མ་བཏུབ་འབད་དགོཔ་བཅའ་དགོཔ་དེ་ཚུ་པུ་ར་ལམ་ལུགས་སྒྲིག་གཞི་ཅིག་བཟོ་སྟེ་ཡོད་ལགས་ད་ལྟོ། We have inspected the area and finalized a plan. Work will begin soon. While unfavorable weather delayed earlier efforts, we are now targeting completion within this month or by mid-April. ད་ལྟོ་འབད་བ་ཅིན་ཨེ་པི་རིལ་མིཌ་ཨེ་པི་རིལ་ནང་འདི་ཨིན་ཅི་མིན་ཅི་ང་བཅས་མཇུག་བསྡུ་སྦེ། Officials say the road meets the primary national highway standards and no sections have been identified as accident prone. This is Sonam Yuden for BBS News. Why are there still few women in Bhutan's politics? That question took center stage at a stakeholder consultation, where new ideas were discussed to increase women representation. These include reserved seats for women, a best loser system for those who narrowly lose, unpaid leave for civil servants to contest elections, and incentives for parties nominating more women. It's become more diverse in terms of the countries that are up at the top. Speaking at the event, an expert from the Inter-Parliamentary Union said reforms such as reserved seats and incentives for political parties through quota systems could help close the gender gap, but only if they are done right. I think what I heard from the discussions here was that putting political parties in charge of that commitment is really the way forward. For example, if you require them to nominate 30% women candidates, then it's their responsibility to find the good women, to invest in women's candidacies, to find the districts where there are really promising women who've maybe been overlooked from so, you know, until this point. She added that Bhutan could also consider a legislative quota ahead of the next elections, both at the national and local levels. But not everyone was convinced about quotas. Some participants said that quotas or reserved seats could risk undermining the credibility of women politicians, a debate Bhutan has had for years. However, some viewed these measures as a practical way to accelerate progress. Quota is an interim measure. Secondly, I think this is also based on the last 15, 16 years of experience looking at how the number of elected women in parliament has decreased instead of increasing as we had expected. So looking at that, perhaps if we would like to expedite the process, an interim measure may be an option. And this is also looking at a lot of experience from around the world that was presented by the international expert. In order to enhance women's participation in politics, I personally feel that there should be a electoral reforms, introducing a gender quota, so which will help to maintain a certain number of women in parliament. Another one could be a political commitment. So this is, which I personally feel is very important, because, like, see, we should not do or say just for the sake of doing or saying. We should walk the talk. Today, women remain significantly underrepresented in Bhutan's political landscape. According to a study on barriers to women's political participation, the number of women elected in the National Assembly dropped from 10 in 2008 to 7 in 2018 and just 2 in 2024. In the National Council, only one woman was elected in 2023. On average, only four women have been elected across the four election cycles. Tashi Dekar, BBS News. Residents of Shulabi Khatu in Chali Gewog of Mongar still carry their farm produce to the nearest road point before taking it to Mongar town. This has long been their reality. With road construction now in the pipeline, they hope to ease this burden and improve their livelihoods. This is Chulebi Khate, a scenic village of just over 15 households surrounded by farmlands. Following recent rains, farmers are busy preparing their fields. They grow a variety of vegetables and crops for sale, with maize as their main source of income. The growing use of power tillers and basic farm machinery has steadily increased production. But despite these gains, one major challenge remains. The nearest road is 30 minutes walk. A few years ago, determined to improve access, villagers came together to build a narrow track themselves. Today, the need for a proper farm road has become more urgent than ever. A proper road would benefit everyone. At the moment, we only have a narrow track for power tillers. Most of the time, we still carry our goods on our backs to the road point. Villagers approached us, highlighting the challenges caused by the lack of road access. Carrying farm produce on their backs is difficult. We recently met with the community and the discussion went well. We have now submitted the proposal to the Gewog Tshogde. Nearly a decade ago, during the construction of a 4-kilometer road connecting Gemba and Pantha through Chulebi, villagers did not allow it to pass through their land. As a result, the road was built far from their village. Today, many regret the decision. Earlier, when the road was first proposed, some of us refused to give up our land and others did not attend the meetings. As a result, we missed that opportunity. We depend entirely on agriculture, so road connectivity is our lifeline. རྫོང་ཁག་འབདཝ་ད་འདི་གནམ་མེད་ས་མེད་ལཱ་ཁག་བཏང་ནི་མས་ལགས་སར། After repeated appeals, their request for a proper road has finally been heard and a budget will be proposed. For the people of Chulebi, having a road means easier access to markets, less hardship, and a better livelihood. For Namgay Wangchuk in Mongar, Deki Lhazom for BBS News. Water shortage has become daily struggle for many across the country. It is not just in towns, but in villages as well. One such place is Suzung village of Orung Gewog in Samdrup Jongkhar. Water here doesn't flow, it drips. This is Suzung village, located nearly 70 kilometers away from Samdrup Jongkhar town towards Trashigang. Storing water in drums and jerry cans is the only option. That means extra work for water caretaker Tshering Wangchuk. The main water source is gradually drying up and is no longer sufficient for all 28 households here. The water source dries up during winter. It is sufficient for about 10 to 15 households. I control and manage it. Otherwise, it would not be possible to supply water to everyone. During the morning and evening, the water is not sufficient when all households use it. Earlier, we tried to connect a water supply here, but due to some objections, the work could not proceed. ཝིན་ཊར་ནང་ལུ་གནམ་མེད་ས་མེད་དཀའ་ངལ་ཐོནམ་མས་ལགས་སར། ཨ་ནི། We face problems during winter. Whatever we do requires water, and with limited supply, it becomes difficult. ཨ་ཝ་ཅིག་བཏང་རུང་ཆབ་གསང་ཅིག་བཏང་རུང་ཆུ་དགོ་མས། I have to store water. The source has dried up, and especially during winter, it is challenging to get enough water. There was an attempt to connect Suzung village to a water source in Dori back in 2019. However, the effort hit a wall. Suzung village took the matter to the court since the residents of Malang village were not ready to give up their lands for the pipeline. Suzung village won the case in 2020, but Malang village appealed to the High Court. The High Court dismissed the case in 2021, saying that the matter should first be addressed by the Gewog and district administration under the Water Act. However, the COVID-19 pandemic and local government elections delayed the progress. No formal appeal was made to the Gewog after the High Court judgment, while Suzung residents waited for action. Six long years have passed with no solution in sight. Until action is taken, the problem is likely to remain. For Kinley Wangchuk in Samdrup Jongkhar, this is Kinzang Lhaden, BBS News. Farmers of Kangpar in Trashigang can finally look forward to a secure farming season. With the completion of a chain link fencing project, they no longer have to spend sleepless nights guarding their fields from wild animals and are now hopeful of better harvests. Farmers in Kangpar are already preparing their fields for the new season, with many planting maize and potatoes, while others enrich their land with manure. Agriculture is the backbone of the village, with farmers cultivating paddy, maize, buckwheat, chili, and a variety of vegetables. But for years, their hard work was often undone. Without proper fencing, nearly half of their crops were destroyed by wild animals such as monkeys, deer, and porcupines. Now that story is changing. Now, the government has supported us with fencing, and I hope this will definitely solve the issue. We will also not keep our land fallow. I do not have much land like others, but I have always cultivated my land. People in the lower area were saying that this time they will cultivate the entire area as they could not grow crops earlier due to the wild animal destroying the crops. Earlier, we used to lose almost half of our crops to wild animals. During night, animals destroy our crops. Wild animals damage the young maize plants and paddy saplings. Now we have fencing to protect our fields, and I am happy that we can finally relax. The agriculture minister inaugurated chain link fencing last month. The fencing covers about 235 acres of land, including fallow land belonging to 71 households of Kangpar village. The Government of India funded the 8.4 million ngultrum project. The initiative is expected to boost agricultural productivity and improve livelihoods. For Sonam Dargay in Trashigang, Tshering Zam, BBS News. A recap of the main stories. Bhutan's startup ecosystem becomes more coordinated and supportive. Stakeholders explore solutions to address low women representation in politics. And Suzung village continue to struggle with water shortage as dispute over pipeline land remains unresolved. In the weather forecast, mostly cloudy to cloudy weather with light to moderate rainfall is expected over the country during the next three days. Light snowfall is also expected over high altitude areas and passes. Thunderstorms and wind gusts are likely over isolated places of the country during the same period. This brings us to the end of tonight's news bulletin. All our stories are on our website, bbs.bt, and our social media pages. Thank you for being with us. See you next time with more news and updates. Pursuant to sections 577 and 579 of the Election Act of the Kingdom of Bhutan 2008, the Election Commission of Bhutan thereby calls by-election for the vacant post of Gup of Lemokha Gewog under Punakha Dzongkhag due to the voluntary resignation by the incumbent Gup. The poll day for this by-election is scheduled on 16th April 2026. For further details, contact Dzongkhag Electoral Officer, who has been appointed as the returning officer to facilitate the conduct of the by-election, or visit ECB's website or ECB's official Facebook page. The R&R Jobs Office under the Ministry of Agriculture and Livestock thereby issues an addendum notice to REOI for National Individual Consultants to conduct baseline survey. Please be informed that the clause 8 on submission of EOI is amended to as March 31st, 2026 at 5 PM. The Bhutan Telecom Limited invites e-bids from eligible firms for the supply of battery charger, UPS and AVR. The e-bids must be submitted online on April 2, 2026 before 11 AM and it will be opened on the same day at 2 PM. For more detailed information, please visit www.tender.bt or email at procurement@bt.bt. The Bhutan Broadcasting Service would like to announce the vacancies for two marketing officers. Interested candidates must have minimum of bachelor's degree in marketing, business administration, Bachelor of Commerce or related field, and should have scored minimum of 55% and above in class 10, 12 and degree. Interested candidates meeting the eligibility criteria listed in the TOR may apply to the HR section BBS within 10th of April 2026. Detailed terms of reference can be downloaded from www.bbs.bt. For more details, please call 322600. Make your travel seamless with Drukair, Royal Bhutan Airlines. Drukair has further strengthened international travel connectivity through its partner airlines, Thai Airways International and Turkish Airlines. Through this partnership, passengers can now enjoy convenient and seamless journeys beyond Bhutan by combining flights operated by Drukair with the extensive global networks of Thai Airways and Turkish Airlines under a single itinerary. Passengers departing from Paro International Airport can benefit from a single check-in, where boarding passes for the entire journey are issued at the point of departure, ensuring a smooth and hassle-free travel experience. Checked baggage is tagged directly to the final destination, allowing travelers to continue their journey without the inconvenience of rechecking luggage during transit. With coordinated connections between Drukair, Thai Airways and Turkish Airlines, transit becomes smoother, reducing transfer time and enhancing overall travel efficiency. Tickets for these combined journeys can be booked through all Drukair sales offices, offering greater flexibility and convenience for passengers planning their travel. For ticket issuance, passengers may also visit the nearest Drukair counters in Thimphu or Paro and take advantage of the competitive fares and benefits available. The Bhutan Broadcasting Service would like to invite sealed quotations from eligible firms for the supply of MacBook Air, M4 and HP desktop. Tender documents must be submitted within 24th of March 2026 before 10:30 a.m. and it will be opened on the same day at 11 a.m. For further clarification, contact the procurement section at 02 322 600 during office hours or visit www.bbs.bt. The Drukair Corporation Limited kindly reminds all passengers that check-in counters open 3 hours prior to departure and close strictly 1 hour before the scheduled departure time. We have observed that many passengers arrive at the airport exactly at the counter closing time, which often leads to congestion at the check-in counters and may result in delays in flight departures. To ensure a smooth and timely departure for all passengers, we strongly encourage travelers to arrive at the airport and complete check-in well in advance of the counter closing time. Important check-in information. Check-in counters open 3 hours before departure. Check-in counters close 1 hour before departure. Passengers are advised to arrive at least 2 hours before departure. Passengers arriving late may experience longer waiting times and may risk missing their flight if check-in formalities cannot be completed before the counter closes. Drukair appreciates your cooperation in helping us maintain on-time departures and efficient airport operations. To celebrate the sixth birth anniversary of His Royal Highness Gyalsey Jigme Ugyen Wangchuck, we are happy to present a new episode of Ngalu Sunchi Tang, The Porcupine Slope, written by one of our favorite storytellers, Am Kunzang Choden, airs on 19th March at 7:30 p.m. This International Women's Day, we present a special program on the status of women in Bhutan, highlighting their achievements, challenges, and the evolving roles they play across society. Airing on 8th March at 7:30 p.m. And on Melody Shifts, the radical theory of life's origin, learn through science and imagination to deepen our understanding of how life began. Airing on 13th March at 7 p.m. Finally, meet Lopen Sean Weatherall, an ordained American monk at the Simtokha Buddhist Institute. Discover how his journey in monastic life has deepened his understanding of Buddhism and what it truly means to live with compassion and connection. Airing 30th March at 7 p.m. For more information and an archive of our home productions, do visit our social media pages and YouTube channel. Watch Channel 3 and learn something new every day. The mineral-rich soil of loose alluvium deposits is incredibly fertile. This is one reason why people choose to live along the river valley. The majesty, the beauty, and the power of rivers have not only inspired human civilization, but have defined unique cultures in most societies. Although life can be calm and quiet, Mother Nature reminds us from time to time on what can happen if we disrespect her bounty. Therefore, this growing disrespect for nature and our concern for the coming generations inspired our production team to make a journey to the source of the Phochu. A 10 days trek from the dense leech-infested forests of Gasa up and beyond the tree line along the border of Bhutan and China. Tracing the ancient path of our ancestors and past explorers, our team began our journey on a cold and misty summer morning from Gasa. In the days and nights to follow, we would be crossing over high mountain passes and untamed glacial streams on our quest to reach the source of the Phochu. As we climb the mountains, the trail becomes tougher and tougher with each passing day. In sharp contrast, the landscape becomes more and more breathtaking, the flowers bursting with wonderful colors and the exotic wildlife all combine to guarantee an explorer an adventure of a lifetime. After 10 days of grueling trekking, a horizontal outline of the Gongtala Table Mountain majestically appears from behind the clouds. Great sand dunes with fluttering white prayer flags greet our arrival to Lunana. Gazing across the seemingly infinite expanse of the Himalayas, a sense of great responsibility dawns upon us, and the daunting challenges that still lie ahead of us on our quest to reach the source of the Phochu. After our restless attempt for some shut-eye through the cold night, still tired and after a quick breakfast, resumed our 1-hour trek to the Thorthomi Lake. As we ascend towards Gongtola, coming closer and closer to the source, we are startled by the thundering sound of a glacial waterfall, personifying the natural fury and strength of the rapids. We had finally reached the source of the massive Phochu. The southern edge of the Table Mountain, known as Gongtola in Lunana, looms over us. We discover that this looming southern edge, with her ice, mud, and sand, which falls into the Thorthomi Lake, is the reason for causing the otherwise calm glacial lake to overflow, and is also responsible for the glacial lake outburst floods that have tormented the dwellers living along its bank. On the other hand, the source of the Phochu is a river that supports thousands of lives within the nation and millions after it crosses the southern border to India. The actual source of the Phochu consists of two main branches, one flowing from the east and the other from the west. དང་པ་ར་ཕོ་ཆུ་ངོ་མ་འདི་ལགས་ནཱ་གི་འདི་ཏེ་ཡར་སྒོང་ཐོག་ལ་ཟེར་མི་འདི་ཁར་ཨིན་ལགས། ད་ཕར་ལས་ཡར་འབད་དེ་འབད་ས་ཅིག་རུང་ད་ཕར་སྟ་རི་ནང་ཟེར་སླབ་ཨིན་ལགས། སྟ་རི་ནང་གི་འདི་གཙོ་ར་ཏེ་ཡར་ལ་འདི་ང་བཅས་ར་ས་མཚམས་ཀྱི་ཡར་གངས་སྦོམ་སྦེ་ར་ཡོད་ལགས། The eastern branch, or the Phochu, begins from the Lunana glaciers, while the western branch, or the Tarina Chu, is fed by the Tarigang glaciers. A fully grown glacial lake with her melted glacial water shimmers and sparkles on the turquoise calm waters. Whereas the water of the Thorthomi, Pechung and Lugi Lake looks dark and murky, as these lakes are still in the process of metamorphosis. High upon the roof of the world, we gaze upon the rocks and rubble resembling the landscape of the moon. One can sense and observe a silent revolution taking place. ད་གངས་འདི་བརྒྱ་ཆ་ལས་30་དང་40་ནང་ལྷོད་སོ་ནུག་ཟེར་ཞུ་ནི་ཉམས་འདི་གིས་སྦེ་ལགས། ད་ལོ་རེ་རེ་དང་རེ་རེ་ནང་ན་ལུ་གནམ་མེད་ས་མེད་ཁྱད་ཞུགས་ཏེ་སྦེ་འགྱོ་དོ། The Thorthomi Lake is still growing as glaciers continue to melt due to the rising global temperature. གངས་འདི་ཚུ་ཏེ་ང་བཅས་ཀྱིས་བལྟ་ཡི་བལྟ་ཡི་ར་ཆུང་ཀུ་ཆུང་ཀུ་ཏེ་ཕར་ལས་ཡང་ཡར་ལྟ་འཛེགས། ནཱ་ལས་གདོང་ཁ་ལས་ཡང་ཡར་ལྟ་འཛེགས། ཏེ་ཡར་ལུ་ཨ་ཙི་རེ་གིས་ལྷགཔ་ཏེ་ཧེ་མ་བཟུམ་སྦེ་མིན་འདུག་ཟེར་ཞུ་ནི་ལགས། This lake is consistently trying to penetrate the unstable moraine to combine with the rupturing lake. Should this happen, the greater hydrostatic pressure against the moraine dam would lead to a lake burst, resulting in the natural disaster called glacial lake outburst floods. Out of 677 glaciers and 2,794 glacial lakes in Bhutan, 25 are said to be potentially dangerous, and about nine potentially dangerous lakes from these 25 are located in the Phochu River basin where we are standing. At an altitude of about 4,500 meters above sea level, south of the Bhutan-China border, air is so rare that it hurts when one breathes. But the Phochu, like an innocent baby, oblivious to the altitude, merrily flows downstream, inspiring us with her carefree flow. The cheerfulness of the Phochu is contagious as we too follow the course into the valleys below with renewed strength and determination. A few miles from the Thorthomi Lake, we find a herd of yaks battling their way across the relentless glacial stream that flows from the Bechung Lake, while we use the temporary wooden bridge to cross the stream. And after walking for over an hour, we arrive at this small village called Thangza. ཏེ་ད་རིས་ད་བར་ཨ་ནི་འོག་ལུ་མཚོ་གནམ་མེད་ས་མེད་ཆགས་ཏེ་སྦེ་འབད་ཞིན་ན་ཏེ་ཡར་གངས་ཀྱི་ར་སྟོད་ཀུ་ར་ལྷོད་ནི་འདི་གིས་ཏེ་ནཱ་གི་འདི་བུ་ཚ་འདི་ག་དེམ་ཅིག་སྦེ་འོངམ་དེ་ཅིག་སྦེ་ང་བཅས་ནཱ་ཐང་ས་སྤྱི་འོག་ལུ་མི་ལུས་ག་ནི་གི་དོགས་པ་སྦོམ། Thangza is one of the remotest villages in the northern region of Bhutan, and there is no recorded history of how this settlement came into being. This river valley is believed to have been inhabited as early as 2550 BC. For the earliest inhabitants along this river bank, to grow food was near impossible, and the only means of sustaining life was to hunt wildlife. ཏེ་ཧེ་མ་འབདན་ང་བཅས་གཡག་ཡང་བསད་པས། ཏེ་ལུག་བསད་ཡོད། ཨ་ནི་བསད་པས། ཏེ་ད་རེས་ནངས་པ་འབདཝ་ད་ཨ་ནི་པུ་ར་ར་བཞག་སྟེ། ཏེ་ད་ཁྱོད་སེམས་འདི་ཏེ་ལེ་ཤ་ར་མཐོང་པ། ཧེ་མ་འབད་བ་ཅིན་ག་ནི་ཡང་མི་ཤེས། With the passage of time, the inhabitants developed the practice of rearing cattle like yaks and became nomadic yak herders. Over the years, these nomads began to inhabit the river valley and started cultivating and harvesting crops, thus becoming farmers. The people in this region grow barley and a few vegetables that grow in high altitudes. Barley is the staple crop of Lunana. སོ་ནམ་མི་སྐོར་ལས་འདི་ད་ནང་འདི་ནང་ཅིག་ཚོགས་པས། ཏེ་ས་བྱི་གི་རིང་ཅ་བ་ལ་ཕུག་སྒོགཔ་ཨ་ནི་ཚུ་འདི་ག་ར་ལེགས་ཤོམ་སྦེ་ཚོགས་པས་ཟེར་ཞུ་ནི། Today, with all their necessities made considerably easier, the mountain communities of Thangza village have developed their skills in arts, religion, and philosophy. Just like the change of global warming, which is causing the fast recession of glaciers on the mountains of the world, the lives of the nomads living at this altitude is also continuously changing. ཤ་དང་མར་འདི་ཚུ་ཕྱུ་གུ་འདི་ཚུ་ཕར་བཙོང་། ཏེ་ཆུམ་དང་ཀ་འདི་ཚུ་མི་ནམ་གྱི་གྲོང་ཁྱེར་ནང་ལས་ཚོང་འབྲེལ་འདི་ཚུ་དེ་སྦེ་འཐབ་སྦེ་ད་ལྟོ་ཚུན་ཚོད་ནང་འཁོད་ནང་འདི་ཏེ་དེ་སྦེ་ར་བཏོན་ཏེ་ཡོད་ཟེར་ཞུ་ནི་ལགས། With the legalization of cordyceps collection, the economic prosperity is visible everywhere. དེ་ལས་འབུཔ་གིས་ཕན་ཐོགས་ཡོད་ལགས། ང་བཅས་ལུ་ནག་འདི་ཚུ་རྩ་བ་ར་ཏེ་འབུཔ་འདི་འཐུ། ཏེ་ཨ་ནི་གིས་གནམ་མེད་ས་མེད་ཕན་ཐོགས་པས། འབུཔ་འདི་མེད་པ་ཅིན། ཏེ་འབུཔ་འདི་མེད་པ་ཅིན་ཏེ་གནམ་མེད་ས་མེད་དཀའ་ངལ་འོང་ནི་མས་ལགས། ཏེ་ད་རེས་ནངས་པ་ཨ་ཙི་ཅིག་འབུཔ་འདི་གིས་ཏེ་གནམ་མེད་ས་མེད་ཅིག་སྐྱིད་འདུག། ད་ང་བཅས་ཀྱི་ལུང་ནག་ནང་གི་མི་འུ་སྡུག་ཉག་ཕྲ་དེ་ཚུ་དཀའ་ངལ་སྦོམ་ཤོས་ར་ཨ་ནི་སེལ་ལགས་འབུཔ་འདི་གིས། As we continue our journey along the river, she gradually leads us to a village called Tsojong. Tsojong is a direct translation and is also representative of the importance of the human-water relationship. ཧེ་མ་ཨ་ནི་ནང་ལུ་ག་ར་མཚོ་སྦེ་ཡོད་ལགས། པུ་ར་མཚོ་སྦེ། མཚོ་སྦེ་ཡོད་ནི་འདི་གིས་མཚོ་གཞོང་ཟེར། Tsojong village, located by the banks of the Phochu River, offers an incredible view of Lunana as we stand awestruck by the beauty of the Himalayan mountains. Tsojong lies amidst serene nature, enriched by the presence of a fortress, the Tsojong Dzong. གསུང་གི་དཔེ་ཆ་འདི་མ་པ་ལས་ར་མིན་འདུག་ལགས། ད་ལྟོ་ང་ཞུ་མི་འདི་ཨིན། ཏེ་ཆོས་རྗེ་ངག་དབང་རྒྱལ་མཚན་གྱི་ཞལ་བཞེས་ཨིན་ཟེར་གྱི་ཕམ་གྱི་ཁ་ལས་རྩ་ཚོགས་ཅིག་མ་གཏོགས་ཅིག་པོ་ལུ་གསུང་ག་ཏེ་མིན་འདུག་ཟེར་ཞུ་ནི་ལགས། The Dzong was once damaged by fire and it was nearly reduced to ruins. But the communities in Lunana recently came together to renovate and establish the Dzong as their community temple. We start descending through juniper and rhododendron growth and follow a glacial stream which originates from the Tsojong Glacial Lake. As we descend further down the ancient trail, the lower reaches of the valley lies covered in a blanket of fog. Beyond this seemingly impenetrable blanket lies our next village, Lhedi. Lhedi is one of the well-established villages amongst the villages in Lunana. The village has a school, a basic health unit, and even a Gup's office, and the Gewog administration office is located here. ཡིག་ཚང་དང་ཏེ་འདི་ཚུ་ག་ར་ནཱ་ལྷེ་དི་ལུ་ཏེ་ནཱ་ལས་གསུང་དོ་བཟུམ་སྦེ་ར་ཨིན། ནཱ་ལྷེ་དི་ལུ་འདུག་ཟེར་ཞུ་ནི། ཏེ་འདི་ནང་ལུ་ཨ་ཙི་ཅིག་ཆག་སྒོ་མི་འདི་ག་དེམ་ཟེར་བ་ཅིན་ཡར་ལས་འབད་རུང་མར་ད་ཉིན་ལམ་ཅིག་མར་ལས་འབད་བ་ཅིན་ཉིན་ལམ་ཅིག་གཡུས་ཀྱི་སྦུག་འདི་ཀྲིག་ཀྲི་ནཱ་ལྷེ་དི་ཕོགཔ་ལས་བརྟེན་ཏེ་སྦེ་ཏེ་རོགས་གཉེན་གོང་ལས་ར་ནཱ་ལུ་གཞི་བཙུགས་ཨ་ནི་སྦེ་རྐྱབ་ནུག་ཟེར་ཞུ་ནི་ཨིན། Most of the people here are herders and they come across as living prosperous and healthy lives. These herders live a content life with their only need being a motorable road connection to the national grid. འཆར་གཞི་11ནང་གློག་མེ་འདི་མ་བཙུགས་ད་ལམ་འདི་ར་ཐོན་པ་ཅིན་རང་བཞིན་གྱིས་ཐོན་འོང་ཟེར་བཞག་ཡི་ཟེར་ཞུ་ནི་ལགས། The next day, the trek starts along a sandy river bank until we arrive at Threga village. From here, a steep ascent begins as we slowly trudge up to a height of 5,080 meters above sea level, crossing the Khechela Pass. This mountain pass offers us a spectacular view of the Tarina Lakes in the northeast, flanked by Masagang, Tsendagang, and Tarigang. As we descend to the village of Wache, the sight of a beautiful green lake greets us. Although there are about 13 households in this village, there is a sense of desolation. Most of the houses are locked, as most of the inhabitants, who are herders, are with their herds of yaks living at higher altitude pastures. This village of Wache stands silently beautiful with traditional Bhutanese architecture and an amazing diversity of plants and animals. The lush green meadows interspersed with juniper plants offers refuge to herds of blue sheep. The Himalayan blue sheep is so perfectly built to adapt and live in this tough high altitude environment, made tougher by the steep rocky slopes and cliffs. We are now at Tarigang. From here, the western branch of the Phochu River begins. The glacial water of Gangla Karchung mountain range flows down into the Tari Nachu. Similar to the Lunana Glacier Complex, Tarina and Gangla Karchung glaciers are also categorized as high-risk glacial lakes. The Gangla Karchung glaciers hang like a frozen hanging garden of Babylon, constantly feeding water to the Tari Nachu. Further down the valley, after Tarithang, Tari Nachu is joined by another stream called Lamta Chu. Lamta Chu rushes down from the Woche Glacier and is considered to be the largest glacier on the western branch of the Phochu River basin. From this point on, we travel along the Tari Nachu, passing through thick forests with steep gorges until we reach the confluence of the east-west branches of the Phochu River. These two tributaries unite south of the Woche village and then assume the identity of Phochu for the rest of its course until it arrives in the Punakha Valley. The geographical layout of the Phochu River Valley is very important. The river provides rich, fertile soil to the people who depend upon farming as their main and sometimes sole means of livelihood. Descending further south, we finally arrive at the hot Punakha Valley. We find ourselves amongst dense subtropical vegetation, brimming with life. This narrow strip of greenery that stretches as far as the eye can see are the settlements of Thamji, Neptengkha, Jibjokha, Samdingkha in Punakha Dzongkhag. The majority of Punakha Dzongkhag's population is concentrated along the banks of her two rivers, Phochu and Mochu, with their chief occupation being agriculture. The Phochu is comparable to a vital organ with regards to the Dzongkhag's economy and a mother to the people who live on her banks. ང་བཅས་ར་གི་སྐམ་ལ་དང་ཐེམ་བེང་ཀ་པེ་ག་ད་ཨ་ནེམ་ཚུ་སྦེ་ལགས། དེ་ལས་ཨེ་མ་དེ་ལས་ཆུ་ད་ཨ་ནེམ་བཏབ་པ་ཅིན་དེ་ཚུ་སྦེ་ལགས། They grow almost all varieties of crops, fruits and vegetables by pumping the river water to their farmland. Farming would have been near impossible for a farmer like Am Namgay Om if there was no Phochu. ཕན་ཐོགས་པས་ལགས། གནམ་མེད་ས་མེད་ཕན་ཐོགས་པས་ལགས། ང་བཅས་ཏེ་ནཱ་ལས་ཆུ་འདི་ནཱ་ལས་ཡར་འཐེན། དེ་ལས་ནཱ་ལས་ཡར་མ་འཐེན་པ་ཅིན་ཡར་ལས་མར་ཆུ་མེད། ཨ་ནི་འབད་སྒང་ལས་ནཱ་ལས་གནམ་མེད་ས་མེད་ཕན་ཐོགས་པས་ལགས། ང་བཅས་ལུ་མ་པ་ལས་ར་ལྕང་ལཱ་རྐྱབ་ས་རུང་ཆུ་མེད། དེ་ལས་འཐུང་ནི་གི་འཐུང་ཆུ་མེད། པུ་ར་ཨ་ནི་སྦེ་ཨིན་ཏེ་ལགས། ང་བཅས་ནཱ་འདི་ཏེ་ཕོ་ཆུ་མེད་པ་ཅིན་འདི་ང་བཅས་ནཱ་མ་པ་ལས་ར་ལྟོ་གོས་ཤིག་ནི་མས་ཟེར་ཞུ་ནི་ཨིན། The Phochu not only supports agriculture, but she also supports the river ecosystem. A variety of fish, animals and birds make their home in the natural environment of the Phochu River. ལྗང་ཉ་གིས་གཅིག་ཏེ་ད་ནི་ང་བཅས་ར་གི་ཨ་ནི་རྟ་ཉ་འདི་གིས་གཉིས། ཉ་ནམ་འདི་གིས་གསུམ། སེ་ཉ་འདི་གིས་བཞི་ལགས། ཨ་ནི་ཧམ་པ་བཞི་ཟེར་མི་ནང་ཨ་ནི། There are some inhabitants who are directly dependent on the river for their livelihood, living on the fish that the river provides. The river is the source of multiple benefits to the people, as it sustains life through irrigation canals, contributes to better living standards, and even the national income through generation of hydroelectricity. The Phochu River Valley is one of the natural habitat for kingfishers and the white-bellied heron. The white-bellied heron is one of the rarest birds on the planet and is also listed amongst the critically endangered bird species today. There are only about 200 white-bellied herons in the world, out of which around 24 white-bellied herons live in Bhutan, and all of them along the Punatsangchhu river banks. This particular bird species prefers solitary sites and is generally found dwelling in undisturbed river banks or in wetland habitats. Their main habitat is now the designated site for white water rafting, an adventure sports that the Tourism Council is promoting to generate income through tourism. But this income generated through adventure sports comes at a cost of the homes of this rare and critically endangered species. The journey to the Phochu River source and the journey back along its course has raised many questions in our minds. གནམ་མེད་ས་མེད་ཆུ་ཧུ་མ་དུ་དེ་འོངམ་ག་ལས་ཝའི་ད་ལུ་ཡ་ལ་མ་ཆུ་རུ་འོངམ་མེན་ན་མནོ་ན་ཟེར་བལྟཝ་མས་ལགས། ནཱ་བ་ལ་ཁ་ར་ང་བཅས་འབད་ནི་འདི་གིས་ལགས། While the basin's natural endowments and its contribution to the rich cultural history that lies along its bank are now clear and obvious, and the change that continues due to climate change and global warming is also obvious and alarming. ཏེ་ཨ་ནི་ཧེ་མ་གི་མཚོ་འདི་བ་སྦོམ་སྦེ་བུད་ནི་ཟེར་གསུངམ་མས་པ་ལགས། ཏེ་ནཱ་གནམ་མེད་ས་མེད་འདྲོག། ཏེ་ད་ར་འབད་རུང་འོང་ནི་ལཱ་ཁག་ཡོད་ཟེར་འདྲོག་ད་ར་སྡོདཔ་ལགས་ང་བཅས། For every drop of melted glacial ice that continues to fall into the glacial lakes could spell disaster if we continue to disrespect nature. The communities in Samdingkha still remember with fear those dreadful days of 1994, when a glacial lake outburst flood originating from the Lugi Lake destroyed human lives and property. ཏེ་ཁྱིམ་ཚང་ཚུ་སླབ་དེས་ཝའི་ཆུ་རུད་ཐོན་དེས་ཆུ་རུད་ཐོན་དེས། ཏེ་ཁྱིམ་ར་འབག་མ་པ་ལགས་ཧུ་རུ། གནམ་མེད་ས་མེད་འདྲོག། ཏེ་ཧེ་མ་འདི་ང་བཅས་སྒོ་ཁ་ར་ཐོན་འགྱོ་མ་ཚུགས། དེ་འབདཝ་ད་འདི་ཏེ་ནངས་པ་དེ་ཅིག་ལས་ཏེ་དེ་ལས་ཆུ་འདི་ཨ་ནི་སྦོམ་འདི་བུད་ནི་མས། ཏེ་ང་བཅས་ད་མ་སྡོད། ཆུ་མཐའ་མ་མ་སྡོད་ཟེར་སླབ། དེ་ལས་ཡར་རྒྱབ་ཐུང་ཙི་ཙི་སྦེ་ཡར་ཡར་ལས་ཏེ་ཆུ་རུད་ལས་ལྟོ་ཅིག་འབག། ཏེ་ཞག་ཡར་ལས་ཉལ་ཨ་ནི་འདི་ཅིག་ལགས། This flood was a wake-up call, and a mitigation project was launched at Thorthomi soon after. Recently, the mitigation works have come to a halt due to the unavailability of funds, but the high risk of glacial lake outburst flood still looms large. This beautiful valley, sustained by this great river, not only holds within it natural wonders and exotic biodiversity, but is also associated with many myths and legends. Angay Om, who was born and has spent her entire life at the banks of the Phochu River, enchants us with her story of a Tsomem or mermaid who was believed to live in the Phochu River. ཏེ་རྫོང་རི་རྐྱབ་ཁར་ཨམ་རྡོ་རུ་ཆུང་མ་གིས་རྡོ་བཏང་ནི་སྦེ། དེ་ལས་ཨཔ་ཁ་ཆེ་བ་གིས་ཤིང་བཏང་ནི་སྦེ། ཁོང་གཉིས་ལོག་ཅ་ཅམ་མས། ཏེ་རུང་མ་རྫོང་གྲུབ་རྒྱ་རུང་ཨཔ་ཁ་ཆེ་བ་ཤིང་མ་འོང་ནི་སྦེ་མས། ཤིང་ག་ར་གནམ་མཚོ་རྒྱལ་མོ་གིས་མར་བཏང་མ་བཏུབ་ཟེར་བཤད་མས། The Phochu River continues its journey through the Punakha Valley and marries the Mochu River at what appears and is referred to by locals as the tip of a sleeping elephant's trunk, giving birth to the river's new identity, the massive Punatsangchhu. Standing at the confluence of the Phochu and Mochu rivers, one can distinctly identify the white glacial water of the Phochu River from the blue water of the Mochu. And as the two rivers continue downstream as one, as the Punatsangchhu, we turn our attention to the opposite direction, upstream of the Mochu, and I hear a whisper. I hear the Mochu telling me a story. Pursuant to sections 577 and 579 of the Election Act of the Kingdom of Bhutan 2008, the Election Commission of Bhutan thereby calls by-election for the vacant post of Gup of Limakha Gewog under Punakha Dzongkhag due to the voluntary resignation by the incumbent Gup. The poll day for this by-election is scheduled on 16th April 2026. For further details, contact Dzongkhag Electoral Officer, who has been appointed as the returning officer to facilitate the conduct of the by-election, or visit ECB's website or ECB's official Facebook page. The R&R Jobs Office under the Ministry of Agriculture and Livestock thereby issues an addendum notice to REOI for national individual consultants to conduct baseline survey. Please be informed that the clause 8 on submission of EOI is amended to as March 31st, 2026 at 5 p.m. The Bhutan Telecom Limited invites e-bids from eligible firms for the supply of battery charger, UPS and AVR. The e-bids must be submitted online on April 2, 2026 before 11 a.m. and it will be opened on the same day at 2 p.m. For more detailed information, please visit www.tender.bt or email at procurement@bt.bt. The Bhutan Broadcasting Service would like to announce the vacancies for two marketing officers. Interested candidates must have minimum of bachelor's degree in marketing, business administration, Bachelor of Commerce or related field, and should have scored minimum of 55% and above in class 10, 12 and degree. Interested candidates meeting the eligibility criteria listed in the TOR may apply to the HR section BBS within 10th of April 2026. Detailed terms of reference can be downloaded from www.bbs.bt. For more details, please call 322600. Make your travel seamless with Drukair, Royal Bhutan Airlines. Drukair has further strengthened international travel connectivity through its partner airlines, Thai Airways International and Turkish Airlines. Through this partnership, passengers can now enjoy convenient and seamless journeys beyond Bhutan by combining flights operated by Drukair with the extensive global networks of Thai Airways and Turkish Airlines under a single itinerary. Passengers departing from Paro International Airport can benefit from a single check-in, where boarding passes for the entire journey are issued at the point of departure, ensuring a smooth and hassle-free travel experience. Checked baggage is tagged directly to the final destination, allowing travelers to continue their journey without the inconvenience of rechecking luggage during transit. With coordinated connections between Drukair, Thai Airways and Turkish Airlines, transit becomes smoother, reducing transfer time and enhancing overall travel efficiency. Tickets for these combined journeys can be booked through all Drukair sales offices, offering greater flexibility and convenience for passengers planning their travel. For ticket issuance, passengers may also visit the nearest Drukair counters in Thimphu or Paro and take advantage of the competitive fares and benefits available. The Bhutan Broadcasting Service would like to invite sealed quotations from eligible firms for the supply of MacBook Air, M4 and HP desktop. Tender documents must be submitted within 24th of March 2026 before 10:30 a.m. and it will be opened on the same day at 11 a.m. For further clarification, contact the procurement section at 02-322-600 during office hours or visit www.bbs.bt. The Druk Air Corporation Limited kindly reminds all passengers that check-in counters open 3 hours prior to departure and close strictly 1 hour before the scheduled departure time. We have observed that many passengers arrive at the airport exactly at the counter closing time, which often leads to congestion at the check-in counters and may result in delays in flight departures. To ensure a smooth and timely departure for all passengers, we strongly encourage travelers to arrive at the airport and complete check-in well in advance of the counter closing time. Important check-in information. Check-in counters open 3 hours before departure. Check-in counters close 1 hour before departure. Passengers are advised to arrive at least 2 hours before departure. Passengers arriving late may experience longer waiting times and may risk missing their flight if check-in formalities cannot be completed before the counter closes. Druk Air appreciates your cooperation in helping us maintain on-time departures and efficient airport operations. Kuzuzangpo la, this is the English news segment of the BBS. I'm Pupke. In our main stories tonight, Bhutan's startup ecosystem becomes more coordinated and supportive. Stakeholders explore solutions to address low women representation in politics. And Suzung village continue to struggle with water shortage as dispute over pipeline land remains unresolved. The country's entrepreneurial ecosystem is gradually becoming more coordinated and systematic. It means the system is now becoming more convenient for aspiring entrepreneurs to start a business. The Ministry of Industry, Commerce and Employment and entrepreneurs shared this during the Bhutan Startup Launchpad, which began yesterday in Thimphu. More than 160 aspiring entrepreneurs registered for the three-day event. In recent years, the country noted a shift toward fostering entrepreneurship with support from the government and international organizations. The number of potential entrepreneurs in the country increased sevenfold between 2018 and 2022. According to the 2026 ADB report, there are over 3,600 entrepreneurs in the country as of today. Bhutan Startup Launchpad aims to drive that number further by guiding aspiring entrepreneurs develop their ideas into products. Last few years has been really transitioning from fragmented approach in the entrepreneurship to a more coordinated, systematized, and complete support to the whole life cycle of entrepreneurship. Today we do basic entrepreneurship course has become an annual program for be it our ministry, Department of Employment and Entrepreneurship, be it Lotay Foundation, we all in partnership. They want to build a system of IoT parking sensors, and they want to work with As part of the program, a panel discussion involving representatives from the government, corporate, and private sectors discussed the state of Bhutan's startup ecosystem and opportunities that lie ahead. Panelists said that unlike in the past, there are now more opportunities with the ongoing development in the country. The major challenges have to be, like, you know, navigated by our own, you know, individual founders. Now, though, I see a clear shift, more of collaborative. This is becoming more of collaborative and supportive. We are now is the greenest, the safest, the cleanest, and the most stable country with access to half of the world's population. Okay. That's the big, big mindset shift that GNC has brought, and that is the market for Pelsung now, right? That is the market for all Bhutanese businesses now. However, additional support is required for startups to sustain. We, as investment arm of the government, the government itself, and all of us should provide that framework, the infrastructure, underlying infrastructure for a future economy where Pelsups can thrive, where each innovators can thrive. Furthermore, the Minister of Industry, Commerce and Employment Ministry shared that an entrepreneurship strategy is also being developed to further enhance the startup ecosystem of the country. During the three-day program, participants will engage in building their capacities, guided by expert mentors to sharpen their business ideas and develop projects in teams. After thorough pitching of their projects, six winners will be provided with pre-seed funds and incubation spaces for 6 months. Through such platform and hand-holding support, entrepreneurs are expected to drive innovation and employment opportunities and the economy. Kezang Chopel for BBS News. The government, in a news release today, says recent fuel price increases are driven by global oil market conditions, not new domestic taxes. It says Bhutan imports all fuel from India, but different pricing systems and global rates cause frequent changes. The government assures steady fuel supply and says it will maintain transparency and explore ways to ease the burden. Meanwhile, the opposition leader has written to the Prime Minister seeking urgent measures to address rising fuel prices. The opposition has proposed temporary tax cuts, targeted subsidies, and a fuel price stabilization mechanism. It also calls for better use of fuel reserves, stronger price monitoring, and clear public communication. What began last year as a cleanup drive is slowly turning into something bigger, an effort to bring life back to the rivers. As of yesterday, volunteers collected more than 24,500 kilograms of waste from streams across the country in the ongoing nationwide river cleaning campaign. That is roughly the weight of four to five fully loaded pickup trucks. Around 120 Desuup volunteers are working across the country. Groups of Desuup volunteers in their familiar orange uniforms step into narrow streams, pulling out plastic bottles, wrappers, and other waste trapped between rocks. What looks like a simple cleanup is part of a much larger national effort to restore and protect the country's rivers. The campaign will run through 2028, bringing in volunteers, civil servants, and local leaders. After that, the monitoring will be handed over to the districts, Thombdes, and relevant agencies. ཏེ་ད་ཨ་ནི་ན་ནིང་གི་འདི་བཟུམ་ནེམ་ད་ཨ་ནི་ལས་རོགས། Following last year's campaign, monitoring was carried out and it showed positive results. Many people reported that rivers and streams appeared cleaner and in better condition. The campaign has already covered most districts, with only four to five remaining, which are expected to be included by June this year. རྫོང་ཁག་མ་ཁྱབ་ནི་རྫོང་ཁག་བཞི་ལྔ་དེ་ཅིག་ཡོད་ལགས། ཕྱགས་སྙིགས་འདི་ཚུ་འདི་ཏེ་མར་ལུ་འཛམ། Waste in streams is mostly found near residential areas, around bridges, and in places where people frequently gather. While cleaning, we also raise awareness among residents living near these streams. འགོ་བཙུགས་ཏེ་ད་ལྟོ་ཚུན་ཚོད་ར་མངམ་གིས་ར་མཛད་ནུག། The campaign is growing, more areas, more volunteers, and more conversations. And it's not stopping anytime soon. This is Sangay Chozom, BBS News. Regular travellers on the Simtokha-Dochula highway can expect some relief soon. The stretch, which has deteriorated over the past few months, is expected to be repaired within this month with a budget of around 4 million ngultrum. The route leading to Dochula, one of the country's key landmarks, is in urgent need of maintenance in several stretches. About 2 kilometers above the Honso area, the road is riddled with potholes, with the blacktop on one side gradually eroding. Commuters say this is causing inconvenience and raising safety concerns. ལགས། ལྟ་བུ་ན་བུ་ང་བཅས་ནཱ་ཨ་ནི་སྦེ་འགྲོ་འགྲུལ་འབདཝ་འབད་ས་སྡོད་དགོ་ལགས། ཏེ་ཨ་ནི་ཊའིམ་ནང་ལུ་ཏེ་ད། We travel frequently, but one side is badly damaged. Most drivers are forced to use a single lane, which increases the risk of accidents. So I feel the road needs to be repaired. ཏེ་ཐུག་རྐྱེན་འབྱུང་ནི་ཉེན་ཁ་རེ་འདུག། ཏེ་ལམ་འདི་འདི་བཟོ་དགོཔ་ཅིག་འདུག་ཟེར་མནོཝ་མས་ལགས། ལྟ་བུ་ན་བུ་ང་བཅས་ཕར་དང་ཚུར་འགྱོ་དོ་བས་ལགས་མགྱོནམ་དང་གཅིག་ཁར། We use this road often with tourists. Maintenance has been carried out and the government has made efforts, but the condition still remains poor. ཧ་ཁ་ཧོ་ཁ་སྦེ་ཕར་ཚུར་ཨ་ནི་སྦེ་ཡར་སོང་ནུག་ཟེར་ཞུ་ནི་ཨིན། According to the Department of Surface Transport, the issue is not due to poor quality materials. The extreme weather conditions have caused last year's resurfacing work to fail. The contractor has already carried out rectification works four times, with more repairs planned. ད་ང་བཅས་ཀྱིས་དེ་ནང་ལུ་བཏུབ་མ་བཏུབ་འབད་དགོཔ་བཅའ་དགོཔ་དེ་ཚུ་པུ་ར་ལམ་ལུགས་སྒྲིག་གཞི་ཅིག་བཟོ་སྟེ་ཡོད་ལགས་ད་ལྟོ། We have inspected the area and finalized a plan. Work will begin soon. While unfavorable weather delayed earlier efforts, we are now targeting completion within this month or by mid-April. ད་ལྟོ་འབད་བ་ཅིན་ཨེ་པི་རིལ་མིཌ་ཨེ་པི་རིལ་ནང་འདི་ཨིན་ཅི་མིན་ཅི་ང་བཅས་མཇུག་བསྡུ་སྦེ། Officials say the road meets the primary national highway standards and no sections have been identified as accident prone. This is Sonam Yuden for BBS News. Why are there still few women in Bhutan's politics? That question took center stage at a stakeholder consultation, where new ideas were discussed to increase women representation. These include reserved seats for women, a best loser system for those who narrowly lose, unpaid leave for civil servants to contest elections, and incentives for parties nominating more women. It's become more diverse in terms of the countries that are up at the top. Speaking at the event, an expert from the Inter-Parliamentary Union said reforms such as reserved seats and incentives for political parties through quota systems could help close the gender gap, but only if they are done right. I think what I heard from the discussions here was that putting political parties in charge of that commitment is really the way forward. For example, if you require them to nominate 30% women candidates, then it's their responsibility to find the good women, to invest in women's candidacies, to find the districts where there are really promising women who've maybe been overlooked, you know, until this point. She added that Bhutan could also consider a legislative quota ahead of the next elections, both at the national and local levels. But not everyone was convinced about quotas. Some participants said that quotas or reserved seats could risk undermining the credibility of women politicians, a debate Bhutan has had for years. However, some viewed these measures as a practical way to accelerate progress. Quota is an interim measure. Secondly, I think this is also based on the last 15, 16 years of experience looking at how the number of elected women in parliament has decreased instead of increasing as we had expected. So looking at that, perhaps if we would like to expedite the process, an interim measure may be an option. And this is also looking at a lot of experience from around the world that was presented by the international expert. In order to enhance women's participation in politics, I personally feel that there should be a electoral reforms, introducing a gender quota, so which will help to maintain a certain number of women in parliament. Another one could be a political commitment. So this is, which I personally feel is very important, because, like, see, we should not do or say just for the sake of doing or saying. We should walk the talk. Today, women remain significantly underrepresented in Bhutan's political landscape. According to a study on barriers to women's political participation, the number of women elected in the National Assembly dropped from 10 in 2008 to 7 in 2018 and just 2 in 2024. In the National Council, only one woman was elected in 2023. On average, only four women have been elected across the four election cycles. Tashi Dekar, BBS News. Residents of Shulabi Khatu in Chali Gewog of Mongar still carry their farm produce to the nearest road point before taking it to Mongar town. This has long been their reality. With road construction now in the pipeline, they hope to ease this burden and improve their livelihoods. This is Chulebi Khate, a scenic village of just over 15 households surrounded by farmlands. Following recent rains, farmers are busy preparing their fields. They grow a variety of vegetables and crops for sale, with maize as their main source of income. The growing use of power tillers and basic farm machinery has steadily increased production. But despite these gains, one major challenge remains. The nearest road is 30 minutes walk. A few years ago, determined to improve access, villagers came together to build a narrow track themselves. Today, the need for a proper farm road has become more urgent than ever. A proper road would benefit everyone. At the moment, we only have a narrow track for power tillers. Most of the time, we still carry our goods on our backs to the road point. Villagers approached us, highlighting the challenges caused by the lack of road access. Carrying farm produce on their backs is difficult. We recently met with the community and the discussion went well. We have now submitted the proposal to the Gewog Tshogde. ཏེ་ཁྱིམ་གོང་པ་དྲང་སྦེ་ར། Nearly a decade ago, during the construction of a 4-kilometer road connecting Gemba and Pangthar through Chulebi, villagers did not allow it to pass through their land. As a result, the road was built far from their village. Today, many regret the decision. ལམ་འདི་ཧེ་མ་འདི་ཐོབ་ནི་ཅིག་ཐོབ་ཅི་ཐོབ་ནི། Earlier, when the road was first proposed, some of us refused to give up our land and others did not attend the meetings. As a result, we missed that opportunity. We depend entirely on agriculture, so road connectivity is our lifeline. ག་ར་ལཱ་ཨ་ནི་སྦེ་འབད་དགོ་པས། དེ་ལས་ཚོང་པ་འབབ་ད་འདི་གནམ་མེད་ས་མེད་ལཱ་ཁག་བཏང་ནི་མས་ལགས་སོ། After repeated appeals, their request for a proper road has finally been heard and a budget will be proposed. For the people of Chulebi, having a road means easier access to markets, less hardship, and a better livelihood. For Namgay Wangchuk in Mongar, Deki Lhazom for BBS News. Water shortage has become daily struggle for many across the country. It is not just in towns, but in villages as well. One such place is Suzung village of Orung Gewog in Samdrup Jongkhar. Water here doesn't flow, it drips. This is Suzung village, located nearly 70 kilometers away from Samdrup Jongkhar town towards Tashigang. Storing water in drums and jerry cans is the only option. That means extra work for water caretaker Tshering Wangchuk. The main water source is gradually drying up and is no longer sufficient for all 28 households here. The water source dries up during winter. It is sufficient for about 10 to 15 households. I control and manage it. Otherwise, it would not be possible to supply water to everyone. During the morning and evening, the water is not sufficient when all households use it. Earlier, we tried to connect a water supply here, but due to some objections, the work could not proceed. ཝིན་ཊར་ནང་ལུ་གནམ་མེད་ས་མེད་དཀའ་ངལ་ཐོནམ་མས་ལགས་ཟེར་ནི། We face problems during winter. Whatever we do requires water, and with limited supply, it becomes difficult. ཨ་ཝ་ཅིག་ད་རུང་ཆབ་གསང་ཅིག་ད་རུང་ཆུ་དགོ་མས། I have to store water. The source has dried up, and especially during winter, it is challenging to get enough water. There was an attempt to connect Suzung village to a water source in Dori back in 2019. However, the effort hit a wall. Suzung village took the matter to the court since the residents of Malang village were not ready to give up their lands for the pipeline. Suzung village won the case in 2020, but Malang village appealed to the High Court. The High Court dismissed the case in 2021, saying that the matter should first be addressed by the Gewog and district administration under the Water Act. However, the COVID-19 pandemic and local government elections delayed the progress. No formal appeal was made to the Gewog after the High Court judgment, while Suzung residents waited for action. Six long years have passed with no solution in sight. Until action is taken, the problem is likely to remain. For Kinley Wangchuk in Samdrup Jongkhar, this is Kinzang Lhaden, BBS News. Farmers of Kangpar in Trashigang can finally look forward to a secure farming season. With the completion of a chain link fencing project, they no longer have to spend sleepless nights guarding their fields from wild animals and are now hopeful of better harvests. Farmers in Kangpar are already preparing their fields for the new season, with many planting maize and potatoes, while others enrich their land with manure. Agriculture is the backbone of the village, with farmers cultivating paddy, maize, buckwheat, chili, and a variety of vegetables. But for years, their hard work was often undone. Without proper fencing, nearly half of their crops were destroyed by wild animals such as monkeys, deer, and porcupines. Now that story is changing. Now, the government has supported us with fencing, and I hope this will definitely solve the issue. We will also not keep our land fallow. I do not have much land like others, but I have always cultivated my land. People in the lower area were saying that this time they will cultivate the entire area as they could not grow crops earlier due to the wild animal destroying the crops. Earlier, we used to lose almost half of our crops to wild animals. During night, animals destroy our crops. Wild animals damage the young maize plants and paddy saplings. Now we have fencing to protect our fields, and I am happy that we can finally relax. The agriculture minister inaugurated chain link fencing last month. The fencing covers about 235 acres of land, including fallow land belonging to 71 households of Kangpar village. The Government of India funded the 8.4 million ngultrum project. The initiative is expected to boost agricultural productivity and improve livelihoods. For Sonam Dargay in Trashigang, Tshering Zam, BBS News. A recap of the main stories. Bhutan's startup ecosystem becomes more coordinated and supportive. Stakeholders explore solutions to address low women representation in politics. And Suzung village continue to struggle with water shortage as dispute over pipeline land remains unresolved. In the weather forecast, mostly cloudy to cloudy weather with light to moderate rainfall is expected over the country during the next 3 days. Light snowfall is also expected over high altitude areas and passes. Thunderstorms and wind gusts are likely over isolated places of the country during the same period. This brings us to the end of tonight's news bulletin. All our stories are on our website, bbs.bt, and our social media pages. Thank you for being with us. See you next time with more news and updates. Pursuant to sections 577 and 579 of the Election Act of the Kingdom of Bhutan 2008, the Election Commission of Bhutan thereby calls by-election for the vacant post of Gup of Limokha Gewog under Punakha Dzongkhag due to the voluntary resignation by the incumbent Gup. The poll day for this by-election is scheduled on 16th April 2026. For further details, contact Dzongkhag Electoral Officer, who has been appointed as the returning officer to facilitate the conduct of the by-election, or visit ECB's website or ECB's official Facebook page. The R&R Jobs Office under the Ministry of Agriculture and Livestock thereby issues an addendum notice to REOI for national individual consultants to conduct baseline survey. Please be informed that the clause 8 on submission of EOI is amended to as March 31st, 2026 at 5 p.m. The Bhutan Telecom Limited invites e-bids from eligible firms for the supply of battery charger, UPS and AVR. The e-bids must be submitted online on April 2, 2026 before 11 a.m. and it will be opened on the same day at 2 p.m. For more detailed information, please visit www.tender.bt or email at procurement@bt.bt. The Bhutan Broadcasting Service would like to announce the vacancies for two marketing officers. Interested candidates must have minimum of bachelor's degree in marketing, business administration, Bachelor of Commerce or related field, and should have scored minimum of 55% and above in class 10, 12 and degree. Interested candidates meeting the eligibility criteria listed in the TOR may apply to the HR section BBS within 10th of April 2026. Detailed terms of reference can be downloaded from www.bbs.bt. For more details, please call 322600. Make your travel seamless with Drukair, Royal Bhutan Airlines. Druk Air has further strengthened international travel connectivity through its partner airlines, Thai Airways International and Turkish Airlines. Through this partnership, passengers can now enjoy convenient and seamless journeys beyond Bhutan by combining flights operated by Druk Air with the extensive global networks of Thai Airways and Turkish Airlines under a single itinerary. Passengers departing from Paro International Airport can benefit from a single check-in, where boarding passes for the entire journey are issued at the point of departure, ensuring a smooth and hassle-free travel experience. Checked baggage is tagged directly to the final destination, allowing travelers to continue their journey without the inconvenience of rechecking luggage during transit. With coordinated connections between Druk Air, Thai Airways and Turkish Airlines, transit becomes smoother, reducing transfer time and enhancing overall travel efficiency. Tickets for these combined journeys can be booked through all Druk Air sales offices, offering greater flexibility and convenience for passengers planning their travel. For ticket issuance, passengers may also visit the nearest Druk Air counters in Thimphu or Paro and take advantage of the competitive fares and benefits available. The Bhutan Broadcasting Service would like to invite sealed quotations from eligible firms for the supply of MacBook Air, M4 and HP desktop. Tender documents must be submitted within 24th of March 2026 before 10:30 a.m. and it will be opened on the same day at 11 a.m. For further clarification, contact the procurement section at 02 322 600 during office hours or visit www.bbs.bt. The Druk Air Corporation Limited kindly reminds all passengers that check-in counters open 3 hours prior to departure and close strictly 1 hour before the scheduled departure time. We have observed that many passengers arrive at the airport exactly at the counter closing time, which often leads to congestion at the check-in counters and may result in delays in flight departures. To ensure a smooth and timely departure for all passengers, we strongly encourage travelers to arrive at the airport and complete check-in well in advance of the counter closing time. Important check-in information. Check-in counters open 3 hours before departure. Check-in counters close 1 hour before departure. Passengers are advised to arrive at least 2 hours before departure. Passengers arriving late may experience longer waiting times and may risk missing their flight if check-in formalities cannot be completed before the counter closes. Druk Air appreciates your cooperation in helping us maintain on-time departures and efficient airport operations. To celebrate the sixth birth anniversary of His Royal Highness Gyalsey Jigme Ugyen Wangchuck, we are happy to present a new episode of Ngalu Sunchi Tang, The Porcupine Slope, written by one of our favorite storytellers, Am Kunzang Choden, airs on 19th March at 7:30 p.m. This International Women's Day, we present a special program on the status of women in Bhutan, highlighting their achievements, challenges, and the evolving roles they play across society. Airing on 8th March at 7:30 p.m. And on Melody Shifts, The Radical Theory of Life's Origin, learn through science and imagination to deepen our understanding of how life began. Airing on 13th March at 7 p.m. Finally, meet Lopen Sean Weatherall, an ordained American monk at the Simtokha Buddhist Institute. Discover how his journey in monastic life has deepened his understanding of Buddhism and what it truly means to live with compassion and connection. Airing 30th March at 7 p.m. For more information and an archive of our home productions, do visit our social media pages and YouTube channel. Watch Channel 3 and learn something new every day. The mineral-rich soil of loose alluvium deposits is incredibly fertile. This is one reason why people choose to live along the river valley. The majesty, the beauty, and the power of rivers have not only inspired human civilization, but have defined unique cultures in most societies. Although life can be calm and quiet, Mother Nature reminds us from time to time on what can happen if we disrespect her bounty. Therefore, this growing disrespect for nature and our concern for the coming generations inspired our production team to make a journey to the source of the Phochu. A 10 days trek from the dense leech-infested forests of Gasa up and beyond the tree line along the border of Bhutan and China. Tracing the ancient path of our ancestors and past explorers, our team began our journey on a cold and misty summer morning from Gasa. In the days and nights to follow, we would be crossing over high mountain passes and untamed glacial streams on our quest to reach the source of the Phochu. As we climb the mountains, the trail becomes tougher and tougher with each passing day. In sharp contrast, the landscape becomes more and more breathtaking, the flowers bursting with wonderful colors and the exotic wildlife all combine to guarantee an explorer an adventure of a lifetime. After 10 days of grueling trekking, a horizontal outline of the Gongtala Table Mountain majestically appears from behind the clouds. Great sand dunes with fluttering white prayer flags greet our arrival to Lunana. Gazing across the seemingly infinite expanse of the Himalayas, a sense of great responsibility dawns upon us, and the daunting challenges that still lie ahead of us on our quest to reach the source of the Phochu. After our restless attempt for some shut-eye through the cold night, still tired and after a quick breakfast, resumed our 1-hour trek to the Thorthomi Lake. As we ascend towards Gongtola, coming closer and closer to the source, we are startled by the thundering sound of a glacial waterfall, personifying the natural fury and strength of the rapids. We had finally reached the source of the massive Phochu. The southern edge of the Table Mountain, known as Gongtola in Lunana, looms over us. We discover that this looming southern edge, with her ice, mud, and sand, which falls into the Thorthomi Lake, is the reason for causing the otherwise calm glacial lake to overflow, and is also responsible for the glacial lake outburst floods that have tormented the dwellers living along its bank. On the other hand, the source of the Phochu is a river that supports thousands of lives within the nation and millions after it crosses the southern border to India. The actual source of the Phochu consists of two main branches, one flowing from the east and the other from the west. དང་པ་ར་ཕོ་ཆུ་ངོ་མ་འདི་ལགས་ནཱ་གི་འདི། འདི་ཡར་སྒོང་ཐོག་ལ་ཟེར་མི་འདི་ཁར་ཨིན་ལགས། ད་ཕར་ལས་ཡར་འབད་དེ་འབད་ས་ཅིག་རུང་ད་ཕར་སྟ་རི་ནང་ཟེར་སླབ་ཨིན་ལགས། སྟ་རི་ནང་གི་འདི་གཙོ་ར་ཏེ་ཡར་ལ་འདི་ང་བཅས་ར་ས་མཚམས་ཀྱི་ཡར་གངས་སྦོམ་སྦེ་ར་ཡོད་ལགས། The eastern branch, or the Phochu, begins from the Lunana glaciers, while the western branch, or the Tarinachu, is fed by the Tariga glaciers. A fully grown glacial lake with her melted glacial water shimmers and sparkles on the turquoise calm waters. Whereas the water of the Thorthomi, Pechung and Lugi Lake looks dark and murky, as these lakes are still in the process of metamorphosis. High upon the roof of the world, we gaze upon the rocks and rubble resembling the landscape of the moon. One can sense and observe a silent revolution taking place. ད་གངས་འདི་བརྒྱ་ཆ་ལས་30་དང་40་ནང་ལྷོད་སོང་ནུག་ཟེར་ཞུ་ནི་ཉམས་འདི་གིས་སྦེ་ལགས། ད་ལོ་རེ་རེ་དང་རེ་རེ་ནང་ན་ལུ་གནམ་མེད་ས་མེད་ཁྱད་ཞུགས་ཏེ་སྦེ་འགྱོ་རུང་། The Thorthomi Lake is still growing as glaciers continue to melt due to the rising global temperature. གངས་འདི་ཚུ་ཏེ་ང་བཅས་ཀྱིས་བལྟ་ཡི་བལྟ་ཡི་ར་ཆུང་ཀུ་ཆུང་ཀུ་ཏེ་ཕར་ལས་ཡར་ཡར་ལྟ་འཛེགས། ནཱ་ལས་གདོང་ཁ་ལས་ཡར་ཡར་ལྟ་འཛེགས། ཏེ་ཡར་ལུ་ཨ་ཙི་རེ་གིས་ལྷགཔ་ཏེ་ཧེ་མ་བཟུམ་སྦེ་མིན་འདུག་ཟེར་ཞུ་ནི་ལགས། This lake is consistently trying to penetrate the unstable moraine to combine with the Rabsring Lake. Should this happen, the greater hydrostatic pressure against the moraine dam would lead to a lake burst, resulting in the natural disaster called glacial lake outburst floods. Out of 677 glaciers and 2,794 glacial lakes in Bhutan, 25 are said to be potentially dangerous, and about nine potentially dangerous lakes from these 25 are located in the Phochu River basin where we are standing. At an altitude of about 4,500 meters above sea level, south of the Bhutan-China border, air is so rare that it hurts when one breathes. But the Phochu, like an innocent baby, oblivious to the altitude, merrily flows downstream, inspiring us with her carefree flow. The cheerfulness of the Phochu is contagious as we too follow the course into the valleys below with renewed strength and determination. A few miles from the Thorthomi Lake, we find a herd of yaks battling their way across the relentless glacial stream that flows from the Bechung Lake, while we use the temporary wooden bridge to cross the stream. And after walking for over an hour, we arrive at this small village called Thangza. ཏེ་ད་རིས་ད་པ་ཨ་ནི་འོག་ལུ་མཚོ་གནམ་མེད་ས་མེད་ཆགས་ཏེ་སྦེ་འབད་ཞིན་ན་ཏེ་ཡར་གངས་ཀྱི་ར་སྟུག་པོ་ར་ལྷོད་ནི་འདི་གིས་ཏེ་ནཱ་གི་འདི་བུ་ཚ་འདི་ག་དེམ་ཅིག་སྦེ་འོངམ་དེ་ཅིག་སྦེ་ང་བཅས་ནཱ་ཐང་ཟ་སྤྱི་འོག་ལུ་མི་གནོད་ག་མནོ་བའི་གི་དོགས་པ་སྦོམ། Thangza is one of the remotest villages in the northern region of Bhutan, and there is no recorded history of how this settlement came into being. This river valley is believed to have been inhabited as early as 2550 BC. For the earliest inhabitants along this river bank, to grow food was near impossible, and the only means of sustaining life was to hunt wildlife. ཏེ་ཧེ་མ་འབདན་ང་བཅས་གཡག་ཡང་བསད་པས། ཏེ་ལུག་བསད་ཡོད། ཨ་ནི་བསད་པས། ཏེ་ད་རིས་ནངས་པ་འབདཝ་ད་ཨ་ནི་པུ་ར་ར་བཞག་སྟེ། ཏེ་ད་ཁྱོད་སེམས་འདི་ཏེ་ལེ་ཤ་ར་མཐོང་པ། ཧེ་མ་འབད་བ་ཅིན་ག་ནི་ཡང་མི་ཤེས། With the passage of time, the inhabitants developed the practice of rearing cattle like yaks and became nomadic yak herders. Over the years, these nomads began to inhabit the river valley and started cultivating and harvesting crops, thus becoming farmers. The people in this region grow barley and a few vegetables that grow in high altitudes. barley is the staple crop of Lunana. སོ་ནམ་གྱི་སྐོར་ལས་འདི་ད་ནཱ་འདི་ནཱ་ཅིག་ཚོགས་པས། ཏེ་སབ་ཇི་གི་རིན་ཀ་བ་ལ་ཕུག་སྒོགཔ་ཨ་ནི་ཚུ་འདི་ག་ར་ལེགས་ཤོམ་སྦེ་ཚོགས་པས་ཟེར་ཞུ་ནི། Today, with all their necessities made considerably easier, the mountain communities of Thangza village have developed their skills in arts, religion, and philosophy. Just like the change of global warming, which is causing the fast recession of glaciers on the mountains of the world, the lives of the nomads living at this altitude is also continuously changing. ཤ་དང་མར་འདི་ཚུ་ཆུ་ཁོལ་འདི་ཚུ་ཕར་བཙོང་། ཏེ་ཆུམ་དང་ཀ་འདི་ཚུ་མི་ནམ་གྱི་གྲོང་ཁྱེར་ནང་ལས་ཚོང་འབྲེལ་འདི་ཚུ་དེ་སྦེ་འཐབ་སྦེ་ད་ལྟོ་ཚུན་ཚོད་ནང་འཁོད་ནང་འདི་ཏེ་དེ་སྦེ་ར་བཏོན་ཏེ་ཡོད་ཟེར་ཞུ་ནི་ལགས། With the legalization of cordyceps collection, the economic prosperity is visible everywhere. དེ་ལས་འབུཔ་གིས་ཕན་ཐོགས་ཡོད་ལགས། ང་བཅས་ལུང་ནག་འདི་ཚུ་རྩ་བ་ར་ཏེ་འབུཔ་འདི་འཐུ་ཏེ་ཨ་ནི་གིས་གནམ་མེད་ས་མེད་ཕན་ཐོགས་པས། འབུཔ་འདི་མེད་པ་ཅིན། ཏེ་འབུཔ་འདི་མེད་པ་ཅིན་ཏེ་གནམ་མེད་ས་མེད་དཀའ་ངལ་འོང་ནི་མས་ལགས། ཏེ་ད་རེས་ནངས་པ་ཨ་ཙི་ཅིག་འབུཔ་འདི་གིས་ཏེ་གནམ་མེད་ས་མེད་ཅིག་སྐྱིད་དོ། ད་ང་བཅས་ཀྱི་ལུང་ནག་ནང་གི་མི་འུ་སྡུག་ཉག་ཕྲ་འདི་ཚུ་དཀའ་ངལ་སྦོམ་ཤོས་ར་ཨ་ནི་སེལ་ལགས་འབུཔ་འདི་གིས། As we continue our journey along the river, she gradually leads us to a village called Tsojong. Tsojong is a direct translation and is also representative of the importance of the human-water relationship. ཧེ་མ་ཨ་ནི་ནང་ལུ་ག་ར་མཚོ་སྦེ་ཡོད་ལགས། པུ་ར་མཚོ་སྦེ། མཚོ་སྦེ་ཡོད་ནི་འདི་གིས་མཚོ་ལྗོངས་ཟེར། Tsojong village, located by the banks of the Phochu River, offers an incredible view of Lunana as we stand awestruck by the beauty of the Himalayan mountains. Tsojong lies amidst serene nature, enriched by the presence of a fortress, the Tsojong Dzong. གསུང་གི་དཔེ་ཆ་འདི་མ་པ་ལས་ར་མིན་འདུག་ལགས། ད་ལྟོ་ང་ཞུ་མི་འདི་ཨིན། ཏེ་ཆོས་རྗེ་ངག་དབང་རྒྱལ་མཚན་གྱི་ཞལ་བཞེས་ཨིན་ཟེར་གྱི་ཕམ་གྱི་ཁ་ལས་ཙག་ཙོག་ཅིག་མ་གཏོགས་ཅིག་པོ་ལུ་གསུང་ག་ཏེ་མིན་འདུག་ཟེར་ཞུ་ནི་ལགས། The dzong was once damaged by fire and it was nearly reduced to ruins. But the communities in Lunana recently came together to renovate and establish the dzong as their community temple. We start descending through juniper and rhododendron growth and follow a glacial stream which originates from the Tsojong Glacial Lake. As we descend further down the ancient trail, the lower reaches of the valley lies covered in a blanket of fog. Beyond this seemingly impenetrable blanket lies our next village, Lhedi. Lhedi is one of the well-established villages amongst the villages in Lunana. The village has a school, a basic health unit, and even a Gup's office, and the Gewog administration office is located here. ཡིག་ཚང་དང་ཏེ་འདི་ཚུ་ག་ར་ནཱ་ལྷ་སྡེ་ལུ་ཏེ་ནཱ་ལས་གསུང་དོ་བཟུམ་སྦེ་ར་ཨིན། ནཱ་ལྷ་སྡེ་ལུ་འདུག་ཟེར་ཞུ་ནི། ཏེ་དེ་ནང་ལུ་ཨ་ཙི་ཅིག་ཆག་སྒོ་མི་འདི་ག་དེ་སྦེ་ཟེར་བ་ཅིན་ཡར་ལས་འབད་རུང་མར་དང་ཉིན་ལམ་ཅིག་མར་ལས་འབད་བ་ཅིན་ཉིན་ལམ་ཅིག་གཡུས་ཀྱི་སྦུག་འདི་ཀྲིག་ཀྲི་ནཱ་ལྷ་སྡེ་ཕོགཔ་ལས་བརྟེན་ཏེ་སྦེ་ཏེ་རོགས་གཉེན་གོང་ལས་ར་ནཱ་ལུ་གཞི་བཙུགས་ཨ་ནི་སྦེ་རྐྱབ་ནུག་ཟེར་ཞུ་ནི་ཨིན། Most of the people here are herders and they come across as living prosperous and healthy lives. These herders live a content life with their only need being a motorable road connection to the national grid. འཆར་གཞི་11ནང་གློག་མེ་འདི་མ་བཙུགས་ད་ལམ་འདི་ར་ཐོན་པ་ཅིན་རང་བཞིན་གྱིས་ཐོན་འོང་ཟེར་བཞག་ཡི་ཟེར་ཞུ་ནི་ལགས། The next day, the trek starts along a sandy river bank until we arrive at Threga village. From here, a steep ascent begins as we slowly trudge up to a height of 5,080 meters above sea level, crossing the Khechela Pass. This mountain pass offers us a spectacular view of the Tarina Lakes in the northeast, flanked by Masagang, Tsendagang, and Tarigang. As we descend to the village of Wache, the sight of a beautiful green lake greets us. Although there are about 13 households in this village, there is a sense of desolation. Most of the houses are locked, as most of the inhabitants, who are herders, are with their herds of yaks living at higher altitude pastures. This village of Wache stands silently beautiful with traditional Bhutanese architecture and an amazing diversity of plants and animals. The lush green meadows, interspersed with juniper plants, offers refuge to herds of blue sheep. The Himalayan blue sheep is so perfectly built to adapt and live in this tough high altitude environment, made tougher by the steep rocky slopes and cliffs. We are now at Tarigang. From here, the western branch of the Phochu River begins. The glacial water of Gangla Karchung mountain range flows down into the Tari Nachu. Similar to the Lunana Glacier Complex, Tarina and Gangla Karchung glaciers are also categorized as high-risk glacial lakes. The Gangla Karchung glaciers hang like a frozen hanging garden of Babylon, constantly feeding water to the Tari Nachu. Further down the valley, after Tarithang, Tari Nachu is joined by another stream called Lamta Chu. Lamta Chu rushes down from the Woche Glacier and is considered to be the largest glacier on the western branch of the Phochu River basin. From this point on, we travel along the Tari Nachu, passing through thick forests with steep gorges until we reach the confluence of the east-west branches of the Phochu River. These two tributaries unite south of the Wache village and then assume the identity of Phochu for the rest of its course until it arrives in the Punakha Valley. The geographical layout of the Phochu River Valley is very important. The river provides rich, fertile soil to the people who depend upon farming as their main and sometimes sole means of livelihood. Descending further south, we finally arrive at the hot Punakha Valley. We find ourselves amongst dense subtropical vegetation, brimming with life. This narrow strip of greenery that stretches as far as the eye can see are the settlements of Thamji, Neptengkha, Jibjokha, Samdingkha in Punakha Dzongkhag. The majority of Punakha Dzongkhag's population is concentrated along the banks of her two rivers, Phochu and Mochu, with their chief occupation being agriculture. The Phochu is comparable to a vital organ with regards to the Dzongkhag's economy and a mother to the people who live on her banks. ང་བཅས་ར་གིས་སྐམ་ལ་དང་ཐེམ་བེང་ཀ་པེ་ག་ད་ཨ་ནེམ་ཚོར་བས་ལགས། དེ་ལས་ཨེ་མ་དེ་ལས་ཇོ་ད་ཨ་ནེམ་བལྟ་བ་ཅིན་དེ་ཚོར་བས་ལགས། They grow almost all varieties of crops, fruits and vegetables by pumping the river water to their farmland. Farming would have been near impossible for a farmer like Am Namgay Om if there was no Phochu. ཕན་ཐོགས་པས་ལགས། གནམ་མེད་ས་མེད་ཕན་ཐོགས་པས་ལགས། ང་བཅས་ཏེ་ནཱ་ལས་ཆུ་འདི་ནཱ་ལས་ཡར་འཐེན། དེ་ལས་ནཱ་ལས་ཡར་མ་འཐེན་པ་ཅིན་ཡར་ལས་མར་ཆུ་མེད། ཨ་ནི་འབད་ག་ལས་ནཱ་ལས་གནམ་མེད་ས་མེད་ཕན་ཐོགས་པས་ལགས། ང་བཅས་མ་པ་ལས་ར་ལྕང་ལཱ་རྐྱབ་ས་རུང་ཆུ་མེད། དེ་ལས་འཐུང་ནི་གི་འཐུང་ཆུ་མེད། པུ་ར་ཨ་ནི་སྦེ་ཨིན་ཏེ་ལགས། ང་བཅས་ནཱ་འདི་ཏེ་ཕོ་ཆུ་མེད་པ་ཅིན་འདི་ང་བཅས་ནཱ་མ་པ་ལས་ར་ལྟོ་གི་ཤི་ནི་མས་ཟེར་ཞུ་ནི་ཨིན། The Phochu not only supports agriculture, but she also supports the river ecosystem. A variety of fish, animals and birds make their home in the natural environment of the Phochu River. ལྗང་ཉ་གིས་གཅིག་ཏེ་ད་ནི་ང་བཅས་ར་གི་ཨ་ནི་སྟག་ཉ་འདི་གིས་གཉིས། ཉ་ནམ་འདི་གིས་གསུམ། སེར་ཉ་འདི་གིས་བཞི་ལགས། ཨ་ནི་ཧམ་པ་བཞི་ཟེར་མི་ད་ཨ་ནི། There are some inhabitants who are directly dependent on the river for their livelihood, living on the fish that the river provides. The river is the source of multiple benefits to the people, as it sustains life through irrigation canals, contributes to better living standards, and even the national income through generation of hydroelectricity. The Phochu River Valley is one of the natural habitat for kingfishers and the white-bellied heron. The white-bellied heron is one of the rarest birds on the planet and is also listed amongst the critically endangered bird species today. There are only about 200 white-bellied herons in the world, out of which around 24 white-bellied herons live in Bhutan, and all of them along the Punatsangchhu river banks. This particular bird species prefers solitary sites and is generally found dwelling in undisturbed river banks or in wetland habitats. Their main habitat is now the designated site for white water rafting, an adventure sports that the Tourism Council is promoting to generate income through tourism. But this income generated through adventure sports comes at a cost of the homes of this rare and critically endangered species. The journey to the Phochu River source and the journey back along its course has raised many questions in our minds. གནམ་མེད་ས་མེད་ཆུ་ཧོ་མ་འདུག་དེ་འོངམ་ག་ལས་ཝའི་ད་ལྟོ་ཡར་ལས་མར་ཆུ་རུད་འོངམ་མེན་ན་མནོ་ནི་ཟེར་བལྟཝ་མས་ལགས། ནཱ་བ་ལ་ཁ་ར་ང་བཅས་འབད་ནི་འདི་གིས་ལགས། While the basin's natural endowments and its contribution to the rich cultural history that lies along its bank are now clear and obvious, and the change that continues due to climate change and global warming is also obvious and alarming. ཏེ་ཨ་ནི་ཧེ་མ་གི་མཚོ་འདི་བ་སྦོམ་སྦེ་བུད་ནི་ཟེར་གསུངམ་མས་ལགས། ཏེ་ནཱ་གནམ་མེད་ས་མེད་འདུག། ཏེ་ད་ར་འབད་རུང་འོང་ནི་ལཱ་ཁག་ཡོད་ཟེར་འདུག་ད་ར་དེ་སྦེ་ལགས་ང་བཅས། For every drop of melted glacial ice that continues to fall into the glacial lakes could spell disaster if we continue to disrespect nature. The communities in Samdingkha still remember with fear those dreadful days of 1994, when a glacial lake outburst flood originating from the Luge Lake destroyed human lives and property. ཏེ་ཁྱིམ་ཚང་ཚུ་སླབ་དེས་ཝའི་ཆུ་རུད་ཐོན་དེས་ཆུ་རུད་ཐོན་དེས་ལགས། ཏེ་ཁྱིམ་ལས་ཕར་འོང་མ་པ་ལགས་ཧུ་རུ། གནམ་མེད་ས་མེད་འདུག། ཏེ་ཧེ་མ་འདི་ང་བཅས་སྒོ་ཁར་ར་ཐོན་འགྱོ་མ་ཚུགས། དེ་འབདཝ་ད་འདི་ཏེ་ནངས་པ་དེ་ཅིག་ལས་ཏེ་དེ་ལས་ཆུ་འདི་ཨ་ནི་སྦོམ་འདི་བུད་ནི་མས། ཏེ་ང་བཅས་ད་མ་སྡོད། ཆུ་མཐའ་མ་མ་སྡོད་ཟེར་ལགས། དེ་ལས་ཡར་རྒྱབ་ཕུང་ཙི་ཙི་སྦེ་ཡར་ཡར་ལས་ཏེ་ཆུ་རུད་ལས་ལྟོ་ཅིག་འབག། ཏེ་ཞག་ཡར་ལས་ཉལ་ཨ་ནི་འདི་ཅིག་ལགས། This flood was a wake-up call, and a mitigation project was launched at Thorthomi soon after. Recently, the mitigation works have come to a halt due to the unavailability of funds, but the high risk of glacial lake outburst flood still looms large. This beautiful valley, sustained by this great river, not only holds within it natural wonders and exotic biodiversity, but is also associated with many myths and legends. Angay Om, who was born and has spent her entire life at the banks of the Phochu River, enchants us with her story of a Tsomem or mermaid who was believed to live in the Phochu River. ཏེ་རྫོང་འདི་རྐྱབ་པ་ག་ཨམ་དོ་རུང་ཆུང་མ་གིས་རྡོ་བཏང་ནི་སྦེ། ཡར་ལས་ཕར་ཨ་ཁ་ཆེ་བ་གིས་ཤིང་བཏང་ནི་སྦེ། ཁོང་གཉིས་བློ་རྐྱབ་རྐྱབ་མས། ད་རུང་མར་རྫོང་གྲུབ་འགྱོ་རུང་ཨ་ཁ་ཆེ་བ་ཤིང་མ་འོང་ནི་སྦེ། ཤིང་ག་ར་གནམ་མཚོ་རྒྱལ་མོ་གིས་མར་བཏང་མ་བཏུབ་ཟེར་བཤདཔ་མས། The Phochu River continues its journey through the Punakha Valley and marries the Mochu River at what appears and is referred to by locals as the tip of a sleeping elephant's trunk, giving birth to the river's new identity, the massive Punatsangchhu. Standing at the confluence of the Phochu and Mochu rivers, one can distinctly identify the white glacial water of the Phochu River from the blue water of the Mochu. And as the two rivers continue downstream as one, as the Punatsangchhu, we turn our attention to the opposite direction, upstream of the Mochu, and I hear a whisper. I hear the Mochu telling me a story. Pursuant to sections 577 and 579 of the Election Act of the Kingdom of Bhutan 2008, the Election Commission of Bhutan thereby calls by-election for the vacant post of Gup of Lemokha Gewog under Punakha Dzongkhag due to the voluntary resignation by the incumbent Gup. The poll day for this by-election is scheduled on 16th April 2026. For further details, contact Dzongkhag Electoral Officer, who has been appointed as the returning officer to facilitate the conduct of the by-election, or visit ECB's website or ECB's official Facebook page. The R&R Jobs Office under the Ministry of Agriculture and Livestock thereby issues an addendum notice to REOI for national individual consultants to conduct baseline survey. Please be informed that the clause 8 on submission of EOI is amended to as March 31st, 2026 at 5 PM. The Bhutan Telecom Limited invites e-bids from eligible firms for the supply of battery charger, UPS and AVR. The e-bids must be submitted online on April 2, 2026 before 11 AM and it will be opened on the same day at 2 PM. For more detailed information, please visit www.tender.bt or email at procurement@bt.bt. The Bhutan Broadcasting Service would like to announce the vacancies for two marketing officers. Interested candidates must have minimum of bachelor's degree in marketing, business administration, Bachelor of Commerce or related field, and should have scored minimum of 55% and above in class 10, 12 and degree. Interested candidates meeting the eligibility criteria listed in the TOR may apply to the HR section BBS within 10th of April 2026. Detailed terms of reference can be downloaded from www.bbs.bt. For more details, please call 322600. Make your travel seamless with Drukair, Royal Bhutan Airlines. Drukair has further strengthened international travel connectivity through its partner airlines, Thai Airways International and Turkish Airlines. Through this partnership, passengers can now enjoy convenient and seamless journeys beyond Bhutan by combining flights operated by Drukair with the extensive global networks of Thai Airways and Turkish Airlines under a single itinerary. Passengers departing from Paro International Airport can benefit from a single check-in, where boarding passes for the entire journey are issued at the point of departure, ensuring a smooth and hassle-free travel experience. Checked baggage is tagged directly to the final destination, allowing travelers to continue their journey without the inconvenience of rechecking luggage during transit. With coordinated connections between Drukair, Thai Airways and Turkish Airlines, transit becomes smoother, reducing transfer time and enhancing overall travel efficiency. Tickets for these combined journeys can be booked through all Drukair sales offices, offering greater flexibility and convenience for passengers planning their travel. For ticket issuance, passengers may also visit the nearest Drukair counters in Thimphu or Paro and take advantage of the competitive fares and benefits available. The Bhutan Broadcasting Service would like to invite sealed quotations from eligible firms for the supply of MacBook Air, M4 and HP desktop. Tender documents must be submitted within 24th of March 2026 before 10:30 AM and it will be opened on the same day at 11 AM. For further clarification, contact the procurement section at 02-322-600 during office hours or visit www.bbs.bt. The Druk Air Corporation Limited kindly reminds all passengers that check-in counters open 3 hours prior to departure and close strictly 1 hour before the scheduled departure time. We have observed that many passengers arrive at the airport exactly at the counter closing time, which often leads to congestion at the check-in counters and may result in delays in flight departures. To ensure a smooth and timely departure for all passengers, we strongly encourage travelers to arrive at the airport and complete check-in well in advance of the counter closing time. Important check-in information. Check-in counters open 3 hours before departure. Check-in counters close 1 hour before departure. Passengers are advised to arrive at least 2 hours before departure. Passengers arriving late may experience longer waiting times and may risk missing their flight if check-in formalities cannot be completed before the counter closes. Druk Air appreciates your cooperation in helping us maintain on-time departures and efficient airport operations.